རྒྱང་བསྒྲགས་འཕྲུལ་ཁང་ནང་ལས་གཟའ་པ་སངས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ཏེ་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ཆུ་ཚོད་ 6 གི་གནས་ཚུལ་ཞུ་གེ། ད་རེས་རྒྱལ་སྤྱིའི་དམངས་གཙོའི་རིང་ལུགས་ཀྱི་ཉིནམ་དང་འབྲེལ་ཏེ་གིས་སྦེ་རྟེན་འབྲེལ་ཟེར་མི་ཡོངས་འབྲེལ་གྱི་མཐུན་རྐྱེན་ཅིག་སྒོ་འབྱེད་འབད་ཡི། ཏེ་མི་ཚུ་གིས་མཐུན་རྐྱེན་འདི་བརྒྱུད་དེ་གིས་སྦེ་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གྲོས་ཐག་བཅད་ནི་དང་སྲིད་བྱུས་བརྩམ་ནི་གི་ལས་རིམ་ཚུ་ནང་ལུ་གྲལ་ཁར་གཏོགས་ཚུགས་ནི་མས། ཏེ་མཐུན་རྐྱེན་འདི་གྲོས་བསྡུར་དང་རྩོད་བསྡུར་དེ་ལས་གནས་སྐབས་དང་ཐབས་ལམ་ཚུ་བརྗེ་སོར་འབད་ས་གི་ས་གོ་ཅིག་སྦེ་ལག་ལེན་འཐབ་ཚུགས་ནི་མས། ཏེ་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་བཀྲ་ཤིས་རྡོ་རྗེ་གིས་གསུངས་མི་ནང་ལུ་མཐུན་རྐྱེན་འདི་ལས་བརྟེན་ཏེ་གིས་སྦེ་ཏེ་སྤྱི་ཚོགས་ཀྱི་འཐུས་མི་དང་གཞུང་གི་སྲིད་བྱུས་དང་ཁྲིམས་ཀྱི་ཟིན་བྲིས་ཚུ་གི་ཐད་ཁར་ལུ་མི་མང་གི་བསམ་འཆར་ཚུ་བསྡུ་ལེན་འབད་ནི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། ཏེ་ཡོངས་འབྲེལ་གྱི་མཐུན་རྐྱེན་འདི་ཡང་ཏེ་རྒྱལ་ཡོངས་ཚོགས་སྡེ་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གཉིས་མཉམ་འབྲེལ་འབད་དེ་བཟོ་ནུག། སྤྱི་ཟླ་འདི་གི་སྤྱི་ཚེས་ 1 གི་ཚེ་ཏེ་སྤ་རོ་རིན་སྤུངས་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་གི་བར་ན་ཏེ་རྐང་རྩེད་འགྲན་བསྡུར་འབད་བའི་གི་སྐབས་ལུ་བྱིའུ་ལང་ཡོད་མི་གུ་ལུ་ཏེ་འབྲུག་རྐང་རྩེད་ཚོགས་པའི་གི་སྒྲིག་ཁྲིམས་ཚོགས་ཆུང་གིས་ཏེ་ཞིབ་དཔྱད་འབད་དེ་སྙན་ཞུ་བཏོན་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྤ་རོ་རིན་སྤུངས་ཨེཕ་སི་གི་རྐང་རྩེདཔ་གཉིས་འདི་ཏེ་ད་ལས་ཕར་རྩེད་འགྲན་ཁག་བཞི་ནང་ལུ་གྲལ་ཁར་གཏོགས་མ་ཆོག་པའི་གི་ཁར་ཏེ་ཉེས་བྱ་དངུལ་ཀྲམ་ 15000 རེ་བཏབ་དགོཔ་ཨིན་མས། དེ་ལས་སྤ་རོ་རིན་སྤུངས་ཨེཕ་སི་གི་སྡེ་ཚན་འཛིན་སྐྱོང་པ་འདི་ཡང་ཏེ་རྩེད་འགྲན་ཁག་གཉིས་ནང་ལུ་གྲལ་ཁར་གཏོགས་མ་ཆོག་པའི་གི་ཁར་ཉེས་བྱ་དངུལ་ཀྲམ་ 10000 བཏབ་དགོཔ་ཨིན་མས། ཏེ་སྡེ་ཚན་འདི་གི་རྐང་རྩེདཔ་གཉིསཔ་འདི་ཡང་ཏེ་འགྲན་བསྡུར་གྱི་རྩོད་དཔོན་ཚུ་ལུ་ཚིག་ངན་དང་བཙོག་ཁ་སླབ་ནི་འདི་གིས་ཏེ་རྩེད་འགྲན་འདི་ནང་ལས་རེཌ་ཀཱཌ་བྱིན་ཏེ་གིས་སྦེ་བཏོན་བཏང་ཡོདཔ་ཨིན་མས། དེ་ལས་སྡེ་ཚན་གྱི་འཛིན་སྐྱོང་པ་འདི་ཡང་ཏེ་རྩོད་དཔོན་ཚུ་ལུ་ཚིག་ངན་སླབ་མི་དང་ཏེ་འཇིགས་སྐུལ་འབད་བའི་གི་ཉེས་པ་ཕོག་ནུག། འཛམ་གླིང་ནང་ལུ་ནད་གཞི་ཀོ་ཝིཌ་ 19 ཐོབ་མི་གི་གྱངས་ཁ་འདི་ཏེ་མར་ཕབ་འགྱོ་དོ་ཡོདཔ་ཨིནམ་ད་དེ་ཡང་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ཏེ་ཧེ་མ་གི་བདུན་ཕྲག་ནང་ལུ་ནད་གཞི་ཐོབ་མི་གསརཔ་གི་གྱངས་ཁ་འདི་ཏེ་དེ་གི་ཧེ་མ་གི་བདུན་ཕྲག་དང་ཕྱདཔ་ད་ཏེ་བརྒྱ་ཆ་ 28 ཀྱིས་མར་ཕབ་སོང་ཡོདཔ་ཨིན་མས། ཏེ་དེ་གུ་ལུ་སྤྱི་ལོ་ 2021 གི་ཏེ་སྤྱི་ཟླ་གསུམ་པ་ལས་ཚུར་ད་ལྟོ་ཚུན་ཚོད་བདུན་ཕྲག་རེ་ནང་ལུ་ཏེ་ནད་གཞི་དེ་ལུ་བརྟེན་ཏེ་གིས་སྦེ་མི་ཤི་རྐྱེན་འབྱུང་མི་འདི་ཡང་ཏེ་དམའ་ཤོས་ཅིག་ལུ་བབས་ཏེ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གསོ་བའི་ལས་སྡེ་གིས་སྤྱི་ཟླ་འདི་གི་སྤྱི་ཚེས་ 5 ལས་ 11 ཚུན་འཛམ་གླིང་ནང་མི་ 11000 དེ་ཅིག་ཤི་ཡོདཔ་སྦེ་ཐོ་བཀོད་འབད་ནུག། དེ་ཡང་དེ་གི་ཧེ་མའི་བདུན་ཕྲག་དང་ཕྱདཔ་ད་བརྒྱ་ཆ་ 22 ཀྱིས་མར་ཕབ་སོང་ཡོདཔ་ཨིན་མས། ཏེ་སྤྱི་ཟླ་བརྒྱད་པའི་སྤྱི་ཚེས་ 29 ལས་ད་རེས་ཟླཝ་གི་སྤྱི་ཚེས་ 4 ཚུན་ཚོད་བདུན་ཕྲག་གཅིག་ནང་ནད་གཞི་ཐོབ་མི་གསརཔ་གི་གྱངས་ཁ་དེ་ས་ཡ་བཞི་དང་འབུམ་གཉིས་དེ་ཅིག་འབད་ས་ལས་སྤྱི་ཟླ་འདི་གི་སྤྱི་ཚེས་ 5 ལས་ 11 ཚུན་བརྒྱ་ཆ་ 28 ཀྱིས་མར་ཕབ་སོང་ནུག་ཟེར་ཨིན་མས། འཛམ་གླིང་གསོ་བའི་ཚོགས་པ་གི་ཡོངས་ཁྱབ་མདོ་ཆེན་ཊེ་ཌོ་རོསི་ཨ་དྷ་ནོམ་གྱིས་སླབ་མི་ནང་ད་ལྟོ་ནད་ཡམས་འདི་མཇུག་བསྡུ་བའི་དུས་ཚོད་གུ་མ་ལྷོད་ཟེར་ཨིན་རུང་གནས་སྟངས་འདི་ལེགས་ཤོམ་འགྱོ་དོ་ཟེར་ཨིན་མས། ཨིན་རུང་ཁོ་གིས་བཤད་མི་ནང་རྒྱལ་ཁབ་ཚུ་གིས་ནད་གཞི་བརྟག་དཔྱད་འབད་ནི་དང་སྨན་ཁབ་རྐྱབ་ནི་དེ་ལས་སྨན་བཅོས་འབད་ནི་ཚུ་ནང་ལུ་ཡ་མེད་བཙོང་སྟེ་སྡོད་པ་ཅིན་ནད་འབུབ་ཀྱི་རྣམ་པ་མང་སུ་སྦེ་ཐོན་ནི་དང་ཤི་རྐྱེན་ཡང་ལེ་ཤ་འབྱུང་ནི་གི་ཉེན་ཁ་ཡོད་ཟེར་ཨིན་མས། སྤྱི་ལོ་ 2019 ལོ་མཇུག་ལུ་ནད་ཡམས་འདི་ཐོན་ཞིནམ་ལས་ཚུར་འཛམ་གླིང་ནང་མི་ས་ཡ་ 600 ལྷགཔ་ཅིག་ལུ་ནད་གཞི་ཐོབ་སྟེ་ཡོདཔ་ད་དེ་ནང་ལས་མི་ས་ཡ་ཕྱེད་དང་བདུན་དེ་ཅིག་ཤི་ཡོདཔ་ཨིན། ཏེ་ནད་ཡམས་འདི་གིས་འཛམ་གླིང་གི་དཔལ་འབྱོར་དང་གསོ་བའི་ལམ་ལུགས་གུ་ལུ་བྱེམ་སྦོམ་སྦེ་ཕོག་སྟེ་ཡོདཔ་ཨིན། ནད་གཞི་ཀོ་བིཌ་19་འདི་མི་མང་གསོ་བའི་གློ་བུར་གྱི་གནས་སྟངས་མེན་ཟེར་གསལ་བསྒྲགས་འབད་ནིའི་འགན་ཁུར་དེ་འཛམ་གླིང་གསོ་བའི་ཚོགས་པ་ལུ་ཕོགཔ་ཨིན་རུང་ད་རེས་ཚོགས་པ་དེ་གི་ཧོངས་ལས་ག་ནི་ཡང་མ་སླབ་པའི་ཁར་རྒྱལ་ཁབ་ཚུ་གིས་ནད་ཡམས་དེ་མཇུག་བསྡུ་ནི་ནང་ལུ་འབད་དགོཔ་བཅའ་དགོཔ་ཁག་དྲུག་གསལ་བསྒྲགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་འབད་བ་ཅིན་ཏེ་གློག་འགེངས་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ར་ནངས་པ་རང་ཟླ་7པའི་གི་21་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་དེ་ལས་གཡང་དཀར་ཡོདཔ་ལས་ཏེ་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ། དེ་ལས་ཉི་མ་ཆུ་ཚོད་11་དང་སྐར་མ་37་ལས་འབད་བ་ཅིན་ཏེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་22་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་མི་ཁར་ཏེ་ས་བདག་དབྱིབས་ལག་མཐོང་ཡང་ཕོག་དོ་ཡོདཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག། དེ་ལས་ཉི་མ་ཆུ་ཚོད་1་དང་ཏེ་སྐར་མ་13་ལས་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ཨིན་ན། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བདེ་སྲུངཔ་ལམ་སྟོན་པ་བཞི་དང་ཤོག་འཛིན་ལྟེ་བའི་འགན་འཛིན་པ་བཞི་དེ་ལས་ཁྱིམ་སྲུངཔ་གསུམ་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18་ལས་50་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་21་གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2-24534་དང་ཡང་ན་www.punakha.gov.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་མདའ་གཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་26་ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རེ་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000་སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9པའི་སྤྱི་ཚེས་24་གི་ཉིནམ་ཆུ་ཚོད་12་ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3་ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་2-332-834་དང་17355430་དང་17682423་གི་ཐོག་ལས་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད་ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21་གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3་མམ་སྤྱི་ཟླ་9པའི་སྤྱི་ཚེས་28་ལུ་འཛོམས་གནང་ཟེར་བདེ་ཆེན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་ལུང་པར་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831་དང་17752368་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ལམ་སེལ་ལས་ཁུངས་ཕུན་ཚོགས་གླིང་ནུབ་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀི་ལོ་མི་ཊར་7་འབད་མི་རྒྱུ་ ལས་ཉིནམ་གང་གི་སྒོ་ར་ཚུན་གྱི་ལམ་ཉམས་བཅོས་དང་གནམ་ཆུ་ཁོ་ལ་ལས་གསང་སྦས་ཁ་ཚུན་གྱི་གཞུང་ལམ་བསལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ལམ་ཉམས་བཅོས་ཀྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་3དང་སྐར་མ་30དང་ལམ་བསལ་ནི་གི་དོན་ལུ་དྲོ་པ་ཆུ་ཚོད་9གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་www.egp.gov.bt ནང་ལུ་གཟིགས་གནང་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེ་ཕི་རི་ཀཱན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་བཟའ་ནི་ལས་འཛེམ་གནང་ཟེར་ཨིན་མས། ཨེ་ཕི་རི་ཀཱན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་སྦེ་ཕབ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནིའི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་7གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གསེར་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཁྱིམ་སྲུངཔ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་27གྱི་ནང་འཁོད་རྒེད་འོག་བདག་སྐྱོང་ཡིག་ཚང་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་སྐོར་ལས་འགྲུལ་འཕྲིན་བཏང་ནི་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་17438965གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་སྟོང་ཚད་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ང་བཅས་རའི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་གྲུབ་ཐོབ་དང་བླ་ཆེན་ཚུ་གིས་གནས་ཀྱི་བྱིན་རླབས་ཆེ་ཧིང་དང་ལུང་བསྟན་དང་འཁྲིལ་ཏེ་ལྷ་ཁང་དགོན་སྡེ་མང་རབས་ཅིག་བཞེངས་གནང་སྟེ་ཡོདཔ་ཨིན་མས། ཏེ་ལྷ་ཁང་འདི་ཚུ་ནང་ལས་ཕར་མི་སེར་རང་རང་སོ་སོའི་དད་མོས་དང་བསྟུན་ཏེ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་དང་ལྷག་པར་དུ་འགྲོ་བ་སེམས་ཅན་ཚུ་གི་ལུས་ངག་ཡིད་གསུམ་གྱི་སྒྲིབ་པ་དག་ནི་གི་དོན་ལུ་མ་ཎི་དང་བཛྲ་གུ་རུ་དེ་ལས་འཇིག་རྟེན་དབང་ཕྱུག་དང་སྒྲོལམ་ཚུ་འགོ་འདྲེན་འཐབ་སྟེ་སྦེ་བསགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བུམ་ཐང་འཇམ་དཔལ་ལྷ་ཁང་ནང་ལུ་ཡང་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ལུ་སྒྲོལམ་བསགས་གནང་དོ་ཡོདཔ་ཨིན་མས། ཏེ་འཇམ་དཔལ་ལྷ་ཁང་འདི་ཧེ་མ་དུས་རབས་བདུན་པའི་ནང་ལུ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གིས་ཉིནམ་གཅིག་ལུ་ལྷ་ཁང་108བཞེངས་ཡོད་པའི་གྲས་ལས་འབྲུག་ལུ་ལྷ་ཁང་གཉིས་བཞེངས་ཡོད་མི་རྙིང་ཤོས་ཅིག་ཨིན་མས། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་བཟུམ་མའི་ལས་རིམ་འདི་ཧེ་མ་སྤྱི་ལོ་2006ལས་སྤྱི་ལོ་2008ཚུན་སྒྲོལ་མ་འབུམ་བསགས་གནང་དོ་ཡོདཔ་ད་སྤྱི་ལོ་2009ལས་སྒྲོལ་མ་ས་ཡ་སྦེ་བསགས་དོ་ཡོདཔ་ཨིན་མས། ཏེ་སྒྲོལམ་བསགས་ནིའི་ལས་རིམ་འདི་ཡང་འགོ་དང་པ་སྤ་རོ་སྐྱིད་ཆུ་ལྷ་ཁང་ནང་ལུ་སྦེ་རང་ཟླ་བཞི་པའི་ཚེས་4ལས་10ཚུན་བདུན་ཕྲག་གཅིག་གི་རིང་ལུ་བསགས་གནང་ནུག། དེ་ལས་རིམ་པ་བཞིན་དུ་ལོ་ཨ་རྟག་ར་རང་ཟླ་གསུམ་པའི་ཚེས་8ལས་14ཚུན་བུམ་ཐང་ལུ་སྦེ་བསགས་དོ་ཡོདཔ་ད་རང་ཟླ་བཞི་པའི་ཚེས་4ལས་10ཚུན་སྤ་རོ་ལུ་སྦེ་བསགས་ཏེ་ལོ་བརྒྱད་དེ་ཅིག་འགྱོ་ཡོདཔ་ཨིན་མས། རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་ཏེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ལུ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུན་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན། ཏེ་སྒྲོལ་མ་ཡུལ་ཟེར་མཁའ་ཁྱབ་གླིང་ཚོགས་པ་གིས་དེ་སྦེ་སྒྲོལ་མ་བསག་དགོ་པའི་དམིགས་ཡུལ་གཙོ་བོ་འདི་ར། ཏེ་སྒྲོལ་མ་བསག་ཡ་འདི་ཏེ་ནཱ་འབྲུག་རྒྱལ་ཁབ་ནང་ལས་ཏེ་ནཱ་བཙུགས་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་གནས་རྩ་ཆེ་དྲགས་འདི་ལུ་བཙུགས་པ་ཅིན་དེ་གི་ཕན་ཡོན་འདི་ཚུ་ད་ཚེ་སྒྲུབ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གསུངས་དོ་བཟུམ་སྦེ་གནས་ཀྱི་བྱིན་རླབས་དང་རྟེན་གྱི་བྱིན་རླབས་དང་ཏེ་ཨ་ནི་བཟུམ་གྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ལས་བརྟེན་ཏེ་སྦེ་ཏེ་ང་བཅས་འདི་ལུ་བཙུགས་བྱ་བ་ཅིན་སྤྱིར་ཁམས་གསུམ་གྱི་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་ཐར་པ་དང་ཐམས་ཅད་མཁྱེན་པ་ཡི་གོ་འཕང་ཐོབ་ནི་གི་དོན་ལུ་དང་འཛམ་བུ་གླིང་འདི་ཨིན་པས། དེ་མ་ཚད་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཡོད་པའི་གི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་སྲིད་པ་འཁོར་བའི་གི་སྡུག་བསྔལ་འདི་ལས་གྲོལ་ཏེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པ་ཨིན་པས། ད་རྒྱ་ཆེ་སར་མནོ་བསམ་བཏང་། དེ་མེན་ཟེར་ད་ལྟ་བཟུམ་ཅིག་མནོ་བསམ་བཏང་ས་ཅིག་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྒྱལ་ཡུམ་འབངས་གསུམ་གྱི་ཕྱག་ལཱ་འདི་ཚུ་གནང་པའི་སྐབས་ལུ་ནད་མུག་འཁྲུག་རྩོད་འདི་ཚུ་ག་ར་ཞི་སྟེ་བར་ཆད་འདི་ཚུ་ག་ནི་ཡང་མེད་པར་ཐུགས་ཀྱི་བཞེད་དོན་ག་ར་བདེ་བླག་ཏུ་འགྲུབ་པའི་གི་དོན་དུ་ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལ་བ་བཏབ་པ་ཅིན་དེའི་ནུས་པ་དེ་ཏན་ཏན་འབྱུངམ་ཨིན་པས། རྒྱུ་མཚན་དེ་ལས་བརྟེན་ཏེ་ང་གིས་བཙུགས་དགོ་པའི་དམིགས་ཡུལ་ཅིག་འདི་ཨིན་ཞུ་ནི་ལགས། འཇིག་རྟེན་འདི་གི་དོན་དུ་ང་གིས་ཨ་ནི་སྒྲོལ་མ་འདི་བཙུགས་བཙུགསཔ་རྩ་ལས་ར་མེན་ཟེར། ད་བཙུགས་དགོ་པའི་དོན་དག་འདི་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འོང་ནི་དང་ཁྱད་པར་དུ་འཛམ་བུ་གླིང་གི་སེམས་ཅན་འདི་ཚུ་སངས་རྒྱས་གོ་འཕང་ཐོབ་ནི་གི་དོན་དུ་རྐྱངམ་ཅིག་ལུ་དམིགས་ཏེ་ཨིན་ཟེར། ཏེ་སྒྲོལ་མ་བསག་གནང་བའི་སྐབས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་བྱོན་ཏེ་སྦེ་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་དབང་ལུང་ཁྲིད་གསུམ་ཡང་གནང་ནུག། སོགས་དཀོན་མཆོག་གི་རྟེན་གང་འཛོམས་མདུན་དུ་སྟེགས་བུ་གཙང་མར་ཆུ་གཉིས་ཉེར་སྤྱོད་དཀར་ཟླུམ་བསང་མཆོད་མཆོད་པའི་མཎྜལ་འཐོར་ནས་སུ་འདུ་བྱས། གྲུབ་ན་ཁྲུས་དང་གཙང་སྦྲ་ཀུན་སྤྱོད་དང་ལྡན་པར་བྱ་ཞིང་མི་ལྕོགས་ན་ཤ་ཆང་མ་འཐུང་བའི་སྔ་དྲོ་ཇ་ལྟ་བུ་བསིལ་ལས་ངེས་འབྱུང་དང་བྱང་ཆུབ་སེམས་ཀྱི་ཀུན་སློང་དང་ལྡན་པའི་སྐྱབས་སེམས། མདུན་གྱི་ནམ་མཁར་རྗེ་བཙུན་མ་མངོན་སུམ་དུ་བཞུགས་པར་བསམ་ལ། ན་མོ་དཀོན་མཆོག་ཀུན་དངོས་རྗེ་བཙུན་མར། བདག་སོགས་འགྲོ་ཀུན་སྐྱབས་སུ་མཆི། བྱང་ཆུབ་སྨོན་ཏེ་ང་བཅས་འབྲུག་པའི་མི་སེར་ཚུ་ཡང་ནང་པའི་ཆོས་ལུ་དད་མོས་སྦོམ་ཡོད་མི་ཙང་ཙ་ར་འབདཝ་ལས་དེ་བཟུམ་མའི་དགེ་བའི་ལཱ་འབད་ནི་ལུ་སྤྲོ་བ་བསྐྱེད་དེ་ལོ་ཨ་རྟག་ར་སྒྲོལ་མ་བསག་མི་མི་གྲངས་500ལས་1000གི་བར་ན་འཛོམས་དོ་ཡོདཔ་ཨིན་མས། ཨོཾ་ཏཱ་རེ་ཏུཏྟཱ་རེ། ཏུ་རེ་སྭཱ་ཧཱ། ཏེ་སྐྱབས་རྗེ་མཆོག་གིས་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་ལུ་ད་ལས་ཕར་ཡང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནིའི་དོན་ལུ་གསོལ་རས་དངུལ་ཀྲམ་100000གནང་ཡོདཔ་ཨིན་མས། ཏེ་སྒྲོལམ་འདི་བསག་པའི་སྐབས་ལུ་ཡང་ང་བཅས་ར་མི་སེར་ཚུ་གིས་སྒྲོལམ་21ཡོད་མི་སྒྲོལམ་རེ་རེའི་ཁུངས་དང་དགོས་པ་སྦོམ་སྦེ་ར་ཡོདཔ་ལས་འདི་ཚུ་རེ་རེ་བཞིན་དུ་ཧ་གོ་དགོཔ་འདི་གལ་ཆེ་དྲགས་ཅིག་ཨིན་མས། ཏེ་སྒྲོལམ་འདི་ཚུ་གི་ཁུངས་དང་དགོས་པ་ལེ་ཤ་ཡོདཔ་ཨིན་རུང་ད་རེས་མདོར་བསྡུས་རེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གི་ཁྲི་འཛིན་གྱིས་གསུངས་མི་ནང་། སྤྱིར་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་ཏེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ཕྱག་མཚན་བརྒྱ་ཡིན་པའི་གི་དོན་དག་འདི་ཏེ་ལེགས་པའི་གི་རྟགས་མཚན་རྣམ་པ་བརྒྱ་འདི་ཚུ་གི་རྒྱུ་མཚན་བཟུམ་ཅིག་སྦེ། དེ་ལས་བརྟེན་ཏེ་སྦེ་ཕར་འགྲོ་བ་བཏུལ་ཐངས་ལུ་ཡང་མ་འདྲཝ། ཏེ་སེམས་ཅན་གྱི་འགྲོ་དོན་གནང་ཐངས་ལུ་ཡང་མ་འདྲཝ། ཏེ་ཨ་ནི་ཕྱག་མཚན་རེ་རེ་ལུ་ཡང་མ་འདྲཝ། ད་ཨ་ནི་བཟུམ་སྦེ་མར་ཡང་ཐོན་འོང་ལགས། ཏེ་ཨ་ནི་ཏེ་གཉིས་པ་བཟུམ་ཅིག་འབད་བ་ཅིན་དཀར་མོ་ཟླ་དང་སྒྲོལ་མ་ཟེར་ཞུཝ་མས་པ། ཏེ་ཡང་ལོ་ཏེ་དབྱངས་ཅན་ལྷ་མོ་ཟེར། ཏེ་དབྱངས་ཅན་ང་བཅས་ད་དབྱངས་ཅན་ལྷ་མོ་འདི་ཡོངས་གྲགས་ཨིན་པ་ཏེ་སྨོ། དབྱངས་ཅན་ལྷ་མོ་ཟེར་རིག་པའི་ལྷ། ཏེ་ཨ་ནི་འདི་ཤེས་རབ་ཀྱི་ལྷ་ཨིན་མས་པ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ཏེ་མ་རིག་པའི་མུན་པ་འདི་ཚུ་ག་ར་བསལ་ཏེ་སྦེ་རང་གི་འདོད་པའི་གི་རེ་བ་གནས་སྐབས་ཀྱི་ཤེས་བྱའི་གི་ཡོན་ཏན་དང་མཐར་ཐུག་གི་ས་དང་ལམ་གྱི་མངོན་རྟོགས་འདི་ཚུ་རང་གི་རྒྱུད་ལུ་སྐྱེས་པ་བྱེད་པ་ལུ་མཆོག་དང་ཐུན་མོང་གི་དངོས་གྲུབ་གནང་ཚུགས་མི་འདི་དབྱངས་ཅན་ལྷ་མོ་ཨིན་པས། ད་ཨ་ནི་འདི་གཉིས་པ་འདི་ཨིན་མས་ལགས། རྗེ་བཙུན་སྒྲོལ་མ་ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་ཟེར་མི་ཨ་ནི་ཚིག་འདི་གི་དོན་ཨིན་མས། ད་ལྟོ་གི་ང་གིས་སྐབས་སུ་བབ་ཞུ་མི་འདི་སྒྲོལ་མ་འདི་ཨ་ནི་ང་བཅས་ཀྱི་སློབ་དཔོན་ཆེན་པོ་ནི་མ་པ་པའི་དགོངས་པ་ལྟར་དུ་མཐུན་ཏེ་སྦེ་ཞུཝ་ཨིན་ལགས། ཏེ་ཨ་ནི་ཏེ་དབྱངས་ཅན་ལྷ་མོ་ད་ལྟོ་གི་དབྱངས་ཅན་ལྷ་མོ་འདི་ཞལ་གསུམ་ཡོད་ལགས། ཞལ་གསུམ་འདི་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པར་བྱེད་པའི་དེ་ཚུ་ཞལ་གསུམ་ཡོད་ཟེར་མས་ལགས། དེ་ལས་སྦེ་ཕྱག་12་ཡོད་ཟེར་མས། ཕྱག་12་འདི་འོང་དགོ་པའི་དོན་དག་ག་ཅི་སྨོ། ང་བཅས་ཀྱི་རྟེན་འབྲེལ་12་ཡོད་མེན་ན་ལགས། རྟེན་འབྲེལ་12་འདི་ཕར་དག་པར་བྱེད་པའི་གི་མཚོན་བྱེད་ཀྱི་དོན་དག་ཕྱག་12་ཕར་བྱེད་པའི་དོན་དག་ཨ་ནི་དེ་མས་ལགས། ད་གསུམ་པ་འདི་འབད་བ་ཅིན་ཏེ་གསེར་ཏོག་ཅན་གྱི་སྒྲོལ་མ་ཟེར་ཞུཝ་མས་ལགས། ད་ཨ་ནི་ག་ཅི་ལོ་སློབ་དཔོན་ནི་མ་པ་པའི་གི་འགྲེལ་པ་ནང་འབད་བ་ཅིན། ཏེ་སྤྱིར་བཏང་གི་ནང་བསོད་ནམས་སྟོབས་བསྐྱེད་མ་ཟེར་ཞུཝ་མས་ལགས། རྗེ་བཙུན་སྒྲོལ་མའི་མཚན་གྱི་རྣམ་གྲངས་ལུ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་རྒྱུད་ལུ་ཚེ་དང་བསོད་ནམས་དབང་ཐང་འདི་ཚུ་ཡང་སྤེལ་བ་ལུ་ཐོགས་པ་མེད་པ་ཡོདཔ་མས་ལགས། ད་བཞི་པ་འདི་འབད་བ་ཅིན་གཙུག་ཏོར་རྣམ་པར་རྒྱལ་བའི་སྒྲོལ་མ་ཟེར། ད་ཨ་ནི་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ཚེ་ཐུང་བ་འདི་ཚུ་ཡང་རིངམ་འགྱོ་ནི། དེ་ལས་ནདཔ་ལཱ་ཁག་ཨ་ནི་བཟུམ་ཡོད་པ། ཏེ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཏེ་བླ་ཉམས་པ་དང་ཚེ་ཉམས་པ་དང་ཨ་ནི་ཚུ་ལུ་ད་ཕན་ཐོགས་ཡོདཔ་མས། ཏེ་ཡང་ཚེ་རིང་སྦེ་སྡོད་ཚུགས་ནི་གི་ཏེ་ནུས་པ་ཡོད་ནི། རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཚེ་ཡང་རིང་སྦེ་སྡོད་ཚུགས། ཏེ་བར་ཆད་འདི་ཚུ་ག་ར་སེལ་ཚུགས། ཏེ་ཁུངས་དག་སྒྲོག་པའི་སྒྲོལ་མ་ཟེར་ཞུཝ་མས་ལགས། དབང་སྡུད་རིག་བྱེད་ལྷ་མོ་ཟེར་ང་བཅས་འབད་བ་ཅིན་རིག་བྱེད་མ་ཟེར་སླབ་མས་པ་སྨོ། ཨ་ནི་ལུ་ཡང་སླབ་ཨིན་མས་ལགས། ཏེ་ཨ་ནི་རྗེ་བཙུན་སྒྲོལ་མ་རིག་བྱེད་མ་འདི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱིས་ཕར་དབང་དུ་བསྡུ་མ་ཚུགས་པའི་གི་ཨ་ནི་དགྲ་དང་བྱང་ཤེས་ལྷ་སྲིན་སྡེ་བཞི་འདི་ཚུ་དབང་དུ་བསྡུ་མ་ཚུགས་པ་ཅིན་ཏེ་མོ་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་ཨ་ནི་སྦེ་དོན་དག་འདི་ལུ་དམིགས་ཏེ་སྦེ་ད་མོ་ལུ་སྒྲུབ་པ་ཅིན་དོན་དག་འདི་ག་ར་འགྲུབ་སྟེ་སྦེ་ག་ར་དབང་དུ་བསྡུ་ཚུགས་ཟེར་མས། ད་དྲུག་པ་བཟུམ་ཅིག་ལུ་མནོ་བསམ་བཏང་པ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཞུཝ་མས་ལགས། འདི་གི་ནང་ལུ། དེ་ལས་ཏེ་ཡང་གཞན་གྱི་ནང་ལུ་མནོ་བསམ་བཏང་པ་ཅིན་གདོན་གྱི་རིགས་རྣམ་པར་འཇོམས་མ་ཟེར་ཞུཝ་མས། ད་གདོན་རིགས་རྣམ་པར་འཇོམས་མ་ཟེར་མི་དོན་དག་ནི་མེན་པ་ལགས། ཕ་རོལ་པོའི་གི་རང་ལུ་གནོད་པ་བཀལ་མི་གི་གདོན་འདི་ལུ་ལྷ་སྲིན་སྡེ་བཞི་གི་གདོན་དཔག་ཏུ་མེད་པ་མ་འདྲཝ་ལེ་ཤ་ཡོད་པ་ཏེ་སྨོ། དྲི་ཟའི་གདོན་དང་གྲུལ་བུམ་གྱི་གདོན་དང་ཨ་ནི་ཚུ་ག་ར་གིས་ཚུར་གནོད་མི་ཚུགས་ཏེ་མས། ཏེ་རང་ཁོང་གིས་ཚུར་གནོད་བཀལ་བ་ཅིན་རང་གིས་རྗེ་བཙུན་སྒྲོལ་མ་འདི་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་སྦེ་དེའི་གདོན་འདི་ཚུ་ཕར་བཅོམ་ནི་གི་དོན་གསོལ་བ་བཏབ་པ་ཅིན་དེ་ག་ར་འཇོམས་ཚུགས་ཟེར་མས། ནང་དོན་དུ་ལྟར་དུ་འབད་བ་ཅིན་ཏེ་རང་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་བཅོམ་ནི་གི་དོན་ལུ་ཨིན་ལགས། ད་བདུན་པ་འདི་འབད་བ་ཅིན་རྒོལ་བ་འཇོམས་པའི་སྒྲོལ་མ་ཟེར་མས་པ་ལགས། ད་ཡང་ན་གཏུམ་མོ་གཞན་གྱིས་མི་ཐུབ་པ་ཞུཝ་མས་ལགས། མཚན་གྱི་རྣམ་གྲངས་ནི་གཉིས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 ་སྦེ་འདུག་པ་ལགས། ད་མོ་ལུ་གསོལ་བ་བཏབ་པ་ཅིན་ད་ང་བཅས་ར་ལུ་གནོད་པ་བཀལ་མི་གི་དགྲ་བྱང་ཤེས་འདི་ཚུ་ག་གིས་སླབ་མི་ཤེས་ཏེ་མས་ཏེ། རང་གི་དོན་ག་ཨིན་མི་འདི་འགྲུབ་ཚུགས་ཏེ་མས་ཏེ། ཏེ་བརྒྱད་པ་ཅིག་མནོ་བསམ་བཏང་པ་ཅིན་ད་ཨ་ནི་མས་ལགས། དབང་ཕྱུག་སྟེར་བའི་སྒྲོལ་མ་ཟེར་ཡང་ཞུཝ་མས་པ་ལགས། ཏེ་ཡང་ཅིན་གཞན་མི་བྱེད་པའི་དཔའ་མོ་དམར་ནག་ཁྲོ་གཉེར་ཅན་ཟེར། ད་གཞན་ལས་ང་བཅས་དང་ཁོང་འཛིང་པ་ཅིན་སྟབས་མ་བདེཝ་ཐོན་པ་ཅིན་ད་ཁོང་མི་ཐོབ་ནི་མས། ཏེ་རང་རྒྱལ་ཚུགས་ཟེར་མས། རང་རྒྱལ་ཁ་ཐོབ་ནི་མས། ད་ཨ་ནི་བཟུམ་ཅིག་ཟེར་ཏེ་མས། ཡང་ཅིན་ད་མོ་ལུ་གསོལ་བ་བཏབ་པ་ཅིན་རང་གི་བསམ་པའི་དོན་འདི་ཚུ་ག་ཅི་འབད་རུང་འགྲུབ་ཚུགས་པའི་གི་ནུས་པ་ཡོདཔ་མས་ལགས། ད་དགུ་པ་འདི་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞུཝ་མས་པ་ལགས། དགུ་པ་འདི་ཨ་ཙི་ཅིག་སྒྲོལ་མའི་གི་རྒྱུད་དང་སྒྲོལ་མའི་གི་འགྲེལ་པ་འདི་ཚུ་ནང་བལྟཝ་ད་ལུ་ཨ་ཙི་ཅིག་ཨ་ནི་འདི་མཆོག་ཏུ་གྱུར་པ་ཙམ་ཅིག་གཙོ་བོ་ཙམ་ཅིག་སྦེ་བསྟན་ཨིན་མས་ལགས། ཏེ་ང་བཅས་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞིནམ་ད་ཨ་ནི་སྦེ་སྒྲོལ་ལྗང་ཟེར་མི་གིརིན་ཏཱ་ར་ཟེར་མི་འདི་ཨིན་མས་པ་ལགས། ཨ་ནི་དགུ་པ་འདི་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཁྱད་པར་དུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཨ་ནི་ཤེས་རབ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཚེ་ཡང་མོ་ལས་བརྟེན་ཏེ་ཡང་རིང་ཚུགས་ཏེ་མས། དེ་ནི་རང་གི་བསམ་པའི་དོན་ཡང་ག་ཅི་འགྲུབ་དགོ་རུང་ནོར་འདི་ཚུ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཏེ་ཨ་ནི་སྦེ་འདོད་པའི་དངོས་གྲུབ་ག་ཅི་དགོ་རུང་ཏེ་ཐོབ་ཚུགས་པའི་གི་ནུས་པ་ཡོད་དེ་མས་ལགས། ཏེ་ཐུན་མོང་དངོས་གྲུབ་བརྒྱད་འདི་ཚུ་ཡང་མོ་ལས་བརྟེན་ཐོབ་ཚུགས་པ། མཐར་ཐུག་གི་དངོས་གྲུབ་འདི་ད་ཐར་པ་གསུམ་གྱི་གོ་འཕང་འདི་ཚུ་ད་ཅི་ཞུ་དོ་ཟེར་མས། འདི་ཚུ་ཐོབ་ཚུགས་ཟེར་མས་ལགས། ད་10པ་འདི་མནོ་བསམ་བཏང་བ་ཅིན་མྱ་ངན་མེད་པའི་སྒྲོལ་མ་ཟེར་ཞུཝ་མས་ལགས། ཡང་འཇིག་རྟེན་དབང་དུ་བྱེད་པའི་སྒྲོལ་མ་ཟེར་ཞུཝ་མས་ལགས། ད་མིང་གི་རྣམ་གྲངས་མས་ལགས། ད་ཨ་ནི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱི་ད་སེམས་ཅན་གྱི་རྒྱུད་ལུ་ད་མྱ་ངན་ཅིག་འདུག་པ་ཟེར། མྱ་ངན་ཟེར་སྡུག་བསྔལ་མས་པ། ང་བཅས་ཀྱིས་ཐར་པ་མ་ཐོབ་ཚུན་ཚོད་བར་ན་མྱ་ངན་ཟེར་མི་འདི་མ་པ་ལས་འདུག་པ་ད། ད་གོ་ས་སྦོམ་ཅིག་ཨིན་རུང་སྡུག་བསྔལ་ཅིག་འདུག་པ་ལགས། གོ་ས་ཆུང་ཀུ་ཅིག་ཨིན་རུང་སྡུག་བསྔལ། ཕྱུགཔོ་ཨིན་རུང་ཕྱུགཔོ་ལུ་སྡུག་བསྔལ་ཅིག། སྤྱང་ཀ་སྤྱང་ཀ་གི་སྡུག་བསྔལ། སྡུག་བསྔལ་ལས་གནས་ལས་མ་པ་ལས་མ་བྲལ་བ་ད། ཨ་ནི་སྡུག་བསྔལ་འདི་ཚུ་ག་ར་སེལ་ཚུགས་མི་གི་སྒྲོལ་མ་འདི་ག་ཅི་སྨོ་ཟེར་ཨ་ནི་ད་ལྟོ་གི་སྒྲོལ་མ་འདི་10པ་འདི་མྱ་ངན་མེད་པའི་སྒྲོལ་མ་འདི་ཨ་ནི་གསོལ་བ་བཏབ་ང་བཅས་ཀྱི་རྒྱུད་ཀྱི་མྱ་ངན་འདི་ཚུ་ག་ར་སེལ་ཚུགས་ཟེར་མས་ལགས། 11པ་འདི་མནོ་བསམ་བཏང་པ་ཅིན་འགྲོ་བ་འགུགས་པའི་སྒྲོལ་མ་ཟེར་ཨིན་མས་ལགས། དེ་ཡང་ཅིན་འབདན་གཡུལ་ས་ནོར་སྟེར་ཁྲོ་གཉེར་ཅན་ཟེར་ཞུཝ་མས་པ་ལགས། ཨ་ཙི་ཅིག་མོ་འདི་ཨ་ཙི་ཁྲོ་བོའི་གི་ཉམས་དང་ལྡན་ཏེ་བཞུགས་དོ་མས་ལགས། ཏེ་ཨ་ནི་ག་ཅི་སྨོ་ཟེར་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ད་ལཱ་ཅིག་འབདཝ་ད་ལུ་དབང་གི་ལཱ་ཡོད་མེན་ན། དབང་གི། ད་ཨ་ནི་བཟུམ་གྱི་ལཱ་འཇིག་རྟེན་ཁམས་འདི་ཚུ་དབང་དུ་བསྡུ་དགོ་ནི། ཕ་རོལ་པོའི་གི་ལྷ་སྲིན་སྡེ་བརྒྱད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དང་ཀླུ་ཡུལ་དུ་ཡོད་པའི་གི་ནོར་བུ་དགོས་འདོད་དཔུང་བཅས་ལ་སོགས་ ཨ་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་དབང་དུ་འགུགས་པར་བྱེད་པ་ལ་ཏེ་སྨོན་ལམ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཚུར་ཐོབ་ཚུགས་ཏེ་མས། ཏེ་ཨ་ནི་འབད་ས་ང་བཅས་ཕྱྭ་འགུགས་གཡང་འགུགས་ཟེར་མི་འདི་ལཱ་ཁག་སྦེ་བཏང་མི་དགོ་སྟེ་མས། ཨ་ནི་སྨོན་ལམ་གསོལ་བ་བཏབ་པ་ཅིན་ཏེ་ཕྱྭ་འགུགས་གཡང་འགུགས་བཏང་མ་དགོ་པར་ཅིག་རྒྱུ་ནོར་འདི་ག་ར་ཐོབ་ཚུགས་ཏེ་མས་ལགས། ད་12་འདི་འབད་བ་ཅིན་བཀྲ་ཤིས་སྣང་བའི་སྒྲོལ་མ་ཟེར། ད་ཨ་ནི་བཀྲ་ཤིས་སྣང་བའི་སྒྲོལ་མ་ཟེར་མི་འདི་ཟེར་ཐོནམ་མས། ཡང་ལ་ལུ་ཅིག་གི་ནང་བཀྲ་ཤིས་དོན་གྱི་སྒྲོལ་མ་ཟེར་ཡང་ཐོནམ་མས། ད་ཨ་ནི་ལུ་སྨོན་ལམ་གསོལ་བ་བཏབ་པ་ཅིན་བཀྲ་ཤིས་ཟེར་བ་ཅིན་ལེགས་ཤོམ་ཅིག་ལས་མེད་པ། ད་ང་བཅས་ཀྱི་སྟབས་མ་བདེཝ་མ་དག་པ་འཐབ་ནི་བྱ་ནི་མ་རུངས་པ་ལོག་འདྲེན་འདི་ཚུ་ག་མེད་པ་བྱས་ཏེ་རང་ས་དང་ཡུལ་ཕྱོགས་ག་ཏེ་འགྱོ་རུང་རང་གི་དོན་དུ་འབད་མེད་ལྷུན་གྲུབ་ཏུ་འབྱུང་སྟེ་བཀྲ་ཤིས་པ་ཨ་ནི་ལེགས་ཤོམ་སྦེ་འབྱུང་མི་ཅིག་ལུ་གོཝ་ཨིན་མས་ལགས། ཨ་ནི་ཅིག་ཏེ་ཨ་ནི་སྨོན་ལམ་གསོལ་བ་དང་ཡོན་ཏན་ཐམས་ཅད་བཀྲ་ཤིས་པ་བྱེད་ཚུགས་ཟེར་མས་ལགས། ད་13པ་འདི་ལུ་མནོ་བསམ་བཏང་བ་ཅིན་སྨིན་པར་བྱེད་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དེ་ཡང་དགྲ་དཔུང་འཇོམས་པའི་སྒྲོལ་མ་ཟེར་ཡང་། ད་དགྲ་དཔུང་འཇོམས་པ་ཟེར་དགྲ་ཡི་དཔུང་འདི་ཚུ་ག་ར་ཕར་བཅོམ་ཚུགས་མི་འདི་ལུ་དགྲ་དཔུང་འཇོམས་པའི་སྒྲོལ་མ་ཟེར། ད་སྨིན་པར་བྱེད་པའི་སྒྲོལ་མ་ཟེར་མནོ་བསམ་བཏང་བ་ཅིན་ཕ་རོལ་པོའི་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ག་ར་མེད་པར་བཏང་སྟེ་སྦེ་དམ་པའི་ཆོས་ཀྱིས་སྨིན་ཏེ་སྦེ་སེམས་ཅན་འདིའི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེད་པར་བྱེད་པའི་དོན་ལུ་ཆོས་ཀྱི་ཚོགས་འབྱུང་མི་གི་དོན་དག་ཅིག་མནོ་བསམ་བཏང་སྟེ་མས་ལགས། ད་14པ་འདི་འབད་བ་ཅིན་ད་ཁྲོ་གཉེར་གཡོ་བའི་སྒྲོལ་མ་ཟེར་ཞུཝ་མས་ལགས། ད་ཁྲོ་གཉེར་ཅན་ཟེར་ཞུཝ་མས་ལགས། སྒྲོལ་མ་འདི་གི་མཚན་ལུ། དེ་ཡང་ཕ་རོལ་ཕྱིན་པ་དྲུག་མཚོན་བྱེད་ཀྱི་དོན་ལུ་ཕྱག་དྲུག། ཡང་ཅིན་ང་བཅས་ཀྱི་འགྲོ་བ་རིགས་དྲུག་ཡོད་མེན་ན། རིགས་དྲུག་པོ་འདི་སྐྱོབ་པར་བྱེད་པའི་དོན་དུ་ལུ་ཕྱག་དྲུག། ཨ་ནི་སྦེ་འབྲེལཝ་ཨིན་མས་ལགས། ད་མདོར་བསྡུ་བ་ཅིན་རྗེ་བཙུན་སྒྲོལ་མ་འདི་གིས་ཀྱང་ཨ་ནི་ང་བཅས་ཀྱི་འདོད་པའི་གི་རེ་བ་ག་ཅི་ཨིནམ་ག་ར་མོ་གིས་བསྐང་ཚུགས་ཏེ་མས། སྨོན་ལམ་གསོལ་བ་བཏབ་པ་ཅིན། ད་15འདི་འབད་བ་ཅིན་ད་བདེ་ལེགས་ཞི་བའི་སྒྲོལ་མ་ཟེར་ཞུཝ་མས། ཡང་ན་རབ་ཏུ་ཞི་བ་ཟེར་ཞི་མ་ཟེར་ཞུཝ་མས། ད་མང་ཆེ་བ་ནི་ཨ་ནི་སྒྲོལ་དཀར་སྦེ་བརྩི་འོང་ལགས་ཨ་ནི་ད། ད་ཨ་ནི་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་སྟབས་མ་བདེཝ་མེད་པ། བཟའ་ཚང་འདི་ཚུ་མ་བདེཝ་སྟབས་མ་བདེཝ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་སྟབས་མ་བདེཝ། ནད་དང་དམག་འཁྲུག་མུ་གེ་སོགས་བྱུང་བ་ཅིན་ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཨ་ནི་ཚུ་ག་ར་ཞི་སྟེ་སྦེ་ག་ར་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ཚུགས་ཏེ་མས། ཏེ་ཁྱད་པར་དུ་ཏེ་མོ་ལུ་གསོལ་བ་བཏབ་པ་ཅིན་རང་གི་ཚེ་འདི་ཚུ་ཡང་རིངམོ་སྦེ་སྡོད་ཚུགས་ཏེ་མས། ཏེ་ཨ་ནི་དང་འབདན་འདི་གིས་ཏེ་མོ་ལུ་ཨ་ནི་གསོལ་བ་ཅིག་བཏབ་པ་ཅིན་ཏེ་ཨ་ནི་ཚུ་ཕན་ཐོགས་ཡོད་ཡོད་ཟེར་མས་ལགས། ད་16པ་འདི་ལུ་མནོ་བསམ་བཏང་བ་ཅིན་ཆགས་པ་འཇོམས་པའི་སྒྲོལ་མ་ཟེར་མས་པ་ལགས། ཡང་ན་སྒྲོལ་མ་འབར་བའི་འོད་ཅན་ཟེར་ཞུ་མི་མས་པ་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་ཞི་ནི་གི་དོན་ལུ་མཆོག་ཏུ་གྲུབ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འདི་ཚུ་ག་ར་ཞི་ཚུགས་ཟེར་མས་ལགས། ཁྱད་པར་དུ་རང་གི་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ཐམས་ཅད་གོང་ནས་གོང་དུ་ཡར་མེ་འབར་དོ་བཟུམ་སྦེ་ཐོབ་ཚུགས་ཟེར་མས། ཡར་ཕར་སོང་། ད་17པ་འདི་མནོ་བསམ་བཏང་བ་ཅིན་བདེ་བ་སྒྲུབ་པའི་སྒྲོལ་མ་ཟེར་མས། ཡང་ན་དཔག་མེད་རྣམ་པར་གནོན་མ་ཟེར། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་རང་གི་སྟབས་མ་བདེཝ་སྡུག་བསྔལ་འདི་ཚུ་ག་ར་སེལ་ཏེ་སྦེ་རང་གི་མནོ་བའི་གི་དོན་ག་ཅི་འབད་རུང་འགྲུབ་ཚུགས་ནི་འདི་ཏེ་རང་གི་ལུས་དང་སེམས་གཉིས་ཀ་བདེ་བ་སྦེ་བཞག་ཚུགས་ཏེ་མས་ལགས། ཏེ་ཨ་ནི་ཚུ་ལུ་ད་ཕན་ཐོགས་ཨ་ནི་ཅིག་ཡོད་དེ་མས་ལགས། ད་18པ་འདི་མནོ་བསམ་བཏང་བ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཡང་ན་རྨ་བྱ་ཆེན་པོ་ཟེར་ཞུཝ་མས་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ད་ལྟོ་ད་རང་བཞིན་གྱི་ལྷན་སྐྱེས་ཀྱི་དུག་དང་སྦྱར་བའི་དུག་ང་བཅས་མི་འདི་ཚུ་གིས་བཟོ་སྟེ་སྦེ་དུག་བཟོ་སྟེ་སྦེ་དུག་བྱིན་ཏེ་ཨ་ནི་ཚུ་ད་མི་འདི་ཚུ་ནདཔ་ཐོན་ཆོས་སྤྱོད་ཨ་ནི་ཌྲགསི་འདི་ཚུ་ཨིན་མས་པ། ཏེ་ཨ་ནི་ཚུ་ག་ར་གནོདཔ་བཀལ་མེན་ན། ད་དུག་ལུ་མ་འདྲཝ་ལེ་ཤ་འདུག་པ་ཏེ་ལགས། ཏེ་ཨ་ནི་དུག་འདི་ཚུ་ག་ར་ད་ཞི་ཚུགས་མས། དཔེ་འབད་བ་ཅིན་ཨ་ནི་རྨ་བྱ་འདི་གིས་ཏེ་ཨ་ནི་དུག་ཟཝ་མེན་ན། དུག་གིས་གནོད་མི་ཚུགས་མས། ཨ་ནི་བཟུམ་སྦེ་ད་མོ་ལུ་གསོལ་བ་བཏབ་པ་ཅིན་དུག་གི་རིགས་འདི་ཚུ་ག་ར་ཞི་སྟེ་སྦེ་རང་ལུ་གནོདཔ་བཀལ་མི་ཚུགས། དུག་ལས་བརྟེན་ཏེ་སྦེ་མི་འཆི་ནི་དང་དྲན་པ་མེདཔ་འགྱོ་ནི་སྟབས་མ་བདེཝ་ལེ་ཤ་འབད་མི་ཨ་ནི་ཚུ་ཡང་གནོད་མི་ཚུགས་ཟེར་མས། མོ་ལུ་གསོལ་བ་བཏབ་པ་ཅིན། ཁྱད་པར་དུ་ནང་གི་དུག་འདི་དུག་ལྔ་རང་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་དུག་ལྔ་འདི་ཚུ་ག་ར་ཞི་སྟེ་ཐར་པའི་གོ་འཕང་ཐོབ་ཚུགས་ཟེར་བའི་དོན་དག། 19པ་འདི་མནོ་བསམ་བཏང་བ་ཅིན་སྡུག་བསྔལ་སྲེག་བྱེད་སྒྲོལ་མ་ཟེར། ཏེ་ཨ་ནི་ཕྱག་གཉིས་འདི་ལུ་མེ་གི་མེ་ཐབ་ལག་པར་བསྣམས་ཏེ་ཡོད། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ལུ་གནོད་པ་བཀལ་བའི་གི་གནོད་པའི་གི་རིགས་འདི་ལུ་མ་འདྲཝ་ལེ་ཤ་འདུག་པ་ཏེ་སྨོ། བྱད་ཁ་ཕུར་ཁ་གདོན་ལྷ་སྲིན་འདི་ཅིག་གི་ད་གནོད་པ་འདི་མ་འདྲཝ་ལེ་ཤ་ཅིག་འདུག་པ་ཏེ། ཨ་ནི་འདི་ཏེ་མོ་གི་ཐབ་ཕྱག་གཉིས་ནང་ཡོད་པའི་གི་མེ་ཐབ་འདི་ནང་ལུ་བཙུགས་ཏེ་སྦེ་ག་ར་བསྲེག་བཏང་སྟེ་སྦེ་ག་ར་བསྲེག་བཏང་ཞིནམ་ང་བཅས་ར་ད་འགྲོ་བའི་གི་རྒྱུད་ལུ་སྡུག་བསྔལ་མེད་པར་བཏང་སྟེ་མས། ཏེ་ཨ་ནི་འབད་ནི་བྱད་ཁ་ཕུར་ཁ་གདོན་རིགས་འདི་ཚུ་ག་གིས་ཀླུ་ལྷ་སྲིན་འདི་ཅིག་གི་གནོད་པ་འདི་ཚུ་ག་ར་གིས་རང་ལུ་གནོད་མི་ཚུགས་ཟེར་བའི་དོན་དག་མས་ལགས། ད་20པ་འདི་མནོ་བསམ་བཏང་བ་ཅིན་དངོས་གྲུབ་འབྱུང་གནས་སྒྲོལ་མ་ཟེར་མས་པ་ལགས། ལྷ་མོ་རི་ཁྲོད་མ་ཟེར། དངོས་གྲུབ་ག་ར་ང་བཅས་ཀྱི་ད་ཐུན་མོང་གི་དངོས་གྲུབ་རྣམ་པ་བརྒྱད། མཆོག་གི་དངོས་གྲུབ་རྣམ་པ་གཉིས། ཨ་ནི་ཚུ་ག་ར་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འབྱུང་ཚུགས་ཟེར། རྒྱུ་མཚན་འདི་ལས་བརྟེན་དངོས་གྲུབ་འབྱུང་གནས་སྒྲོལ་མ་ཟེར་ཞུཝ་མས། ཡང་ཅིན་འབད་བ་ཅིན་ལྷ་མོ་རི་ཁྲོད་མ་ཟེར་ཞུ་མི་མས། མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ཞུ་དོ་བཟུམ་སྦེ་ད་དངོས་གྲུབ་རྣམ་པ་འདི་གཉིས་འདི་ཚུ་ཐོབ་ད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་གི་སྡུག་བསྔལ་འདི་ཚུ་ཕར་རང་བཞིན་གྱིས་སེལ་འགྱོ་འོང་པ་ལགས། ཏེ་དངོས་གྲུབ་འདི་ཐོབ་དགོ་པའི་དོན་དག་ཨ་ནི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་དབུལ་ཕོངས་ཀྱི་སྡུག་བསྔལ་འདི་ཕར་སེལ་དགོ་པ་ཅིན་ཏེ་རྒྱགས་ཚད་ཐོབ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཕར་སེལ་འགྱོཝ་མེན་ན། དཔེ་ཨ་ནི་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཐོབ་ད་ལུ་ཏེ་རང་འདི་ག་ར་ལུས་ངག་ཡིད་གསུམ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་བསམ་པའི་དོན་འདི་ཚུ་ག་ར་འགྲུབ་ཚུགས་པའི་ནུས་པ་ཡོད་ཟེར་མས་ལགས། ད་སྒྲོལ་མ་21་པ་འདི་མནོ་བསམ་བཏང་པ་ཅིན་ཡོངས་སུ་རྫོགས་བྱེད་སྒྲོལ་མ་ཟེར་ཡང་ཞུཝ་ཨིན་མས་ལགས། ཡང་ཅིན་ལྷ་མོ་འོད་ཟེར་ཅན་མ་ཟེར་ཡང་ཞུཝ་ཨིན་མས་ལགས། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ར་རྒྱུད་ལུ་ཡོད་པའི་གི་ཉོན་མོངས་པ་དང་ད་ལྟོ་གནས་སྐབས་ཀྱི་སྡུག་བསྔལ་འདི་ཕར་བཞག་ད་གཏན་ཨ་རྟག་ར་ཡོད་མི་གི་ཉོན་མོངས་པ་འདི་ཚུ་ར་ཕར་དག་སྟེ་སྦེ་མོ་གི་འོད་ཟེར་ཐུགས་རྗེའི་འོད་ཟེར་འདི་རང་ལུ་ཕོག་ལགས། དེ་ལས་བརྟེན་ཏེ་རང་ནི་ཐར་པ་མཐར་ཐུག་གི་འབྲས་བུ་སངས་རྒྱས་གོ་འཕང་འདི་ཚུ་མོ་ལུ་བརྟེན་ཐོབ་ཚུགས་ཟེར། ཁྱད་པར་དུ་སངས་རྒྱས་བཅོམ་ལྡན་འདས་ཀྱིས་ཡང་མོ་ལུ་བསྟོད་པ་རྐྱབ་ད་ལུ་ཨ་ནི་ལྷ་མོ་འོད་ཟེར་ཅན་མ་ཟེར་མི་འདི་ཉི་མ་དང་ཟླ་བའི་མདུན་ནས་འགྱོཝ་ཨིན་ཟེར། དེ་ལུ་ལྟ་ར་མི་ཚུགས་ཞུ་ར་མེད་བལྟ་ར་མེད། ཨ་ནི་བཟུམ་གྱི་རྒྱུ་མཚན་བཀོད་དེ་སྦེ་ང་ཡང་རྗེ་བཙུན་འོད་ཟེར་འཕགས་མ་སྒྲོལ་མ་འདི་ལུ་གསོལ་བ་བཏབ་པའི་རྒྱུ་མཚན་ཨ་ནི་སྦེ་སངས་རྒྱས་ཀྱིས་གསུངས། ཏེ་འཇམ་དཔལ་ལྷ་ཁང་ནང་ལུ་སྒྲོལ་མ་བསག་མི་ཡང་བེབ་ཟུར་དང་ཐར་པ་གླིང་ཉི་མ་ལུང་གྲྭ་ཚང་དང་རྒྱ་གར་རབ་སྡེ་དེ་ལས་དབང་འདུས་ཆོས་གླིང་སློབ་གྲྭ་དང་མཁར་ཆུ་གྲྭ་ཚང་གི་དགེ་སློང་དང་ཨ་ནེམ་ཚུ་ཨིན་མས། འདི་ནང་ལུ་བཟོ་རིག་13་གྱི་སློབ་ཕྲུག་དང་རྒྱ་གར་སློབ་གྲྭའི་སློབ་ཕྲུག་ཚུ་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་སྒྲོལ་མ་བསག་ནིའི་གོ་སྐབས་ཐོབ་མི་ལུ་ཧིང་གི་གཏིང་ལས་ར་དགའ་བ་སྦོམ་བྱུང་སྟེ་ཡོདཔ་ཨིན་མས། ད་ང་ཨ་ནི་ཨིན་ན་ད་ནཱ་སྒྲོལ་མ་འདི་རུ་ད་སྦྱིན་བདག་ཚུ་གིས་ཏེ་ད་སྒྲོལ་མའི་འགོ་བཙུགས་སྦེ་ནཱ་འཇམ་ལྷ་འགོ་བཙུགས་ང་བཅས་འདི་གཉེན་ཚང་ས་འབད་ནི་འདི་གིས་ཏེ་རུ་ནཱ་སྒྲོལ་མ་འབད་འགོ་བཙུགས་ཏེ་གནང་ཞིནམ་ལས་ཏེ་ད་ང་གནམ་མེད་ས་མེད་ད་ཏེ་ང་བཅས་བུམ་ཐང་ལུ་ལེགས་ཤོམ་སོང་ཡི་ཞུ་ནི། ད་སྒྲོལ་མ་འདི་ད་རྩ་ཆེ་ཤོས་ཅིག་འབད་ནི་འདི་གིས་ད་རེས་ཚེ་འདི་ཕྱི་གཉིས་ཀ་ལུ་ཕན་པ་འདུག་ཟེར། ད་ག་ཅི་ཨིན་རུང་རང་སོ་ད་གནམ་མེད་ས་མེད་དེ་དད་པ་དང་དམ་ཚིག་པུ་ར་སྐྱེ་ནི་འདི་གིས་མི་ག་ར་ནཱ་འཛོམས་འབད་ནི་འདི་གིས་དད་པ་དེ་སྒྲོལ་མ་འབད་ནི་འདི་སྒྲོལ་མ་འདི་ད་ང་ར་འདི་ཏེ་ལོ་རེ་བཞིན་མེད་པར་སྒྲོལ་མ་བཏང་མ་འོང་མས་ལགས། འོང་ནི་འདི། ནཱ་ལུ་འཛོམས་མི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཨ་ནི་མནོཝ་མས་ལགས། འགོ་དང་པ་ལུ་དམ་པའི་ཆོས་དང་མཇལ་རྒྱུ་ཅིག་སྐྱེས་ཨ་ནི་བུད་མེད་ལུས་སུ་ཐོབ་རུང་ཏེ་ཚེ་ཤུལ་མ་འདི་སྐྱེས་ཕོ་ལུ་ཐོབ་དམ་པའི་ཆོས་དང་མཇལ། ཏེ་ད་ལྟོ་ཨ་ནི་འཛོམས་མི་འདི་ཚུ་ཏེ་ཚེ་ཤུལ་མ་ཡང་ཏེ་རྐྱེན་བར་ཆད་མེད་པར་འཛོམས་བཅུག་ཅིག་ཟེར་ཚེ་མ་ཤི་ཚེ་བར་དོ་ཏེ་སྦྱིན་བདག་འདི་ཚུ་ཡང་ཏེ་ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུགས་ནི་འདི་ཚུ་གནམ་མེད་ས་མེད་སྐལ་བ་བཟང་ནུག་ཟེར་རོགས་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན་ལགས། ང་ར་གི་ད་ང་ར་གི་བསམ་པ་ལུ་དེ་སྦེ་ར་ཡོད་ལགས། ད་ག་ནི་མ་ཤི་ཚེ་གཅིག་འདི་ད་ནཱ་གི་གནས་བཟང་ས་འབད་ནི་འདི་གིས་ནཱ་གི་འདི་ང་བསམ་པ་མ་པ་ལས་ར་ཏེ་ཆོས་ལུ་དད་པ་ཡོད་ནི་འདི་གིས་ལགས། ཏེ་ང་བསམ་འདི་འདི་ཏེ་ལྟ་བུ་ད་ལྟོ་ཅིག་འབད་བ་ཅིན་ལོ་གསུམ་བཞི་དེ་ཅིག་འགྱོ་དོ་ལགས། ནཱ་གི་མི་སེར་ནི་ང་བཅས་བཛྲ་གུ་རུ་དང་ཨ་ནི་འབད་ས་ལུ་ཏེ་ལྟ་བུ་ར་ང་གིས་ནཱ་བཅའ་མར་གཏོགས་པས་ལགས། ཏེ་ནཱ་གི་སྒྲོལ་མ་སྨོན་ལམ་ང་བཅས་ནི་སྨོན་ལམ་ནི་ཡོད་པ་ལགས། ཏེ་སྨོན་ལམ་ནི་ང་གིས་ལྟ་བུ་ར་བཅའ་མར་གཏོགས་མི། ཏེ་དེ་བཟུམ་མའི་ལས་རིམ་འགོ་འདྲེན་འཐབ་སྟེ་སྒྲོལ་མ་བསག་པའི་སྐབས་ལུ་ཁོང་ཚོགས་པའི་ཁ་ཐུག་ལས་ཟད་འགྲོ་ལེ་ཤ་འགྱོ་དོ་ཡོདཔ་ད་དུས་ཅི་བཟུམ་ཅིག་འབད་བ་ཅིན་བུམ་ཐང་ལུ་སྒྲོལ་མ་ས་ཡ་བསག་པའི་སྐབས་ལུ་ཟད་འགྲོ་7,000,000་དེ་ཅིག་འགྱོ་ཡོདཔ་ཨིན་མས། མ་དངུལ་ག་དེམ་ཅིག་འགྱོ་ཡི་ག་ཨ་ནི་འདི་ང་གིས་ཞུ་ནི་འདི་གནམ་མེད་ས་མེད་ང་ར་སྒེར་ཐོག་ལས་འབད་བ་ཅིན་ང་ཨ་ནི་ཞུ་བཅུག་མེད་ལགས། ཏེ་ཨ་ནི་འདི་ང་བཅས་ཀྱི་ཀ་མི་ཊི་གིས་འབད་ནི་འདི་ཚོགས་པ་གི་ཏི་རུ་ཡོད་ནི་འདི་གིས་ད་ཚོགས་པ་འདི་ཚུ་ག་ར་ཤེས་ནི་མཁྱེན་ནི་གི་དོན་ལུ་ད་ཨ་ནི་སྦེ་རེ་རེ་སྦེ་ད་ནཱ་གིས་དྲི་བ་གནང་དོ་བཟུམ་སྦེ་ང་གིས་ཞུ་དགོ་མི་དོན་དག་ཅིག་ཨ་ནི་སྤྱིར་བཏང་གི་ང་བཅས་ཆོས་འདི་འབདཝ་ད་ལུ་ཨ་ནི་ད་ལྟོ་གི་ང་གིས་ཞུ་མི་འདི་ང་བཅས་ཕར་ངོམ་སྟོན་པའི་དོན་དག་མེན། གསལ་བཤད་འབད་བའི་དོན་དག་མེན། ག་ར་མཁྱེན་ནི་གི་དོན་ལུ་དང་ག་ར་གི་ཡིད་ཆེས་འོང་ནི་གི་དོན་ལུ་རྐྱངམ་ཅིག་ཞུ་ཞུཝ་ཨིན་ལགས། སྤྱིར་བཏང་གི་ང་བཅས་ཆོས་འདི་འབད་ཞིནམ་ད་ད་དགེ་བ་མཛད་པའི་གི་རྒྱུ་རྣམ་པ་བཞི་འདི་ཚུ་ང་གིས་ཤེས་ལགས། ག་ཅི་ལོ། གཞན་ལ་གྲགས་དང་བརྗོད་པ་དགེ། མ་ངེས་པ་དང་ལོག་པ་དངོས། ཨ་ནི་ཚུ་དགེ་བ་མཛད་པའི་རྒྱུ་བཞི་མས། གཞན་ལ་གྲགས་ཟེར་ཨ་ནི་ཁྱབ་བསྒྲགས་བཏང་ནི་མས། ང་གིས་ཨ་ནི་འབད་ཨ་ནི་ཟེར་རོགས་ལུ་ཤོག་ཟེར་སླབ་ཨིན་ན། ངོམ་སྟོན་ནི་འདི་ཚུ། ཏེ་ཨ་ནི་འབད་བ་ཅིན་དགེ་བ་འདི་རྫོགས་འགྱོཝ་མེན་པ་ཟད་འགྱོཝ་མེན་པ། ཏེ་ཨ་ནི་འབད་ནི་འདི་གིས་ང་གིས་མེད་ག། ཨིན་རུང་ད་ལྟོ་འདི་ང་བཅས་ཚོགས་པ་འབད་ནི་འདི་གིས་ད་ཐབས་ར་མིན་འདུག། འབྲུག་རྒྱལ་ཁབ་ཅིག་གི་མི་སེར་མང་ཆེ་བ་འདུག་པ་འདི་སྨོ། ཨ་ནི་འབད་ནི་འདི་ཞུ་ར་ཞུ། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་ལོ་ཨ་རྟག་ར་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལུ་མ་དངུལ་འདི་ཡང་། ད་མ་དངུལ་བཟོ་ནི་གི་དོན་ལུ་ང་གིས་ལགས་ང་བཅས་ཚོགས་པ་ཅིག་བཟོ། ཏེ་ང་བཅས་ཚོགས་པ་བཟོ་ཞིནམ་ད་ཏེ་ཨ་ནི་མི་རེ་རེ་གིས་སྟོང་ཕྲག་ལྔ་ལྔ་བསྡུ་ནི་སྦེ། ཏེ་ཨ་ནི་མི་སྟོང་ཕྲག་རེ་ཨ་ནི་ད་ཨེག་སི་ཀིའུ་ཊིབ་མེམ་བར་རེ་རེ་གིས་དེ་རུ་ཨ་ནི་སྟོང་ཕྲག་ལྔ་ལྔ་བསྡུ་ཕུལ་མི་ཨ་ཙི་རེ་ཁོ་ཚུ་སྤྲོ་བ་དང་དད་པ་དང་དང་ལེན་ཡོད་པ་ཅིན་དེ་ཚུ་ལེན་ནི་སྦེ། ཏེ་ཨ་ནི་སྦེ་བསྡུ་སྟེ་སྦེ་ཏེ་ང་བཅས་བཙུགས་ཡི་ལགས། ཨ་ནི་གི་ཏེ་སྟོང་ཕྲག་ལྔ་ལྔ་སྦེ་ཕུལ་མི་དེ་ང་བཅས་འབྲུག་པའི་མི་ཐིམ་ཕུ་ལས་ཡོད། བུམ་ཐང་ལས་ཡོད། སྤ་རོ་ལས་ག་ཏེ་ལས་ཡོད་ལགས། རྫོང་ཁག་ཁལ་གཅིག་ལས་མི་ཨ་ཙི་རེ་ཡོད། དེ་མ་ཚད་པའི་གི་ཏེ་ང་བཅས་ནིའུ་ཡོག་ལུ་སྡོད་མི་གི་འབྲུགཔ་དེ་ཚུ་ཕར་ལས་ཁོང་གིས་ཏེ་སྟོང་ཕྲག་ལྔ་ལྔ་བཀལ་མི་གྲངས་རྒྱག་ཚུགས་ཡི་ལགས། དེ་ལས་ཨ་ནི་བཟུམ་སྦེ་ཨོསི་ཊེ་ལི་ཡ་ཡོདཔ་བཟུམ་སྦེ་ ད་ཁེ་ན་ཌ་ལུ་ཡང་ཡོད། དེ་ལས་སིང་ག་པུར་ཨ་ནི་བཟུམ་ག་ཏེ་ར་ཡོད། ཏེ་གཏང་དེ་འབདཝ་ད་ཁོང་གིས་ཨ་ནི་ང་བཅས་ཀྱིས་རི་སིབ་བཟོ་སྦེ་ཨ་ནི་འབྱོར་བརྡ་བཟོ་སྟེ་ཀྲིག་ཀྲི་སྦེ་བཟོ་སྦེ་དེ་འབདཝ་ད་ཨ་ནི་སྦེ་ཀྲིག་ཀྲི་སྦེ་བཟོ་དོ་ཡོད་ལགས། དེ་ལས་ཨ་ནི་དེ་གུ་ཏེ་ཕར་ང་བཅས་བཙུགསཔ་ད་ལུ་ཇ་དྲང་མི་ལོ་གསོལ་ཇ་དྲང་མི་ལོ་དེ་ལས་སོ་སོ་དྲང་མི་ལོ་ཨ་ནི་ཞལ་འདེབས་ཕུལ་མི་ཨ་ནི་བཟུམ་ཏེ་བརྒྱ་ཉིས་བརྒྱ་ལས་སྟོང་ཕྲག་རེ་རེ་ནི་ཕུལ་མི་ཡང་འབདཝ་ད་ཏེ་ད་འདི་ད་ཐོན་མས་ལགས། ལང་མས་ལགས། ད་ང་ར་གི་དགའ་བ་དང་སྤྲོ་བ་སྦོམ་ལེན་ཏེ་འབད་ནི་དེ་གིས་མས། ད་ཨ་ནི་ཚུ་ལཱ་འདི་ཚུ་གནམ་མེད་ས་མེད་ཀྱི་རང་གི་མནོ་བསམ་བཏང་དོ་བཟུམ་སྦེ་ར་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་དེ་གིས་སེམས་དགའ་ཡི། ཏེ་ཨ་ནི་འོང་མི་སྒྲུབ་ཚུགས་མི་འདི་གཅིག་གཞུང་གི་བཀའ་དྲིན་མས། དེ་གུ་ལུ་མི་སེར་འདི་ཚུ་གི་རྒྱབ་སྐྱོར། མི་སེར་ལུ་རྒྱབ་སྐྱོར་ཡོད་མི་འདི་ག་ཅི་སྨོ་ཟེར་ཆོས་ལུ་དད་པ་ཡོད་ནི་དེ་གིས་མས་པ། ཏེ་ཨ་ནི་འབད་ནི་དེ་གིས་ང་གིས་ད་ཨ་ནི་ལཱ་འདི་ཚུ་སྒྲུབ་འབདཝ་ད་ལུ་ག་ར་སྒྲུབ་ཚུགས་ཅི་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། ཏེ་མགྲོནམ་འདི་ཉིན་གྲངས་བརྒྱད་དེ་ཅིག་གི་རིང་ལུ་བསགས་གནང་སྟེ་སྦེ་མཇུག་བསྡུ་བའི་ཉིནམ་ལུ་གསུང་སྤྲུལ་རིན་པོ་ཆེ་ཡང་བྱོན་ནུག། ཏེ་གསུང་སྤྲུལ་རིན་པོ་ཆེ་གིས་ཚོགས་འཁོར་བསྐོར་གནངམ་དང་གཅིག་ཁར་དེ་ནང་ལུ་འཛོམས་མི་མི་སེར་ཚུ་ལུ་ཚེ་དབང་ཅིག་ཡང་གནང་ནུག། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་ད་ལས་ཕར་ཡང་མགྲོནམ་བསག་ནིའི་ལས་རིམ་འདི་ལོ་ཨ་རྟག་ར་འགོ་འདྲེན་འཐབ་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ཨིན་རུང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནི་དང་ཡིད་ཆེས་ངལ་རངས་ཚུ་བསྐྱེད་ཚུགས་པ་ཅིན་དེའི་དགེ་བ་དེ་རང་ལུ་ཡང་ཐོབ་ཚུགསཔ་ཨིན་མས་ཟེར་ཞུ་ནི། ལྷོ་མོན་ཁ་བཞིའི་ལྗོངས་འདིའི་སྤྱི་མཐུན་དགེ་བའི་བསོད་ནམས་ཀྱི་ལྷ་སྐལ་འཕགས་མཆོག་སྤྱན་རས་གཟིགས་དབང་སྔགས་འཆང་རྡོ་རྗེ་འཛིན་པའི་ཚུལ་དུ་བྱོན་པ་མཐུ་ཆེན་ཆོས་ཀྱི་རྒྱལ་པོ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་མཆོག། གནས་ཚུལ་གྱི་དབང་དུ་བྱས་ན། གདོད་ནས་སྐུ་བཞིའི་གོ་འཕང་མངོན་དུ་གྱུར་ཏེ། རང་བཞིན་ཆོས་ཀྱི་སྐུ་ལས་མི་གཡོ་བར་བཞུགས་པ་ཞིག། སྣང་ཚུལ་དག་པ་དང་མ་དག་པའི་ཞིང་ལུ་གཟུགས་སྐུའི་བཀོད་པ་བསམ་གྱིས་མི་ཁྱབ་པར་སྤྲུལ་ཏེ། གདུལ་བྱའི་ཁམས་དབང་དང་བསྟུན་པའི་འགྲོ་དོན་མཛད་པའི་ཚུལ་བསམ་གྱིས་མི་ཁྱབ་ཅིག་ཡོད་པའི་ནང་ནས། འཁྲུངས་རབས་ཕུན་སུམ་ཚོགས་པའི་ལོ་རྒྱུས་ནང་ལུ། སྐུ་ཕྲེང་དང་པ་བདེ་བ་ཅན་གྱི་ཞིང་ནང་མགོན་པོ་འོད་དཔག་མེད་ཀྱི་ཐུགས་ཀ་ལས་འཁྲུངས་པའི་སྙིང་རྗེ་གི་རང་གཟུགས་འཕགས་མཆོག་འཇིག་རྟེན་དབང་ཕྱུག་སྤྱན་རས་གཟིགས། སྐུ་ཕྲེང་གཉིས་པ་འདི་ཤམྦྷ་ལ་ཡི་ཞིང་ལུ་རྒྱལ་པོ་རིགས་ལྡན་པདྨ་དཀར་པོའི་སྐྱེ་བ་བཞེས་ཏེ་དུས་འཁོར་གྱི་རྒྱུད་འགྲེལ་བརྩམས་གནང་སྟེ་བྱང་ཤམྦྷ་ལ་ལུ་འགྲོ་དོན་བསྐྱངས། སྐུ་ཕྲེང་གསུམ་པ་འདི་བོད་ཁ་བ་ཅན་དུ་ཆོས་རྒྱལ་སྲོང་བཙན་སྒམ་པོའི་གི་སྐྱེ་བ་བཞེས་ཏེ་བོད་ལུ་སངས་རྒྱས་ཀྱི་བསྟན་པ་བཙུགས། སྤྱན་རས་གཟིགས་སྐུ་ཕྲེང་བཞི་པ་འདི་ཤར་ཕྱོགས་ཟ་ཧོར་གྱི་ཡུལ་ལུ་མཁན་ཆེན་ཞི་བ་འཚོ། སྐུ་ཕྲེང་ལྔ་པ་འདི་རྒྱ་གར་ཁ་ཆེ་གི་ཡུལ་ལུ་གྲུབ་ཆེན་ནཱ་རོ་པ། སྐུ་ཕྲེང་དྲུག་པ་འདི་བོད་ལུ་ཆོས་རྗེ་ཟླ་འོད་གཞོན་ནུ་སྐྱེ་བ་བཞེས་ནི་འབད་བའི་སྐབས་སུ་ཨོ་རྒྱན་རིན་པོ་ཆེའི་ལུང་བསྟན་ལས། ཨོ་རྒྱན་ང་ནི་མཉམ་མེད་ལྷ་རྗེར་སྐྱེས། དག་པའི་རིགས་ལ་དོན་སྒོམ་ཆོས་ཅིག་བྱུང་། ཟེར་བའི་ལུང་བསྟན་ནང་ལུ། ཨོ་རྒྱན་པདྨ་འབྱུང་གནས་ང་ཆོས་རྗེ་དྭགས་པོ་ལྷ་རྗེ་གི་སྐྱེ་བ་བཞེས་ཏེ་དྭགས་པོ་བཀའ་བརྒྱུད་ཀྱི་རིང་ལུགས་སྤེལ་གནང་ནི་ཟེར་བའི་ཞལ་བཞེས་གནང་ཡོདཔ་ལས་ཞབས་དྲུང་རིན་པོ་ཆེ་འདི་ཨོ་རྒྱན་རིན་པོ་ཆེའི་ཡང་སྲིད་སྤྲུལ་སྐུ་ཨིནམ་ཡང་གྲུབ་པས། དེའི་ཤུལ་ལས་སྐུ་ཕྲེང་བདུན་པ་འདི་ཉང་སྟོད་རྒྱ་ཡི་རིང་ལུ་དཔལ་ལྡན་འབྲུག་པ་རིན་པོ་ཆེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་སྦེ་བྱོན། དེ་ལས་སྐུ་ཕྲེང་བརྒྱད་པ་མངོན་པར་དགའ་བའི་ཞིང་ལུ་བྱང་ཆུབ་སེམས་དཔའ་སྣང་བ་བདུད་བྲལ་སེམས་དཔའ། སྐུ་ཕྲེང་དགུ་པ་འདི་གངས་ཅན་ཕུ་ལ་ཧ་རི་ལུ་རྒྱལ་བ་ཀུན་དགའ་དཔལ་འབྱོར། སྐུ་ཕྲེང་10པ་འདི་བྱ་ཡུལ་རྒྱལ་པོའི་སྲས་ལུ་གོང་མ་ཆོས་ཀྱི་གྲགས་པ། སྐུ་ཕྲེང་11པ་འདི་ཤར་ཕྱོགས་ཀོང་པོའི་གི་ཡུལ་ལུ་ཀུན་མཁྱེན་པདྨ་དཀར་པོ་སོགས་ཀྱི་སྐུ་ཡི་སྐྱེ་བ་བཞེས་ཏེ་གདུལ་བྱ་རྣམས་ཀྱི་བསམ་པའི་བྱེ་བྲག་དང་བསྟུན་ཡུལ་དུས་ཐ་དད་པར་འགྲོ་དོན་བསམ་གྱིས་མི་ཁྱབ་པར་མཛད་དེ་བྱོན་པའི་ཐ་མ་ཀུན་མཁྱེན་རིན་པོ་ཆེའི་ཞལ་ལས་ སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་ད་ལྟ་དབྱེར་མེད་པའི་ཆོས་ཀྱི་རྒྱལ་པོ་ཞེས་མཚན་རྟགས་བཅས་ཏེ་ལུང་བསྟན་གནང་ནུག། ལུང་བསྟན་འདི་དང་འཁྲིལ་ཏེ་སྐུ་ཕྲེང་12པ་འདི་སྤྱི་ལོ་1594རབ་བྱུང་10པའི་གི་རྒྱལ་བ་ཤིང་རྟ་གི་ལོ་ལུ་བོད་ཆོལ་ཁ་གསུམ་གྱི་ནང་གསེས་དབུས་གཙང་འབྲུག་བྱང་ཆུབ་གླིང་གི་གཞིས་ཀ་སྒར་གྲོང་ལུ་སྲིད་ན་མངོན་པར་མཐོ་བའི་དཔལ་ལྡན་འབྲུག་པའི་གདུང་རབས་ལས་བྱོན་པའི་ཡབ་མི་ཕམ་བསྟན་པའི་ཉི་མ་དང་ཡུམ་སྡེ་པ་སྐྱིད་ཤོད་པའི་སྲས་མོ་བསོད་ནམས་དཔལ་གྱི་བུ་ཁྲིད་གཉིས་ཀྱི་སྲས་ལུ་ངོ་མཚར་བའི་ལྟས་དང་བཅས་ཏེ་སྐུ་འཁྲུངས་ནུག། སྐུ་ན་ཆུང་ཀུའི་སྒང་ལས་བྱིས་པའི་སྤྱོད་པ་སྤངས་ཏེ་སྐྱེས་བུ་དམ་པ་ཡ་རབས་ཀྱི་མཛད་སྤྱོད་དང་མཐུན་པར་མདོ་སྔགས་རིག་གནས་རྒྱ་མཚོའི་ཕ་མཐར་སོན་ཏེ་འཆད་ན་ལེགས་བཤད་བྱེ་བའི་སྒོ་འབྱེད་པ། རྩོད་ན་ཕས་ཀྱི་རྒོལ་བ་བཅོམ་ནུས་པ། རྩོམ་ན་ཐུབ་པའི་དགོངས་པ་ཐོགས་མེད་དུ་བརྒྱུད་ནུས་པའི་ཡོན་ཏན་གྱི་མཁྱེན་པ་རྒྱས་ཏེ་དཔལ་ལྡན་འབྲུག་པའི་གདུང་བརྒྱུད་དང་བླ་ཆེན་རིམ་པར་བྱོན་པའི་འབྲུག་ར་ལུང་མི་འཇིགས་གདོང་ལྔས་བཏེགས་པའི་སེང་གེ་གི་ཁྲི་ལུ་ལྷ་མི་ཀུན་གྱི་བསོད་ནམས་ཀྱི་དཔལ་དུ་ཕེབས་ཏེ་བསྟན་དང་འགྲོ་བའི་དོན་བསྐྱངས་ཏེ་བཞུགས་གནང་གནངམ་ཨིན། དེའི་སྐབས་སུ་ཆོས་སྐྱོང་ཡེ་ཤེས་མགོན་པོ་གིས་ལྷོ་ཕྱོགས་ནགས་མའི་ལྗོངས་འདི་གདུལ་ཞིང་དུ་ཕུལ་བའི་ཉེར་ལེན་དང་། རང་བྱོན་ཁརྶ་པཱ་ཎིའི་ཐུགས་དམ་གྱི་བརྟག་པ་ལས་ལྗོངས་འདི་དཔལ་ལྡན་འབྲུག་པའི་གདུལ་ཞིང་དུ་བབས། ཨོ་རྒྱན་རིན་པོ་ཆེའི་ལུང་ལས་ནམ་མཁའི་སྙིང་པོ་རང་འོད་འབྲུག་གི་མཚན། ངག་གི་མིང་ཅན་ལྷོ་རོང་ཕྱོགས་སུ་འབྱུང་། ཞེས་པའི་ལུང་བསྟན་དང་། ཆོས་སྦྱིན་འགྲོ་བའི་མགོན་པོའི་ཞལ་ཆེམས་ལུང་བསྟན་ནང་ལུ་མ་འོངས་དུས་ན་ང་ཡང་དེར་འོངས་ནས། ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འགྱུར་ཞེས་པ་དང་། གཞན་ཡང་ལྷོ་མོན་སྤྱི་མཐུན་གྱི་བསོད་ནམས་ཀྱི་རྟེན་འབྲེལ་གུང་འཛོམས་པ་ལུ་བརྟེན་རྗེ་བླ་མ་དགུང་ལོ་23བཞེས་པའི་སྤྱི་ལོ་1616རབ་བྱུང་10པའི་གི་མེ་འབྲུག་ལོ་ལུ་དགོན་བླ་མ་འོབས་མཚོ་པའི་དཔུང་གིས་བསུས་ཏེ་སྦེ་ལྷོ་ཕྱོགས་ཙན་དན་བཀོད་པའི་ལྗོངས་འདིར་ཆིབས་ཁ་བསྒྱུར་གནང་གནངམ་ཨིན། རྗེ་བླ་མ་ངག་དབང་རྣམ་རྒྱལ་ལྷོ་ལུ་ཕེབས་ད་ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་ཕ་ཇོ་འབྲུག་སྒོམ་ཞིག་པོའི་གི་ཡང་སྲིད་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡབ་མེས་ཚེ་དབང་བསྟན་འཛིན་གྱིས་རྟ་མགོ་ཡི་གདན་ས་བྲག་ཕུག་ལུ་འབངས་དང་བཅས་ཏེ་ཕུལ་བའི་ཉེར་ལེན་ལ་བརྟེན་གདན་ས་རྟ་མགོ་ལུ་བྲག་རྟ་མགྲིན་རང་བྱོན་བདུད་འདུལ་ཕུག་ལུ་སྦེ་དཔལ་ཡེ་ཤེས་མགོན་པོའི་གི་བསྙེན་སྒྲུབ་གནང་སྟེ་ཁ་བཞི་དབང་དུ་བསྡུ་བའི་རྟེན་འབྲེལ་བསྒྲིགས་ཏེ་ལུགས་གཉིས་འཁོར་ལོ་བསྒྱུར་བ་ང་། ང་ནི་ཀུན་གྱི་སྐྱབས་སུ་བཟང་ཞེས་བཀའ་ཐམ་ང་ཡི་16གི་སེང་གེའི་ང་རོ་སྒྲོགས་ཏེ་ས་ཆེན་ཀུན་ལུ་ཁྱབ་ཅི། དེ་ལས་རྗེ་བླ་མ་དགུང་ལོ་27བཞེས་པའི་སྤྱི་ལོ་1620ལུ་གདན་ས་ཐོག་མར་ལྕགས་རི་རྡོ་རྗེ་གདན་གྱི་གཙུག་ལག་ཁང་བཞེངས། རྒྱལ་ཁབ་ཞི་བདེ་གི་རྩ་བ་བསྟན་རྩ་དགེ་འདུན་གྱི་སྡེ་གསར་དུ་བཙུགས། དམ་ཆོས་འདུལ་བའི་ཕྱག་ལེན་གྱིས་གཙོས་པའི་མདོ་སྔགས་རིག་པའི་གཞུང་ལུགས་རྣམས་ཐོས་བསམ་སྒོམ་གསུམ་གྱི་སྒོ་ནས་ལྗོངས་འདིར་སྤེལ་བའི་བཀའ་དྲིན་མཛད་གནང་གནངམ་ཨིན། དེ་ལས་རིམ་པ་བཞིན་ཤ་འོག་པ་གསུམ་ལ་སོགས་པའི་ཡུལ་ལྗོངས་རྣམས་ལུ་ཞབས་ཀྱིས་བཅགས་ཤིང་བྱིན་གྱིས་བརླབ་པར་མཛད་དེ་སྨིན་གྲོལ་ཆོས་ཀྱི་ལམ་ལུ་བཀོད། སྤྱི་ལོ་1629ལུ་སེམས་རྟོགས་ཁ་གསང་སྔགས་ཟབ་དོན་ཕོ་བྲང་བཞེངས། ཆོས་སྲིད་བསྟན་པའི་དབུ་བརྙེས། རྒྱལ་སྲས་འཇམ་དཔལ་རྡོ་རྗེ་སྐུ་འཁྲུངས། དེའི་སྐབས་ཨོ་རྒྱན་རིན་པོ་ཆེའི་ལུང་ལས་རི་བོ་གླང་ཆེན་འགྱིང་འདྲའི་སྣ་སྟེང་ན། སྐྱེས་བུ་རྣམ་རྒྱལ་ཞེས་བྱའི་མཚན་ཅན་བྱོན། ཞེས་པ་དང་ཆུ་གཉིས་བར་དུ་འབྲུག་པའི་སྲོག་རྫོང་ཆགས། ཞེས་པའི་ལུང་བསྟན་དུས་ལུ་བབས་ཏེ་སྤྱི་ལོ་1637རབ་བྱུང་11པའི་མེ་མོ་གླང་གི་ལོ་ལུ་ལྗོངས་འདིའི་ཆོས་སྲིད་ཀྱི་ལྟེ་བ་ཐབས་ཤེས་ཆུ་བོ་གཉིས་འདུས་ཀྱི་སྦུག་ལུ་དཔལ་ལྡན་འབྲུག་པའི་གདན་ས་ལྟེ་བ་སྤུངས་ཐང་བདེ་བ་ཆེན་པོའི་ཕོ་བྲང་འདི་ཕྱག་བཏབ་གནང་། ནང་བསྟན་རྩ་དགེ་འདུན་གྱི་སྡེ་ཆེན་པོ་བཙུགས་ཏེ་སྐྱབས་རྗེ་མཁན་ཆེན་ཁྲི་རབས་དང་པ་པད་དཀར་འབྱུང་གནས་བསྐོ་བཞག་གནང་། རྗེ་དྲུང་པ་དམ་ཆོས་རྒྱལ་མཚན་ལུ་བཀའ་སྡོམ་མཛད་དེ་ཆོས་ཁྲིམས་དར་གྱི་མདུད་པ་བཞིན་དུ་བསྡམས་པའི་སྲོལ་བཏོད། ཕྱིའི་མངའ་འབངས་བདེ་བར་སྐྱོང་བའི་མི་བདག་སྡེ་སྲིད་དབུ་མཛད་ལུ་བཀའ་སྡོམ་མཛད་དེ་རྒྱལ་ཁྲིམས་གསེར་གྱི་གཉའ་ཤིང་བཏགས་པའི་ལྗིད་ཀྱིས་གནོན་པའི་བཀའ་སྲོལ་བཏོད་དེ། མདོར་ན་ལྷོ་ཁྲིམས་མེད་ལ་ཁྲིམས་དང་རྫ་ལུང་མེད་ལུ་ལུང་བཟློག་སྟེ། ལེགས་སྤྱད་དགེ་བའི་སྣང་བ་དར་ལ་ཕབ། ཆོས་སྲིད་ལུགས་གཉིས་ཀྱི་ཉི་ཟླའི་སྣང་བ་ད་ལྟའི་བར་དུ་དགུང་ལས་ཡོལ་བ་མེད་པའི་བཀའ་དྲིན་མཛད་དེ། སྔར་ཡུལ་ལུ་ལྷོ་མོན་མི་ལུ་མོན་པ་ཟེར་གྲགས་ཡོད་མི་དེ་དུས་དེ་ལས་བཟུང་སྟེ་ཡུལ་ལུ་འབྲུག་ཡུལ་དང་མི་ལུ་འབྲུག་པ་ཟེར་བའི་མཚན་གྱི་སྙན་གྲགས་ཀྱིས་ས་སྟེང་ཀུན་ལུ་ཁྱབ་སོང་ཡི། རྗེ་བླ་མ་དགུང་ལོ་45བཞེས་པའི་སྤྱི་ལོ་1638 རབ་བྱུང་11པའི་གི་ས་རྟ་ལུ་ཁ་བཞི་དབང་ལུ་འདུ་བའི་རྟེན་འབྲེལ་ལུ་དགོངས་ཏེ་འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་གི་རྫོང་བཞེངས། ཕྱི་ནང་མི་མཐུན་པའི་ཕྱོགས་ལས་རྣམ་པར་རྒྱལ་ཏེ་སྟོད་བོད་མངའ་རིས་ནས་སྨད་བལ་ཡུལ་ཚུན་ཚོད་དཔལ་ལྡན་འབྲུག་པའི་མངའ་འབངས་ལུ་བསྡུ་བར་མཛད་གནང་ནུག། རྗེ་བླ་མ་དགུང་ལོ་48བཞེས་པའི་སྤྱི་ལོ་1641ལུ་ཐིམ་ཕུག་རྡོ་སྔོན་རྫོང་ཕྱག་ཏུ་བཞེས། མཚན་བཀྲ་ཤིས་ཆོས་ཀྱི་ཕོ་བྲང་ཟེར་གསོལ་ཏེ་དཔལ་ལྡན་འབྲུག་པའི་གདན་ས་གཙོ་བོ་སྤུ་ན་ཁ་དང་ཐིམ་ཕུག་གཉིས་སྦེ་ཕྱེ་གནང་གནངམ་ཨིན། དེ་ལས་སྤ་གྲོ་རིན་སྤུངས་རྫོང་བཞེངས། སྟག་ཚང་སྒྲུབ་སྡེ་བཙུགས་ཏེ་སྦེ་ཡུལ་དབུས་ཀྱི་རྫོང་གཞིས་འདི་ཚུ་རིམ་པ་བཞིན་དུ་ཕྱག་བཏབ་གནང་ཞིནམ་ལས་ཆོས་སྲིད་ལུགས་གཉིས་ཀྱི་སྒོ་ལས་འབངས་རྣམས་བདེ་བར་སྐྱོང་བའི་བཀའ་དྲིན་མཛད་གནང་ཡི། དེ་བཟུམ་སྦེ་ཤར་ཕྱོགས་རྫོང་ཁག་ནང་ལུ་རྗེ་རང་གི་སྐུ་ཚབ་ཆོས་རྒྱལ་མི་འགྱུར་བརྟན་པ་དང་བླ་མ་རྣམ་སྲས་ཚུ་གིས་སྙིང་སྟོབས་དང་སྒྱུ་རྩལ་དུ་མའི་འཕྲུལ་གྱིས་སྦེ་ཆོས་རྩེ་རྫོང་། བྱ་དཀར་རྫོང་། ལྷུན་རྩེ་རྫོང་། བཀྲ་ཤིས་སྒང་རྫོང་། གཞོང་སྒར་རྫོང་། གཞལམ་སྒང་རྫོང་ལ་སོགས་པའི་རྫོང་གཞིས་འདི་ཚུ་ཕྱག་བཏབ་གནང་བ་གིས་མ་ཚད་པར་རྫོང་གཞིས་འདི་ཚུ་ནང་རྫོང་དཔོན་རེ་བསྐོས་ཏེ་སྦེ་བུམ་ཐང་སྡེ་བཞི། སྐུར་སྟོད་མདོ་བཞི། ཡང་རྩེ་ཚོ་ལྔ། བཀྲ་ཤིས་སྒང་ཚོ་10། གཞོང་སྒར་ཚོ་བདུན། མཁན་རིགས་རྣམ་གསུམ་སྦེ་བཅད་དེ་དཔལ་ལྡན་འབྲུག་པའི་གདུལ་ཞིང་ལུ་ཕུལ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་ཕྱོགས་ཐམས་ཅད་དུ་དར་ཞིང་རྒྱས་པར་མཛད་དེ་ཤར་ཕྱོགས་ཀྱི་ཡུལ་ཕྱོགས་རྣམས་ཞི་བདེ་གི་དཔལ་ལ་བཀོད་པའི་བཀའ་དྲིན་མཛད་གནང་ཡི། དེ་བཟུམ་སྦེ་མཐའ་མཚམས་མོན་གྱི་ཡུལ་ལུ་དར་དཀར་བཀྲ་ཤིས་གཡང་རྩེ་གི་རྫོང་ཕྱག་བཏབ་གནང་སྟེ་མོན་ཆོས་ཀྱི་གླིང་ལུ་བསྒྱུར་གནང་། བྱང་མགར་ས་ལུ་མགར་ས་བཀྲ་ཤིས་མཐོང་སྨོན་གྱི་རྫོང་གཞིས་ཕྱག་བཏབ་གནང་། གཞན་ཡང་གླིང་བཞི་གཡུལ་རྒྱལ་རྫོང་། སྤ་གྲོ་འབྲུག་རྒྱལ་རྫོང་། ནུབ་བརྡ་གླིང་རྫོང་། ཆུ་ཁ་རྡོ་བ་རྫོང་ལ་སོགས་པའི་ཡུལ་ཕྱོགས་སོ་སོ་གི་ས་གནས་ཀྱི་མེ་བཙའ་ལྟ་བུའི་རྫོང་གཞིས་འདི་ཚུ་ལ་ལུ་ཅིག་ཕྱག་བཏབ་གནང་ཚར། ལ་ལུ་ཅིག་ཕྱག་བཏབ་གནང་བཞིན་པ། ལ་ལུ་ཅིག་ཕྱིས་སུ་ཕྱག་བཏབ་གནང་དགོ་པའི་བཀའ་འདོམས་མཛད་གནང་ནུག། མདོར་ན་མཐུ་ཆེན་བླ་མ་ངག་དབང་རྣམ་རྒྱལ་དེ་མི་ལོ་35ཡི་རིང་ལུ་ཕྲིན་ལས་རྣམ་བཞིའི་སྒོ་འབུམ་ཕྲག་འབྱེད་དེ། དེ་བཞིན་གཤེགས་པའི་འཁོར་ལོ་10དང་ཆོས་ཀྱི་རྒྱལ་པོའི་འཁོར་ལོ་10ཟུང་དུ་འབྲེལ་བའི་སྒོ་ནས་མི་སྲུན་ཀླ་ཀློས་གང་བའི་ལྷོ་རོང་འདི་གསང་ཆེན་འོག་མིན་གྱི་ཞིང་དང་མཚུངས་པར་རྒྱལ་ཁབ་ཆོས་ཀྱི་གླིང་དུ་བསྒྱུར་གནང་། དེ་ཚུན་ཚོད་གཙང་མའི་དམག་ཐེངས་གསུམ། རི་བོ་དགའ་ལྡན་པའི་དམག་ཐེངས་གསུམ་འོང་སྟེ་འབད་རུང་བླ་མའི་མཐུ་དང་ཆོས་སྐྱོང་གི་ནུས་པ་ལུ་གླགས་མ་རྙེད་པར་ཆོས་རྗེ་དཔལ་ལྡན་འབྲུག་པའི་མཐུ་ལུ་བཟློག་ར་མི་ནུས་ཟེར་བའི་གཏམ་གྱིས་རྒྱ་བོད་ཧོར་གསུམ་ལུ་ཁྱབ་སོང་ནུག། ཕྱིན་ཆད་དཔལ་ལྡན་འབྲུག་པའི་བསྟན་པ་དང་རྒྱལ་ཁབ་འདི་ལུ་གླགས་ལྟ་མཁན་ག་དེ་སྦེ་བྱུང་སྟེ་འབད་རུང་ཕུགས་ལུ་གནོད་མི་ཚུགས་ཟེར་བའི་ཞལ་བཞེས་ཡང་མཛད་གནང་ཡི། དེ་ཚུན་ཚོད་དམག་ལུ་ཤི་མི་ཚུ་གི་དོན་ལུ་བྱེ་བ་མཆོད་རྟེན་བཞེངས། ལྷན་སྐྱེས་དུང་ཕྱུར་གྱི་འབུམ་སྡེ་བཙུགས་ཏེ་འབྲེལ་ཚད་ལམ་དང་འབྲས་བུ་ལུ་བཀོད་གནང་སྟེ་རྗེ་བླ་མ་དགུང་ལོ་58བཞེས་པའི་སྤྱི་ལོ་1651རབ་བྱུང་11པའི་ལྕགས་ཡོས་ཟླཝ་གསུམ་པའི་ཡར་ངོ་གི་ཚེས་10གི་ཉིནམ་འདི་ལུ་བླ་མ་ལྷ་དང་ཆོས་སྐྱོང་སྲུང་མའི་ལུང་བསྟན་དང་འཁྲིལ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ཐུགས་དམ་འོད་གསལ་གྱི་བུག་སྒོ་བསྡམས། རིམ་གཉིས་ཀྱི་རྣལ་འབྱོར་ལ་ཞུགས་ཏེ་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་ཚུལ་བསྟན། དེ་ལས་བསྟན་པའི་གཏད་རབས་རྗེ་མཁན་ཁྲི་རབས་དང་སྡེ་སྲིད་རིམ་པར་བརྒྱུད་པ་རྣམས་ཀྱིས་རྒྱལ་ཁབ་ཞི་བདེ་གི་དཔལ་ལ་བཀོད་དེ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་སྐྱོང་སྟེ་འབད་རུང་བརྒྱུད་འཛིན་གྱི་རྒྱལ་པོ་མེད་པར་རྒྱལ་སྲིད་ཧབ་ཐོབ་རྐྱབ་པའི་སྡེ་འཁྲུག་གིས་མི་སེར་བརྡབ་གསིག་རྐྱབ་སྟེ་བདེ་སྐྱིད་མེད་པར་གྱུར་པའི་སྐབས་གྲྭ་ཚང་འཕགས་པའི་དགེ་འདུན་དང་ཤར་ནུབ་གཞུང་གསུམ་གྱི་མི་སེར་སྤྱི་མཐུན་གྱིས་གསོལ་བ་བཏབ་སྟེ་གདན་ས་སྤུངས་ཐང་ཁ་ལུ་བརྒྱུད་འཛིན་གྱི་རྒྱལ་པོའི་སྲོལ་ཐོག་མར་བཏོད་པ་ནས་བཟུང་མཐུ་ཆེན་བླ་མ་བསམ་བཞིན་དུ་ཆོས་ཀྱི་རྒྱལ་པོའི་གཟུགས་སུ་བྱོན་པ་ལུང་བསྟན་ཅན་གྱི་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་རིམ་བྱོན་ཚུ་གིས་རྒྱལ་ཁབ་ཆོས་བཞིན་དུ་བསྐྱངས་གནང་བའི་བཀའ་དྲིན་ལུ་བརྟེན་དཔལ་ལྡན་འབྲུག་པའི་རྒྱལ་ཁབ་ཟེར་འཛམ་གླིང་མཐའ་དབུས་ཀུན་ལུ་གྲགས་ཡོད་པའི་བཀའ་དྲིན་སེམས་ལུ་དྲན་ཞིནམ་ལས་རྒྱལ་ཁབ་ནང་ལུ་སྤྱིར་གྱི་སངས་རྒྱས་ཀྱི་བསྟན་པ་དར་ཞིང་རྒྱས། སྒོས་སུ་མི་དབང་ཆོས་རྒྱལ་ཡབ་སྲས་སྐུ་ཚེ་བརྟན་ཅིང་རྒྱལ་ཁབ་ཞི་བདེ་དང་བདེ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་ཐུགས་སྨོན་མགྲིན་གཅིག་ཏུ་གནང་གནང་ཟེར་ཞུ་ནི་དང་། ཨོ་རྒྱན་རིན་པོ་ཆེའི་ཞལ་ལས་ཨོ་རྒྱན་ང་དང་རྟག་ཏུ་བཀའ་གྲོས་མཛད། དེ་དག་སུ་འཕྲད་བདེ་བ་ཅན་དུ་སྐྱེ་ཞེས་པའི་ལུང་བསྟན་ནང་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གི་ཞལ་ག་གིས་མཇལ་རུང་རིང་ལུགས་ག་གིས་འཛིན་རུང་ཁོང་ལུ་གསོལ་བ་ག་གིས་བཏབ་སྟེ་འབད་རུང་མི་དེ་བདེ་བ་ཅན་གྱི་ཞིང་ལུ་སྐྱེ་ཚུགསཔ་ཐག་ཆོད་ཨིན་ཟེར་གུ་རུ་རིན་པོ་ཆེ་གིས་གསུངས་གནང་ཡོདཔ་ལས་ད་རེས་ཀྱི་དུས་བཟང་པོ་འདི་ལུ་བདེ་བ་ཅན་གྱི་ཞིང་ལུ་སྐྱེ་ནི་གི་སྨོན་ལམ་གྱི་མཚམས་སྦྱར་གནང་བཀའ་དྲིན་བསྐྱང་གནང་ཟེར་ཞུ་ནི། གཅེས་པའི་རོ་ཁྱིའི་ཁྲིམས་ལུགས། སྤྱི་ལོ་2021སྤྱི་ཟླ་12པའི་ནང་རྒྱལ་ཁབ་མཐའ་དབུས་མེད་པར་རོ་ཁྱི་སྤྱང་འཁྱམས་སྡོད་མི་ཚུ་གི་བརྟག་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་720ཡོད་ས་ལས་26551དེ་ཇོ་བདག་ཡོད་པའི་རོ་ཁྱི་སྤྱང་འཁྱམས་སྡོད་མི་ཚུ་ཨིནམ་སྦེ་ཤེས་རྟོགས་བྱུང་ནུག། དེ་གིས་གཅེས་པའི་རོ་ཁྱི་ཇོ་བདག་ཚུ་བདག་འཛིན་མེདཔ་སྦེ་སྡོད་ཡོདཔ་དང་འགན་ཁུར་མ་འབག་པར་སྡོད་ཡོདཔ་སྦེ་སྟོནམ་ཨིན། དེ་འབདཝ་ལས་གཅེས་པའི་རོ་ཁྱིའི་ཁྲིམས་ལུགས་འདི་གིས་གཅེས་པའི་རོ་ཁྱི་ཇོ་བདག་ཚུ་ལུ་འགན་ཁུར་བཀལ་ཏེ་རྒྱལ་ཁབ་ནང་ལུ་རོ་ཁྱི་འཛིན་སྐྱོང་འདི་ཡར་དྲག་གཏང་ནི་ཨིན། སོ་ནམ་དང་ནགས་ཚལ་ལྷན་ཁག་གིས་ཁྲིམས་ལུགས་བཟོ་སྟེ་ཡོད་མི་དང་གཅིག་ཁར་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་གཉིས་ཀྱིས་གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་རོ་ཁྱི་འདི་ཐོ་བཀོད་འབད་དེ་ངེས་བཟུང་འབད་ཞིནམ་ལས་སྨན་ཁབ་བཙུགས་དགོཔ་དང་ཁྲིམས་ལུགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་ཡང་ཕོགཔ་ཨིན། གཅེས་པའི་རོ་ཁྱི་མའི་ཀྲོ་ཅིབ་བཙུགས་ནི་དང་ཐོ་བཀོད་འབད་ནིའི་སྐོར། གཅེས་པའི་རོ་ཁྱི་ཇོ་བདག་ག་ར་གིས་རང་སོའི་རོ་ཁྱི་ཚུ་མའི་ཀྲོ་ཅིབ་བཙུགས་ཏེ་ཐོ་བཀོད་འབད་དགོཔ་ཨིན། དེ་གིས་རོ་ཁྱི་ཚུ་གི་གཏན་འཇགས་ཀྱི་ངེས་བཟུང་ཐབས་བྲལ་སྦེ་ལཱ་འབདཝ་ཨིནམ་དང་དེ་ནང་ལུ་རོ་ཁྱི་འདི་དང་དེའི་ཇོ་བདག་གི་ཁ་གསལ་ཚུ་ཚུད་དེ་ཡོདཔ་ཨིན། རོ་ཁྱི་འདི་ཟླཝ་གསུམ་ལངམ་ད་ཡང་ན་བདག་དབང་འབད་དེ་ཟླཝ་གཅིག་གི་ནང་འཁོད་ལུ་ཐོ་བཀོད་འབད་དགོཔ་ཨིན། དེ་ལས་ས་གནས་ཀྱི་དབང་འཛིན་གྱིས་རོ་ཁྱི་འདི་ཐོ་བཀོད་འབད་བའི་ཉིནམ་ལས་འགོ་བཟུང་ཟླཝ་12ཀྱི་རིང་ལུ་ཆ་གནས་ཡོད་པའི་ལོ་ལྟར་གྱི་ཐོ་བཀོད་ལག་ཁྱེར་འདི་སྤྲོད་འོང་། གཅེས་པའི་རོ་ཁྱི་ཇོ་བདག་གིས་ཐོ་བཀོད་ཀྱི་དུས་ཡུན་འདི་རྫོགས་པའི་ཤུལ་ཟླཝ་གཅིག་གི་ནང་འཁོད་ལུ་བསྐྱར་གསོ་འབད་དགོཔ་ཨིན། འབྲེལ་བ་ཡོད་པའི་དབང་འཛིན་ཚུ་གིས་དྲིཝ་ད་ལུ་གཅེས་པའི་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་འཕྲོད་བསྟེན་ཤོག་བྱང་ཡང་ན་ཐོ་བཀོད་ཤོག་བྱང་འདི་སྟོན་ནི་མེད་པ་ཅིན་ཉེས་ཁྲིམས་དངུལ་ཀྲམ་500རེ་ཕོག། སྨན་ཁབ་བཙུགས་ནི་དང་འབུབ་སྨན་བྱིན་ཐངས་ཀྱི་སྐོར། སེམས་ཅན་གྱི་ནད་གཞི་མི་ཚུ་ལུ་འབུ་ཉེན་ཆེ་མི་ཚུ་ལས་བཀག་ཐབས་འབད་ནིའི་དོན་ལུ་དུས་ཚོད་ཁར་གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་སྨན་ཁབ་བཙུགས་ཏེ་འབུབ་སྨན་ཚུ་བྱིན་དགོཔ་ཨིན། དེ་ལས་སྨན་ཁབ་འདི་བཙུགས་ཚར་བའི་ཤུལ་ལུ་ཇོ་བདག་ཚུ་གིས་སྨན་ཁབ་བཙུགས་ཡོད་པའི་ལག་ཁྱེར་འདི་ཐོབ་འོང་། ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་རོ་ཁྱི་ཚུ་གི་ལྟག་ཀོ་ཁར་ཨ་རྟག་ར་ཀོ་ལར་བཏགས་ཏེ་བཞག་དགོཔ་ཨིན། རོ་ཁྱི་ཀོ་ལར་འདི་གྱང་གཏོར་ཤོར་ཡང་ན་ཧྲལ་ཏེ་ཡོད་པ་ཅིན་ཚབ་མ་བཙུགས་དགོཔ་འདི་གཅེས་པའི་རོ་ཁྱི་ཇོ་བདག་གི་འགན་ཁུར་ཨིན། རོ་ཁྱི་འདི་གིས་མི་ལུ་སོ་བཏབ་སྟེ་ཡོད་པ་ཅིན་རོ་ཁྱི་འདི་ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་ཐོ་ཚུ་མིའི་གསོ་བའི་མཐུན་རྐྱེན་ནང་ལུ་གཅེས་པའི་རོ་ཁྱི་ཇོ་བདག་གིས་སྟོན་དགོ། རོ་ཁྱི་འདི་སྨན་ཁབ་མ་རྐྱབ་པའི་ཁར་མི་ཚུ་ལུ་སོ་བཏབ་སྟེ་ཆོད་ནད་རེ་ཐོབ་པ་ཅིན་དེའི་ཟད་འགྲོ་ཚུ་ག་ར་གཅེས་པའི་རོ་ཁྱི་ཇོ་བདག་གིས་གཏང་དགོཔ་ཨིན། རོ་ཁྱི་འདི་སྨན་ཁབ་མ་རྐྱབ་པར་ཡོད་པ་ཅིན་རོ་ཁྱི་གིས་གཞན་ལུ་སོ་བཏབ་བྱིན་པ་ཅིན་ནདཔ་སྨན་བཅོས་འབད་ནི་ཟད་འགྲོ་ཡང་རོ་ཁྱི་ཇོ་བདག་གིས་གཏང་དགོཔ་ཨིན། དེ་མ་ཚད་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཇོ་བདག་ཚུ་གིས་ཁྲིམས་ལུགས་དང་མ་འཁྲིལ་བར་འབད་མི་དང་སྨན་ཁབ་ངེས་པར་དུ་བཙུགས་དགོ་མི་ལས་འགལ་བ་འབད་མི་ལུ་ཉེས་བྱ་ཕོག་ནི་ཨིན། རོ་ཁྱིའི་གཤག་བཅོས་ཀྱི་སྐོར། གཅེས་པའི་རོ་ཁྱི་ཕྱུ་གུ་ཆགས་ནི་གི་དོན་ལུ་མེན་མི་ག་ར་གཤག་བཅོས་འབད་དགོཔ་དང་ཕྱུ་གུ་ཆགས་ནི་གི་དོན་ལུ་ཨིན་པ་ཅིན་སྒོ་ནོར་ལས་ཁུངས་དང་གཅིག་ཁར་ཐོ་བཀོད་འབད་དགོཔ་ཨིན། དེ་ལས་ཕྱུ་གུ་ཆགས་པའི་སྐབས་ལུ་ཇོ་བདག་གིས་ལེགས་ཤོམ་སྦེ་བདག་འཛིན་འབད་དགོཔ་དང་རང་སྡོད་སའི་ཕྱི་ཁར་སྤྱང་འཁྱམས་ཏེ་བཏང་ནི་མི་འོང་། གཅེས་པའི་རོ་ཁྱི་ཚུ་ལེགས་ཤོམ་སྦེ་བདག་འཛིན་འབད་ཐངས་ཀྱི་སྐོར། གཅེས་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་ཚུ་ཨ་རྟག་ར་ཁོང་ར་སྡོད་སའི་མཐའ་འཁོར་ལུ་བཞག་དགོཔ་དང་མི་མ་འཛོམས་ས་ལས་ཕར་འབག་དགོ་པ་ཅིན་ཉེན་སྲུང་དང་ལྡནམ་སྦེ་མི་དང་མཐའ་འཁོར་ལུ་གནོད་པ་མ་བཀལཝ་སྦེ་བཞག་དགོཔ་དང་ཐགཔ་བཏགས་ཏེ་བཞག་དགོཔ་ཨིན། གཅེས་པའི་རོ་ཁྱི་ཚུ་ཁྲོམ་ཁ་ལས་ཕར་བཏང་ནི་ཡང་ཁྲིམས་འགལ་ཨིནམ་ལས་ཉེས་བྱ་ཚུ་ཕོག། གཅེས་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་འདི་སྣང་མེད་སྦེ་མི་མ་འཛོམས་ས་ལས་ཕར་བཏང་བཞག་པ་ཅིན་ཉིནམ་རེ་ལུ་རོ་ཁྱི་རེ་ལུ་ཉེས་བྱ་དངུལ་ཀྲམ་200ཕོག། དེ་ལས་རོ་ཁྱི་འདི་མི་མ་འཛོམས་ས་ལས་ཕར་འབག་པའི་སྐབས་ལེགས་ཤོམ་སྦེ་བདག་འཛིན་མ་འབད་བར་རོ་ཁྱི་གིས་གཞན་ལུ་གནོད་པ་རེ་བཀལ་ད་པ་ཅིན་ཉེས་བྱ་དངུལ་ཀྲམ་500ཕོག། ད་རུང་རོ་ཁྱི་ལུ་མི་ལུ་འབུ་ཉེན་ཆེ་བའི་ནད་གཞི་ཐོབ་ཡོད་མི་འདི་ཇོ་བདག་གིས་མནོ་བཞིན་བསམ་བཞིན་ར་མཐར་བཏང་བཞག་སྟེ་ གཞན་ལུ་སོ་བཏབ་ཡོད་པའི་ཁར་མི་མང་ལུ་རྒྱུག་སྐྱེལ་བྱུང་པ་ཅིན་ཉེས་བྱ་དངུལ་ཀྲམ་5000་ཕོག། ཤེས་ཅི་མཐོང་ཅི་ར་རོ་ཁྱི་འདི་ས་གནས་གཅིག་ལས་གཅིག་ནང་བསྐྱལ་བཞག་པ་ཅིན་ཉེས་བྱ་དངུལ་ཀྲམ་10000་ཕོག། སྤྱང་ཁྱི་ཚུ་ལུ་སྡོད་ཁྱིམ་བྱིན་ནི་དང་བདག་ལེན་འབད་དེ་གསོ་སྐྱོང་འབད་ཐངས་ཀྱི་སྐོར། སྒེར་གྱི་མི་ངོམ་གང་རུང་གི་ཁྱིམ་ནང་ལུ་སྤྱང་ཁྱི་ཚུ་སྡོད་བཅུག་སྟེ་ཡོད་པ་ཅིན་མི་ངོམ་འདི་གིས་རོ་ཁྱི་ཐོ་བཀོད་འབད་ཡོད་པའི་འཐུས་སྤྲོད་དགོཔ་དང་ཁོང་རའི་མིང་ཐོག་ཁར་རོ་ཁྱི་འདི་ཇོ་བདག་ཨིན་པའི་འགན་ཁུར་འབག་དགོཔ་ཨིན། དེ་འབདཝ་ད་ལུ་མི་ངོམ་འདི་གིས་ཇོ་བདག་ཨིན་ཟེར་ཁས་ལེན་མ་བཏུབ་པ་ཅིན་རོ་ཁྱི་འདི་བདག་འཛིན་མེད་པའི་སྤྱང་ཁྱི་སྦེ་བརྩི་འོང་། དེ་ལས་ས་གནས་ཀྱི་དབང་འཛིན་གྱིས་སྦེ་རོ་ཁྱི་འདི་གཤག་བཅོས་འབད་ཞིནམ་ལས་གཞན་མི་རོ་ཁྱི་གསོ་སྐྱོང་ཁང་ནང་བསྐྱལ་འོང་། ཁྱོད་ཀྱིས་སྤྱང་ཁྱི་ཚུ་བདག་འཛིན་དང་གསོ་སྐྱོང་འབད་ནི་ཨིན་པ་ཅིན་རོ་ཁྱི་གི་ཐོ་བཀོད་སྨན་ཁབ་བཙུགས་ནི་འབུབ་སྨན་གཤག་བཅོས་དང་མའི་ཀྲོ་ཅིབ་ཀྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་འོང་། འབྲུག་སེམས་ཅན་ཕན་བདེ་གནས་ཚད་དང་ལམ་སྟོན་2019་ཅན་མ་དང་འཁྲིལ་གཅེས་པའི་རོ་ཁྱི་ཇོ་བདག་ག་ར་གིས་རང་སོའི་རོ་ཁྱི་ལུ་ལེགས་ཤོམ་སྦེ་བདག་འཛིན་འབད་དེ་གསོ་སྐྱོང་འབད་དགོཔ་ཨིན། གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་རོ་ཁྱི་ལུ་སྡོད་སའི་ཁྱིམ་བཞེས་སྒོ་དུས་ཚོད་དང་དགའ་ཉམས་ཚུ་བྱིན་པའི་ཐོག་ལས་ཁོང་རའི་ཕན་བདེ་འདི་ཐོབ་ཚུགསཔ་སྦེ་བཟོ་དགོཔ་ཨིན། རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་གནས་ཚུལ་གཙོ་དོན་འདི་ཞུ་གེ། བདེ་སྲུངཔ་ཚུ་གིས་མགར་ས་རྫོང་ཁག་ཁ་སྨད་རྒེད་འོག་ནང་ལུ་ཏེ་དམ་སྦྱིས་དང་རྒྱ་བི་ས་སྤྱི་འོག་ཚུ་ནང་ལུ་ཏེ་ཞིང་ཆུ་བསྐྱལ་དོ་ཡོདཔ་ཨིན་མས། ཏེ་འཛམ་གླིང་ནང་ལུ་ནད་གཞི་ཀོ་བིཌ་19་ཐོབ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ་ཏེ་ཞུ་གེ། བདེ་སྲུང་རྒྱལ་ཡོངས་ཞབས་ཏོག་ཆུའི་ལས་འགུལ་འདི་འགོ་བཙུགས་ཞིནམ་ལས་ཚུར་ཏེ་རྒྱལ་ཁབ་ནང་ལུ་གཡུས་ཚན་མང་ཤོས་ཅིག་ནང་ལུ་ར་ཏེ་འཐུང་ཆུ་དང་ཞིང་ཆུ་བརྟན་ཏོག་ཏོ་སྦེ་ཐོབ་ཚུགས་ཏེ་ཡོདཔ་ཨིན། ཏེ་ད་རེས་བདེ་སྲུངཔ་ཆ་ཁྱབ་ཀྱིས་ཏེ་མགར་ས་རྫོང་ཁག་ཁ་སྨད་རྒེད་འོག་ནང་ལུ་དམ་སྦྱིས་དང་རྒྱ་བི་ས་སྤྱི་འོག་ཚུ་ནང་ལུ་ཏེ་ཞིང་ཆུ་བསྐྱལ་དོ་ཡོདཔ་ཨིན་མས། ཏེ་སྤྱི་འོག་དེ་ཚུ་ནང་ལུ་ས་ཆ་བཅུད་དང་ལྡནམ་སྦེ་ཡོད་དེ་ར་འབད་རུང་ཏེ་ཞིང་ཆུ་མེད་ནི་དེ་གིས་ས་གཞི་ཚུ་ལཱ་བཀོལ་མ་ཚུགས་པར་འདུག། ཁང་སྨད་རྒེད་འོག་ནང་སིབ་སྦྱིས་ནང་ཞིང་ཆུའི་ལས་འགུལ་གྱི་ས་གླང་རྟེན་འབྲེལ་འདི་གཟའ་ལྷགཔ་གི་ཚེ་བརྩིས་ནུག། ཞིང་ཆུ་འདི་ཡང་ད་རེས་སིབ་སྦྱིས་ནང་ལུ་ཡོད་པའི་ཀ་ཁ་ལས་སྐྱེ་ནི་ཨིནམ་ད་དེ་ཡང་རྒྱ་བི་ས་སྤྱི་འོག་ལས་ཀི་ལོ་མི་ཊར་4དེ་ཅིག་གི་ས་ཁར་ཨིན་མས། ལས་འགུལ་འདི་ནང་བདེ་སྲུངཔ་80དེ་ཅིག་གིས་དམག་མི་ཚུ་དང་གཅིག་ཁར་ལཱ་འབད་ནི་ཨིན་མས། ད་ལྟོ་ཚུན་ཚོད་མི་ཚུ་གིས་ཞིང་ཆུ་བརྟན་ཏོག་ཏོ་ཅིག་ཐོབ་པའི་རེ་བ་བསྐྱེད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་ཞིང་ཆུའི་དབྱེ་བ་ལེགས་ཤོམ་མེདཔ་ལས་འཕྲལ་འཕྲལ་ར་བསུབས་ཏེ་ལུསཔ་མས་ཟེར་བཤད་ཅི། ད་གྱང་ལཱ་འགོ་བཙུགས་གྱང་ལཱ་མཇུག་བསྡུ་བསྡུ་གི་ནང་ཁའི་ནང་ལུ་ཅིག་ཚར་ཆ་ཏེ་སྐབས་འདི་ཚར་བཞི་ལྔ་ད་ཆར་ཆུ་ཤུགས་སྦེ་རྐྱབ་པའི་དུས་ཚོད་ནང་ལུ་ཏེ་ཉུངམ་ར་ཚར་གསུམ་བཞི་འདི་མ་པ་ལས་འགྱོ་དགོ་ཟེར་ཞུ་ནི་ལགས། ཏེ་ང་བཅས་ར་མི་ཕུད་རྡོག་གཉིས་དེམ་ཅིག་འབད་ནི་ལས་ཏེ་ད་གཅིག་ཡར་ཆུ་བཙུགས་པར་འགྱོ་གཅིག་ནཱ་སྡོད་སྦེ་འབད་ནི་ལས་ཏེ་ང་བཅས་ལཱ་འབད་ནི་ལས་གནམ་མེད་ས་མེད་ཐོ་ཕོག་དོ་ཟེར་ཞུ་ནི་ལགས། ལཱ་བཀལ་བ་ལྟོ་བཞག་ཉིནམ་གཉིས་གསུམ་གསུམ་ཡར་ལས་ཚུར་ཆུ་བཀལ་བ་ཏེ་ཆུ་ཁམས་བཀལ་མི་ཚུགས་ལགས། ཏེ་མི་ལ་མི་ཕམ་རྒན་གྱི་ཆ་ཁྱབ་ཏེ་ཆེ་ས་དོ་རུང་ཆེ་ཚུགས་དགོ་ཏེ་ལགས། རང་ལཱ་འབད་མ་ཤེས་པ་ལགས། ཨ་ནི་དཀའ་ངལ་ཅིག་ཨིན་ལགས། ཏེ་ནཱ་ཞིང་ཁ་ལུ་ལཱ་འབད་མ་ཚུགས་པའི་དཀའ་ངལ་ཅིག་ལགས། ད་རེས་ནངས་པ་ཆུ་འདི་བརྟན་ཏོག་ཏོ་སྦེ་ལྷོད་དེ་གི་སྦེ་འབད་བ་ཅིན་ཏེ་ང་བཅས་ཀྱིས་ཞིང་སྤེལ་མ་ཚུགས་རུང་སྤེལ་ལགས། ཏེ་ཧེ་མ་འབདཝ་ད་ཆུའི་དཀའ་ངལ་ཐོན་དོ་མས་ལགས། ཏེ་ད་འདི་མ་པ་ལས་སོ་ནམ་ལཱ་འདི་ལུ་ཏེ་ཤུགས་བཏོན་ཏེ་གི་མནོ་བསམ་ཅིག་ར་ང་བཅས་དེ་སྦེ་བཏང་དོ་ལགས། ང་བཅས་ནཱ་སའི་ཆ་ཚད་དང་བསྟུན་འབདཝ་ད་གནམ་མེད་ས་མེད་ཆར་ཆུ་འབད་ནི་འདི་གིས་ཏེ་ཆུ་རུད་ཐོན་ཨ་ནི་འབད་ནི་འདི་གིས་ཏེ་ལོ་ལྟར་བཞིན་དུ་ཆག་འབག་འགྱོ་འགྱོ་ས་ཡོད་པས་ལགས། ལོ་ལྟར་གྱི་ཆ་དངུལ་ནང་ལས་ཏེ་ང་བཅས་ལས་བརྒྱ་ཆ་ལས་50དེམ་ཅིག་ཏེ་ང་བཅས་ཀྱིས་ཆུའི་གཡོག་དང་ཨ་ནི་བཟུམ་བཟོ་སྐྲུན་འབད་ནི་ནང་ལུ་ར་བཏང་སྟེ་ཡོད་ཟེར་ཞུ་དོ། ཏེ་ང་བཅས་ཀྱི་འཆར་གཞི་གི་ལས་སྣ་སོ་སོ་འབད་ནི་ནང་ལུ་གནམ་མེད་ས་མེད་ཏེ་ཐོ་ཕོག་སྟེ་སྦེ་ཡོད་ཟེར་ཞུ་དོ་ལགས། སོ་ནམ་འགོ་དཔོན་ཚུ་གིས་འབད་རུང་དམ་སྦྱིས་དང་རྒྱ་བི་ས་སྤྱི་འོག་ནང་ཆུའི་དཀའ་ངལ་ཡོདཔ་ལས་ས་གཞི་བརྒྱ་ཆ་20དེ་ཅིག་སྟོངམ་སྦེ་བཞག་སྟེ་ཡོད་ཟེར་བཤད་ཅི། ཏེ་སྤྱི་འོག་འདི་ཚུ་ནང་ཆུ་གཞི་ཨེ་ཀར་60ལྷགཔ་ཅིག་དང་སྐམ་གཞི་ཨེ་ཀར་80ལྷགཔ་ཅིག་ཡོདཔ་ཨིན་མས། ང་བཅས་ཀྱི་སོ་ནམ་གྱི་ད་ལྟོ་སྤང་ལ་ལུ་ཅིག་སྤང་བཞག་སྟེ་ཡོད་ཞུ་ནི་ལགས། ད་ཨ་ནཱ་ལུ་མི་སེར་འདི་ཚུ་གིས་སྤྲོ་བ་བསྐྱེད་དེ་གི་སྦེ་ཏེ་སྤང་འདི་ཚུ་ལུ་སྤང་ནང་ལུ་ད་ང་བཅས་ཀྱི་སོ་ནམ་གྱི་ལོ་ཐོག་འདི་བཙུགས་སྦེ་ཏེ་ང་བཅས་ཀྱི་སོ་ནམ་གྱི་ཐོན་སྐྱེད་འདི་ཚུ་ཡར་རྒྱས་འགྱོ་ཚུགས་ཞུ་ནི་ལགས། ཨ་ནི་ལས་འགུལ་ལེགས་ཤོམ་གྲུབ་འབད་བ་ཅིན་དེ་ལས་ཁོང་གི་ལྕང་ལཱ་འདི་ཚུ་ཡང་དུས་ཚོད་ཁར་རྐྱབ་ཚུགས་ཞུ་ནི་ལགས། ལས་འགུལ་གསརཔ་འདི་ནང་ཆུའི་ཀ་ཁ་ལུ་ཆུ་མཛོད་ཁང་ཅིག་རྐྱབ་ཞིནམ་ལས་ཆུ་འདི་ཆུ་དུང་ལག་ལེན་འཐབ་སྟེ་བཀྲམ་ནི་ཨིན་མས། ཏེ་ལས་འགུལ་འདི་སང་ཕོད་ལོ་འགོ་བཙུགས་ཁམས་ཅིག་ཁར་ལུ་མཇུག་བསྡུ་ཚུགས་པའི་རེ་བ་འདུག། ད་ལྟོ་ཚུན་ཚོད་བདེ་སྲུང་རྒྱལ་ཡོངས་ཞབས་ཏོག་ཆུའི་ལས་འགུལ་གྱིས་རྒྱལ་ཁབ་ནང་འཁོད་ལུ་འཐུང་ཆུ་དང་ཞིང་ཆུའི་ལས་འགུལ་31མཇུག་བསྡུ་ཡོདཔ་ཨིན་མས། དེ་ལས་མགར་ས་གིས་ཆུའི་ལས་འགུལ་འདི་བརྩིས་ཏེ་ད་རེས་ལས་འགུལ་བརྒྱད་ལཱ་འབད་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཨེ་ཤི་ཡན་རྐང་རྩེད་ཚོགས་པའི་གི་ཨེ་ཤི་ཡན་ཀབ་ཀྱི་ཏེ་སྔོན་འགྲོའི་རྩེད་འགྲན་ནང་ལུ་འབྲུག་པའི་གི་ལོ་20མན་ཆད་འབད་མི་ཏེ་ཕོ་སྐྱེས་ཚུ་གི་སྡེ་ཚན་གྱི་འགྲན་བསྡུར་གསུམ་པ་འདི་ཏེ་ཁ་ཙ་ཀ་ཊར་ལས་ཕམ་ཡོདཔ་ཨིན་མས། ཏེ་ཀ་ཊར་གྱི་སྡེ་ཚན་གྱིས་ཏེ་གོལ་དྲུག་བཙུགས་ཡོདཔ་ད་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པས། ཏེ་འབྲུག་པའི་སྡེ་ཚན་གྱིས་ད་ལྟོ་ཚུན་ཚོད་ཏེ་རྩེད་འགྲན་གཅིག་རྒྱལ་ཏེ་ར་འབད་རུང་ཏེ་གཉིས་ཕམ་ཡོདཔ་ལས་སྡེ་ཚན་གྱི་དབྱེ་ཁག་ནང་ལུ་ཨང་བཞི་པ་ནང་ཡོདཔ་ལས་ཏེ་ཤུལ་མ་གི་སྐོར་ཐེངས་ནང་ལུ་ལྷོད་ཚུགས་ཚུགསཔ་འདྲཝ་ཅིག་མེདཔ་ཨིན་མས། ཏེ་སྡེ་ཚན་འདི་གིས་རྩེད་འགྲན་མཇུག་འདི་ཏེ་གཟའ་ཉིམ་གི་ཚེ་བྷ་རེན་དང་གཅིག་ཁར་རྩེད་ནི་ཨིན་མས། ཏེ་ད་རེས་ཀྱི་སྐོར་ཐེངས་ནང་ལུ་ཏེ་སྡེ་ཚན་44གྱིས་གྲལ་ཁར་གཏོགས་ཏེ་ཡོདཔ་ད་འདི་ནང་ལས་ཏེ་སྡེ་ཚན་16རྐྱངམ་ཅིག་ཤུལ་མ་གི་སྐོར་ཐེངས་ནང་ལུ་ལྷོད་ནི་ཨིན་མས། འཛམ་གླིང་ནང་ལུ་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་འདི་ཏེ་མར་ཕབ་འགྱོ་དོ་ཡོདཔ་ཨིནམ་ད་ཏེ་འདི་ཡང་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ཧེ་མ་གི་བདུན་ཕྲག་ནང་ལུ་ཏེ་ནད་གཞི་ཐོབ་མི་གསརཔ་གི་གྱངས་ཁ་འདི་དེ་གི་ཧེ་མ་གི་བདུན་ཕྲག་དང་ཕྱདཔ་ད་ཏེ་བརྒྱ་ཆ་28ཀྱིས་མར་ཕབ་སོང་ཡོདཔ་ཨིན་མས། ཏེ་དེ་གུ་སྤྱི་ལོ་2020གི་སྤྱི་ཟླ་གསུམ་པ་ལས་ཚུར་ད་ལྟོ་ཚུན་ཚོད་བདུན་ཕྲག་རེ་ནང་ལུ་ནད་གཞི་དེ་ལུ་བརྟེན་ཏེ་གིས་སྦེ་མི་ཤི་རྐྱེན་བྱུང་མི་དེ་ཡང་ཏེ་དམའ་ཤོས་ཅིག་ལུ་བབས་ཏེ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གསོ་བའི་ལས་སྡེ་གིས་སྤྱི་ཟླ་འདི་གི་སྤྱི་ཚེས་5ལས་11ཚུན་འཛམ་གླིང་ནང་མི་11000དེ་ཅིག་ཤི་ཡོདཔ་སྦེ་ཐོ་བཀོད་འབད་ནུག། དེ་ཡང་དེ་གི་ཧེ་མའི་བདུན་ཕྲག་དང་ཕྱདཔ་ད་བརྒྱ་ཆ་22ཀྱིས་མར་ཕབ་སོང་ཡོདཔ་ཨིན་མས། ཏེ་སྤྱི་ཟླ་བརྒྱད་པའི་སྤྱི་ཚེས་29ལས་ད་རེས་ཟླཝ་གི་སྤྱི་ཚེས་4ཚུན་ཚོད་བདུན་ཕྲག་གཅིག་ནང་ནད་གཞི་ཐོབ་མི་གསརཔ་གི་གྱངས་ཁ་དེ་ས་ཡ་བཞི་དང་འབུམ་གཉིས་དེ་ཅིག་འབད་ས་ལས་སྤྱི་ཟླ་འདི་གི་སྤྱི་ཚེས་5ལས་11ཚུན་བརྒྱ་ཆ་28ཀྱིས་མར་ཕབ་སོང་ནུག་ཟེར་ཨིན་མས། འཛམ་གླིང་གསོ་བའི་ཚོགས་པ་གི་ཡོངས་ཁྱབ་མདོ་ཆེན་ཊེ་ཌོ་རོསི་ཨ་དྷ་ནོམ་གྱིས་སླབ་མི་ནང་ད་ལྟོ་ནད་ཡམས་འདི་མཇུག་བསྡུ་བའི་དུས་ཚོད་གུ་མ་ལྷོད་ཟེར་ཨིན་རུང་གནས་སྟངས་འདི་ལེགས་ཤོམ་འགྱོ་དོ་ཟེར་ཨིན་མས། ཨིན་རུང་ཁོ་གིས་བཤད་མི་ནང་རྒྱལ་ཁབ་ཚུ་གིས་ནད་གཞི་བརྟག་དཔྱད་འབད་ནི་དང་སྨན་ཁབ་རྐྱབ་ནི་དེ་ལས་སྨན་བཅོས་འབད་ནི་ཚུ་ནང་ལུ་ཡ་མེད་བཙོང་སྟེ་སྡོད་པ་ཅིན་ནད་འབུབ་ཀྱི་རྣམ་པ་མང་སུ་སྦེ་ཐོན་ནི་དང་ཤི་རྐྱེན་ཡང་ལེ་ཤ་བྱུང་ནི་གི་ཉེན་ཁ་ཡོད་ཟེར་ཨིན་མས། སྤྱི་ལོ་2019ལོ་མཇུག་ལུ་ནད་ཡམས་འདི་ཐོན་ཞིནམ་ལས་ཚུར་འཛམ་གླིང་ནང་མི་ས་ཡ་600ལྷགཔ་ཅིག་ལུ་ནད་གཞི་ཐོབ་སྟེ་ཡོདཔ་ད་དེ་ནང་ལས་མི་ས་ཡ་ཕྱེད་དང་བདུན་དེ་ཅིག་ཤི་ཡོདཔ་ཨིན། ཏེ་ནད་ཡམས་འདི་གིས་འཛམ་གླིང་གི་དཔལ་འབྱོར་དང་གསོ་བའི་ལམ་ལུགས་གུ་ལུ་བྱེམ་སྦོམ་སྦེ་ཕོག་སྟེ་ཡོདཔ་ཨིན། ནད་གཞི་ཀོ་བིཌ་19འདི་མི་མང་གསོ་བའི་གློ་བུར་གྱི་གནས་སྟངས་མེན་ཟེར་གསལ་བསྒྲགས་འབད་ནིའི་འགན་ཁུར་འདི་འཛམ་གླིང་གསོ་བའི་ཚོགས་པ་ལུ་ཕོགཔ་ཨིན་རུང་ད་རེས་ཚོགས་པ་དེ་གི་ཧོངས་ལས་ག་ནི་ཡང་མ་སླབ་པའི་ཁར་རྒྱལ་ཁབ་ཚུ་གིས་ནད་ཡམས་འདི་མཇུག་བསྡུ་ནི་ནང་ལུ་འབད་དགོཔ་བཅའ་དགོཔ་ཁག་དྲུག་གསལ་བསྒྲགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། པ་ཀི་སི་ཐན་ལུ་ཁ་ཙ་ཁ་ཉིནམ་ཆུ་རུད་སྦོམ་སྦེ་ཐོན་མི་གི་ཤུལ་ཏེ་གསོ་བའི་མཁས་མཆོག་ཚུ་གིས་གསོ་བའི་གི་སྟབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་ཉེན་བརྡ་འབད་ནུག། ཏེ་རྒྱལ་ཁབ་དེ་གི་ས་གནས་ཁག་ཚུ་ནང་ལུ་སྲོག་སྐྱབས་ཀྱི་ལཱ་ཚུ་འབདཝ་འབད་ས་ར་ཡོདཔ་ད་ཏེ་གསོ་བའི་འགོ་དཔོན་ཚུ་གིས་ཌེང་གི་དང་ཚད་ནད་དེ་ལས་ཕོཝ་གང་ནི་གི་ནད་གཞི་ཐོབ་མི་ཏེ་ཡར་སེང་འགྱོ་དོ་ཡོདཔ་སྦེ་སྙན་ཞུ་འབད་ནུག། སྤྱི་ཟླ་དྲུག་པའི་ཟླཝ་ཕྱེད་ལས་ཆུ་རུད་ཐོན་མི་དེ་གིས་མི་ས་ཡ་33ལུ་ཐོ་ཕོག་སྟེ་ཡོདཔ་ད་མི་སྟོང་ཕྲག་ཕྱེད་དང་གཉིས་དེ་ཅིག་ལུ་ཤི་རྐྱེན་བྱུང་ནུག། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ས་གནས་ཐེམ་ཐེ་ཁ་ལས་ཕར་བསྐྱལ་ཡོད་མི་མང་ཤོས་ཅིག་ར་ཆུ་འཁྱིལ་སའི་སྦོ་ལོགས་ཁར་སྡོད་མི་ཚུ་ཨིནམ་སྦེ་བཀོད་ནུག། ཏེ་ཚད་པའི་ནད་གཞི་ཌེང་གུ་གིས་སྦེ་མི་ཚུ་ཤི་ནི་འགོ་བཙུགས་ཏེ་ཡོདཔ་མ་ཚད་གྱངས་ཁ་དེ་ཡང་ཉིན་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སིནྡ་མངའ་སྡེ་གི་ལྷོ་ཕྱོགས་ཁ་ཐུག་ལུ་གསོ་བའི་འགོ་དཔོན་ཚུ་གིས་ཌེང་གུ་ནད་གཞི་ཐོབ་མི་སྟོང་ཕྲག་བཞི་མ་ལངམ་ཅིག་སྙན་ཞུ་འབད་དེ་ཡོདཔ་ད་དེ་ནང་ལས་མི་དགུ་དེ་ཅིག་ལུ་ཤི་རྐྱེན་བྱུང་ཡོད་པའི་ཁར་མང་ཤོས་ཅིག་ར་སྙན་ཞུ་མ་འབད་བར་ལུས་དོ་འོང་ཟེར་བའི་ཚ་གྱང་འདུག། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་པ་ཀི་སི་ཐན་གྱི་དྲུང་འཚོ་ཚུ་ད་ལས་ཕར་གནས་སྟངས་དེ་ཧེང་སྐལ་ར་སྐྱོ་སུ་ཐོན་ནི་ཨིན་མས་ཟེར་ཚ་གྱང་ལངས་ཏེ་འདུག་ཟེར་ཨིན་མས། ཏེ་ས་གི་ཁུག་ཚུ་ནང་ལས་ཕར་ལམ་མང་ཤོས་ཅིག་ར་གཡོག་བཀོལ་མ་བཏུབ་སྦེ་ཐལ་ཏེ་ཡོདཔ་ལས་མི་ཚུ་ཡང་གསོ་བའི་ཞབས་ཏོག་ཐོབ་མ་ཚུགས་པར་དཀའཝ་སྤྱད་དོ་ཡོདཔ་ཨིན་མས། མི་བརྒྱ་ལས་བཅད་མི་ཚུ་གིས་ཆུ་རུད་མ་ལྷོད་མི་ས་གནས་ཚུ་ནང་ལུ་གནས་སྐབས་ཀྱི་སྒར་ཚུ་བཅགས་ཏེ་ཡོདཔ་ཨིན་རུང་ཁོང་ཆ་ཁྱབ་ལུ་བཞེས་སྒོ་དང་ཆུ་གཙང་ཏོག་ཏོ་ཚུ་མ་ཐོབ་པར་ཡོདཔ་ཨིན་མས། པ་ཀི་སི་ཐན་ལུ་ཆུ་རུད་དེ་སྦེ་ཐོན་མི་དེ་གནམ་གཤིས་འགྱུར་བ་གིས་འབདཝ་ད་ཨིནམ་སྦེ་བཤད་དེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་འཛམ་གླིང་རྒྱལ་ཁབ་ཚུ་གིས་པ་ཀི་སི་ཐན་ལུ་ཆ་རོགས་འབད་དགོཔ་དེ་ཁག་ཆེ་ཟེར་བཤད་ནུག། ཁོ་གིས་བཤད་མི་ནང་རྒྱལ་ཁབ་ཕྱུགཔོ་ཚུ་གིས་པ་ཀི་སི་ཐན་བཟུམ་མའི་རྒྱལ་ཁབ་སྤྱང་ཀ་ཚུ་ལུ་གྲོགས་རམ་འབད་ཞིནམ་ལས་ད་རེས་ཀྱི་རྐྱེན་ངན་དེ་ལས་ཐར་ཚུགསཔ་ཅིག་འབད་དགོ་ཟེར་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་སིནྡ་མངའ་སྡེ་ནང་ལུ་ཆུའི་ཚད་མར་ཕབ་འགྱོ་ཚུན་ཚོད་ཟླཝ་ལས་བཅད་དེ་འགོར་ནི་ཨིན་མས་ཟེར་ཉེན་བརྡ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ཚར་གཅིག་ཕུལ་གེ། བདེ་སྲུངཔ་ཚུ་གིས་ཏེ་མགར་ས་རྫོང་ཁག་ཁ་སྨད་རྒེད་འོག་ནང་ལུ་དམ་ཅིག་དང་ཏེ་རྒྱ་བོད་ས་སྤྱི་འོག་ཚུ་ནང་ལུ་ཞིང་ཆུ་བསྐྱལ་དོ་ཡོདཔ་ཨིན་མས། འཛམ་གླིང་ནང་ལུ་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་དེ་མར་ཕབ་འགྱོ་དོ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཏེ་གློག་འགེབས་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཏེ་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་7པའི་གི་21གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་སྡོད་གནས་སྤོ་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལེགས་པའི་གི་བསྟུན་གྲོས་འབད་ནི་དང་ཏེ་གཡང་ཁ་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་འབད་བ་ཅིན་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་དེ་ལས་ཉི་མ་ཆུ་ཚོད་11དང་སྐར་མ་37ལས་འབད་བ་ཅིན་ཏེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་22ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་མི་ཁར་ས་དང་དབྱིབས་ལག་སྟོང་ཡང་ཕོག་དོ་ཡོདཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་ཞིང་ཁ་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་ཉི་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་ལས་རིམ་དེ་ཚུ་ཕུལ་འོང་ཟེར་ན། གཅེས་པའི་རོ་ཁྱིའི་ཁྲིམས་ལུགས་སྤྱི་ལོ་2021 སྤྱི་ཟླ་12པའི་ནང་རྒྱལ་ཁབ་མཐའ་དབུས་མེད་པར་རོ་ཁྱི་རྐྱང་འཁྱམས་སྡོད་མི་ཚུ་གིས་བརྟག་ཞིབ་འབད་བའི་སྐབས་ལུ་རྐྱང་ཁྱི་ཡོངས་བསྡོམས་72000 ཡོད་ས་ལས་46951 འདི་ཇོ་བདག་ཡོད་པའི་རོ་ཁྱི་རྐྱང་འཁྱམས་སྡོད་མི་ཚུ་ཨིནམ་སྦེ་ཤེས་རྟོགས་བྱུང་ནུག། དེ་གིས་གཅེས་པའི་རོ་ཁྱི་ཇོ་བདག་ཚུ་བདག་འཛིན་མེདཔ་སྦེ་སྡོད་ཡོདཔ་དང་འགན་ཁུར་མ་འབག་པར་སྡོད་ཡོདཔ་སྦེ་སྟོནམ་ཨིན། དེ་འབདཝ་ལས་གཅེས་པའི་རོ་ཁྱིའི་ཁྲིམས་ལུགས་འདི་གིས་གཅེས་པའི་རོ་ཁྱི་ཇོ་བདག་ཚུ་ལུ་འགན་ཁུར་བཀལ་ཏེ་རྒྱལ་ཁབ་ནང་ལུ་རོ་ཁྱི་འཛིན་སྐྱོང་འདི་ཡར་དྲག་གཏང་ནི་ཨིན། སོ་ནམ་དང་ནགས་ཚལ་ལྷན་ཁག་གིས་ཁྲིམས་ལུགས་བཟོ་སྟེ་ཡོད་མི་དང་གཅིག་ཁར་འབྲུག་གི་སྒོ་ནོར་བཅའ་ཁྲིམས་2001 ཅན་མ་དང་བཅའ་ཡིག་དང་སྒྲིག་གཞི་2017 ཅན་མ་གཉིས་ཀྱིས་གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་རོ་ཁྱི་འདི་ཐོ་བཀོད་འབད་དེ་ཉེས་བཟུང་འབད་ཞིནམ་ལས་སྨན་ཁབ་བཙུགས་དགོཔ་དང་ཁྲིམས་ལུགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་ཡང་ཕོགཔ་ཨིན། གཅེས་པའི་རོ་ཁྱི་མའི་ཀྲོ་ཅིབ་བཙུགས་ནི་དང་ཐོ་བཀོད་འབད་ནིའི་སྐོར། གཅེས་པའི་རོ་ཁྱི་ཇོ་བདག་ག་ར་གིས་རང་སོའི་རོ་ཁྱི་ཚུ་མའི་ཀྲོ་ཅིབ་བཙུགས་ཏེ་ཐོ་བཀོད་འབད་དགོཔ་ཨིན། དེ་གིས་རོ་ཁྱི་ཚུ་གི་གཏན་འཇགས་ཀྱི་ཉེས་བཟུང་འཐབ་རྩོད་སྦེ་ལཱ་འབདཝ་ཨིནམ་དང་དེ་ནང་ལུ་རོ་ཁྱི་འདི་དང་དེའི་ཇོ་བདག་གི་ཁ་གསལ་ཚུ་ཚུད་དེ་ཡོདཔ་ཨིན། རོ་ཁྱི་འདི་ཟླཝ་གསུམ་ལངམ་ད་ཡང་ན་བདག་དབང་འབད་དེ་ཟླཝ་གཅིག་གི་ནང་འཁོད་ལུ་ཐོ་བཀོད་འབད་དགོཔ་ཨིན། དེ་ལས་ས་གནས་ཀྱི་དབང་འཛིན་གྱིས་རོ་ཁྱི་འདི་ཐོ་བཀོད་འབད་བའི་ཉིནམ་ལས་འགོ་བཟུང་ཟླཝ་12ཀྱི་རིང་ལུ་ཆ་གནས་ཡོད་པའི་ལོ་ལྟར་གྱི་ཐོ་བཀོད་ལག་ཁྱེར་འདི་སྤྲོད་འོང་། གཅེས་པའི་རོ་ཁྱི་ཇོ་བདག་གིས་ཐོ་བཀོད་ཀྱི་དུས་ཡུན་འདི་རྫོགས་པའི་ཤུལ་ཟླཝ་གཅིག་གི་ནང་འཁོད་ལུ་བསྐྱར་གསོ་འབད་དགོཔ་ཨིན། འབྲེལ་བ་ཡོད་པའི་དབང་འཛིན་ཚུ་གིས་དྲིཝ་ད་ལུ་གཅེས་པའི་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་འཕྲོད་བསྟེན་ཤོག་བྱང་ཡང་ན་ཐོ་བཀོད་ཤོག་བྱང་འདི་སྟོན་ནི་མེད་པ་ཅིན་ཉེས་ཁྲིམས་དངུལ་ཀྲམ་500རེ་ཕོག། སྨན་ཁབ་བཙུགས་ནི་དང་འབུབ་སྨན་བྱིན་ཐངས་ཀྱི་སྐོར། སེམས་ཅན་གྱི་ནད་གཞི་མི་ཚུ་ལུ་འབུ་ཉེན་ཆེ་མི་ཚུ་ལས་བཀག་ཐབས་འབད་ནིའི་དོན་ལུ་དུས་ཚོད་ཁར་གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་སྨན་ཁབ་བཙུགས་ཏེ་འབུབ་སྨན་ཚུ་བྱིན་དགོཔ་ཨིན། དེ་ལས་སྨན་ཁབ་འདི་བཙུགས་ཚར་བའི་ཤུལ་ལུ་ཇོ་བདག་ཚུ་གིས་སྨན་ཁབ་བཙུགས་ཡོད་པའི་ལག་ཁྱེར་འདི་ཐོབ་འོང་། ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་རོ་ཁྱི་ཚུ་གི་ལྟག་ཀོ་ཁར་ཨ་རྟག་ར་ཀོ་ལར་བཏགས་ཏེ་བཞག་དགོཔ་ཨིན། རོ་ཁྱི་ཀོ་ལར་འདི་སྦྱང་དོར་ཤོར་ཡང་ན་ཧྲལ་ཏེ་ཡོད་པ་ཅིན་ཚབ་མ་བཙུགས་དགོཔ་འདི་གཅེས་པའི་རོ་ཁྱི་ཇོ་བདག་གི་འགན་ཁུར་ཨིན། རོ་ཁྱི་འདི་གིས་མི་ལུ་སོ་བཏབ་སྟེ་ཡོད་པ་ཅིན་རོ་ཁྱི་འདི་ཐོ་བཀོད་འབད་དེ་སྨན་ཁབ་བཙུགས་ཡོད་པའི་ཐོ་ཚུ་མིའི་གསོ་བའི་མཐུན་རྐྱེན་ནང་ལུ་གཅེས་པའི་རོ་ཁྱི་ཇོ་བདག་གིས་སྟོན་དགོ། རོ་ཁྱི་འདི་སྨན་ཁབ་མ་རྐྱབ་པའི་ཁར་མི་ཚུ་ལུ་སོ་བཏབ་སྟེ་ཆོད་ནད་རེ་ཐོབ་པ་ཅིན་དེའི་ཟད་འགྲོ་ཚུ་ག་ར་གཅེས་པའི་རོ་ཁྱི་ཇོ་བདག་གིས་གཏང་དགོཔ་ཨིན། རོ་ཁྱི་འདི་སྨན་ཁབ་མ་རྐྱབ་པར་ཡོད་པ་ཅིན་རོ་ཁྱི་གིས་གཞན་ལུ་སོ་བཏབ་བྱིན་པ་ཅིན་ནདཔ་སྨན་བཅོས་འབད་ནིའི་ཟད་འགྲོ་ཡང་རོ་ཁྱི་ཇོ་བདག་གིས་གཏང་དགོཔ་ཨིན། དེ་མ་ཚད་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཇོ་བདག་ཚུ་གིས་ཁྲིམས་ལུགས་དང་མ་འཁྲིལ་བར་འབད་མི་དང་སྨན་ཁབ་ངེས་པར་དུ་བཙུགས་དགོ་མི་ལས་འགལ་བ་འབད་མི་ལུ་ཉེས་བྱ་ཕོག་ནི་ཨིན། རོ་ཁྱིའི་གཤག་བཅོས་ཀྱི་སྐོར། གཅེས་པའི་རོ་ཁྱི་ཕྱུ་གུ་ཆགས་ནི་གི་དོན་ལུ་མེན་མི་ག་ར་གཤག་བཅོས་འབད་དགོཔ་དང་ཕྱུ་གུ་ཆགས་ནི་གི་དོན་ལུ་ཨིན་པ་ཅིན་སྒོ་ནོར་ལས་ཁུངས་དང་གཅིག་ཁར་ཐོ་བཀོད་འབད་དགོཔ་ཨིན། དེ་ལས་ཕྱུ་གུ་ཆགས་པའི་སྐབས་ལུ་ཇོ་བདག་གིས་ལེགས་ཤོམ་སྦེ་བདག་འཛིན་འབད་དགོཔ་དང་རང་སྡོད་སའི་ཕྱི་ཁར་རྐྱང་འཁྱམས་ཏེ་བཏང་ནི་མི་འོང་། གཅེས་པའི་རོ་ཁྱི་ཚུ་ལེགས་ཤོམ་སྦེ་བདག་འཛིན་འབད་ཐངས་ཀྱི་སྐོར། གཅེས་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་ཚུ་ཨ་རྟག་ར་ཁོང་ར་སྡོད་སའི་མཐའ་འཁོར་ལུ་བཞག་དགོཔ་དང་མི་མ་འཛོམས་ས་ལས་ཕར་འབག་དགོ་པ་ཅིན་ཉེན་སྲུང་དང་ལྡནམ་སྦེ་མི་དང་མཐའ་འཁོར་ལུ་གནོད་པ་མ་བཀལཝ་སྦེ་བཞག་དགོཔ་དང་ཐགཔ་བཏགས་ཏེ་བཞག་དགོཔ་ཨིན། གཅེས་པའི་རོ་ཁྱི་ཚུ་ཁྲོམ་ཁ་ལས་ཕར་བཏང་ནི་ཡང་ཁྲིམས་འགལ་ཨིནམ་ལས་ཉེས་བྱ་ཚུ་ཕོག། གཅེས་པའི་རོ་ཁྱི་ཇོ་བདག་ཚུ་གིས་རོ་ཁྱི་འདི་སྣང་མེད་སྦེ་མི་མ་འཛོམས་ས་ལས་ཕར་བཏང་བཞག་པ་ཅིན་ཉིནམ་རེ་ལུ་རོ་ཁྱི་རེ་ལུ་ཉེས་བྱ་དངུལ་ཀྲམ་200ཕོག། དེ་ལས་རོ་ཁྱི་འདི་མི་མ་འཛོམས་ས་ལས་ཕར་འབག་པའི་སྐབས་ལེགས་ཤོམ་སྦེ་བདག་འཛིན་མ་འབད་བར་རོ་ཁྱི་གིས་གཞན་ལུ་གནོད་པ་རེ་བཀལ་ད་པ་ཅིན་ཉེས་བྱ་དངུལ་ཀྲམ་500ཕོག། ད་རུང་རོ་ཁྱི་ལུ་མི་ལུ་འབུ་ཉེན་ཆེ་བའི་ནད་གཞི་ཐོབ་ཡོད་མི་འདི་ཇོ་བདག་གིས་མནོ་བཞིན་བསམ་བཞིན་ར་མཐར་བཏང་བཞག་སྟེ་གཞན་ལུ་སོ་བཏབ་ཡོད་པའི་ཁར་མི་མང་ལུ་འཇིགས་སྐུལ་བྱུང་པ་ཅིན་ཉེས་བྱ་དངུལ་ཀྲམ་5000ཕོག། ཤེས་ཅི་མཐོང་ཅི་ར་རོ་ཁྱི་འདི་ས་གནས་གཅིག་ལས་གཅིག་ནང་བསྐྱལ་བཞག་པ་ཅིན་ཉེས་བྱ་དངུལ་ཀྲམ་10000ཕོག། སྤྱང་ཁྱི་ཚུ་ལུ་སྡོད་ཁྱིམ་བྱིན་ནི་དང་བདག་ལེན་འབད་དེ་གསོ་སྐྱོང་འབད་ཐངས་ཀྱི་སྐོར། སྒེར་གྱི་མི་ངོམ་གང་རུང་གི་ཁྱིམ་ནང་ལུ་སྤྱང་ཁྱི་ཚུ་སྡོད་བཅུག་སྟེ་ཡོད་པ་ཅིན་མི་ངོམ་འདི་གིས་རོ་ཁྱི་ཐོ་བཀོད་འབད་ཡོད་པའི་འཐུས་སྤྲོད་དགོཔ་དང་ཁོང་རའི་མིང་ཐོག་ཁར་རོ་ཁྱི་འདི་ཇོ་བདག་ཨིན་པའི་འགན་ཁུར་འབག་དགོཔ་ཨིན། དེ་འབདཝ་ད་ལུ་མི་ངོམ་འདི་གིས་ཇོ་བདག་ཨིན་ཟེར་ཁས་ལེན་མ་བཏུབ་པ་ཅིན་རོ་ཁྱི་འདི་བདག་འཛིན་མེད་པའི་སྤྱང་ཁྱི་སྦེ་བརྩི་འོང་། དེ་ལས་ས་གནས་ཀྱི་དབང་འཛིན་གྱིས་སྦེ་རོ་ཁྱི་འདི་གཤག་བཅོས་འབད་ཞིནམ་ལས་གཞན་མི་རོ་ཁྱི་གསོ་སྐྱོང་ཁང་ནང་བསྐྱལ་འོང་། ཁྱོད་ཀྱིས་སྤྱང་ཁྱི་ཚུ་བདག་འཛིན་དང་གསོ་སྐྱོང་འབད་ནི་ཨིན་པ་ཅིན་རོ་ཁྱི་གི་ཐོ་བཀོད་སྨན་ཁབ་བཙུགས་ནི་འབུབ་སྨན་གཤག་བཅོས་དང་མའི་ཀྲོ་ཅིབ་ཀྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་འོང་། འབྲུག་སེམས་ཅན་ཕན་བདེ་གནས་ཚད་དང་ལམ་སྟོན་2019ཅན་མ་དང་འཁྲིལ་གཅེས་པའི་རོ་ཁྱི་ཇོ་བདག་ག་ར་གིས་རང་སོའི་རོ་ཁྱི་ལུ་ལེགས་ཤོམ་སྦེ་བདག་འཛིན་འབད་དེ་གསོ་སྐྱོང་འབད་དགོཔ་ཨིན། གཅེས་པའི་རོ་ཁྱི་ཇོ་བདག་ཚུ་གིས་རང་སོའི་རོ་ཁྱི་ལུ་སྡོད་སའི་ཁྱིམ་བཞེས་སྒོ་དུས་ཚོད་དང་དགའ་ཉམས་ཚུ་བྱིན་པའི་ཐོག་ལས་ཁོང་རའི་ཕན་བདེ་འདི་ཐོབ་ཚུགསཔ་སྦེ་བཟོ་དགོཔ་ཨིན། འབྲུག་རྒྱལ་ཁབ་ནང་ལུ་རོ་ཁྱི་འདི་མི་ཚུ་གི་ཆ་རོགས་དགའ་ཏོག་ཏོ་ཅིག་ཨིན་རུང་འཇིགས་སྣང་ཅན་གྱི་སྤྱང་ཁྱི་ལུ་ཡང་འགྱུར་ཏེ་ཡོདཔ་ཨིན། སྤྱི་ལོ་2021སྤྱི་ཟླ་12པའི་ནང་ལུ་རྒྱལ་ཁབ་མཐའ་ཡས་མེད་པར་སྤྱང་ཁྱི་གྱངས་ཁ་འདི་ལྟ་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་72621ཡོད་པའི་ཤེས་རྟོགས་བྱུང་ཡོདཔ་དང་གྱངས་ཁ་འདི་ཡར་སེང་འགྱོ་བའི་བསྒང་ཡོདཔ་ཨིན། བརྟག་ཞིབ་ཀྱི་སྐབས་ལུ་རོ་ཁྱི་རྐྱང་འཁྱམས་སྡོད་ས་ལས་37%འདི་ཇོ་བདག་ཡོད་མི་ཚུ་གི་རོ་ཁྱི་ཕྱི་ཁ་ལས་ཕར་རྐྱང་འཁྱམས་སྡོད་མི་ཚུ་ཨིནམ་དང་63འདི་ཇོ་བདག་མེད་པའི་སྤྱང་ཁྱི་ཚུ་ཨིནམ་སྦེ་བཀོད་དེ་འདུག། རྫོང་ཁག་གཞན་མི་ཚུ་དང་ཕྱདཔ་ད་ལུ་སྤྱང་ཁྱི་གྱངས་ཁ་འདི་མང་ཤོས་ར་སྤ་རོ་བསམ་རྩེ་ཐིམ་ཕུག་དང་ཆུ་ཁ་ལུ་མཐོ་ཤོས་ཡོདཔ་སྦེ་ཤེས་རྟོགས་བྱུང་ནུག། ལོ་ལྟར་བཞིན་དུ་རོ་ཁྱི་གྱངས་ཁ་འདི་ཡར་སེང་འགྱོ་མི་དང་འཁྲིལ་ཏེ་རོ་ཁྱི་སོ་བཏབ་ནི་དང་མཆེད་ནད་ཀྱི་ནད་ཡམས་ཡང་ཡར་སེང་འགྱོཝ་ཨིན། རི་ཁར་རྐྱང་འཁྱམས་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་སྒོ་ནོར་སེམས་ཅན་ལྟ་བཤལ་པ་དང་ལམ་འགྲུལ་པ་དེ་ལས་མི་སྡེ་ལུ་གནོདཔ་བཀལ་མི་གནད་དོན་འདི་ཡར་སེང་འགྱོ་བའི་བསྒང་ར་ཡོདཔ་ཨིན། མི་རློབས་ཡར་སེང་འགྱོ་མི་དང་གཅིག་ཁར་ཁྲོམ་ཚོགས་ལུ་འགྱུར་ཏེ་འདི་དང་འབྲེལ་བའི་ཆ་ཉེས་མངམ་ཐོན་མི་དང་ཆ་ཉེས་འཛིན་སྐྱོང་མར་ཉམས་འགྱོ་མི་ལས་བརྟེན་ཏེ་རོ་ཁྱི་གྱངས་ཁ་འཛིན་སྐྱོང་འབད་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མི་མང་གི་འཆར་སྣང་དང་སྤྱང་ཁྱི་ཚུ་གི་ཕན་བདེ་དང་འཕྲོད་བསྟེན་ཚུ་བརྩི་འཇོག་འབད་བའི་ཐོག་ལས་སྤྱང་ཁྱི་ཚུ་གཤག་བཅོས་འབད་དེ་རོ་ཁྱི་ཇོ་བདག་ཚུ་གི་འགན་ཁག་སྒྲིང་སྒྲི་བཟོ་ནིའི་དོན་ལུ་སྤྱི་ལོ་2021སྤྱི་ཟླ་གསུམ་པའི་ནང་ལུ་རྒྱལ་ཡོངས་ཆ་ཉེས་འཛིན་སྐྱོང་དང་སྤྱང་ཁྱི་གྱངས་ཁ་བཀག་འཛིན་གྱི་ལས་རིམ་གཙོ་བོ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ཏེ་ང་བཅས་རའི་སྤྱང་ཁྱི་ལས་བརྟེན་ཏེ་གི་དཀའ་ངལ་ལེ་ཤ་ཅིག་ར་ཏེ་སོང་ཡི་ཟེར་ཞུ་ནི་ལགས། རོ་ཁྱི་ལས་ང་བཅས་མི་ལུ་འབུ་ནི་གི་ནད་གཞི་བཀྲམ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། གཉིས་པ་གསུངམ་ད་ད་ལོ་གཅིག་འོག་ལོ་གཅིག་ང་བཅས་མི་ཚུ་རོ་ཁྱི་གིས་སོ་བཏབ་སྟེ་ལགས། ཨ་ནི་གི་གྱངས་ཁ་འདི་ཡར་འགྱོ། ཏེ་ཨ་ནི་ལས་མི་སེར་ཚུ་ལུ་སོ་བཏབ་ད་ལུ་ཁོང་གིས་འགན་འཁྲི་འབག་མ་བཏུབ་པའི་དཀའ་ངལ། ད་གལ་སྲིད་ག་དེམ་ཅིག་སྦེ་རོ་ཁྱི་གིས་འདི་སོ་བཏབ་དོ་བ་ཅིན་ཁོང་གི་རོ་ཁྱི་མེན་ཟེར། ཏེ་ང་བཅས་གཞུང་གིས་ནི་ལུ་ཐབས་ལམ་ཅིག་བསྟེན་གཤག་བཅོས་འབད་ནི་གི་འབད་བ་ཅིན་བཟུང་པ་ཅིན་བཟུང་མ་སྟེར། ནི་ང་བཅས་རའི་རོ་ཁྱི་ཨིན་ཟེར། དཀའ་ངལ་གཅིག་འདི་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་བཅའ་ཁྲིམས་ར་སྒྲིག་གཞི་འདུག་ལགས། སྒྲིག་གཞི་ཡོད་རུང་ལག་ལེན་ཅིག་ལེགས་ཤོམ་འཐབ་མ་ཚུགསཔ་ལས་བརྟེན་ཏེ་གི་དཀའ་ངལ་ལགས། རྒྱལ་ཡོངས་ཆ་ཉེས་འཛིན་སྐྱོང་དང་སྤྱང་ཁྱི་གྱངས་ཁ་བཀག་འཛིན་གཉིས་ཀྱིས་བདེ་སྲུང་གཞུང་གཡོག་ས་གནས་གཞུང་དང་མི་མང་གཅིག་ཁར་མཉམ་འབྲེལ་འབད་བའི་ཐོག་ལས་བདུན་ཕྲག་གཉིས་ཀྱི་ནང་འཁོད་སྤྱང་ཁྱི་བརྒྱ་ཆ་ལས་བརྒྱ་ར་གཤག་བཅོས་འབད་ནི་དམིགས་པ་བསྐྱེདཔ་ཨིན། རོ་ཁྱི་ཇོ་བདག་ཚུ་གིས་ཨིན་ཅི་མིན་ཅི་ཐོ་བཀོད་འབད་དགོཔ་དང་གློག་ཐོག་ངོས་འཛིན་འབད་ཐོག་ལས་འགན་ཁུར་ཧྲིལ་བུམ་སྦེ་བཀལ་ནི། རི་ཁར་རྐྱང་འཁྱམས་སྡོད་མི་རོ་ཁྱི་ཚུ་མེདཔ་བཟོ་སྟེ་རི་དྭགས་ཀྱི་སྲོག་ཆགས་ཚུ་ཉེན་སྲུང་འབད་ནི། མཆེད་ནད་བཀག་ཐབས་ཀྱི་དོན་ལུ་སྨན་ཁབ་ཀྱི་སྐྱེལ་བསྒྲགས་རྒྱ་ཆེཝ་སྦེ་འབད་དེ་རྒྱལ་སྤྱི་གི་དམིགས་པ་སྤྱི་ལོ་2030གི་ནང་འཁོད་མཆེད་ནད་རྩ་མེད་བཏང་ནི་འདི་འགྲུབ་ཚུགསཔ་སྦེ་འབད་ནི། ངོ་མ་འདི་ར་ཏེ་གཤག་བཅོས་འབད་ནི་མས་ལགས། ད་གཤག་བཅོས་འདི་འབདཝ་ད་ལུ་ཁོང་གིས་ཨིང་སྐད་ནང་འབད་བ་ཅིན་CNVR ཟེར། ད་ང་བཅས་འབད་བ་ཅིན་Catch, Neuter, Vaccinate, Release ཟེར། ད་ང་བཅས་རའི་རྫོང་ཁ་ནང་འབད་བ་ཅིན་བཟུང་། བཟུང་ཞིནམ་ལས་ཏེ་ཨ་ནི་ལས་གཤག་བཅོས་འདི་འབད། ཏེ་ཨ་ནི་ལས་མ་ཆོད་ནི་གི་ཁབ་འདི་རྐྱབ། ཏེ་དོ་རུང་ལོག་སྟེ་ར་ཁོ་རའི་ས་གོ་ནང་ར་གཏོང་ནི་གི་ཏེ་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་ཏེ་མི་སེམས་ཅན་འདི་ཚུ་ལུ་ཏེ་སོ་བཏབ་ཞིནམ་ལས་ཏེ་རྨ་སྐྱོན་གྱི་སྐྱོན་འདི་ཚུ་ཏེ་གཅིག་དེ་ང་ཏོ་ལས། ཏེ་གཉིས་པ་དེ་ལས་བརྟེན་ཏེ་སྦེ་ད་ང་བཅས་ར་སྨན་བཅོས་འདི་འབད་བའི་སྐབས་ལུ་ཏེ་གཞུང་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་ཏེ་དེ་ནང་ཁབ་བཙུགས་ཏེ་སྨན་འདི་ཚུ་བཏང་སྟེ་སྨན་བཅོས་རྐྱབ་འབདཝ་ད་གི་ཟད་འགྲོ་ཁ་ཐུག་ལས། གསུམ་པ་ཐད་ཁར་ལྷོདཔ་ད་ང་བཅས་ར་ཏེ་ད་ཁྱི་ལས་བརྟེན་ཏེ་སྦེ་ ཏེ་ལྟ་བཤལ་འོངམ་ད་ལྟ་བཤལ་གྱི་ཁ་ཐུག་ལས་དེ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་བཤལ་འོངམ་ད་གི་མཐོང་སྣང་གི་དཀའ་ངལ་འདི་ཚུ་ཁ་ཐུག་ལས་ཏེ་དཀའ་ངལ་སྦོམ་ཤོས་དེ་ར་གཅིག་འདི་ཏེ་གནམ་ནུབ་མོ་ཉལ་སྡོདཔ་ད་ལུ་རོ་ཁྱི་ཧ་པའི་གི་ཏེ་འུར་སྒྲ་གི་སྐོར་ལས། གཉིས་པ་འདི་ཕར་དང་ཚུར་འགྱོཝ་ད་ཏེ་སོ་བཏབ་ནི་ཉེན་ཁ་དང་འཇིགས་སྣང་ཡོད་པའི་སྐོར་ལས་འབདཝ་ད་ཏེ་བཞི་པ་འདི་ང་བཅས་ར་ཏེ་འཚོ་བ་འདི་ཏེ་སྒོ་ནོར་ལུ་བརྟེན་སྡོད་མི་འདི་ཚུ་གིས་ཏེ་ང་བཅས་རའི་མི་སེར་ཆ་ཁྱབ་ལུ་འདི་ཏེ་ཁྱི་ཏེ་ད་སྨན་བཅོས་མ་འབད་བ་ཅིན་ཏེ་ནད་གཞི་འདྲཝ་མ་ཞུ་ཐོབ། ཏེ་ཁོང་ནད་གཞི་ཡོདཔ་ལས་བརྟེན་ཏེ་སྒོ་ནོར་གུ་གསོ་རེས་བཏབ་འབདཝ་ད་ཏེ་ནད་གཞི་ཕར་དང་ཚུར་སྤེལ་ཏེ་སྦེ་ཏེ་སྒོ་ནོར་གྱི་ལཱ་འབད་མི་འདི་ཚུ་ལས་ཏེ་དེ་ལས་བརྟེན་ཏེ་སྦེ་གྱོང་གུད་འདི་ཚུ་ཕོག་འབདཝ་ལས་བརྟེན་ཏེ་དེ་ཚུ་ག་ར་གཞི་བཞག་སྟེ་འབདཝ་ད་ཏེ་ད་རོ་ཁྱི་གི་གྲངས་རློབ་འདི་ཏེ་ཚར་གཅིག་བ་ཚར་གཅིག་ཡར་འཛེགས་འགྱོ་འབདཝ་ད་ཏེ་སྟབས་མ་བདེཝ་འདི་ཚར་གཅིག་བ་ཚར་གཅིག་མང་སུ་སྦེ་ཐོན། ཟད་འགྲོ་འདི་མང་སུ་འགྱོ་འབདཝ་ད་ཏེ་རྩ་བ་ར་ཏེ་དཀའ་ངལ་སེལ་ནི་གི་དོན་ལས་ཏེ་ལོ་མང་ཧེ་ཟེབ་ཅིག་ཏེ་དེ་ནང་ཏེ་ལྷན་ཁག་ཁ་ཐུག་ལས་ཏེ་ལས་ཁུངས་ཁ་ཐུག་ལས་ཕྱག་ལཱ་འདི་ལེ་ཤ་གནང་ནུག་ལགས། ཨིན་རུང་ཏེ་དེ་ནང་མི་རློབས་ཀྱི་རྒྱབ་སྐྱོར་ཅིག་སྒྲིང་སྒྲིང་སྦེ་མ་ཐོབ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་མི་རློབས་ཀྱི་རྒྱབ་སྐྱོར་ཚུ་དང་དམ་ཅིག་ཏེ་ཁྱད་ཆོས་འདི་ཏེ་རོགས་གཤག་བཅོས་འབད་ནི་གི་འདི་དྲུང་འཚོ་དང་སྨན་པ་འདི་ཚུ་འདི་ཏེ་རོགས་ལས་ཁུངས་ཁ་ཐུག་ལས་འདུག་ཟེར་ཞུ་ནི་ལགས། ཏེ་དེ་ནང་གཤག་བཅོས་དང་སྨན་བཅོས་འབད་ནི་ཧེ་མ་རྩ་བ་ར་ཏེ་ཁྱི་འདི་ཚུ་བཟུང་དགོ་པས། ཏེ་ཁྱི་བཟུང་ནི་ནང་ལུ་ཏེ་ད་ལཱ་ཁག་ཤོས་འདི་ར་ཏེ་འགན་ཁུར་ཅིག་དེ་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཏེ་བཀའ་བཞིན་དུ་ཏེ་བདེ་སྲུང་གི་གཙུག་སྡེ་ཁ་ཐུག་ལས་ཏེ་ཁས་བླངས་པ་འདི་ཚུ་གཟིགས་ཏེ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལས་སྒོ་ནོར་ལས་ཁུངས་ཀྱི་འགོ་འདྲེན་ཐོག་ལུ་བདེ་སྲུང་ཡིག་ཚང་རྫོང་ཁག་དང་ས་གནས་གཞུང་གི་བདག་སྐྱོང་ཁྲོམ་སྡེ་ཡིག་ཚང་དང་འབྲེལ་ཡོད་ཡིག་ཚང་དེ་ལས་ང་བཅས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ད་རེས་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཆད་གནས་བཀག་འཛིན་ལས་རིམ་NEDPMRCP ཟེར་མི་འདི་འགོ་འདྲེན་འཐབ་ཡོདཔ་ཨིན། ང་བཅས་ར་རོ་ཁྱི་བཟུང་པར་འགྱོཝ་ད་ལུ་སྤྱང་ཁྱི་འདི་ཚུ་བཟུང་མ་ཚུགས། ཏེ་ཚལ་མ་ནང་ལས་ཕར་འགྱོ་འགྱོ། ཨ་ནི་འབདཝ་ད་ལུ་རོ་ཁྱི་ང་བཅས་ཀྱིས་མནོ་མནོ་ས་ག་ར་བཟུང་མི་ཚུགས་པས་ལགས། གཅིག་འདི་ང་བཅས་ཀྱི་མི་སྡེ་ནང་ལས་རྒྱབ་སྐྱོར་ཅིག་དགོ་པས་ཟེར་ཞུ་དོ་ལགས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ར་ཡོད་ལགས། ཨིན་དེ་ར་འབད་རུང་རྒྱབ་སྐྱོར་ཨ་ཙི་ཅིག་ཧེ་མ་བ་ལྷགཔ་སྦེ་གནང་པ་ཅིན་ང་བཅས་ཀྱི་རོ་ཁྱི་སྤྱང་ཁྱི་འདི་ཚུ་ག་ཏེ་ལས་ཕར་སྤྱང་འཁྱམས་ཏེ་ག་ག་ཏེ་ལས་ཕར་འདུག་ག་ཏེ་ནཱ་ང་བཅས་ལུ་ཉེན་བརྡ་བཀལ་བ་ཅིན་ང་བཅས་ཀྱིས་དེ་འཕྲལ་ལས་རོ་ཁྱི་འདི་ཨ་ནཱ་འདུག་ཁོང་གིས་ཨ་ནི་སླབ་ཅི། ང་བཅས་ཀྱིས་བཟུང་པར་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་མི་སྡེ་ནང་ལུ་སྡོད་མི་ཆ་ཁྱབ་ཀྱིས་རྐྱངམ་ཅིག་ཤེས་པས་ལགས། ཏེ་སྤྱང་ཁྱི་འདི་ཏེ་ག་ཏེ་ལས་ཕར་ཡོད་ག་ཨ་ནི་འབད་ནི་གི་ད་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་དགོཔ་འདི་གལ་ཆེ་བས་ཟེར་ཞུ་དོ་ལགས། ད་རོ་ཁྱི་གནམ་མེད་ས་མེད་ད་བཟུང་མ་ཚུགས་མི་ད་ཨིང་སྐད་ནང་ལས་འབད་བ་ཅིན་གནམ་མེད་ས་མེད་སེན་སི་ཊིབ་ཨ་ནི་རྐྱངམ་ཅིག་ལུས་ཏེ་ཡོད་ལགས། དེ་མེན་ང་བཅས་ཀྱིས་རོ་ཁྱི་གཅིག་གཉིས་ཅིག་ལུས་པ་ཅིན་ཏེ་ཨ་ནི་གི་ལས་རིམ་འདི་རྐྱབ་མ་རྐྱབ་ཁུངས་མིན་འདུག་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་རོ་ཁྱི་སྤྱང་ཁྱི་ཕོ་གཅིག་དང་མོ་གཅིག་ཏེ་གཤག་བཅོས་མ་འབད་བར་དེ་སྦེ་ར་བཏང་བཞག་པ་ཅིན་ད་ཁོང་གཉིས་ཀྱིས་ལོ་ལྔ་དེ་ཅིག་གི་ནང་ན་ལུ་རོ་ཁྱི་ཕྱུ་གུ་60,000་དེ་ཅིག་ཚང་ནི་གི་འོས་འབབ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་ཕོ་འབད་རུང་མོ་འབད་རུང་ཅིག་ཡང་མ་བཞག་པར་ང་བཅས་ཀྱིས་གཤག་བཅོས་འབད་ནི་གི་དོན་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རོ་ཁྱི་སྤྱང་ཁྱི་འདི་ཚུ་གི་དཀའ་ངལ་འདི་མ་པ་ལས་ར་སེལ་ཚུགས་ཟེར་ཞུ་དོ་ལགས། སི་ཊེ་ཌོག་གི་པོ་པུ་ལེ་ཤཱན་འདི་ཀོན་ཊོལ་འབད་ཚུགས་པ་ཅིན་ང་བཅས་ར་མི་ཡར་དང་མར་འགྱོ་མི་གི་དོན་ལས་ཨ་ཙི་སེཕ་འདུག་ལགས། དེ་ལས་སི་ཊེ་ཌོག་མང་ཤོས་ལྟོ་མ་ཐོབ་པར་སྡོདཔ་མས་སྨོ་ལགས། སོ་ཨ་ནི་སི་ཊར་ཝིང་སི་ཊེ་ཌོག་ཟེར་མནོ་བསམ་མི་འོང་ནི་ཨིན་པས་ལགས། ང་རའི་གི་ཁྱིམ་སྒོ་ཁའི་རོ་ཁྱི་གསུམ་དེ་ཅིག་ཡོད་ལགས། ཏེ་ཁོང་ཡང་ག་ར་གཤག་བཅོས་འབད་དེ་ར་བཞག་པས་ལགས། ང་བཅས་གནམ་ལོ་2006-7ལུ་ཕར་ལུ་ཏེ་རོ་ཁྱི་འདི་ཚུ་གནམ་མེད་ས་མེད་མེད། ཏེ་ད་རུང་ཡོད་རུང་རེ་རེ་གཉིས་གཉིས་ཏེ་རང་རང་སོའི་སྒོ་ཁ་ལུ་རེ་རེ་གཉིས་གཉིས་བ་གིས་མིན་ནུག་ལགས་ཟེར་ཞུ་ནི་ལགས། ད་ད་རེས་ནངས་པ་འབད་ནི་ལས་ཏེ་ད་ག་ཏེ་འགྱོ་རུང་ཐིམ་ཕུག་ཟེར་ནི་མིན་ནུག། ག་ཏེ་རྫོང་ཁག་ག་ཏེ་ལུ་ཕར་འགྱོ་རུང་ཏེ་གནམ་མེད་ས་མེད་ཀྱི་རོ་ཁྱི་ཏེ་རྒྱ་ཆེ་བ་ལས་ཡོད་རྒྱུ་ལས་བརྟེན་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་གཞུང་གིས་ཏེ་ཟད་འགྲོ་ལུ་ཕངས་པ་མ་བལྟ་བར་སྦེ་ལགས། ཏེ་གཤག་བཅོས་འདི་ཚུ་མ་བཏུབ་བཏུབ་སྦེ་འབད་གནང་མི་འདི་ལུ་ང་བཅས་མི་སེར་གྱི་ཁ་ཐུག་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ད་རེས་རྒྱལ་ཡོངས་ཀྱི་ལས་རིམ་འདི་བཟུམ་ཅིག་འགོ་འདྲེན་འཐབ་ད་ང་བཅས་རའི་སྤྱང་ཁྱི་ཚུའི་ཕན་བདེ་དང་བདེ་སྐྱིད་ལུ་གནམ་མེད་ས་མེད་གཙོ་བོ་བཏོནམ་ཨིན། དེ་ཡང་སྤྱང་ཁྱི་བཟུང་ནི་ལས་འགོ་བཙུགས་ཏེ་གཤག་བཅོས་དང་གཤག་བཅོས་འབད་ཚར་བའི་ཤུལ་ལུ་རོ་ཁྱི་ཚུ་བྱམས་སྐྱོང་གི་ཐོག་ལས་བདག་འཛིན་འབདཝ་ཨིན། ད་རེས་ཀྱི་ལས་རིམ་གྱི་དམིགས་ཡུལ་གཙོ་བོ་ཅིག་ང་བཅས་རའི་སྤྱང་ཁྱི་འདི་རབས་མ་ཆད་པར་བཞག་ནིའི་དོན་ལུ་ཡུལ་སའི་སྤང་ལུ་རོ་ཁྱི་བཞག་སའི་ཁྱིམ་ཅིག་མཐུན་རྐྱེན་ག་ར་ཚངམ་སྦེ་ཡོད་མི་ཅིག་རྐྱབ་ནི་ཨིན། ལྷག་པར་དུ་ད་རེས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་བཟོ་ནིའི་དོན་ལས་ང་བཅས་མི་སེར་ག་ར་གིས་སྤྱང་ཁྱི་ག་དེ་དྲག་དྲག་གསོ་སྐྱོང་འབད་ནིའི་དོན་ལུ་ཁས་བླངས་མཛད་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ར་ནམ་ཅིག་ཚེ་ང་བཅས་སྤྱང་ཁྱི་འདི་རབས་མི་ཆད་ག་ཟེར། ཅིག་གི་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་ད་པ་ཅིན་ལོ་10་ཐམ་ 11 12 ཟེར་བ་ལས་ཏེ་དང་པ་སྤྱང་ཁྱི་ཅིག་མེདཔ་འགྱོ་ནི་གི་ཉེན་ཁ་འདུག་ཟེར་ཏེ་བཀའ་གནང་བཞིན་དུ་ཏེ་ང་བཅས་ཀྱིས་ཨ་ནི་སྤྱང་ཁྱི་ཀོན་སར་ཝེ་ཤཱན་ཕཱརམ་ཟེར་ལགས། ཨ་ནི་སྤྱང་ཁྱི་ཚུ་བདག་འཛིན་འབད་བཞག་ནི་གི་ང་བཅས་ཀྱིས་ཕཱརམ་ཅིག་ཡར་ཡུ་སུ་སྤང་ལུ་སྦེ་རྐྱབ་ནི་འབད་དོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་གི་སྤྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཨ་ནི་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཁག་ཆེ། སྤྱང་ཁྱི་ཚུ་རྒྱུས་མ་ཤེས་པར་བཞག་པ་ཅིན་ཏེ་ནམ་ཅིག་ཚེ་ང་བཅས་ར་ནཱ་རྒྱལ་ཁབ་ནང་ང་བཅས་ར་གི་འབྲུག་པའི་སྤྱང་ཁྱི་དགོ་པས་ཟེར་རུང་ཨ་ནཱ་ལས་བཏོན་བཏུབ་པས་ལགས། ཏེ་ལེགས་ཤོམ་མེད་མི་ཚུ་གཤག་བཅོས་མ་རྐྱབ་པར་འབད་ཞིནམ་ཏེ་ཕྱི་གུ་བཏོན་ཡི་ར་འགྱོ། ཕུགས་ལུ་ང་བཅས་ར་མི་གིས་ཨ་ནི་བཟུམ་རོ་ཁྱི་བཞག་དགོཔ་གི་ནེམ་རེ་ཐོན་པ་ཅིན་ཕཱརམ་ནང་ལས་བྱིན་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་བཀའ་ག་ཅི་གནང་ཡི་ཟེར་བ་ཅིན་རོ་ཁྱི་འདི་ང་བཅས་གཤག་བཅོས་འབད་རུང་འདྲ་བཟུང་རུང་འདྲ་གཏོརམ་ད་འདྲ་ག་ཅི་ར་འབད་རུང་ཏེ་ང་བཅས་ར་གི་ཨིང་སྐད་ནང་འབད་བ་ཅིན་ཝེལ་ཕེར་ཟེར་ཞུཝ་མས་ལགས། ད་ང་བཅས་ར་གི་རྫོང་ཁ་ནང་འབད་བ་ཅིན་རོ་ཁྱི་གི་ཕན་བདེ། ཨ་ནི་འདི་ཨིན་ཅི་མིན་ཅི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་ཟེར། ཨ་ནི་འབདཝ་ད་བཟུང་མི་ནང་ལས་འགོ་བཙུགས་ཏེ་གཤག་བཅོས་འབད་ཕར་བཞག་ས་ཚུ་པུ་ར་མ་བཏུབ་བཏུབ་སྦེ་བཟོ་དོ་ལགས། ཏེ་ཁོང་སྡོད་ས་འདི་ང་བཅས་ཀྱིས་ཨ་ནི་ཕར་གཤག་བཅོས་འབད་ས་ད་ཧེ་མ་ད་ཅི་དྲན་མེད་ཡར་འགྱོ་ལགས། གཤག་བཅོས་འབདཝ་ད་ཨ་ནི་དྲནམ་ཁོང་ར་ལོག་ལྷོདཔ་ཅིག་ང་བཅས་ཀྱིས་བཞེས་སྒོ་བྱིན་ནི་ཨ་ནི་ཚུ་ཡང་པུ་ར་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་སྤྱང་ཁྱི་འདི་ཁ་གིས་སྤྱང་ཁྱི་སྤྱང་ཁྱི་ཟེར་སླབ་ཨིན། སྤྱང་ཁྱི་བ་གསལ་དྲགས་མེད་ལགས། ད་ང་བཅས་རའི་སྒོ་ཁ་ལུ་ཅིག་བཞག་པ་ཅིན་མི་ཅིག་འོང་རུང་སེམས་ཅན་ཅིག་འོང་རུང་ཀྲིག་ཀྲི་བརྡབ་འོང་ལགས། རོ་ཁྱི་གི་དབྱེ་བ་འདི་རུང་ཕར་ཕྱི་རྒྱལ་ཁབ་ལས་བཏོན་མི་ར་ནཱ་རྒྱལ་ཁབ་ཀྱི་དབྱེ་བ་འདི་མིན་ནུག་ཟེར་ཞུ་ནི་ལགས། ཆུང་ཀུ་གུ་ལས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་ནང་ལས་སྦྱོང་བརྡར་རེ་བྱིན། ཁོང་གིས་ཨ་ནི་འབད་ཨ་ནི་འབད་མ་བཏུབ་པའི་ཚུ་འབད་བ་ཅིན་ཁོང་གིས་སྦྱང་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་སྦྱོང་བརྡར་འབད་སའི་ས་གོ་ཡང་ལེ་ཤ་ཅིག་ར་ཡོད་ལགས། རོགས་བདེ་སྲུངཔ་ཚུ་གིས་རྒྱུ་རོ་ཁྱི་བཟུང་འབག་འོང་། ང་བཅས་ཀྱི་སྒོ་ནོར་གྱི་ལས་རོགསཔ་ཚུ་གིས་ཏེ་གཤག་བཅོས་འབད་འབདཝ་ད་ལུ་ཏེ་རོ་ཁྱི་རྣམ་པ་སྣ་ཚོགས་སྦེ་འོང་མས་ལགས། ཨིན་ན་རུང་རོ་ཁྱི་ལ་ལུ་སྦོམ་སྦེ་འོང་མས། ལ་ལུ་ཆུང་ཀུ་སྦེ་འོང་མས། ཏེ་ཨ་ནི་ཚུ་ང་བཅས་འབད་བ་ཅིན་མི་རེ་རེ་གིས་རེ་རེ་བདག་འཛིན་འབད་ཚུགས་པ་ཅིན་ལགས། རང་གི་ཨ་ལུ་ར་སྤུན་ཆ་བཟུམ་སྦེ་ར་ཁྱིམ་ནང་བཞག་ཚུགས་པ་ཅིན་ཏེ་དཀའ་ངལ་ཅིག་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོ་ཁྱི་འདི་བདག་འཛིན་འབད་ད་པ་ཅིན་མར་ཕྱི་ཁ་ལས་མར་གནམ་མེད་ས་མེད་ཅིག་འོང་དགོཔ་མིན་ནུག་པ་ལགས། ཏེ་གཤག་བཅོས་འབད་བའི་སྐབས་ལུ་རོ་ཁྱི་རེ་དགོཔ་རེ་ཐོན་བདག་འཛིན་འབད་ཚུགས་ཟེར་ཐོན་པ་ཅིན་ཏེ་བྱོན་ཟེར་ཞུ་ནི་ལགས། ག་སྨོ་ཟེར་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ཞུ་ནི་ལགས། དང་པ་ཅིག་ལུ་སེམས་ཅན་འདི་ལྟོ་མ་ཐོབ་པའི་སྡུག་བསྔལ་མིན་ནུག། གཉིས་པ་བཟུམ་ད་རང་དགའ་མི་འདི་རོ་ཁྱི་མས། རོ་ཁྱི་འདི་ཐོབ་ཆི་བ་ཅིན་ཏེ་རང་གི་སྒོ་ཁ་ལས་ནི་གིས་ཕན་ཐོགས། ཨ་ནི་འབདཝ་ད་ཏེ་གལ་སྲིད་ག་དེམ་ཅིག་སྦེ་ཏེ་ག་ར་རོ་ཁྱི་རང་གིས་ང་གིས་གསོ་ནི་ཟེར་ཐོན་པ་ཅིན་ཏེ་ཨ་ནི་བྱོན་སྦེ་ཏེ་ཐོ་བཀོད་ཅིག་མཛད་གནང་ཟེར་ཞུ་ནི་ལགས། ཐོ་བཀོད་ཅིག་མཛད་དེ་ནང་ལས་ངོ་རྟགས་ཅིག་བཀལ་ད་པ་ཅིན་ཏེ་མ་བཏུབ་མིན་ནུག་ཟེར། RSPCA གིས་ད་ལྟོ་ཚུན་ཚོད་གཞུང་དང་གཅིག་ཁར་ལུ་as a welfare གི་པཱརཊ་ནར་སྦེ་ཞབས་ཏོག་ཞུ་སྟེ་ང་བཅས་ཀྱིས་ཝེལ་ཕེར་ར་བལྟ་དོ་ལགས། RSPCA as a welfare partner སྦེ། ཏེ་ཨ་ནི་ནང་འདི་ we are saying that ཨ་ནི་ཨེ་ནི་མཱལ་གྱི་སེམས་ཅན་ཚུ་གི་གཤག་བཅོས་རྐྱབ་པ་ཅིན་ that is the best ཟེར་ར་ལགས། ཏེ་ཨ་ནི་ནང་ལུ་ད་སེམས་ཅན་ལུ་ང་བཅས་ཀྱིས་ཆ་གིས་གཤག་བཅོས་རྐྱབ་ཨིན་ཟེར་ཁོང་ལུ་བཤད་དེ་སླབ་ནི་གི་ལཱ་ཁག་འདུག་ལགས། ཐིམ་ཕུག་སི་ཊི་ནང་ལུ་འབད་རུང་མི་ལེ་ཤ་འདུག་ལགས། རོ་ཁྱི་ལུ་ལྟོ་བྱིན་ཨ་ནི་སྙིང་རྗེ་སྐྱེ་མི་ལགས། ང་བཅས་འདི as a welfare organization འདི་ཤེས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི appeal to them is རོགས་ཁོང་གིས་རོ་ཁྱི་བཟུང་མི་ཚུ་འོངམ་ད་ལུ་ how about you try to help them ཟེར་ལགས། ཆ་གིས་ཁོང་ལུ་རོ་ཁྱི་ཚུ་ because ཁོང་གིས་རོགས three methods འདུག་པ་ལགས། གཅིག་འདི་ཁོང་གིས་དོམ་འདི་ཁོང་གིས་རོ་ཁྱི་ལུ་བིས་ཀེཊ་རེ་བྱིན་སྦེ་ཆ་རོགས་བཟོ་སྦེ་ལགཔ་གིས་བཟུང་སྦེ་བཟུང་ནི་ཊའི་འབདཝ་མས་ལགས། ཏེ་དེ་ལས་སེ་ཀེནཌ་འདི་ཁོང་གིས་ནེཊ་ནང་བཙུགསཔ་མས་ལགས། ཏེ་ཐརཌ་འདི་དེ་ལས་ཨ་ནི་སྨན་དྲན་མེད་བརྒྱལ་ནི་གི་སྨན་ཅིག་བྱིནམ་མས་ལགས། དེ་ལས་ལཱསཊ་ནང་ལུ་བཟུང་ར་མ་ཐོབ་ད་ལུ་ཨ་ནི་ཏེ་ཨེ་གི་རེ་སིབ་ཡོད་ཨ་ཙི་ཙི་ཨ་ནི་ཚུ་འབདཝ་ད་ལུ་ཏེ་ཁོང་གིས་ཨ་ནི་ཌཱརཊ་རྐྱབ་མས་པ་ལགས། My request to the public is ཨ་ནི་པོ་རོ་གརམ་ནང་ལུ་རོགས་ང་བཅས་ཀྱི་བདེ་སྲུངཔ་འདི་ཚུ་བཅའ་མར་གཏོགས་ད་ལགས་རོ་ཁྱི་བཟུང་ནི་གི་དོན་ལས། ཨ་ནི་འབདཝ་ད་ལུ་ཏེ་འོངམ་ད་ལུ་རོགས་ཁོང་རའི་རོ་ཁྱི་ངོ་ཤེས་པ་ཅིན་འདི་ཁོང་ར་གིས་ར་ཧེལཔ་འབད་དེ་བྱིན་པ་ཅིན་འདི་ཌཱརཊ་འབད་མ་དགོ་པས། རོ་ཁྱི་གསོ་ཡང་བྱེད་མ་དགོ་པས་ཟེར་མནོ་ཡི་ལགས། ཨ་ནི་གི་པཱརཊ་འབདཝ་ད་ལུ་ཨེ་ནི་མཱལ་ཝེལ་ཕེར་འདི་ཨ་ཙི་ཙི་ཀོན་ཊོལ་འབད་ཚུགས་པས་ཟེར་མནོ་ཡི་ལགས། ཏེ་རོགས་ང་བཅས་འདི་ཨ་ནི་པཱརཊ་ནར་སྦེ་ཝེལ་ཕེར་གྱི་པཱརཊ་ནར་སྦེ་RSPCA འདི་ཨ་ནི་NADPM པོ་རོ་གརམ་ནང་བཅའ་མར་གཏོགས་ད་ལུ་ doctors རོགས་ technical team is very clear ལགས། རོ་ཁྱི་ཨ་ནི་ advanced pregnant འགྱོ་མི་རོ་ཁྱི་ནདཔ་དེ་ལས་པ་པི་འདི་ཚུ་ཟླཝ་གསུམ་མ་དེ་ཆུང་ཀུ་ཨ་ཙི་ཙི་ཝིཀ་ཡོད་མི་ཚུ་གཤག་བཅོས་མ་རྐྱབ་པར་དོ་རུང་བཟུང་ནི་ལཱ་ཁག་འདུག་པ་ལགས། རོ་ཁྱི་ཚུ་གནམ་མེད་ས་མེད་རྣམ་རྟོག་ལངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཤེལ་ཊར་ནང་ལུ་བཞག་པས་ལགས། Till that they are ready, they are healthy to be operated ལགས། Spearheaded by the Department of Livestock. ཏེ་ཨ་ནི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་རོགས་ཝེལ་ཕེར་འདི་ as much as possible compromise མ་འབད་ནི་གི་འདི་ཊའི་འབད་དེ་ལགས་ཊིམ་གིས། All over Bhutan འབད་དོ་ལགས། སོ་རོགས་ནངས་པ་གནངས་ཚེ་29ལས་འགོ་བཙུགས་དོ་ལགས། ཨ་ནི་འབདཝ་ད་ལུ་རོགས་པབ་ལིཀ་ཁྱོད་ར་གིས་ར་ཨིན་ཊར་ཨེཀ་ཤཱན་འབད་འབད་ཨ་ནི་སྦེ་བལྟ་འབད་བ་ཅིན་ how can we help? རོ་ཁྱི་ཨ་ནི་ཡོད་གཤག་བཅོས་མ་རྐྱབ། ཨ་ནི་ཡོད་ཆུ་གུ་ནང་སེང་ཚ་བའི། ཨ་ནི་ཡོད་ནདཔ་ཟེར་སླབ་པ་ཅིན་ཨ་ནི་ཚུ་འབདཝ་ད་ལུ་གནམ་མེད་ས་མེད་ཕན་མས་ཟེར་མནོ་ཡི་ལགས། This is the only way that together ང་བཅས་པོ་ག་ར་ all stakeholders join འབད་འབད that we can all join hands ལགས, so that 10 years down Bhutan will not have this issue of welfare compromise, stray dog problem out on the streets. ཨ་ནི་བཟུམ་གྱི་ཏེ་རྨི་ལམ་ཅིག་ཡོད་ལགས། That only then we can move forward ལགས། ལྷག་པར་དུ་ང་བཅས་རེ་རེ་བཞིན་དུ་གིས་གདོང་ཁར་འཐོན་ཏེ་རོ་ཁྱི་སྤྱང་འཁྱམ་སྡོད་མི་ཚུ་གསོ་ཞིནམ་ལས་འཛིན་སྐྱོང་འབད་དེ་ལས་རིམ་འདི་ལུ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་སྦེ་ང་བཅས་ཚུ་གིས་ལས་རིམ་འདི་ལུ་རྒྱབ་སྐྱོར་འབད་མི་གི་མི་དང་མི་སྡེ་དེ་ལས་གཞན་སྲོག་ཆགས་སེམས་ཅན་ཚུ་ལུ་ཉེན་སྲུང་བྱིནམ་མ་ཚད་རོ་ཁྱི་སྦྱིན་བདག་ཚུ་ཡང་འགན་ཁུར་ཅན་ཅིག་བཟོ་ནི་ནང་ཕན་པ་ཡོདཔ་ཨིན། རང་བཞིན་སོ་ནམ་ཞིང་ལཱ། རང་བཞིན་སོ་ནམ་ཞིང་ལཱ་ཟེར་མི་འདི་རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོན་ཏེ་སའི་བཅུད་དང་སྔོ་ཤིང་དེ་ལས་མི་དང་སོ་ནམ་སྐྱེ་ལྡན་གནས་སྟངས་ཀྱི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏང་མི་ཞིང་ལཱའི་རིམ་ལུགས་ཅིག་ཨིན། རིམ་ལུགས་འདི་གིས་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་ཞིང་ལཱ་ནང་འཁོད་གནས་སྟངས་དང་གཅིག་ཁར་མཐུན་འགྱུར་འབད་མི་ལུ་གཙོ་བོ་བཏོནམ་ཨིན། དེ་ལས་རང་བཞིན་སོ་ནམ་ཞིང་ལཱ་ནང་རྫས་སྦྱོར་ཡོད་མི་ལུད་དང་འབུབ་སྨན་དེ་ལས་ལོ་ཐོག་གི་རིགས་ཚན་བཅོ་ཁ་རྐྱབ་སྟེ་ལག་ལེན་འཐབ་མི་ཆོག། ལྷག་པར་དུ་རང་བཞིན་སོ་ནམ་ཞིང་ལཱ་གིས་རང་བཞིན་གནས་སྟངས་ལུ་གནོད་པ་མི་འབྱུང་ནིའི་དོན་ལུ་སྔར་སྲོལ་དང་གསར་བཏོན་དེ་ལས་ཚན་རིག་མཐུན་འགྲིག་འབདཝ་མ་ཚད་རང་བཞིན་གནས་སྟངས་དང་འབྲེལ་བ་ཡོད་མི་ཚུ་གི་མཐུན་འབྲེལ་དང་འཚོ་བའི་གནས་སྟངས་གོང་འཕེལ་བཏངམ་ཨིན། རང་བཞིན་སོ་ནམ་ཞིང་ལཱ་འདི་རྣམ་གཞག་བཞི་གི་ཐོག་ལས་ཡར་རྒྱས་འགྱོཝ་ཨིན། དེ་ཡང་དང་པ་སའི་བཅུད་དང་སྔོ་ཤིང་སེམས་ཅན་དང་མི་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་གཏང་དགོ་པའི་འཕྲོད་བསྟེན་གྱི་རྣམ་གཞག། གཉིས་པ་སྲོག་ལྡན་རིམ་ལུགས་དང་སྐྱེ་ལྡན་གནས་སྟངས་ཀྱི་དུས་འཁོར་དང་འཁྲིལ་དགོ་པའི་སྐྱེ་ལྡན་གནས་སྟངས་ཀྱི་རྣམ་གཞག། གསུམ་པ་རང་བཞིན་གནས་སྟངས་དང་འབྲེལ་བའི་ཕན་པ་དང་གོ་སྐབས་ག་ར་ལུ་འདྲ་མཉམ་སྦེ་བགོ་བཤའ་རྐྱབ་དགོ་པའི་འདྲ་སྙོམས་ཀྱི་རྣམ་གཞག། བཞི་པ་ད་རེས་དང་མ་འོངས་བུ་བརྒྱུད་དང་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་དང་མཐའ་དོན་སྲུང་སྐྱོབ་འབད་ཐབས་ལུ་འགན་འཁྲི་ཅན་གྱི་སྤྱོད་ཚུལ་ཐོག་ལས་ལག་ལེན་འཐབ་པའི་བདག་འཛིན་གྱི་རྣམ་གཞག་ཚུ་ཨིན། འཛམ་གླིང་ནང་རང་བཞིན་སོ་ནམ་ཞིང་ལཱ་གི་གནས་སྟངས། འཛམ་གླིང་ནང་བཟའ་འཐུང་གི་དགོས་མཁོ་ཉིནམ་གཅིག་བ་གཅིག་ཡར་སེང་འགྱོ་མི་ལུ་འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་ཀྱི་ Green Revolution འཕྲོད་བསྟེན་ཞིང་ལཱ་ལག་ལེན་འཐབ་སྟེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་གི་རིམ་ལུགས་ཀྱིས་ལོ་ཐོག་དང་སྒོ་ནོར་གསོ་སྐྱོང་གི་ཐོན་ཁུངས་ཡར་སེང་འབད་ནི་གི་དོན་ལུ་ཕྱི་ཁའི་རྒྱུ་དཔེ་འབད་བ་ཅིན་རྫས་ལུད་དང་སྲིན་སྨན་སྒོ་ནོར་སྨན་རྫས་དང་སྐྱེ་ལྡན་གྱི་རིགས་ཚན་བཅོ་ཁ་རྐྱབ་ཡོད་མི་ཚུ་མང་ཆེཝ་སྦེ་ལག་ལེན་འཐབ་ཨིན། འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་འདི་ད་རེས་འབད་བ་ཅིན་སྟབས་མ་བདེ་བའི་དུས་ཡུན་ཅིག་དང་མི་རློབས་བསྒྱུར་བཅོས་སླར་འབྱུང་ཐོན་སྐྱེད་འགྲན་བསྡུར་ཡར་སེང་གནམ་གཤིས་འགྱུར་བའི་གནད་དོན་ཡར་སེང་དང་སྐྱེ་ལྡན་རིགས་སྣ་མང་ཉམས་ཀྱི་གནད་དོན་ཚུ་འཕྲལ་མགྱོགས་ར་གདོང་ལེན་འབད་དགོ་པའི་གནས་སྟངས་ཅིག་ལུ་ལྷོད་དེ་ཡོད། ད་ལྟོ་འཛམ་གླིང་ནང་མི་རློབས་ཉིན་ལྟར་བཞིན་དུ་ཡར་སེང་འགྱོ་མི་ལས་བརྟེན་ཟས་བཅུད་ཅན་གྱིས་ལང་མ་ཚུགས་པར་རང་བཞིན་ཐོན་ཁུངས་ཉམས་སྲུང་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན། དུས་ཡུན་ཐུང་ཀུ་གི་དམིགས་དོན་ཟས་བཅུད་ཐོན་སྐྱེད་ཡར་སེང་འབད་ནི་ལུ་འགྲུབ་སྟེ་ཡོད་རུང་ཡུན་བརྟན་གྱི་རང་བཞིན་ཐོན་ཁུངས་དང་རང་བཞིན་གནས་སྟངས་ལུ་གནོད་པ་སྦོམ་ཡོདཔ་ཨིན། ད་རེས་སོ་ནམ་པ་ཚུ་གིས་ཕྱི་ཁའི་རྒྱུ་ཚུ་ཚད་ལས་བརྒལ་ཏེ་ལག་ལེན་འཐབ་ནི་འདི་གིས་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པ་སྦོམ་བཀལ་ཏེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་རིམ་ལུགས་ཀྱི་གནོད་པ་དག་པ་ཅིག་བཤད་པ་ཅིན། དང་པ་སོ་ནམ་པ་ཚུ་ཕྱི་ལས་ཐོན་པའི་རྫས་སྦྱོར་དང་ཕྱི་ཁའི་རྒྱུ་ཚུ་ལག་ལེན་འཐབ་ནི་ལུ་ཤུགས་ཐལཝ་ཨིན། གཉིས་པ་སའི་བཅུད་དང་འཕྲོད་བསྟེན་མར་ཉམས་འགྱོཝ་ཨིན། གསུམ་པ་རང་བཞིན་གནས་སྟངས་ལུ་གནོདཔ་ཨིན། བཞི་པ་མིའི་གཟུགས་ཁམས་འཕྲོད་བསྟེན་ལུ་གནོདཔ་ཨིན། ལྔ་པ་རང་བཞིན་ཐོན་ཁུངས་ཚད་ལས་བརྒལ་ལག་ལེན་འཐབ་ནི། དྲུག་པ་སྐྱེ་ལྡན་རིགས་སྣ་མར་ཉམས་འགྱོཝ་ཨིན། རྩྭ་ཤིང་གི་རིགས་སྟོང་ཕྲག་སྦེ་བཟའ་སྤྱོད་འབད་མི་ནང་ལས་200བ་ཉུངམ་རྐྱངམ་ཅིག་གིས་རྒྱ་ཆེ་དྲགས་སྦེ་ཕནམ་ཨིན། དེ་ལས་རྩྭ་ཤིང་རིགས་དགུ་དེམ་ཅིག་གིས་བཟའ་སྤྱོད་66%ཐོན་སྐྱེད་འབདཝ་ཨིན། ལོ་ངོ་བཅུ་ཕྲག་གི་བར་ན་རིགས་སྣ་ས་ཡ་དེམ་ཅིག་རྩ་ཡལ་འགྱོ་ནི་གི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་དེང་སང་ཞིང་ལཱ་རིམ་ལུགས་ཀྱི་ཐབས་ཤེས་དཔེ་འབད་བ་ཅིན་རྫས་ལུད་དང་སྲིན་སྨན་སྟོབས་སྐྱེད་དྭངས་མ་ལག་ལེན་འཐབ་ནི་འདི་སྤང་སྟེ་རང་བཞིན་གནས་སྟངས་འདི་བདག་འཛིན་དང་སྲུང་སྐྱོབ་འབད་དགོ། དེང་སང་ཞིང་ལཱ་རིམ་ལུགས་ཀྱིས་སླར་འབྱུང་འབད་བཏུབ་པའི་རང་བཞིན་ཐོན་ཁུངས་རང་བཞིན་གནས་སྟངས་སྐྱེ་ལྡན་གནས་སྟངས་ཀྱི་བྱ་རིམ་དང་གཟུགས་ཁམས་འཕྲོད་བསྟེན་ལུ་གནོད་པ་དང་ཉེན་ཁ་ངོས་འཛིན་འབད་མི་ལུ་རང་བཞིན་གནས་སྟངས་དང་སོ་ནམ་མཁས་པ་ཚུ་གིས་ཡུན་བརྟན་གྱི་ཟས་བཅུད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་ནི་ནང་བརྩོན་ཤུགས་བསྐྱེདཔ་ཨིན་མས། དེ་འབདཝ་ལས་རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་རིམ་ལུགས་བཟོ་ནི་གི་ཐབས་ཤེས་ཅིག་ཨིན། རང་བཞིན་སོ་ནམ་ཞིང་ལཱ་གིས་ཡུན་བརྟན་འཕྲོད་སྦྱོར་ཅན་གྱི་བཟའ་འཐུང་ཐོན་སྐྱེད་འབད་ནི་ལུ་ཕནམ་མ་ཚད་ཐོན་ཁུངས་སླར་གསོ་འབད་དེ་ཕྱིའི་རྒྱུ་དཔེར་ན་རིགས་སེལ་བའི་སོན་རྫས་ལུད་སྔོ་བདུག་ཡུར་མ་དང་འབུབ་སྨན་ཚུ་ལག་ལེན་འཐབ་ནི་འདི་མར་ཕབ་འབདཝ་ཨིན། རང་བཞིན་སོ་ནམ་ཞིང་ལཱ་གིས་མི་སྔོ་ཤིང་སེམས་ཅན་དང་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་བཏངམ་མ་ཚད་མ་དངུལ་བསག་ཚུགས་པའི་ཁར་རང་མགོ་རང་འདྲོངས་སྦེ་སྡོད་ཚུགསཔ་ཨིན། དེ་གིས་སྦེ་གནམ་གཤིས་འགྱུར་བའི་གནད་དོན་ག་བཟུམ་ཅིག་ཐོན་རུང་གདོང་ལེན་འབད་ནིའི་ནུས་པ་ཡོདཔ་ཅིག་ཨིན། ཞིབ་འཚོལ་དང་འཁྲིལཝ་ད་འཛམ་གླིང་སྤྱི་ཚོགས་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་ཁས་བླངས་གནམ་གཤིས་འགྱུར་བའི་གནད་དོན་གདོང་ལེན་འབད་ནི་གི་གཞི་བཀོད་ཚུ་རང་བཞིན་སོ་ནམ་ཞིང་ལཱ་གིས་སྒྲུབ་ཚུགས་པའི་ནུས་པ་ཡང་ཡོད་ཟེར་ཨིན་མས། རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་བཟའ་སྤྱོད་ཐོན་སྐྱེད་ཀྱི་རིམ་ལུགས་ཨིན་པའི་ཁར་རང་བཞིན་མཐའ་འཁོར་གནས་སྟངས་ལུ་ཡང་གནོད་པ་མེདཔ་ལས་དཔལ་འབྱོར་གོང་འཕེལ་གཏང་ནིའི་གོ་སྐབས་ཡང་མང་སུ་སྦེ་བྱིནམ་ཨིན། འབྲུག་ལུ་རང་བཞིན་སོ་ནམ། འབྲུག་གི་རྩ་ཁྲིམས་ཆེན་མོ་ལྟར་དུ་འབྲུག་ལུ་ཡོད་མི་རང་བཞིན་སོ་ནམ་ཞིང་ལཱ་ལས་སྡེ་ག་ར་གིས་གལ་ཆེཝ་སྦེ་ར་རང་བཞིན་མཐའ་འཁོར་གནས་སྟངས་དང་སྐྱེ་ལྡན་རིགས་སྣའི་ཉེན་སྲུང་སྲུང་སྐྱོབ་དང་ཉམས་སྲུང་འབད་དེ་ཡར་དྲག་གཏང་དགོ། བཙོག་གྲིབ་དང་རང་བཞིན་གནས་སྟངས་མར་ཉམས་སྔོན་འགོག་འབད་དགོ། མི་སྡེ་དཔལ་འབྱོར་གོང་འཕེལ་བཏང་བའི་སྐབས་ཡུན་བརྟན་མཐའ་འཁོར་གནས་སྟངས་ཡང་གོང་འཕེལ་གཏང་དགོ། མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་དགོ། རྩ་ཁྲིམས་ཆེན་མོའི་དམིགས་དོན་དང་རྒྱལ་ཡོངས་གཙོ་རིམ་སྒྲུབ་ནི་གི་དོན་ལུ་རང་བཞིན་སོ་ནམ་ཞིང་ལཱ་ལོ་ཐོག་སྐྱེ་ནི་སྒོ་ནོར་གསོ་སྐྱོང་འབད་ནི་དང་ནགས་ཚལ་ཉམས་སྲུང་འབད་ནི་དེ་ལས་རང་བཞིན་གནས་སྟངས་སྲུང་སྐྱོབ་འབད་ནི་ཚུ་གལ་ཆེ་བའི་ཐབས་ཤེས་ཅིག་ཨིན། ལྷག་པར་དུ་རང་བཞིན་སོ་ནམ་ཞིང་ལཱའི་རྣམ་གཞག་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བར་ལམ་གྱི་ཐབས་ཤེས་ཚུ་དང་གཅིག་ཁར་ལེགས་ཤོམ་སྦེ་འདྲེས་པའི་ཁར་འཚོ་བའི་མཐའ་འཁོར་ཕུན་སུམ་ཚོགས་ཏོག་ཏོ་བཟོ་དགོ། ང་བཅས་རའི་རང་བཞིན་མཐའ་འཁོར་གནས་སྟངས་ཀྱིས་རང་བཞིན་སོ་ནམ་ཞིང་ལཱ་དང་ཡུན་བརྟན་གྱི་བཟའ་འཐུང་ཐོན་སྐྱེད་གོང་འཕེལ་གཏང་ནི་ལུ་ནུས་པ་དང་སེམས་ཤུགས་བྱིནམ་ཨིན། དེ་མ་ཚད་ང་བཅས་རའི་རྒྱལ་ཁབ་ཀྱི་གཡུས་སྒོ་དང་ནགས་ཚལ་ནང་གི་ལོ་ཐོག་སེམས་ཅན་དང་སྐྱེ་ལྡན་གནས་སྟངས་ཀྱི་རིགས་སྣ་འདྲ་མིན་སྣ་ཚོགས་ལས་བརྟེན་དངོས་གྲུབ་ཞུ་སྟེ་ཡོདཔ་ཨིན། འབྲུག་པའི་སོ་ནམ་ཞིང་ལཱའི་རིམ་ལུགས་འདི་རང་བཞིན་ལམ་ལུགས་ཀྱི་ཐོག་ལས་ལེགས་སྐྱོང་འབད་ནི་འདི་གིས་སའི་བཅུད་དང་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་རྫས་སྦྱོར་ལག་ལེན་མ་འཐབ་པའི་བཟའ་འཐུང་ཐོན་སྐྱེད་འབད་ནིའི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏངམ་ཨིན། ཨིན་རུང་དེང་སང་ཞིང་ལཱའི་ཐབས་རིག་ཚུ་ཡར་རྒྱས་འགྱོ་མི་གིས་འབྲུག་པའི་སོ་ནམ་ཞིང་ལཱ་འདི་མར་ཉམས་པའི་ཁར་ཞིང་པ་ཚུ་གིས་དེང་སང་གི་ཞིང་ལཱའི་རིམ་ལུགས་ཀྱི་ཐབས་ཤེས་ཚུ་གཙོ་བོ་བཏོན་ཏེ་ཡོདཔ་ཨིན། དེ་བཟུམ་མའི་བསྒྱུར་བཅོས་འདི་ཉེན་ཁ་ཅན་དང་ཡུན་བརྟན་མེདཔ་ཨིན། རང་བཞིན་སོ་ནམ་ཞིང་ལཱ་གུ་གཞུང་གི་ཐབས་ཤེས་དང་གསར་བཏོན། འབྲུག་ལུ་རང་བཞིན་སོ་ནམ་ཞིང་ལཱ་གོང་འཕེལ་གཏང་ནིའི་ལས་རིམ་ཚུ་2002ལས་འགོ་བཙུགས་ནུག། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་དང་རྒྱལ་ཡོངས་རང་བཞིན་སོ་ནམ་ལས་རིམ་འདི་2007ནང་གསར་བཏོན་འབད་ནུག། དཔལ་འབྱོར་གོང་འཕེལ་སྲིད་བྱུས་2010གིས་རང་བཞིན་སོ་ནམ་ཞིང་ལཱ་གཙོ་བོ་བཏོན་ཏེ་འབྲུག་རྒྱལ་ཁབ་རང་བཞིན་གྱི་ངོ་རྟགས་བཟོ་དགོཔ་སྦེ་གཏན་འཁེལ་འབད་ཡི། དེ་ལས་གཞུང་གིས་2012ནང་མི་སེར་དམངས་ལུ་2020གི་ནང་འཁོད་འབྲུག་རང་བཞིན་དང་ལྡན་པའི་རྒྱལ་ཁབ་བཟོ་ནི་ཨིན་ཟེར་གསལ་བསྒྲགས་འབད་ནུག། ལོ་ལྔའི་འཆར་གཞི་12པའི་ནང་རང་བཞིན་སོ་ནམ་ཞིང་ལཱ་འདི་གཙོ་བོ་བཏོན་པའི་ཁར་སོ་ནམ་དང་ནགས་ཚལ་ལྷན་ཁག་གིས་ལས་རིམ་གཙོ་ཅན་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། ད་ལས་ཕར་ཡུན་བརྟན་དང་རང་བཞིན་གནས་སྟངས་ལུ་གནོད་པ་མེད་པའི་ཐོན་སྐྱེད་རིམ་ལུགས་ལག་ལེན་འཐབ་སྟེ་བཟའ་འཐུང་བཅུད་ཅན་དང་ཉེན་སྲུང་དང་ལྡན་པའི་ཐོན་སྐྱེད་བཏོན་ནི་ལུ་བརྩོན་ཤུགས་བསྐྱེད་དགོ། རང་བཞིན་གྱི་སོ་ནམ་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་ཁ་གོ་ནི་ན་ཟེར་བ་ཅིན་ཏེ་ང་བཅས་ར་སྨན་རྫས་ཀྱི་རིགས་བཏབ་འདི་ཚུ་ཏེ་ད་ལུད་ཨིན་རུང་འདྲ། དེ་ལས་ཏེ་ང་བཅས་ར་ནད་འབུབ་དང་འདི་ཚུ་གི་བཅོས་ཐབས་རྐྱབ་ནི་གི་དོན་ལུ་ཨིན་རུང་འདྲ། ཨ་ནི་ཚུ་ག་ནི་ཡང་ལག་ལེན་མ་འཐབ་པར་སྦེ་ཏེ་ད་ང་བཅས་ར་གི་རང་བཞིན་གྱི་ཐོག་ལས་སྦེ་ར་ཏེ་གྲུབ་འབྲས་སྟོན་མི་འདི་ལུ་ཏེ་ཨ་ནི་རང་བཞིན་གྱི་སོ་ནམ་ཟེར་མི་འདི་འདི་ཨིན་ཟེར་ཞུ་ནི་ལགས། ད་རང་བཞིན་གྱི་སོ་ནམ་གྱི་ལཱ་ལུ་ཏེ་ད་བརྩོན་ཤུགས་བསྐྱེད་པ་ཅིན་ཏེ་འདི་ཚུ་གི་ཕན་ཐབས་འདི་ག་ཅི་བཟུམ་ཅིག་ར་ཡོདཔ་ཨིན་ན་ཟེར་བ་ཅིན་ཏེ་ད་འདི་གི་ཕན་ཐབས་ངོ་མ་འདི་ང་བཅས་ར་ཏེ་རང་བཞིན་གྱི་མཐུན་རྐྱེན་འདི་ཚུ་ ཏེ་བཟའ་འཐུང་གི་དོན་ལུ་སྤྱོད་པའི་སྐབས་འདི་ལུ་ཏེ་ད་ང་བཅས་ར་གི་གཟུགས་ཁམས་ལུ་ཕན་པ་འདི་རྒྱ་ཆེན་པོ་སྦེ་ར་ཡོད་པས་ཟེར་ཞུ་ནི་ལགས། ད་ང་བཅས་ར་སྨན་རྫས་དང་སྨན་ལུད་འདི་ཚུ་གི་སྦེ་ཏེ་ཐོན་ཤུགས་བཏོན་ཏེ་འདི་ཚུ་གིས་ཏེ་གཟུགས་ཁམས་ལུ་ཏེ་གནོད་པ་ཡོད་མི་འདི་ཏེ་ད་རང་བཞིན་གྱི་མཐུན་རྐྱེན་འདི་ཚུ་འབད་བ་ཅིན་ཏེ་འདི་ཚུ་གིས་ཏེ་གཟུགས་ཁམས་ལུ་ཕན་ནི་མ་གཏོགས་ཏེ་གནོད་པ་མེད་ཟེར་ཞུ་ནི་ལགས། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱི་རྒྱབ་སྐྱོར་གྱི་ཐོག་ལས་རང་བཞིན་གོང་འཕེལ་ལས་སྡེ་གིས་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་ཟས་བཅུད་དང་ལྡན་པའི་ཐོན་སྐྱེད་བཟོ་ནི་ལུ་གཙོ་བོ་བཏོནམ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་རང་བཞིན་ཐོན་སྐྱེད་ཚུ་ཚོང་འབྲེལ་འབད་ནི་ལུ་གཙོ་བོ་བཏོན་ནི་ཨིན། འདི་གིས་རང་བཞིན་གྱི་རྒྱུ་སོན་རང་བཞིན་ཐོན་སྐྱེད་ཀྱི་རིན་གོང་ཚོང་འབྲེལ་རིམ་ལུགས་ཡར་དྲག་རང་བཞིན་ཚད་འཛིན་འགོ་བཙུགས་དང་རང་བཞིན་འདོན་ཁུངས་ངོ་སྦྱོར་རིམ་ལུགས་ཚུ་ཐོབ་ཚུགསཔ་བཟོ་ནི་ཨིན། དེ་ལས་རང་བཞིན་ཐོན་སྐྱེད་ཚུ་གི་ནང་ལས་བརྒྱད་འདི་ཕྱིར་ཚོང་འཐབ་ནི་དང་བཞི་འདི་ནང་འཁོད་སྤྱོད་ནིའི་དོན་ལུ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་འདི་ལས་ཁུངས་བཞི་དང་འདོན་ཁུངས་ངོ་སྦྱོར་ལྷན་སྡེ་གིས་གཞི་བཙུགས་འབདཝ་ཨིན། ལས་ཁུངས་བཞིཔོ་འདི་སོ་ནམ་ལས་ཁུངས་སྒོ་ནོར་ལས་ཁུངས་ནགས་ཚལ་དང་གླིང་གའི་ཞབས་ཏོག་ལས་ཁུངས་དེ་ལས་སོ་ནམ་ཚོང་འབྲེལ་དང་མཉམ་འབྲེལ་ལས་ཁུངས་ཚུ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་འདི་ལས་རིམ་གཞི་བཙུགས་འབད་མི་འདོན་ཁུངས་ངོ་སྦྱོར་ལྷན་སྡེ་ཅིག་ཨིན། འོད་གསལ་སྤང་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་རང་བཞིན་ལས་སྡེ་གི་དོན་ལུ་རང་བཞིན་ཞིབ་འཚོལ་དང་གོང་འཕེལ་གྱི་ལཱ་ཚུ་འབད་དགོཔ་མ་ཚད་རང་བཞིན་ཚད་གཞི་དང་རྒྱལ་ཁབ་ནང་འདོན་ཁུངས་ངོ་སྦྱོར་གྱི་ལམ་ལུགས་ཚད་འཛིན་འབད་དེ་གོང་འཕེལ་གཏང་དགོཔ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་ནང་འཁོད་དང་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གིས་རང་བཞིན་འདོན་ཁུངས་ངོ་སྦྱོར་ཐོབ་ཚུགས་ནི་ནང་ལྷན་ཐབས་འབད་དགོཔ་འདི་ཁག་ཆེ། རྒྱལ་ཡོངས་རང་བཞིན་སོ་ནམ་སྐྱེད་ཚོགས་འདི་རང་བཞིན་སོ་ནམ་ནང་གྲོས་ཐག་གཙོ་བོ་སྦེ་བཅད་མི་ལས་སྡེ་ཅིག་ཨིན། དེ་ལས་རྒྱལ་ཡོངས་ལས་མི་སྡེ་ཚན་གྱིས་རང་བཞིན་སོ་ནམ་ལུ་ཐབས་རིག་གི་གྲོགས་རམ་ཚུ་བྱིནམ་ཨིན། རང་བཞིན་སོ་ནམ་ཞིང་ལཱ་འདི་ཧེ་མ་ལས་ར་འབད་དེ་འདུག། དེ་འབདཝ་ད་ང་བཅས་ཀྱིས་གཙོ་བོ་བཏོན་ཏེ་སྦེ་ལཱ་འབད་ལས་རིམ་ནང་བཙུགས་འབད་མི་འདི་ཏེ་ལོ་ལྔའི་འཆར་གཞི་11པའི་ནང་བཙུགས་ཏེ་ཡོད་ཟེར་ཞུ་ནི། ཏེ་འཆར་གཞི་11པ་ནང་ལུ་འབད་བ་ཅིན་ང་བཅས་ཀྱི་གྲུབ་འབྲས་འདི་ཚུ་སྦོམ་སྦེ་ཐོན་ཏེ་ཡོད་ཟེར། ད་ད་རེས་ནངས་པ་ང་བཅས་ལོ་ལྔའི་འཆར་གཞི་12པ་ཨིན་པས་ལགས། ལོ་ལྔའི་འཆར་གཞི་12པའི་ནང་ལུ་འབད་བ་ཅིན་ཏེ་འདི་ལས་རིམ་འདི་གནམ་མེད་ས་མེད་གཙོ་ཆེན་ཅིག་སྦེ་བརྩིས་ཏེ་སྦེ་ཏེ་ད་ང་བཅས་རང་བཞིན་སོ་ནམ་ཞིང་ལཱ་འདི་ཚུ་འདི་ནང་ལཱ་སྦོམ་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ད་དང་པ་དང་པ་ར་ང་བཅས་ར་སྲིད་བྱུས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འདི་ཏེ་ང་བཅས་ཀྱི་སྲིད་བྱུས་ནང་བཙུགས་ཏེ་སྦེ་ཏེ་འདི་ལཱ་འབད་དགོ་པས། འདི་ནང་གཙོ་བོ་བཏོན་དགོ་པས་བཟོ་སྟེ་ཡོད་ཟེར་ཞུ་ནི། ཏེ་དེ་དང་འདྲཝ་སྦེ་འདི་ནང་ལམ་སྟོན་ཏེ་དེ་ལས་ང་བཅས་ཀྱི་འཆར་གཞི་ཏེ་དེ་ལས་ཐབས་ལམ་འདི་ཚུ་ག་ར་འདི་ནང་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ཀྱི་འབད་བ་ཅིན་ད་དུས་ཅི་གི་ལོ་འདི་ནང་བཟུམ་ཅིག་འབད་བ་ཅིན་ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་རང་བཞིན་སོ་ནམ་ཞིང་ལཱ་འབད་དེ་སྦེ་ཏེ་འདི་ནང་ས་ཆ་འདི་ཚུ་ག་དེ་སྦེ་ལཱ་བཀོལ་ཏེ་ཡོད་ཟེར་ཞུ་དགོཔ་ཅིག་འབད་བ་ཅིན་ང་བཅས་ཀྱི་ས་ཆ་ཨེ་ཀར་85000ལྷགཔ་ཅིག་ད་ལྟོ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འབད་མི་གི་གྲངས་སུ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཅིག་ས་གཞི་ཨེ་ཀར་85000དེ་ཅིག་ཡོད་མི་གི་ནང་ལས་ཏེ་8000དེ་ཅིག་འབད་བ་ཅིན་ཐོ་བཀོད་རྐྱབ་སྟེ་སྦེ་ཡོད་ལགས། གཞན་འདི་ཚུ་ཡང་མ་པ་ལཱ་འདི་ཨ་ནི་རང་བཞིན་སོ་ནམ་གྱི་ལཱ་འདི་ར་འབད་དོ། ཨིན་དེ་འབད་ས་ཅིག་རུང་ད་ལྟོ་ཐོ་བཀོད་རྐྱབ་མི་འདི་འབད་བ་ཅིན་ཏེ་8000དེ་ཅིག་འདུག་ཟེར་ཞུ་ནི། ཏེ་དེ་ལས་ང་བཅས་ད་ནཱ་ཐོ་བཀོད་རྐྱབ་སྟེ་ཡོད་མི་འདི་ཚུ་ཡང་ཏེ་ས་རྐྱངམ་ཅིག་ཐོ་བཀོད་རྐྱབ་བཞག་ནི་མེན་པར་ཏེ་འདི་ཚུ་ནང་ས་ཡོད་ཐོ་བཀོད་རྐྱབ་མི་འདི་ནང་ཏེ་ཐོ་འདི་ཚུ་ཡང་བཏབ་སྟེ་སྦེ་ཡོད་ཟེར་ཞུ་ནི་ལགས། སྤྱི་ལོ་2021གི་ནང་འཁོད་འབྲུག་གི་ས་གནས་ངོས་འཛིན་འབད་མི་ནང་ལས་རང་བཞིན་ཐོན་ཁུངས་24ངོས་འཛིན་འབད་དེ་ཡོདཔ་ཨིན། ད་རེས་ང་བཅས་རྒྱལ་ཁབ་ནང་ལུ་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་ཅིག་འགོ་བཙུགས་ཏེ་ཡོད་མི་འདི་ད་ལྟོ་ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཡོད་པའི་སོ་ནམ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ང་བཅས་རང་བཞིན་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་དོན་དག་ལས་ང་བཅས་སོ་ནམ་ལས་ཁུངས་ཀྱི་ཁ་ཐུག་ལས་འཆར་གཞི་དང་ལམ་སྟོན་དེ་ལས་ལས་རིམ་འདི་ཚུ་འདྲ་མ་འདྲ་ལེ་ཤ་ཅིག་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ལགས། སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་འོད་གསལ་སྤང་ཟེར་ཡོད་མི་གི་ལྟེ་བ་འདི་ང་བཅས་ཀྱི་རང་བཞིན་གོང་འཕེལ་ལྟེ་བ་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ཏེ་ཁོང་གི་འགན་ཁུར་ངོ་མ་འདི་ར་སོ་ནམ་རང་བཞིན་གྱི་ཞིབ་འཚོལ་དང་གོང་འཕེལ་འདི་ཚུ་འགོ་ཁྲིདཔ་མཛད་ནི་དང་གཅིག་ཁར་ཏེ་ཡིག་ཚང་འདྲ་མ་འདྲ་དེ་ལས་ང་བཅས་ཀྱི་ས་གནས་གཞུང་དང་གཅིག་ཁར་དེ་ལས་ཕྱི་འབྲེལ་གྱི་ཡིག་ཚང་ཚུ་དང་གཅིག་ཁར་འགོ་འདྲེན་འཐབ་ཞིནམ་ད་སྦེ་ཏེ་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་འགོ་འདྲེན་འཐབ་དོ་ཟེར་ཞུ་ནི་ལགས། སོ་ནམ་ཞིང་ལཱ་གི་འདོན་ཁུངས་ངོ་སྦྱོར་ཐོབ་ནིའི་དོན་ལུ་ཚད་གཞི་དང་རིམ་ལུགས་ཚུ་ལུ་གནས་དགོ། དང་པ་ཐོ་བཀོད་འབད། དེ་ལས་འདོན་ཁུངས་ངོ་སྦྱོར་འབད་དགོ། དེའི་ཤུལ་ལས་འབྲུག་གི་རང་བཞིན་ལས་རྟགས་འདི་རང་བཞིན་ཐོན་སྐྱེད་ངོས་འཛིན་འབད་ནི་ལུ་ལག་ལེན་འཐབ་ཆོག། འོད་གསལ་སྤང་ལུ་ཡོད་མི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཐོ་བཀོད་དང་འདོན་ཁུངས་ངོ་སྦྱོར་འབད་ནི་གི་དོན་ལུ་འབྲུག་རང་བཞིན་ཁས་ལེན་རིམ་ལུགས་དང་འབྲུག་རང་བཞིན་ཚད་གཞི་ངོས་འཛིན་འབད་དེ་ཡོདཔ་ཨིན། ཐོན་སྐྱེད་གང་རུང་ཅིག་གིས་འབྲུག་རང་བཞིན་ཚད་གཞི་གྲུབ་པ་ཅིན་རྐྱངམ་ཅིག་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་གནང་འོང་། ཐོ་བཀོད་དང་འདོན་ཁུངས་ངོ་སྦྱོར། རང་བཞིན་སོ་ནམ་འགོ་བཙུགས་འབད་ནི་གི་དོན་ལུ་འཛམ་གླིང་ཚད་གཞིའི་གོ་རིམ་ཐོ་བཀོད་འདོན་ཁུངས་ངོ་སྦྱོར་དང་ཁྲིམས་ལུགས་ལུ་གནས་དགོཔ་ཨིན། ཨ་ནི་གོ་རིམ་གསུམ་འདི་རང་བཞིན་ཐོན་སྐྱེད་རིན་གོང་གི་ཡན་ལག་གཙོ་བོ་གསུམ་ཨིན། འབྲུག་རང་བཞིན་ཁས་ལེན་རིམ་ལུགས་ལུ་གཞི་བཞག་སྟེ་སོ་ནམ་ཞིང་ལཱ་སྒོ་ནོར་གསོ་སྐྱོང་ནགས་ཚལ་ལག་ལེན་དང་ཐོན་ཁུངས་ཀྱི་དོན་ལུ་འབྲུག་རང་བཞིན་ཚད་གཞི་གཞི་བཙུགས་འབད་དེ་ཡོད། འབྲུག་རང་བཞིན་ཚད་གཞི་གིས་བཟའ་ཆས་ཚུ་ཐོན་སྐྱེད་དང་བཀྲམ་སྤེལ་འབདཝ་ད་བཟའ་ཆས་ཐོན་ཁུངས་ཚུ་ནང་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པའི་རང་བཞིན་མེན་པའི་ཐབས་ཤེས་སོན་སྨན་རྫས་སྦྱོར་ཚུ་ལག་ལེན་འཐབ་ནུག་ག་མ་འཐབ་ནུག་ག་དམ་དམ་སྦེ་དབྱེ་ཞིབ་འབདཝ་ཨིན། དེ་འབདཝ་ལས་འབྲུག་རྒྱལ་ཁབ་ནང་རང་བཞིན་གྱི་འདོན་ཁུངས་ངོ་སྦྱོར་ཐོབ་ནི་གི་དོན་ལུ་རང་བཞིན་མེན་པའི་ཐབས་ཤེས་དང་རྫས་སྦྱོར་ཚུ་ག་ནི་ཡང་ལག་ལེན་འཐབ་ནི་མི་འོང་། ཐོན་སྐྱེད་ག་འབད་རུང་ཅིག་གིས་འབྲུག་རང་བཞིན་ཚད་གཞི་འདི་གྲུབ་པ་ཅིན་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ཀྱིས་འབྲུག་རང་བཞིན་ཐོན་སྐྱེད་ངོས་འཛིན་འབད་དེ་ཡོད་མི་ཚུ་དབྱེ་བ་ཕྱེཝ་ཨིན། ལས་རྟགས་འདི་སོ་ནམ་དང་ནགས་ཚལ་ལྷན་ཁག་གི་བདག་དབང་ཨིན། རང་བཞིན་སོ་ནམ་པ་དང་སོ་ནམ་ཚོང་ལས་ག་འབད་རུང་རང་བཞིན་སོ་ནམ་ཞིང་ལཱ་ནང་སྤྲོ་བ་ཡོད་མི་ཚུ་གིས་དང་པ་ར་འོད་གསལ་སྤང་ལུ་ཡོད་པའི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་དང་གཅིག་ཁར་ཐོ་བཀོད་འབད་དགོ། ཐོ་བཀོད་འབད་བའི་སྐབས་རང་སོའི་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་ལམ་སྟོན་དང་རྒྱབ་སྐྱོར་གང་དྲག་སྦེ་ཕུལ་འོང་། ཁྱོད་ཀྱི་ཐོ་བཀོད་ཞུ་ཡིག་ཐོབ་ཞིནམ་ལས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཁྱོད་ཀྱི་ཞིང་འདི་ལྟ་ཞིབ་འབད་དེ་འབྲུག་རང་བཞིན་ཚད་གཞི་གི་ཁས་བླངས་ཚུ་དང་གཅིག་ཁར་གནས་འོང་ཟེར་བའི་གན་ཡིག་གུ་ས་ཡིག་རྐྱབ་དགོ། དེའི་ཤུལ་ལས་ཁྱོད་ལུ་ཐོ་བཀོད་ཨང་ཅིག་བྱིན་འོང་། དེ་ལས་སོ་ནམ་པ་ཡང་ཅིན་རང་བཞིན་ཚོང་པ་ལུ་ཉིན་དེབ་ཅིག་བྱིན་འོང་། དེའི་ནང་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་གྲུབ་དོ་ཟེར་སོ་ནམ་དང་འབྲེལ་བའི་ལཱ་ཚུ་གི་ཐོ་བཀོད་བཞག་དགོཔ་ཨིན། འདོན་ཁུངས་ངོ་སྦྱོར་དང་འཁྲིལ་ཏེ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་སྡེ་ཚན་ཡང་ཅིན་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱི་སྡེ་ཚན་ཚུ་གིས་དབྱེ་ཞིབ་དང་ལྟ་རྟོག་འབད་འོང་། སོ་ནམ་པ་ཡང་རང་བཞིན་ཚོང་པ་ཚུ་གིས་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་ལུ་གནས་དོ་ག་མི་གནས་དོ་ག་དབྱེ་ཞིབ་འབད་དགོཔ་འདི་ག་ནི་བ་གལ་ཆེ། ཞིབ་དཔྱད་ཀྱི་གྲུབ་འབྲས་དང་འཁྲིལ་ཏེ་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་ཐོབ་ནི་གི་དོན་ལུ་ལོ་ལྟར་ལོ་ཐོག་ཨིན་པ་ཅིན་ལོ་གཅིག། དེ་ལས་ལོ་ཐོག་ཡུན་རིངམོ་སྦེ་སྐྱེ་མི་ཨིན་པ་ཅིན་འབྲུག་རང་བཞིན་ལས་རྟགས་ཐོབ་ནི་གི་དོན་ལུ་དུས་ཡུན་ལོ་ངོ་གཅིག་དང་ཟླཝ་དྲུག་དགོ་འོང་། རང་བཞིན་འདོན་ཁུངས་ངོ་སྦྱོར་འདི་དབྱེ་བ་གཉིས་སྦེ་ཕྱེ་སྟེ་ཡོདཔ་ཨིན། དང་པ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་ནང་འཁོད་ཚོང་འབྲེལ་གྱི་Local Organic Assurance System འདི་ཨིན། གཉིས་པ་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་དང་གཞན་འབྲེལ་ཡོད་ལས་སྡེ་གིས་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གི་དོན་ལུ་གཞན་འབྲེལ་རང་བཞིན་འདོན་ཁུངས་ངོ་སྦྱོར་འབད་མི་འདི་ཨིན། རང་བཞིན་འདོན་ཁུངས་ངོ་སྦྱོར་འདི་ད་རེས་རིན་མེད་སྟོང་པ་སྦེ་ཐོབ་སྟེ་ཡོད་རུང་མ་འོངས་པ་ནང་རང་བཞིན་འདོན་ཁུངས་ངོ་སྦྱོར་དང་འབྲེལ་བའི་ཟད་འགྲོ་ཚུ་སོ་ནམ་པ་ཡང་ཚོང་དཔོན་ཚུ་གིས་གཏང་དགོཔ་ཨིན། རང་བཞིན་སོ་ནམ་གོང་འཕེལ་གཏང་ནི་གི་ཐབས་དང་གནས་སྐབས། རང་བཞིན་སོ་ནམ་གྱིས་རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོནམ་ཨིན། རང་བཞིན་སོ་ནམ་ལུ་ཕན་ཐོགས་པའི་ཁྱད་ཆོས་ལེ་ཤ་ཡོད་པའི་ཁར་རང་བཞིན་སོ་ནམ་ཞིང་ལཱ་གོང་འཕེལ་གཏང་ནིའི་དོན་ལུ་རང་བཞིན་རྣམ་གཞག་བཞིཔོ་འདི་ཡང་ཡར་རྒྱས་གཏང་དགོཔ་ཁག་ཆེ། རང་བཞིན་སོ་ནམ་འདི་འབྲེལ་མཐུན་ཡོད་པའི་ས་གནས་ཡང་ཆུ་ལངམ་སྦེ་ཡོད་པའི་ས་གནས་ཡང་ངོས་འཛིན་འབད་ཡོད་པའི་ས་གནས་ཚུ་ནང་སོ་ནམ་གྱི་ལཱ་འདི་འགོ་བཙུགས་དགོཔ་ཨིན། དེ་སྦེ་འབད་བ་ཅིན་རང་བཞིན་ཐོན་སྐྱེད་ཁྱད་པར་ཅན་བཟོ་ཚུགས་པའི་ཁར་རང་བཞིན་གྱི་ངོ་རྟགས་ཡང་ཐོབ་ཚུགས། ཆུ་ལངམ་སྦེ་ཡོད་དེ་ལས་ས་གནས་འདི་སྙོམས་ཏོག་ཏོ་ཡོད་པ་ཅིན་རང་བཞིན་སོ་ནམ་གོང་འཕེལ་གཏང་ཚུགས་པའི་ཁར་འབྲུག་རང་བཞིན་ཚད་གཞི་དང་འཁྲིལ་རང་སོའི་རང་བཞིན་སོ་ནམ་གོང་འཕེལ་གཏང་ཚུགས། རང་བཞིན་སོ་ནམ་གོང་འཕེལ་གཏང་ནི་གི་དོན་ལུ་ནུས་ཅན་གྱི་ཐབས་ཤེས་ཚུ་ལུ་སེམས་ཤུགས་བསྐྱེད་བཅུགཔ་ཨིན། རང་ལུགས་ཀྱི་ཐབས་ཤེས་ལོ་ཐོག་སོར་བཏབ། ལོ་ཐོག་གནོད་འབུབ་བཀག་ནི། ལོ་ཐོག་སླ་བསྲེ་སྟེ་བཏབ་ནི། ཡང་ལོ་ཐོག་སྣ་མང་འཛུགས་སྐྱོང་གི་ཐབས་ལམ། གནས་སྐབས་ཀྱི་དུས་མཉམ་མིན་པའི་ཐབས་ཤེས། ནད་ལས་བཀག་ཚུགས་པའི་ནང་འཁོད་ཀྱི་ལོ་ཐོག་སོན་རིགས། སྲམ་གྱི་རིགས་དང་རྩྭ་ཤིང་ལས་ཐོན་པའི་རང་བཞིན་གྱི་ལུད་ཚུ་ལག་ལེན་འཐབ་དགོ། སྦྱོར་ལུད་ཧམ་པ་མ་འདྲཝ་ཡོད་མི། སའི་བཅུད་ལེགས་བཅོས་བཟོ་ཐབས་ལུ་སེམས་ཅན་ལས་ཐོན་པའི་ལུད། ལུད་ཀྱི་ཁུ་བ། གནོད་འབུབ་དང་ནད་བཀག་ནི་གི་དོན་ལུ་རྩྭ་ཤིང་ལས་ཐོན་པའི་བཅུད། ཆུ་ཤོག་གི་དང་འགྱིབ་ཀྱི་དྲ་མིག་གི་ཁྱིམ། ཞིང་གི་ཆུ་ཉམས་སྲུང་འབད་ཐབས་དང་ཡུར་མ་བཀག་ནི་གི་ཐབས་ལུ་ཆུ་ཤོག་ཤིང་གི་འདབ་མ་དེ་ལས་རྩྭ་རིགས་ཚུ་ལག་ལེན་འཐབ་བཏུབ། དེ་ལས་ ལོ་ཐོག་གི་རིགས་མ་འདྲཝ་ལེ་ཤ་སྦེ་འཛུགས་སྐྱོང་འབད་དེ་བཅུད་ཅན་གྱི་ལྡུམ་ར་བཟོ་ནི། སྨན་ཤིང་བཞེས་སྒོ་བཅུད་ཅན་དང་དྲི་བཟང་བཟོ་ནིའི་སྔོ་སྨན་ཚུ་ལག་ལེན་འཐབ་དགོ། ཡུར་མ་བཀག་ཐབས་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་ནི། ཆུ་ཚུལ་དང་མཐུན་སྦེ་ལག་ལེན་འཐབ་ནི། དཔེར་ན་ཆརཔ་བསགས་མཛོད་འབད་དེ་ལག་ལེན་འཐབ་ནི། ནད་འབུབ་བཀག་ནི་གི་དོན་ལུ་ཕེ་རོ་མོན་ཊེབ་ལག་ལེན་འཐབ་ནི་འདི་ཚུ་ཨིན། སྟབས་མ་བདེ་བའི་དཀའ་ངལ་ལེ་ཤ་ཡོད་རུང་རྒྱལ་ཁབ་ཀྱི་ཡུན་རིང་གི་དམིགས་ཡུལ་རང་བཞིན་ཐོན་སྐྱེད་སྒྲུབ་ནི་འདི་ཨིན། སོ་ནམ་དང་ནགས་ཚལ་ལྷན་ཁག་དེ་ལས་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་དམིགས་ཡུལ་འདི་སྒྲུབ་ནིའི་དོན་ལུ་བརྩོན་ཤུགས་བསྐྱེད་དེ་ཡོདཔ་ཨིན། ལོ་ལྔའི་འཆར་གཞི་12པ་མཇུག་བསྡུ་རནམ་ད་ངོས་འཛིན་འབད་མི་ས་གནས་ཚུ་ལས་རང་བཞིན་གྱི་ཐོན་སྐྱེད་ཚོང་འབྲེལ་གྱི་དོན་ལུ་གོང་འཕེལ་གཏང་ནིའི་རེ་བ་བསྐྱེདཔ་ཨིན། རང་བཞིན་གྱི་རྒྱུ་དང་ཐབས་ཤེས་ཚུ་ཁྱབ་ཆེཝ་སྦེ་ཡར་དྲག་གཏང་ཚུགས་པའི་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་རྒྱ་སྐྱེད་ཁྱབ་ཆེ་དྲགས་སྦེ་གཏང་ནི་ལུ་དམིགས་པ་བསྐྱེདཔ་ཨིན། འབྲུག་རང་བཞིན་འདི་རྒྱལ་སྤྱིའི་རང་བཞིན་བཟའ་སྤྱོད་ནང་མིང་གཏམ་ཅན་བཟོ་ནི་དེ་ལས་སོ་ནམ་ལུ་མཁོ་བའི་རྫས་སྦྱོར་ནང་འདྲེན་མར་ཕབ་འབད་ནི་ལུ་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་འདི་སྒྲིང་སྒྲི་སྦེ་གཞི་བཙུགས་འབད་དེ་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་དགོཔ་མ་ཚད་རྒྱལ་ཁབ་ནང་མི་ག་ར་གིས་ཉེན་སྲུང་དང་བཅུད་ཅན་གྱི་བཟའ་འཐུང་ཐོབ་ཚུགསཔ་བཟོ་དགོ། ད་རུང་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་ཟས་བཅུད་དང་ལྡན་པའི་ཐོན་སྐྱེད་འབད་ནི་ལུ་གཙོ་བོ་བཏོན་དགོ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ཐད་ཀར་ཨང་1300 དང་ཡང་ན་reservation@drukair.com.bt ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་འོག་གི་ཕྱི་མི་ནང་འཇུག་ལས་ཁུངས་ཀྱིས་མི་མང་ལུ་གཤམ་གསལ་གསལ་བསྒྲགས་འབད་མི་ནང་ཀ་འབྲུག་མི་སྤྱི་ལོ་2022སྤྱི་ཟླ་9པའི་སྤྱི་ཚེས་23ལས་འགོ་བཙུགས་འབྲུག་མི་ཚུ་རྒྱལ་ཁབ་ནང་འཛུལ་ཞུགས་ཡང་ན་རྒྱལ་ཁབ་ནང་ལས་ཕྱིར་ཐོན་འབད་བའི་སྐབས་ལམ་ཡིག་ཡང་ན་མི་ཁུངས་ངོ་སྤྲོད་ལག་ཁྱེར་སྟོན་དགོཔ་དང་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་གི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། དེ་ནང་འབྲུག་མི་ས་མཚམས་ཁྲོམ་སྡེའི་ས་སྒོ་ཚུ་ནང་གནད་དོན་ཡང་ན་དོན་གང་རུང་ཅིག་གི་དོན་ལུ་རྒྱལ་ཁབ་ནང་ལས་ཕྱིར་ཐོན་ཡང་ན་རྒྱལ་ཁབ་ནང་འཛུལ་ཞུགས་འབད་མི་ཚུ་ཡང་ཚུདཔ་ཨིན། ཨིན་རུང་འབྲུག་མི་མི་མང་དང་སྒེར་གྱི་སྣུམ་འཁོར་གང་རུང་ཚུ་ནང་རྫོང་ཁག་གཅིག་ལས་གཅིག་ནང་རྒྱ་གར་གྱི་ས་སྒོ་ནང་ལས་འགྲོ་འགྲུལ་འབད་མི་ཚུ་CPMSགི་ཐོ་བཀོད་ཐོག་ལྷན་ཐབས་འབད་ནི་དེ་འཕྲོ་མཐུད་ནི་ཨིན། ཁ་གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ། གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་ལས་ཁུངས་ཡང་ན་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་སྤྲོད་དེ་ཡོད་པའི་ཆོག་ཐམ་གུ་གཞི་བཞག་ཐོག་ཕྱི་མི་ནང་འཁོད་ཀྱི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། ག་ཕྱི་མི། ཕྱི་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་ད་ལྟོ་ཡོད་པའི་ཕྱི་མི་ནང་འཇུག་གི་ལམ་ལུགས་དང་སྒྲིག་རིམ་ཚུ་དང་འཁྲིལ་ལྷན་ཐབས་འབད་ནི་ཨིན་མས། ང་རྐང་ཚི་ལ་སི་ན་འགོ་ཐོག་ནང་འབད་ར་མ་ཚུགས་པས་ང་ཨ་ལོ། ང་ཤི་ནི་མས་ང་ཨ་ལ་ལ། ཨེ་ག་ཅི་སྦེ། ཨ་ལོ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ས་ས་འདི་ང་རྐང་ཚི་ལ་སི་ན་འགོ་ཐོག་ནང་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་དེ་བླུགས་གི་ས་ས་ཨ་ནི་གིས་ང་ནཱ་འབད་མ་ཚུགས། འདི་ཟེར་སླབ་ཅི་མེན་ན་ཏེ་ཕྱི་རྒྱལ་ཁབ་ཐོན་མི་ཅི་སི་དེ་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ནཱ། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གི་བཟོ་བཞེངས་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་ཚི་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའི་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནམ་ལས་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཡང་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར་མིག་ཏོ་ཐོན་ས་ས་ཟ་ཤིག་ང་འབག་ཐོན་འོང་། ཝའི་དྲག་དྲག་མ་ནི་བུ་འདི་ཝའི་ཝའི། ཛམ་བྷ་ལ་ཅིས་འདི་WHO དང་FAO་དེ་ལས་ISO་གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་གཅེས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བར་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བར་ཐེ་ཚོམ་མེད་ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་རང་ཟླ་8པའི་ཚེས་3འམ་སྤྱི་ཟླ་9པའི་སྤྱི་ཚེས་28ལུ་འཛོམས་གནང་ཟེར་དད་ཅན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་77451831དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་གྱི་ཕྱི་འབྲེལ་བློན་པོ་ཤྲི་ཨེསི་ཇའི་ཤང་ཀར་ལུ་མཇལ་འཕྲད་གནང་ཡི། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མིའི་གོང་འཕེལ་གྱི་སྙན་ཞུ་དང་འཁྲིལཝ་ད་འབྲུག་པའི་གི་མིའི་གོང་འཕེལ་གྱི་གནས་ཚད་དེ་ཡར་སེང་འགྱོ་སྟེ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་གི་ཞབས་ཏོག་ཚུ་ད་རེས་སི་ཊེན་ཌརཌ་ཌེ་ཕི་ནི་ཤཱན་ཟེར་མི་ལས་ཧའི་ཌེ་ཕི་ནི་ཤཱན་གྱི་གནས་ཚད་ཁར་ལུ་སོང་སྟེ་ཡོདཔ་ཨིན། གནས་ཚུལ་རྒྱས་ཤིང་རྒྱསཔ་སྦེ་ཁ་གསལ་ཏེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་ལྡི་ལི་ལུ་སྦེ་རྒྱ་གར་གྱི་ཕྱི་འབྲེལ་བློན་པོ་ཤྲི་ཨེསི་ཇའི་ཤང་ཀར་ལུ་མཇལ་འཕྲད་གནང་ཡི། ད་ ད་རུང་མི་དབང་མཆོག་གིས་ཏེ་ཉིན་མ་ཁམས་ཅིག་ཁར་ལུ་ལྡི་ལི་ལུ་ཡོད་པའི་གི་འབྲུག་པའི་གི་གཞུང་ཚབ་ཡིག་ཚང་ནང་ལུ་བྱོན་གནང་སྟེ་གི་སྦེ་ཏེ་ཡིག་ཚང་འདི་ནང་ལུ་ཕྱག་ཞུ་མི་གཞུང་ཚབ་དང་ལས་བྱེདཔ་ཚུ་ལུ་ཡང་མཇལ་འཕྲད་གནང་ནུག། ཏེ་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཡུ་ནའི་ཊེཌ་ཀིང་ཌམ་ལུ་ཏེ་མི་དབང་རྒྱལམོ་གཤགས་མི་གི་སྤུར་སྦྱང་གནང་ས་ལུ་བྱོན་དོ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཏེ་མིའི་གོང་འཕེལ་གྱི་སྙན་ཞུ་དང་འཁྲིལཝ་ད་འབྲུག་པའི་གི་མིའི་གོང་འཕེལ་གྱི་གནས་ཚད་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་མིའི་གོང་འཕེལ་གྱི་གནས་ཚད་འདི་ཡང་མི་སྡེ་དང་དཔལ་འབྱོར་ནང་ལུ་གསོ་བ་དང་ཤེས་རིག་དེ་ལས་འཚོ་བའི་གནས་སྟངས་ཚུ་གི་སྤྱིར་བཏང་གི་གྲུབ་འབྲས་ཚུ་བརྟག་ཞིབ་འབད་མི་གི་ཐབས་ལམ་ཅིག་ཨིན་མས། ཨིན་རུང་རྒྱལ་སྤྱིའི་ནང་ལུ་ཏེ་མིའི་གོང་འཕེལ་གྱི་གནས་ཚད་འདི་ལོ་གཉིས་བརྗེཝ་བརྗེ་ས་ར་ཏེ་མར་ཕབ་འགྱོ་ཡོདཔ་ཨིན་མས། ཏེ་དུས་ཅི་གི་མིའི་གོང་འཕེལ་གྱི་སྙན་ཞུ་འདི་ཡང་སྤྱི་ལོ་2021གི་རྩིས་དཔྱད་ཚུ་གུ་ལུ་ཏེ་གཞི་བཞག་སྟེ་བཏོན་ནུག། སྙན་ཞུ་འདི་དང་འཁྲིལཝ་ད་ཏེ་རྒྱལ་ཁབ་191འབད་ས་ལས་འབྲུག་རྒྱལ་ཁབ་ཀྱི་གནས་རིམ་འདི་ན་ཧིང་དང་ཕྱདཔ་ད་གཉིས་ཀྱིས་ཡར་འཛེགས་ཏེ་གི་སྦེ་127ལུ་ལྷོད་ནུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ནང་ལས་ཏེ་འགོ་དཔོན་ཚུ་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱི་ཤེས་རིག་དང་གསོ་བའི་སྡེ་ཚན་ཚུ་ནང་གསོ་བའི་ལས་སྡེ་ཚུ་ནང་ལུ་ཏེ་གྲུབ་འབྲས་ལེགས་ཤོམ་བཏོན་ཡོདཔ་ཨིན་མས། ཏེ་ཨིན་རུང་འཛམ་གླིང་སྤྱི་ཚོགས་ཀྱིས་འབད་བ་ཅིན་འཛམ་གླིང་གི་གནས་ཚད་ཁར་ལུ་ཏེ་གནས་སྟངས་འདི་སྐྱོ་སུ་ཐལ་ཏེ་ཟེར་ཨིནམ་ད་དེ་ཡང་གཙོ་བོ་ར་ཏེ་ནད་ཡམས་ཀོ་ཝིཌ་19དང་ཏེ་ཡུཀ་རེན་ལུ་དམག་རྐྱབ་མི་དེ་གིས་ཨིནམ་སྦེ་བཀོད་ནུག། བདེ་སྲུང་རྒྱལ་ཡོངས་ཞབས་ཏོག་ཏེ་ཆུའི་ལས་འགུལ་གྱི་འདི་འགོ་བཙུགས་ཞིནམ་ལས་ཚུར་ཏེ་རྒྱལ་ཁབ་ནང་ལུ་གཡུས་ཚན་མང་ཤོས་ཅིག་ནང་ལུ་ར་འཐུང་ཆུ་དང་ཞིང་ཆུ་བརྟན་ཏོག་ཏོ་སྦེ་ཐོབ་ཚུགས་ཏེ་ཡོདཔ་ཨིན། ཏེ་ད་རེས་བདེ་སྲུངཔ་ཆ་ཁྱབ་ཀྱིས་ཏེ་མགར་ས་རྫོང་ཁག་མཁར་སྨད་རྒེད་འོག་ནང་ལུ་དམ་སྦྱིས་དང་རྒྱ་བི་ས་སྤྱི་འོག་ཚུ་ནང་ལུ་ཏེ་ཞིང་ཆུ་བསྐྱལ་དོ་ཡོདཔ་ཨིན་མས། ཏེ་སྤྱི་འོག་འདི་ཚུ་ནང་ལུ་ས་ཆ་བཅུད་དང་ལྡནམ་སྦེ་ཡོད་དེ་ར་འབད་རུང་ཏེ་ཞིང་ཆུ་མེད་ནི་དེ་གིས་ས་གཞི་ཚུ་ལཱ་བཀོལ་མ་ཚུགས་པར་འདུག། མཁར་སྨད་རྒེད་འོག་ནང་སིབ་སྦྱིས་ནང་ཞིང་ཆུའི་ལས་འགུལ་གྱི་ས་གླང་རྟེན་འབྲེལ་འདི་གཟའ་ལྷགཔ་གི་ཚེ་བརྩི་ནུག། ཞིང་ཆུ་འདི་ཡང་ད་རེས་སིབ་སྦྱིས་ནང་ལུ་ཡོད་པའི་ཀ་ཁ་ལས་བསྐྱལ་ནི་ཨིནམ་ད་དེ་ཡང་རྒྱ་བི་ས་སྤྱི་འོག་ལས་ཀི་ལོ་མི་ཊར་4དེ་ཅིག་གི་ས་ཁར་ཨིན་མས། ལས་འགུལ་འདི་ནང་བདེ་སྲུངཔ་80དེ་ཅིག་གིས་དམག་མི་ཚུ་དང་གཅིག་ཁར་ལཱ་འབད་ནི་ཨིན་མས། ད་ལྟོ་ཚུན་ཚོད་མི་ཚུ་གིས་ཞིང་ཆུ་བརྟན་ཏོག་ཏོ་ཅིག་ཐོབ་པའི་རེ་བ་བསྐྱེད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མིའི་ནང་ཞིང་ཆུའི་དབྱེ་བ་ལེགས་ཤོམ་མེདཔ་ལས་འཕྲལ་འཕྲལ་ར་བསུབ་སྟེ་ལུསཔ་མས་ཟེར་བཤད་ཅི། ད་གྱང་ལཱ་འགོ་བཙུགས་གྱང་ལཱ་མཇུག་བསྡུ་བསྡུ་གི་ནང་ཧིང་ནང་ལུ་ཅིག་ཚར་ཆ་ཏེ་སྐབས་འདི་ཚར་བཞི་ལྔ་ད་ཆར་ཆུ་ཤུགས་སྦེ་རྐྱབ་ཡོད་དུས་ཚོད་ནང་ལུ། ཏེ་ཉུངམ་ར་ཚར་གསུམ་བཞི་འདི་མ་པ་ལས་འགྱོ་དགོ་ཟེར་ཞུ་ནི་ལགས། ཏེ་ང་བཅས་ར་མི་ཕུད་རྡོག་གཉིས་དེམ་ཅིག་འབད་ནི་ལས་ཏེ་ད་གཅིག་ཡར་ཆུ་བཙུགས་པར་འགྱོ་གཅིག་ནཱ་སྡོད་སྦེ་འབད་ནི་ལས་ཏེ་ང་བཅས་ལཱ་འབད་ནི་ལས་གནམ་མེད་ས་མེད་ཐོ་ཕོག་དོ་ཟེར་ཞུ་ནི་ལགས། ལཱ་བཀལ་བ་ལྟོ་བཞག་ཉིནམ་གཉིས་གསུམ་ཚུ་ཡར་ལས་ཚུར་ཆུ་བཀལཝ་ད་ཆུ་ཁམས་བཀལ་མི་ཚུགས་ལགས། ཏེ་མི་ལ་མི་ཕམ་གྱི་གི་ཆ་ཤས་ཏེ་ཆེ་ས་དོ་རུང་ཆེ་ཚུགས་དགོ་དེ་ལགས། རང་ལཱ་འབད་མ་ཤེས་པ་ལགས། ཨ་ནི་དཀའ་ངལ་ཅིག་ཨིན་ལགས། ཏེ་ནཱ་ཞིང་ཁ་ལུ་ལཱ་འབད་མ་ཚུགས་པའི་དཀའ་ངལ་ཅིག་ལགས། ད་རེས་ནངས་པ་ཆུ་འདི་བརྟན་ཏོག་ཏོ་སྦེ་ལྷོད་དེ་གི་སྦེ་འབད་བ་ཅིན་ཏེ་ང་བཅས་ཀྱིས་ཞིང་སྤེལ་མ་ཚུགས་རུང་སྤེལ་ལགས། ཏེ་ཧེ་མ་འབདཝ་ད་ཆུའི་དཀའ་ངལ་ཐོན་དོ་མས་ལགས། ཏེ་ད་འདི་མ་པ་ལས་སོ་ནམ་ལཱ་འདི་ལུ་ཏེ་ཤུགས་བཏོན་ཏེ་གི་མནོ་བསམ་ཅིག་ར་ང་བཅས་དེ་སྦེ་བཏང་དོ་ལགས། ང་བཅས་ནཱ་སའི་ཆ་ཚད་དང་བསྟུན་འབདཝ་ད་གནམ་མེད་ས་མེད་ཆར་ཆུ་འབད་ནི་དེ་གིས་ཏེ་ཆུ་རུད་ཐོན་ཨ་ནི་འབད་ནི་དེ་གིས་ཏེ་ལོ་ལྟར་བཞིན་དུ་ཆརཔ་འབག་འགྱོ་འགྱོ་ས་ཡོད་པས་ལགས། ལོ་ལྟར་གྱི་ཆ་དངུལ་ནང་ལས་ཏེ་ང་བཅས་ལས་བརྒྱ་ཆ་ལས་50དེམ་ཅིག་ཏེ་ང་བཅས་ཀྱིས་ཆུའི་གཡོག་དང་ཨ་ནི་བཟུམ་བཟོ་སྐྲུན་འབད་ནི་ནང་ལུ་ར་བཏང་སྟེ་ཡོད་ཟེར་ཞུ་དོ། ཏེ་ང་བཅས་ཀྱི་འཆར་གཞི་གི་ལས་སྣ་སོ་སོ་འབད་ནི་ནང་ལུ་གནམ་མེད་ས་མེད་ཏེ་ཐོ་ཕོག་སྟེ་འབད་ཡོད་ཟེར་ཞུ་དོ་ལགས། སོ་ནམ་འགོ་དཔོན་ཚུ་གིས་འབད་རུང་དམ་སྦྱིས་དང་རྒྱ་བི་ས་སྤྱི་འོག་ནང་ཆུའི་དཀའ་ངལ་ཡོདཔ་ལས་ས་གཞི་བརྒྱ་ཆ་20དེ་ཅིག་སྟོངམ་སྦེ་བཞག་སྟེ་ཡོད་ཟེར་བཤད་ཅི། ཏེ་སྤྱི་འོག་འདི་ཚུ་ནང་ཆུ་ཞིང་ཨེ་ཀར་60ལྷགཔ་ཅིག་དང་སྐམ་ཞིང་ཨེ་ཀར་80ལྷགཔ་ཅིག་ཡོདཔ་ཨིན་མས། ང་བཅས་ཀྱི་སོ་ནམ་གྱི་ད་ལྟོ་སྤང་ལ་ལུ་ཅིག་སྤང་བཞག་སྟེ་ཡོད་ཞུ་ནི་ཨིན་ལགས། ད་ཨ་ནཱ་ལུ་མི་སེར་འདི་ཚུ་གིས་སྤྲོ་བ་བསྐྱེད་དེ་གིས་སྦེ་ཏེ་སྤང་འདི་ཚུ་ལུ་སྤང་ནང་ལུ་ད་ང་བཅས་ཀྱི་སོ་ནམ་གྱི་ལོ་ཐོག་འདི་བཙུགས་སྦེ་ཏེ་ང་བཅས་ཀྱི་སོ་ནམ་གྱི་ཐོན་སྐྱེད་འདི་ཚུ་ཡར་རྒྱས་འགྱོ་ཚུགས་ཞུ་ནི་ཨིན་ལགས། ཨ་ནི་ལས་འགུལ་ལེགས་ཤོམ་གྲུབ་འབད་བ་ཅིན་དེ་ལས་ཁོང་གི་ལྕང་ལཱ་འདི་ཚུ་ཡང་དུས་ཚོད་ཁར་རྐྱབ་ཚུགས་ཞུ་ནི་ཨིན་ལགས། ལས་འགུལ་གསརཔ་འདི་ནང་ཆུའི་ཀ་ཁ་ལུ་ཆུ་མཛོད་ཁང་ཅིག་རྐྱབ་ཞིནམ་ལས་ཆུ་འདི་ཆུ་དུང་ལག་ལེན་འཐབ་སྟེ་བཀྲམ་ནི་ཨིན་མས། ཏེ་ལས་འགུལ་འདི་སང་ཕོད་ལོ་འགོ་ཚུགས་ཁམས་ཅིག་ཁར་ལུ་མཇུག་བསྡུ་ཚུགས་པའི་རེ་བ་འདུག། ད་ལྟོ་ཚུན་ཚོད་བདེ་སྲུང་རྒྱལ་ཡོངས་ཞབས་ཏོག་ཆུའི་ལས་འགུལ་གྱིས་རྒྱལ་ཁབ་ནང་འཁོད་ལུ་འཐུང་ཆུ་དང་ཞིང་ཆུའི་ལས་འགུལ་31མཇུག་བསྡུ་ཡོདཔ་ཨིན་མས། དེ་ལས་མགར་ས་གི་ཆུའི་ལས་འགུལ་འདི་རྩིས་ཏེ་ད་རེས་ལས་འགུལ་བརྒྱད་ལཱ་འབད་བའི་སྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཞིབ་འཇུག་ཚུ་དང་འཁྲིལཝ་ད་ལུ་ཏེ་ཉིནམ་རེ་ནང་ལུ་སྤྱིར་སྙོམས་ལུ་མི་རེ་ལུ་ཏེ་འཐུང་ནི་གི་དོན་ལས་ཆུ་ལི་ཊར་3་དང་ཏེ་གཞན་མི་ལཱ་ཚུ་གི་དོན་ལས་འབད་བ་ཅིན་ཆུ་ལི་ཊར་400་དེ་རེ་ཏེ་དགོ་དོ་ཡོདཔ་ཨིན་མས། ཏེ་ཨིན་རུང་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་སྡོད་མི་ལ་ལུ་ཅིག་ལུ་ཏེ་སྤྱི་ལོ་2011་ལས་ར་ཏེ་ཆུ་མ་ལང་པའི་གི་དཀའ་ངལ་ཐོན་ཏེ་འདུག། ཏེ་མི་ཚུ་གིས་སླབ་མི་ནང་ལུ་ལོ་10་དེ་ཅིག་ནང་ལུ་ཏེ་ཆུ་བཀྲམ་ནི་གི་ཐད་ཁར་ལུ་འདི་ཨིན་ཟེརཝ་ཅིག་ག་ནི་ཡང་མ་འབད་ཟེར་བཤད་ཅི། བསམ་གྲུབ་ལྗོངས་མཁར་སྟོད་ལུ་སྡོད་མི་ལེགས་སྐྱིད་བསོད་བདེ་གིས་འཐུང་ཆུ་འདི་མོ་རའི་ཁྱིམ་གྱི་ཉེ་འདབས་ལུ་ཡོད་པའི་རོང་ཆུ་དེ་ཁ་ལས་དབོགཔ་ཨིན་མས། ཏེ་མོ་གིས་སྐར་མ་5་དེ་ཅིག་གི་ས་ཁར་ཆུ་དབོག་པར་འགྱོ་ནི་འདི་ཉིན་ལྟར་གྱི་ལཱ་ཅིག་སྦེ་ཐོན་ཏེ་འདུག། ཁྱིམ་ནང་ཆུ་འོང་ར་མི་འོང་པས། ང་ནཱ་ལུ་སྡོད་དེ་ལོ་གཉིས་དེ་ཅིག་འགྱོ་རུང་ཆུ་བཀྲམ་སྤེལ་ཐོབ་ར་མ་ཐོབ། དྲོ་པ་ཆུ་ཚོད་6་ལས་ར་ལོང་སྟེ་དུས་ཡུན་ཆུ་ཚོད་1་དེ་ཅིག་ཆུ་དབོག་སྟེ་ར་རྫོགསཔ་མས། ཨ་ལུ་ཚུ་དང་གཅིག་ཁར་ལཱ་ཁག་བཏངམ་མས། ཁྲོམ་སྡེ་གིས་ཆུ་དུང་ཚུ་རྙིངམ་ཐལ་ཏེ་ཡོདཔ་ལས་གསོ་དགོ་པས་སླབ་སྟེ། དེ་བཟུམ་སྦེ་ཆུ་མ་ལང་པའི་དཀའ་ངལ་འདི་བསམ་གྲུབ་ལྗོངས་མཁར་སྨད་ལུ་ཡང་ཅོག་ར་འཐདཔ་སྦེ་ཐོན་ཏེ་འདུག། ཏེ་ས་གོ་དེ་ནང་ཟ་ཁང་བཙུགས་སྡོད་མི་ཅིག་ཨིན་མི་བསོད་ནམས་ཀྱིས་སླབ་མི་ནང་ད་རེས་ཀྱི་ཆུ་དེ་གིས་ལི་ཊར་15་འབད་མི་ཧོད་ཅིག་གང་ཚུགས་ཚུགས་ལུ་སྐར་མ་30་དེ་རེ་འགོརཝ་མས་ཟེར་བཤད་ཅི། ནཱ་ལུ་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཡོད། ཆུ་མ་ལང་པའི་དཀའ་ངལ་ཐོན་ཏེ་ལོ་ལྷགཔ་ཅིག་འགྱོ་དོ། ཁྲོམ་སྡེ་གིས་ཉིནམ་གཅིག་ནང་ཆུ་ཚར་གསུམ་བཏངམ་ཨིན་རུང་མི་ལང་དོ་ཡོདཔ་ལས་ཁང་མིག་ཚུ་འཛིན་སྐྱོང་འཐབ་ནི་དང་ལཱ་ཁག་བཏངམ་མས། ཏེ་ཁྲོམ་སྡེ་སྣུམ་འཁོར་གྱིས་ཆུ་བཀྲམ་དོ་ཡོད་རུང་ཉིནམ་གཉིས་ཡང་ལང་མི་ཚུགས་པས། ཆུ་འདི་གིས་ཆུ་ཚོད་1་ར་གང་མི་ཚུགས་པས། ཏེ་ནཱ་ལུ་ཆུ་གཞན་ཁ་ལས་དབོག་པ་ལུ་ཆུའི་རྐ་ར་མེད། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་བསམ་གྲུབ་ལྗོངས་མཁར་སྨད་ཀྱི་ས་གོ་ནང་ཆུ་འདི་ཨ་ནི་ཆུ་མཛོད་ཁང་ནང་ལས་སྦེ་བཀྲམ་དོ་ཡོདཔ་ཨིན་མས། དེ་ལས་བསམ་གྲུབ་ལྗོངས་མཁར་སྟོད་དང་བར་ལུ་འབད་བ་ཅིན་ཁྲོམ་དེ་ཁ་ལས་ཀི་ལོ་མི་ཊར་3་དེ་ཅིག་གི་ས་ཁར་ཡོད་མི་ཆུ་ལེགས་བཅོས་འཕྲུལ་ཁང་ནང་ལས་སྦེ་བཀྲམ་ཨིན་མས། ཏེ་བསམ་གྲུབ་ལྗོངས་མཁར་སྟོད་ལུ་སྡོད་མི་ཚུ་གིས་འཐུང་ཆུའི་དཀའ་ངལ་སེལ་ནི་གི་དོན་ལུ་འགྲོ་སོང་དངུལ་ཀྲམ་700000་བཏང་སྟེ་ཉེ་འདབས་ཀྱི་རོང་ཆུ་ནང་ལུ་ཆུ་འཐེན་ནི་གི་འཕྲུལ་ཆས་པམཔ་ཅིག་ཡང་བཙུགས་ནུག། ཁྲོམ་སྡེ་བདག་སྐྱོང་དང་འཁྲིལཝ་ད་ཁོང་གི་ཁ་ཐུག་ལས་ཉིནམ་རེ་ནང་ལུ་ཆུ་ལི་ཊར་ས་ཡ་2་དེ་རེ་བཀྲམ་དོ་ཟེར་ཨིནམ་ད་མགྲོན་ཁྱིམ་ལ་ལུ་ཅིག་ནང་ཆུ་མཛོད་ཁང་ལེགས་ཤོམ་སྦེ་མེདཔ་ལས་ལ་ལུ་ཅིག་ལུ་ཆུ་ལངམ་སྦེ་མ་ལྷོད་པར་འདུག་ཟེར་ཨིན་མས། ཅིག་གི་ནང་ཚོགས་ཆུང་ཅིག་བཟོ་དོ་ལགས། ད་ཚོགས་ཆུང་ཅིག་བཟོ་སྦེ་ཏེ་བདུན་ཕྲག་གཅིག་དེ་ཅིག་ད་ང་བཅས་ཀྱི་ཁྱིམ་ད་སྒེར་སྡེ་གི་བིལ་ཌིང་འདི་ཚུ་ད་རེ་རེ་བཞིན་དུ་སྦེ་ང་བཅས་ཀྱིས་ད་དབྱེ་ཞིབ་འབད་བ་ད་སྟབས་མ་བདེཝ་ཡང་ད་རོགས་ཁྱིམ་གྱི་ཇོ་བདག་གི་ཧོངས་ལས་སྟབས་མ་བདེཝ་ག་ཅི་འདུག་ག། ཏེ་ང་བཅས་ནཱ་ཁྲོམ་སྡེ་གི་ཆ་རོགས་འབད་དགོཔ་ག་ཅི་འདུག་ག། ད་འདི་ཧིང་སངས་ས་སྦེ་དེ་ལས་ང་བཅས་ཀྱིས་ཨ་ནི་སྐོར་ཞག་རྐྱབ་སྦེ་རེ་རེ་བཞིན་དུ་བརྒྱུད་རིམ་ལས་རྐྱངམ་ཅིག་ཤེས་ནི་འབད་བ། ཏེ་ཨ་ནི་བརྒྱུད་རིམ་ལས་དེ་ལས་སྟབས་མ་བདེཝ་ག་ཅི་འདུག་ག། དེ་ལས་རྐྱངམ་ཅིག་ང་བཅས་ཀྱིས་ནཱ་ད་རྒྱབ་སྐྱོར་ཕུལ་ཚུགས་ནི་མས་ལགས། ད་ཅི་གདོང་ལེན་སྦོམ་ཤོས་འདི་ད་ཅི་ད་གོང་ལས་ཞུ་དོ་བཟུམ་སྦེ་ད་ལྟོ་ཨ་ནི་རི་ཛར་ཝར་མེད་ནི་དེ་གིས་ཨིན་མས་ལགས། ཅིག་ད་ཌའི་རེཀཊ་ལའིན་ལུ་ཌི་པེནཌ་འབད་དེ་མི་མངམ་འདུག་པ་ལགས། ད་རུང་ཡིག་ཚང་དེ་གིས་བཀོད་མི་ནང་ཆུ་དུང་ཚུ་རྙིངམ་ཐལ་ཏེ་ཡོདཔ་ལས་ཆུ་འཛག་འགྱོཝ་མས་ཟེར་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཆུ་དུང་ལ་ལུ་ཅིག་ཉམས་བཅོས་ཡང་འབད་མི་ཚུགས་དོ་ཡོདཔ་ལས་ཆུ་དེ་ག་ཏེ་ལས་འཛག་འགྱོཝ་ཨིན་ན་ར་མི་ཤེས་པས་ཟེར་ཨིན་མས། ཁྲོམ་སྡེ་ཡིག་ཚང་གིས་ཆུའི་དཀའ་ངལ་སེལ་ཐབས་ལུ་མར་ཐང་གཙང་ཆུ་ལས་འཐེན་ནི་ལུ་བལྟ་དོ་ཡོདཔ་ཨིན་མས། དེ་ལས་བརྟེན་ཏེ་གིས་ད་འདི་ལུ་པམཔ་ལུ་རེ་མ་དགོ་པས། ཏེ་ང་བཅས་ཀྱིས་ཏེ་གོང་ལུ་ཞུ་དོ་བཟུམ་སྦེ་ད་ཆུ་རྐ་གསརཔ་ཅིག་ད་ངོས་འཛིན་འབད་དོ་ལགས། ད་ངོས་འཛིན་འབད་ནི་གི་དོན་ལས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཡང་འཇིགས་མེད་རྣམ་རྒྱལ་ཨིན་ཇི་ནི་ཡརིང་ཀོ་ལེཇ་ལས་རྒྱབ་སྐྱོར་ལེན་ཏེ་གིས་སྦེ་ཏེ་ད་ལྟོ་ཕི་ཟི་བི་ལི་ཊི་དང་ཏེ་ཌི་ཛའིན་འདི་ཚུ་ཏེ་ད་ལྟོ་སི་ཊ་ཌི་ཏེ་ད་ལྟོ་ལྟ་རྟོག་འདི་ཚུ་འབད་བའི་སྒང་ཨིན་པས་ལགས། དེ་དང་གཅིག་ཁར་ད་རེས་ཆུ་བཏོན་ནི་གི་ལཱ་ཚུ་འབད་དོ་ཡོདཔ་ད་ལཱ་དེ་ཡང་སང་ཕོད་ལོ་མཇུག་བསྡུ་ཁམས་ཅིག་ལས་འབད་ཚར་བའི་རེ་བ་འདུག། ཏེ་ཁྲོམ་དཔོན་གྱིས་སླབ་མི་ནང་ད་རེས་ལཱ་བརྒྱ་ཆ་70་དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ད་རུང་ཁྲོམ་སྡེ་གིས་མི་ཚུ་ལུ་ལཱ་དེ་མཇུག་བསྡུ་བའི་གི་ཤུལ་མ་དཀའ་ངལ་སེལ་ནི་གི་དོན་ལུ་ཆུ་མཛོད་ཁང་ཚུ་རྐྱབ་སྟེ་ཆུ་དུང་རྙིངམ་ཐལ་མི་ཚུ་གསོ་དགོ་པས་སླབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ད་རེས་རྒྱལ་སྤྱིའི་དམངས་གཙོའི་རིང་ལུགས་ཀྱི་ཉིནམ་དང་འབྲེལ་ཏེ་གིས་སྦེ་ཏེ་རྟེན་འབྲེལ་ཟེར་མི་ཡོངས་འབྲེལ་གྱི་མཐུན་རྐྱེན་ཅིག་སྒོ་འབྱེད་འབད་ཡི། ཏེ་མི་ཚུ་གིས་མཐུན་རྐྱེན་འདི་བརྒྱུད་དེ་གིས་སྦེ་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ཏེ་གྲོས་ཐག་བཅད་ནི་དང་སྲིད་བྱུས་བརྩམ་ནི་གི་ལས་རིམ་ཚུ་ནང་ལུ་གྲལ་ཁར་གཏོགས་ཚུགས་ནི་ཨིན་མས། མཐུན་རྐྱེན་འདི་གྲོས་བསྡུར་དང་རྩོད་བསྡུར་དེ་ལས་གནས་སྐབས་དང་ཐབས་ལམ་ཚུ་བརྗེ་སོར་འབད་ས་གི་ས་གོ་ཅིག་སྦེ་ཏེ་ལག་ལེན་འཐབ་ཚུགས་ནི་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་བཀྲ་ཤིས་རྡོ་རྗེ་གིས་གསུངས་མི་ནང་ལུ་མཐུན་རྐྱེན་འདི་ལས་བརྟེན་ཏེ་གིས་སྦེ་སྤྱི་ཚོགས་ཀྱི་འཐུས་མི་དང་ཏེ་གཞུང་གི་སྲིད་བྱུས་དང་ཁྲིམས་ཀྱི་ཟིན་བྲིས་ཚུ་གི་ཐད་ཁར་ལུ་མི་མང་གི་བསམ་འཆར་ཚུ་ཏེ་བསྡུ་ལེན་འབད་ནི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། ཏེ་ཡོངས་འབྲེལ་གྱི་མཐུན་རྐྱེན་འདི་ཡང་ཏེ་རྒྱལ་ཡོངས་ཚོགས་སྡེ་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གཉིས་མཉམ་འབྲེལ་ཐོག་ལས་བཟོ་ནུག། འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་རྒྱང་མཐོང་གི་ཞབས་ཏོག་ཚུ་ད་རེས་སི་ཊེན་ཌརཌ་ཌེ་ཕི་ནི་ཤཱན་ཟེར་མི་གནས་ཚད་ཁ་ལས་ཏེ་མགྱོགས་པ་ར་ཧའི་ཌེ་ཕི་ནི་ཤཱན་ཟེར་མི་གུ་བཟོ་ནི་ཨིནམ་ད་ལས་འགུལ་འདི་ཡང་ཏེ་སང་ཕོད་ལོ་འགོ་བཙུགས་ཁམས་ཅིག་ལས་ཏེ་འབད་ཚུགས་པའི་གི་རེ་བ་འདུག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་རྒྱལ་ཁབ་ནང་རྒྱང་མཐོང་བརྒྱུད་ལམ་གྱི་ཞབས་ཏོག་ཚུ་དུས་ཅི་ལོ་མཇུག་ལས་ཌི་ཇི་ཊལ་གྱི་གནས་ཚད་ནང་བཟོ་དགོཔ་སྦེ་ཞག་དུས་བྱིན་ཡོདཔ་ཨིན། ཏེ་ཨིན་རུང་འབྲུག་རྒྱང་བསྒྲགས་ཀྱི་ཞབས་ཏོག་ཚུ་སི་ཊེན་ཌརཌ་ཌེ་ཕི་ནི་ཤཱན་ཟེར་མི་གནས་ཚད་ཁར་ཨིནམ་ལས་ཌི་ཇི་ཊལ་ནང་བཟོ་སྟེ་འབད་རུང་འབྲུག་རྒྱང་བསྒྲགས་ཀྱི་ཞབས་ཏོག་ནང་འགྱུར་བ་དེ་ཅིག་ར་མི་འོང་ནི་ཨིན་མས། ད་རེས་ཁྱིམ་ལ་ལུ་ཅིག་ནང་ལུ་ཨེཆ་ཌི་གི་གནས་ཚད་ཁར་འབད་མི་ཞབས་ཏོག་ཚུ་ཡོདཔ་ཨིན་རུང་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་དང་གཞན་མི་ཨེཆ་ཌི་གི་བརྒྱུད་ལམ་ཚུ་གི་བར་ན་ཁྱད་པར་ཡོདཔ་ད་དེ་ཡང་ཨེཆ་ཌི་གི་བརྒྱུད་ལམ་ཚུ་གསལ་ཏོག་ཏོ་སྦེ་མཐོང་ཚུགས་དོ་ཡོདཔ་ཨིན། ཨིན་རུང་རྒྱ་གར་གཞུང་གིས་དངུལ་ཀྲམ་ས་ཡ་250་གྲོགས་རམ་འབད་དེ་འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ཞབས་ཏོག་དེ་ཨེསི་ཌི་ལས་ཨེཆ་ཌི་གི་གནས་ཚད་ལུ་བཟོ་བའི་བསྒང་ཡོདཔ་ཨིན། We propose a requirement of upgradation. ང་བཅས་ཀྱིས་འབྲུག་རྒྱང་བསྒྲགས་ཀྱི་འཕྲུལ་ཆས་ཚུ་ཨེསི་ཌི་ལས་ཨེཆ་ཌི་ནང་བཟོ་དགོ་པའི་གི་སྐོར་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ལུ་ཞུ་ཡི། ཁོང་གིས་སྦེ་རྒྱ་གར་གཞུང་ཚབ་ཡིག་ཚང་ལུ་གྲོས་འཆར་ཚུ་ཕུལ་ཏེ་རྒྱ་གར་གཞུང་གི་ཁ་ཐུག་ལས་ང་བཅས་ལུ་རྒྱང་བསྒྲགས་ཀྱི་ཅ་ཆས་ཚུ་ཡར་དྲག་བཏང་ནི་ལུ་རྒྱབ་སྐྱོར་གནང་སྟེ་ཡོད། Broadcast infrastructure. འབྲུག་རྒྱང་བསྒྲགས་ཀྱིས་ཁ་ཙ་རྒྱང་བསྒྲགས་ཀྱི་ཞབས་ཏོག་བཀྲམ་མི་ལས་སྡེ་གཅིག་དང་གཅིག་ཁར་གན་རྒྱ་གུ་ལུ་མཚན་རྟགས་བཀོད་དེ་ཡོདཔ་ད་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་ཡང་ལས་སྡེ་གཞན་མི་གཉིས་དང་གཅིག་ཁར་ཡང་མཚན་རྟགས་བཀོད་ཡོདཔ་ཨིན། ཏེ་ལས་སྡེ་དེ་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལུ་རྒྱང་བསྒྲགས་ཀྱི་ཨེཆ་ཌི་ཅ་ཆས་ཚུ་བཀྲམ་ནི་ཨིན་མས། The present broadcast equipment has ད་རེས་ཡོད་པའི་འབྲུག་རྒྱང་བསྒྲགས་ཀྱི་ཅ་ཆས་ཚུ་ལོ་15་ལྷགཔ་ཅིག་ཡར་སོ་ཡི། འདི་ཚུ་སྤྱི་ལོ་2007་ལུ་བཙུགས་བཙུགསཔ་ཨིན། ཅ་ཆས་འདི་ཚུ་ཡང་རྒྱ་གར་གཞུང་གིས་གནང་གནངམ་ཨིན། Also funded by Government of India. ད་རེས་རྒྱང་མཐོང་གི་ལས་སྡེ་ཚུ་ག་ར་ཨེཆ་ཌི་ལུ་བཟོ་སྟེ་ཡོདཔ་ལས་ཅ་ཆས་བཟོ་མི་ལས་སྡེ་ཚུ་གིས་ཡང་ཨེསི་ཌི་གི་ཅ་ཆས་ཚུ་མི་བཟོ་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་རྒྱང་བསྒྲགས་ལས་འཛིན་ལུ་ཅ་ཆས་ཚུ་ཐོབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སང་ཕོད་འབྲུག་རྒྱང་བསྒྲགས་ཀྱི་ཞབས་ཏོག་ཚུ་ཨེཆ་ཌི་ནང་བཟོ་བའི་སྒང་ལས་པར་ཚུ་ཡང་གསལ་ཏོག་ཏོ་སྦེ་མཐོང་ཚུགས་ནི་ཨིནམ་མ་ཚད་རྒྱང་མཐོང་ནང་ཐོན་མི་ཚུ་ཨིན་རུང་ཕྱ་ལྡེམ་ལྡེམ་སྦེ་མཐོང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྐང་རྩེད་ཚོགས་པ་གིས་སྤ་རོ་རིན་སྤུངས་རྐང་རྩེད་སྡེ་ཚན་གྱི་འཛིན་སྐྱོང་པ་དང་ཏེ་རྐང་རྩེདཔ་གཉིས་ལུ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ཐིམ་ཕུག་སི་ཊི་ཨེཕ་སི་དང་གཅིག་ཁར་རྩེད་འགྲན་འབད་བའི་གི་སྐབས་ལུ་ཏེ་ཁ་ངན་ཚིག་ངན་སླབ་མི་དང་ཏེ་འཇིགས་སྐུལ་འབད་མི་དེ་ལས་མི་ཕུད་བཏང་བའི་གི་ཉེས་པ་ལུ་བརྟེན་ཏེ་གིས་སྦེ་ཉེས་བྱ་དང་ཉེས་ཁྲིམས་བཀལ་ཏེ་འདུག། སྤ་རོ་རིན་སྤུངས་ཨེཕ་སི་གི་རྐང་རྩེདཔ་འཇིགས་མེད་ཚུལ་ཁྲིམས་འདི་རྩེད་འགྲན་ཁག་བཞི་ནང་གྲལ་ཁར་གཏོགས་མ་ཆོག་པའི་ཁར་ཉེས་བྱ་དངུལ་ཀྲམ་15000་བཏབ་དགོཔ་སྦེ་ཨིན་མས། དེ་ཡང་ཁོ་གིས་ཚིག་ངན་སླབ་མི་དང་རྩོད་དཔོན་ལུ་འཇིགས་སྐུལ་འབད་ནི་དེ་གིས་ཨིན་མས། ཏེ་རྩོད་དཔོན་དེ་གིས་ཁོ་ལུ་རེཌ་ཀཱཌ་བྱིན་པའི་ཤུལ་ལུ་ཁོ་གིས་རྩོད་དཔོན་དེ་ལུ་རྒོལ་ཡོདཔ་ཨིན་མས། དེ་ལས་སྤ་རོ་རིན་སྤུངས་ཨེཕ་སི་གི་རྐང་རྩེདཔ་རྟ་མགྲིན་དབང་ཕྱུག་ཡང་རྩེད་འགྲན་ཁག་བཞི་ནང་ལུ་གྲལ་ཁར་གཏོགས་མ་ཆོག་པའི་ཁར་ཉེས་བྱ་དངུལ་ཀྲམ་15000་བཏབ་དགོཔ་སྦེ་ཨིན་མས། ཏེ་ཁོ་གིས་རྩོད་དཔོན་ལས་རོགསཔ་དེ་ལུ་ཚིག་ངན་སླབ་སྟེ་ཡོདཔ་མ་ཚད་འཇིགས་སྐུལ་ཡང་འབད་ནུག། འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་གི་སྙན་ཞུ་དང་འཁྲིལ་བ་ཅིན་རྩོད་དཔོན་དེ་གིས་ཁོ་ལུ་རེཌ་ཀཱཌ་བྱིན་པའི་སྐབས་ཁོ་གིས་ཕྱོགས་ཞེན་ལས་བཀོ་ཡོདཔ་སྦེ་ཨིན་མས། ད་རུང་ཁོ་གིས་རྩོད་དཔོན་ལས་རོགསཔ་དེ་བསད་ནི་ཨིན་ཟེར་འཇིགས་སྐུལ་འབད་ནུག། སྡེ་ཚན་དེ་གི་འཛིན་སྐྱོང་པ་རྣམ་རྒྱལ་རྡོ་རྗེ་གིས་ཉེས་བྱ་དངུལ་ཀྲམ་10000་བཏབ་དགོ་ནི་ཨིནམ་མ་ཚད་རྩེད་འགྲན་ཁག་གཉིས་ནང་ལུ་གྲལ་ཁར་གཏོགས་མི་ཆོག་ནི་ཨིན་མས། དེ་ཡང་ཁོ་གིས་འགྲན་བསྡུར་གྱི་འགོ་དཔོན་ཅིག་ལུ་ཚིག་ངན་སླབ་མི་དང་འཇིགས་སྐུལ་འབད་ནི་དེ་གིས་ཨིན་མས། རྩེད་འགྲན་དེ་ནང་སྤ་རོ་རིན་སྤུངས་ཨེཕ་སི་གི་རྐང་རྩེདཔ་གཉིས་རེཌ་ཀཱཌ་ཐོབ་སྟེ་སྦེ་བཏོན་བཏང་པའི་ཤུལ་ལུ་ཐིམ་ཕུག་སི་ཊི་ཨེཕ་སི་ལས་གོལ་5་དང་ཀླད་ཀོར་སྦེ་ཕམ་ཡོདཔ་ཨིན། ཏེ་རྩེད་འགྲན་དེ་ནང་གི་འགོ་དཔོན་ཚུ་གིས་སྡེ་ཚན་དེ་གི་རྐང་རྩེདཔ་གཉིས་དང་འཛིན་སྐྱོང་པ་དེ་གིས་བྱ་སྤྱོད་ངན་པ་འབད་བའི་སྐོར་ལས་ཉོག་བཤད་བཀོད་པའི་ཤུལ་ལུ་འབྲུག་རྐང་རྩེད་ཚོགས་པ་གིས་ཞིབ་དཔྱད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཨེ་ཤི་ཡན་རྐང་རྩེད་ཚོགས་པའི་གི་ཨེ་ཤི་ཡན་ཀབ་ཀྱི་ཏེ་སྔོན་འགྲོའི་རྩེད་འགྲན་ནང་ལུ་ཏེ་འབྲུག་པའི་གི་ལོ་20་མན་ཆད་འབད་མི་ཕོ་སྐྱེས་ཚུ་གི་སྡེ་ཚན་གྱི་འགྲན་བསྡུར་གསུམ་པ་དེ་ཏེ་ཁ་ཙ་ཀ་ཊར་ལས་ཕམ་ཡོདཔ་ཨིན་མས། ཏེ་ཀ་ཊར་གྱི་སྡེ་ཚན་གྱིས་གོལ་6་བཙུགས་ཡོདཔ་ད་ཏེ་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པས། ཏེ་འབྲུག་པའི་སྡེ་ཚན་གྱིས་ད་ལྟོ་ཚུན་ཚོད་ཏེ་རྩེད་འགྲན་གཅིག་རྒྱལ་ཏེ་ར་འབད་རུང་གཉིས་ཕམ་ཡོདཔ་ལས་ཏེ་སྡེ་ཚན་གྱི་དབྱེ་ཁག་ནང་ལུ་ཨང་བཞི་པ་ནང་ཡོདཔ་ལས་ཤུལ་མ་གི་སྐོར་ཐེངས་ནང་ལུ་ལྷོད་ཚུགས་ཚུགསཔ་འདྲཝ་ཅིག་མེདཔ་ཨིན་མས། ཏེ་སྡེ་ཚན་དེ་གི་རྩེད་འགྲན་མཇུག་དེ་གཟའ་ཉིམ་གི་ཚེ་ཏེ་བྷ་རེན་དང་གཅིག་ཁར་རྩེད་ནི་ཨིན་མས། ཏེ་ད་རེས་ཀྱི་སྐོར་ཐེངས་ནང་ལུ་སྡེ་ཚན་44་གྱི་གྲལ་ཁར་གཏོགས་དོ་ཡོདཔ་ད་ཏེ་དེ་ནང་ལས་སྡེ་ཚན་16་རྐྱངམ་གཅིག་གིས་ཏེ་ཤུལ་མ་གི་སྐོར་ཐེངས་ནང་ལུ་ལྷོད་ནི་ཨིན་མས། འཛམ་གླིང་ནང་ནད་གཞི་ཀོ་ཝིཌ་19་ཐོབ་མི་གི་གྱངས་ཁ་འདི་ཏེ་མར་ཕབ་འགྱོ་དོ་ཡོདཔ་ཨིནམ་ད་ཏེ་དེ་ཡང་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ཧེ་མ་གི་བདུན་ཕྲག་ནང་ལུ་ནད་གཞི་ཐོབ་མི་གསརཔ་གི་གྱངས་ཁ་འདི་ཏེ་དེ་གི་ཧེ་མ་གི་བདུན་ཕྲག་དང་ཕྱདཔ་ད་བརྒྱ་ཆ་28་ཀྱིས་ཏེ་མར་ཕབ་སོང་ཡོདཔ་ཨིན་མས། ཏེ་དེ་གུ་སྤྱི་ལོ་2020་གི་ཏེ་སྤྱི་ཟླ་གསུམ་པ་ལས་ཚུར་ཏེ་ད་ལྟོ་ཚུན་ཚོད་བདུན་ཕྲག་རེ་ནང་ལུ་ནད་གཞི་འདི་ལུ་བརྟེན་ཏེ་མི་ཤི་རྐྱེན་བྱུང་མི་འདི་ཡང་ཏེ་དམའ་ཤོས་ཅིག་ལུ་ཏེ་བབས་ཏེ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གསོ་བའི་ལས་སྡེ་གིས་སྤྱི་ཟླ་འདི་གི་སྤྱི་ཚེས་5་ལས་11་ཚུན་འཛམ་གླིང་ནང་མི་སྟོང་ཕྲག་11་དེ་ཅིག་ཤི་ཡོདཔ་སྦེ་ཐོ་བཀོད་འབད་ནུག། དེ་ཡང་དེ་གི་ཧེ་མའི་བདུན་ཕྲག་དང་ཕྱདཔ་ད་བརྒྱ་ཆ་22་ཀྱིས་མར་ཕབ་སོང་ཡོདཔ་ཨིན་མས། ཏེ་སྤྱི་ཟླ་བརྒྱད་པའི་སྤྱི་ཚེས་29་ལས་ད་རེས་ཟླཝ་གི་སྤྱི་ཚེས་4་ཚུན་ཚོད་བདུན་ཕྲག་གཅིག་ནང་ནད་གཞི་ཐོབ་མི་གསརཔ་གི་གྱངས་ཁ་འདི་ས་ཡ་བཞི་དང་འབུམ་གཉིས་དེ་ཅིག་འབད་ས་ལས་སྤྱི་ཟླ་འདི་གི་སྤྱི་ཚེས་5་ལས་11་ཚུན་བརྒྱ་ཆ་28་ཀྱིས་མར་ཕབ་སོང་ནུག་ཟེར་ཨིན་མས། འཛམ་གླིང་གསོ་བའི་ཚོགས་པ་གི་ཡོངས་ཁྱབ་མདོ་ཆེན་ཊེ་ཌོ་རོསི་ཨ་དྷ་ནོམ་གྱིས་སླབ་མི་ནང་ད་ལྟོ་ནད་ཡམས་འདི་མཇུག་བསྡུ་བའི་དུས་ཚོད་གུ་མ་ལྷོད་ཟེར་ཨིན་རུང་གནས་སྟངས་འདི་ལེགས་ཤོམ་འགྱོ་དོ་ཟེར་ཨིན་མས། ཨིན་རུང་ཁོ་གིས་བཤད་མི་ནང་རྒྱལ་ཁབ་ཚུ་གིས་ནད་གཞི་བརྟག་དཔྱད་འབད་ནི་དང་སྨན་ཁབ་རྐྱབ་ནི་དེ་ལས་སྨན་བཅོས་འབད་ནི་ཚུ་ནང་ལུ་ཡ་མེད་བཙོང་སྟེ་སྡོད་པ་ཅིན་ནད་འབུབ་ཀྱི་རྣམ་པ་མང་སུ་སྦེ་ཐོན་ནི་དང་ཤི་རྐྱེན་ཡང་ལེ་ཤ་བྱུང་ནི་གི་ཉེན་ཁ་ཡོད་ཟེར་ཨིན་མས། སྤྱི་ལོ་2019་ལོ་མཇུག་ལུ་ནད་ཡམས་འདི་ཐོན་ཞིནམ་ལས་ཚུར་འཛམ་གླིང་ནང་མི་ས་ཡ་600་ལྷགཔ་ཅིག་ལུ་ནད་གཞི་ཐོབ་སྟེ་ཡོདཔ་ད་དེ་ནང་ལས་མི་ས་ཡ་ཕྱེད་དང་བདུན་དེ་ཅིག་ཤི་ཡོདཔ་ཨིན། ཏེ་ནད་ཡམས་འདི་གིས་འཛམ་གླིང་གི་དཔལ་འབྱོར་དང་གསོ་བའི་ལམ་ལུགས་གུ་ལུ་བྱེམ་སྦོམ་སྦེ་ཕོག་སྟེ་ཡོདཔ་ཨིན། ནད་གཞི་ཀོ་ཝིཌ་19་འདི་མི་མང་གསོ་བའི་གློ་བུར་གྱི་གནས་སྟངས་མེན་ཟེར་གསལ་བསྒྲགས་འབད་ནིའི་འགན་ཁུར་འདི་འཛམ་གླིང་གསོ་བའི་ཚོགས་པ་ལུ་ཕོགཔ་ཨིན་རུང་ད་རེས་ཚོགས་པ་དེ་གི་ཧོངས་ལས་ག་ནི་ཡང་མ་སླབ་པའི་ཁར་རྒྱལ་ཁབ་ཚུ་གིས་ནད་ཡམས་འདི་མཇུག་བསྡུ་ནི་ནང་ལུ་འབད་དགོཔ་བཅའ་དགོཔ་ཁག་དྲུག་གསལ་བསྒྲགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། པ་ཀི་སི་ཐན་ལུ་ཁ་ཙ་ཁ་ཉིནམ་ཆུ་རུད་སྦོམ་སྦེ་ཐོན་པའི་གི་ཤུལ་ཏེ་གསོ་བའི་མཁས་མཆོག་ཚུ་གིས་གསོ་བའི་སྟབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་ཉེན་བརྡ་འབད་ནུག། ཏེ་རྒྱལ་ཁབ་དེ་གི་ས་གནས་ཁག་ཚུ་ནང་ལུ་སྲོག་སྐྱབས་ཀྱི་ལཱ་ཚུ་ཏེ་འབདཝ་འབད་ས་ར་ཡོདཔ་ད་གསོ་བའི་འགོ་དཔོན་ཚུ་གིས་ཏེ་ཌེང་གི་དང་མཚན་ནད་དེ་ལས་ཕོཝ་གང་ནི་གི་ཏེ་ནད་གཞི་ཐོབ་མི་ཡར་སེང་འགྱོ་དོ་ཡོདཔ་སྦེ་སྙན་ཞུ་འབད་ནུག། སྤྱི་ཟླ་དྲུག་པའི་ཟླཝ་ཕྱེད་ལས་ཆུ་རུད་ཐོན་མི་དེ་གིས་མི་ས་ཡ་33་ལུ་ཐོ་ཕོག་སྟེ་ཡོདཔ་ད་མི་སྟོང་ཕྲག་ཕྱེད་དང་གཉིས་དེ་ཅིག་ལུ་ཤི་རྐྱེན་བྱུང་ནུག། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ས་གནས་ཐེམ་ཐེ་ཁ་ལས་ཕར་བསྐྱལ་ཡོད་མི་མང་ཤོས་ཅིག་ར་ཆུ་འཁྱིལ་སའི་སྦོ་ལོགས་ཁར་སྡོད་མི་ཚུ་ཨིནམ་སྦེ་བཀོད་ནུག། ཏེ་ཚད་པའི་ནད་གཞི་ཌེང་གུ་གིས་སྦེ་མི་ཚུ་ཤི་ནི་འགོ་བཙུགས་ཏེ་ཡོདཔ་མ་ཚད་གྱངས་ཁ་དེ་ཡང་ཉིན་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སིནྡ་མངའ་སྡེ་གི་ལྷོ་ཕྱོགས་ཁ་ཐུག་ལུ་གསོ་བའི་འགོ་དཔོན་ཚུ་གིས་ཌེང་གུ་ནད་གཞི་ཐོབ་མི་སྟོང་ཕྲག་བཞི་མ་ལངམ་ཅིག་སྙན་ཞུ་འབད་དེ་ཡོདཔ་ད་དེ་ནང་ལས་མི་དགུ་དེ་ཅིག་ལུ་ཤི་རྐྱེན་བྱུང་ཡོད་པའི་ཁར་མང་ཤོས་ཅིག་ར་སྙན་ཞུ་མ་འབད་བར་ལུས་དོ་འོང་ཟེར་བའི་ཚ་གྱང་འདུག། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་པ་ཀི་སི་ཐན་གྱི་དྲུང་འཚོ་ཚུ་ད་ལས་ཕར་གནས་སྟངས་དེ་ཧེང་སྐལ་ར་སྐྱོ་སུ་ཐོན་ནི་ཨིན་མས་ཟེར་ཚ་གྱང་ལངས་ཏེ་འདུག་ཟེར་ཨིན་མས། ཏེ་ས་གི་ཁུག་ཚུ་ནང་ལས་ཕར་ལམ་མང་ཤོས་ཅིག་ར་གཡོག་བཀོལ་མ་བཏུབ་སྦེ་ཐལ་ཏེ་ཡོདཔ་ལས་མི་ཚུ་ཡང་གསོ་བའི་ཞབས་ཏོག་ཐོབ་མ་ཚུགས་པར་དཀའཝ་སྤྱད་དོ་ཡོདཔ་ཨིན་མས། མི་བརྒྱ་ལས་བཅད་མི་ཚུ་གིས་ཆུ་རུད་མ་ལྷོད་མི་ས་གནས་ཚུ་ནང་ལུ་གནས་སྐབས་ཀྱི་སྒར་ཚུ་བཅགས་ཏེ་ཡོདཔ་ཨིན་རུང་ཁོང་ཆ་ཁྱབ་ལུ་བཞེས་སྒོ་དང་ཆུ་གཙང་ཏོག་ཏོ་ཚུ་མ་ཐོབ་པར་ཡོདཔ་ཨིན་མས། པ་ཀི་སི་ཐན་ལུ་ཆུ་རུད་དེ་སྦེ་ཐོན་མི་དེ་གནམ་གཤིས་འགྱུར་བ་གིས་འབདཝ་ད་ཨིནམ་སྦེ་བཤད་དེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་འཛམ་གླིང་རྒྱལ་ཁབ་ཚུ་གིས་པ་ཀི་སི་ཐན་ལུ་ཆ་རོགས་འབད་དགོཔ་དེ་ཁག་ཆེ་ཟེར་བཤད་ནུག། ཁོ་གིས་བཤད་མི་ནང་རྒྱལ་ཁབ་ཕྱུགཔོ་ཚུ་གིས་པ་ཀི་སི་ཐན་བཟུམ་མའི་རྒྱལ་ཁབ་སྤྱང་ཀ་ཚུ་ལུ་གྲོགས་རམ་འབད་ཞིནམ་ལས་ད་རེས་ཀྱི་རྐྱེན་ངན་དེ་ལས་ཐར་ཚུགསཔ་ཅིག་འབད་དགོ་ཟེར་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་སིནྡ་མངའ་སྡེ་ནང་ལུ་ཆུའི་ཚད་མར་ཕབ་འགྱོ་ཚུན་ཚོད་ཟླཝ་ལས་བཅད་དེ་འགོར་ནི་ཨིན་མས་ཟེར་ཉེན་བརྡ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ཚར་གཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་གྱི་ཕྱི་འབྲེལ་བློན་པོ་ཤྲི་ཨེས་ཇའི་ཤང་ཀར་ལུ་མཇལ་འཕྲད་གནང་ཡི། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མིའི་གོང་འཕེལ་གྱི་སྙན་ཞུ་དང་འཁྲིལཝ་ད་འབྲུག་པའི་མིའི་གོང་འཕེལ་གྱི་གནས་ཚད་དེ་ཡར་སེང་འགྱོ་སྟེ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་མཐོང་གི་ཞབས་ཏོག་ཚུ་ད་རེས་སི་ཊེན་ཌརཌ་ཌེ་ཕི་ནི་ཤཱན་ཟེར་མི་ལས་ཏེ་ཧའི་ཌེ་ཕི་ནི་ཤཱན་གྱི་གནས་ཚད་ཁར་ལུ་བཟོ་དོ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཏེ་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་བདུན་པའི་གི་21་གཟའ་ གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་ཏེ་ལྷ་སྲུང་གསོལ་ནི་དང་ཆོ་ག་རྐྱབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ལེགས་པའི་གི་རྟེན་འབྲེལ་འབད་ནི་དང་གཡང་དཀར་ཡོདཔ་ལས་ཏེ་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ། དེ་ལས་ཉི་མ་ཆུ་ཚོད་11་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7་པའི་གི་22་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་མི་ཁར་ཏེ་ས་དང་དབྱིབས་ལག་སྟོང་ཡང་ཕོག་དོ་ཡོདཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག། དེ་ལས་ཉི་མ་ཆུ་ཚོད་1་དང་སྐར་མ་13་ལས་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བདེ་སྲུངཔ་ལམ་སྟོན་པ་བཞི་དང་ཤོག་འཛིན་ལྟེ་བའི་འགན་འཛིན་པ་བཞི་དེ་ལས་ཁྱིམ་སྲུངཔ་གསུམ་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18་ལས་50་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9་པའི་སྤྱི་ཚེས་21་གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2584534་དང་ཡང་ན་www.punakha.gov.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་ཕྱི་རྒྱལ་མདའ་གཞུ་གི་ཐོག་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་9་པའི་སྤྱི་ཚེས་26་ལས་ཐིམ་ཕུག་ཀུན་གསལ་ཕོ་བྲང་དང་དང་རེ་ནང་བ་ཇོ་ནང་སྦེ་འགོ་འདྲེན་འཐབ་ནི་དང་མཐའ་དཔྱོད་འགྲན་བསྡུར་འདི་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000་སྦེ་ཀིའུ་ཨར་ཀོཌ་སི་ཀེན་འབད་དེ་སྤྱི་ཟླ་9་པའི་སྤྱི་ཚེས་24་གི་ཉིནམ་ཆུ་ཚོད་12་ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཕྱི་རུ་ཆུ་ཚོད་3་ལུ་ལྕང་གླིང་མའི་ཐང་བ་ཇོ་ནང་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332834་དང་17355430་དང་17682423་གི་ཐོག་ལས་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་སྦས་ཡུལ་གླང་བྲག་གནས་འདི་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་གདོད་མའི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད་ཟེར་གསུངས་དོ་བཟུམ་སྦེ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེངས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་དང་པ་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་གཉིས་པ་འཛམ་གླིང་ནང་དམག་འཁྲུག་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིནམ་21་གི་རིང་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་ཐུགས་འདོད་ཡོད་མི་ཚུ་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་རང་ཟླ་8་པའི་ཚེས་3་མམ་སྤྱི་ཟླ་9་པའི་སྤྱི་ཚེས་28་ལུ་འཛོམས་གནང་ཟེར་བདེ་ཆེན་གྱི་སྦྱིན་བདག་ལུང་རྟོགས་སྤྲུལ་སྐུ་དང་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་ལུང་པ་ཁང་སྦྱིན་བདག་སངས་རྒྱས་འོམ། དབང་འདུས་སྟག་སེང་ཁྱུང་འབྲུག་སྦྱིན་བདག་ཚུལ་ཁྲིམས། སྤ་རོ་ལྗང་ས་སྦྱིན་བདག་བསོད་ནམས་སྟོབས་རྒྱས། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་སྟག་ཤར་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་བཟོ་སྐྲུན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་དོན་ལུ་7745131དང་17752368ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ལམ་སེལ་ལས་ཁུངས་ཕུན་ཚོགས་གླིང་ནུབ་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀི་ལོ་མི་ཊར་7འབད་མི་འཇུམ་བྱ་ལས་ཉིམ་སྒང་གི་སྒོ་ར་ཚུན་གྱི་ལམ་ཉམས་བཅོས་དང་གནམ་ཆུ་ཁོ་ལ་ལས་གསང་སྦས་ཁ་ཚུན་གྱི་གཞུང་ལམ་སེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ལམ་ཉམས་བཅོས་ཀྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཕྱི་རུ་ཆུ་ཚོད་3དང་སྐར་མ་30དང་ལམ་སེལ་ནི་གི་དོན་ལུ་དྲོ་པ་ཆུ་ཚོད་9གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་www.egp.gov.bt ནང་ལུ་གཟིགས་གནང་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་མ་ནཱས་རི་དྭགས་གླིང་ཀ་ནང་ཨེཕ་རི་ཀཱན་སུ་ཝའིན་ཕི་ཝར་ལས་བརྟེན་རི་ཕག་ཚུ་ལུ་ཤི་རྐྱེན་བྱུང་ཡོད་པའི་སྐོར་ལས་སྙན་ཞུ་ལྷོད་ཡོདཔ་ལས་གླིང་ཀའི་ས་གོ་དང་ལྷོ་ཕྱོགས་རྫོང་ཁག་གི་ས་མཚམས་བདའ་སྟེ་རི་ཕག་ཚུ་ལུ་ནད་གཞི་དེ་ལས་བརྟེན་ཤི་རྐྱེན་བྱུང་སྲིད་ནི་ཨིནམ་ལས་རི་ཕག་གི་ཤ་ཟ་ནི་ལས་འཛེམ་གནང་ཟེར་ཨིན་མས། ཨེཕ་རི་ཀཱན་སུ་ཝའིན་ཕི་ཝར་འདི་འཇམ་ཏོང་ཏོ་སྦེ་འབུ་སྦེ་ཕབ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་ཡང་བྱུང་ནི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུ་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོ། ཕགཔ་གསོ་སྐྱོང་ཁང་དང་གཙང་སྦྲ་སྟོན་དགོ། གསོ་སྐྱོང་ཁང་ནང་གཞན་མི་འོང་བཅུག་ནི་མི་འོང་། ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་འཛིན་འབད་ཡོད་པའི་ལྷམ་བཙུགས་དགོ། ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ། གསོ་སྐྱོང་གི་ཅ་ཆས་ཚུ་འཁྱུ་བཅུག་དགོ། ཕགཔ་ནད་གཞི་ཟུན་མི་ཚུ་སོ་སོ་སྦེ་བཞག་དགོ། གཞན་ཁ་ལས་ཉོ་མི་ཕགཔ་ཚུ་ཉིནམ་7གྱི་རིང་ཟུར་བཞག་ནང་བཞག་དགོ། དེ་ལས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གསེར་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཁྱིམ་སྲུངཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་27གྱི་ནང་འཁོད་རྒེད་འོག་བདག་སྐྱོང་ཡིག་ཚང་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་སྐོར་ལས་འགྲུལ་འཕྲིན་བཏང་ནི་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་17438965གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་སྟོང་ཚད་ཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་STEM ཤེས་ཡོན་གྱི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚེས་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.pce.edu.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཆུ་ཅིག་འབད་རུང་ཏེ་རླུང་འབད་རུང་པུ་ར་མཐའ་འཁོར་ནང་ལས་ཐོན་དགོ་ལགས། ཏེ་མཐའ་འཁོར་འདི་ང་བཅས་ཀྱིས་བདག་འཛིན་མ་འབད་བར་བཙོག་པ་ཡར་སོང་པ་ཅིན་ཏེ་ང་བཅས་ར་ལོ་འདི་དགོ་མི་གི་འདི་ཚུ་འདི་པུ་ར་འདི་ནང་ལས་ར་ཐོན་དགོ་ནི་གི་ཏེ་མཐའ་འཁོར་འདི་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་ཁག་ཆེ། མིག་གིས་མ་མཐོང་མི་གི་ཏེ་ལྷ་དང་འབྱུང་པོ་ལེ་ཤ་ཅིག་ཡོད་ལགས། འདི་ཚུ་ཡང་མཐའ་འཁོར་ལུ་ཡར་ལུ་ཤིང་ལུ་བརྟེན། ཁོང་རའི་གི་སེམས་ལུ་ཁོང་ཡིད་ལུ་འབད་ནི་འདི་གིས་ཏེ་ད་སེམས་ལུ་ཁྱིམ་གྱི་སྣང་བ་ཤར། ཡར་ལུ་ཅིག་ཏེ་ཆུ་དགའ་ཏོག་ཏོ་སྦེ་ཡོད་ས་ལུ་བརྟེན། དེ་ལུ་ཁྱིམ་གྱི་སྣང་བ་ཤར། རང་གི་ཕྱག་འགན་རང་གིས་བདག་འཛིན་མ་འབད་བར་ག་ཐོབ་ས་ལུ་ཕར་བཀོ་ཆུ་ནང་ལུ་ཕར་བཀོ་འབད་བ་ཅིན་དེ་གིས་སྦེ་ལོག་ཤུལ་ལས་མར་འོག་ལས་མར་ཆུ་འཐུང་མི་དེ་བཟའ་སྤྱོད་འབད་མི་དེ་ཚུ་ལུ་ན་ཚ་ཕོག། ཏེ་སྟབས་མ་བདེཝ་ཐོན་འབད་ནི་དེ་གིས་ཏེ་རང་གི་ཕྱག་འགན་དེ་རང་གིས་བདག་འཛིན་འབད་དོ་བ་ཅིན་ཆོས་འབད་དོ་བཟུམ་ཅིག་ར་ཨིན་ཟེར་ཞུ། འབྲུག་རྒྱལ་ཁབ་འདི་ཞི་བདེ་དང་དགའ་སྐྱིད་ཀྱི་ལྟ་བ་ལུ་གཞི་བཟུང་ཞིནམ་ལས་རང་བཞིན་གནས་སྟངས་ཉམས་སྲུང་འབད་མི་གི་རྒྱལ་ཁབ་ཅིག་ཨིན། རང་བཞིན་གྱི་ཐོན་ཁུངས་དང་མཐའ་འཁོར་གྱི་ཉམས་ཆག་ཚུ་སྔོན་འགོག་འབད་དེ་ཡུན་བརྟན་གྱི་སྒོ་ལས་སྤྱོད་ནི་གི་དོན་ལུ་འབྲུག་གི་རྩ་ཁྲིམས་ཆེན་མོའི་ནང་ལུ་རྒྱལ་ཁབ་ཀྱི་ས་ཆའི་བརྒྱ་ཆ་ལས་ཉུང་ཤོས་60%འདི་ནགས་ཚལ་གྱི་ཁྱབ་དབང་འོག་ལུ་འཛིན་སྐྱོང་འཐབ་དགོཔ་སྦེ་བཀོད་དེ་ཡོདཔ་ཨིན། འདི་དང་འབྲེལ་དུས་ད་རེས་དང་མ་འོངས་པའི་མི་རབས་ཚུ་གི་དོན་ལུ་ཉེན་སྲུང་དང་ལྡན་པའི་མཐའ་འཁོར་ཅིག་སྦེ་ཡུན་བརྟན་གནས་ཐབས་ལུ་འགན་ཁུར་འབག་མི་རང་དབང་ཅན་གྱི་གཙུག་སྡེ་ཅིག་འདི་རྒྱལ་ཡོངས་མཐའ་འཁོར་ལྷན་ཚོགས་འདི་ཨིན། ལྷན་ཚོགས་འདི་གིས་མཐའ་འཁོར་དང་འབྲེལ་བའི་གནད་དོན་ག་ཅི་ནང་ཨིན་རུང་ཡུན་བརྟན་ཅན་གྱི་མཐའ་འཁོར་ཅིག་སྦེ་རྒྱུན་སྐྱོང་འཐབ་ནི་གི་དོན་ལུ་ཕྱག་ལཱ་གནང་དོ་ཡོདཔ་ཨིན་པས། ད་ང་བཅས་མཐའ་འཁོར་འདི་ག་ར་གིས་འབད་རུང་མཁྱེན་ས་ཨིན་ལགས། གནམ་མེད་ས་མེད་ཁག་ཆེ། ག་ཅི་འབད་བ་ཅིན་ང་བཅས་ད་བཟའ་ནི་གི་རྒྱུ་འབད་རུང་སྨོ་ལགས། པུ་ར་མཐའ་འཁོར་ནང་ལས་ཐོན་དགོ། ང་བཅས་ཀྱི་ཆུ་ཅིག་འབད་རུང་ཏེ་རླུང་འབད་རུང་པུ་ར་མཐའ་འཁོར་ནང་ལས་ཐོན་དགོ་ལགས། ད་མཐའ་འཁོར་འདི་ང་བཅས་ཀྱིས་བདག་འཛིན་མ་འབད་བར་བཙོག་པ་ཡར་སོང་པ་ཅིན་ཏེ་ང་བཅས་ར་ལོ་འདི་དགོ་མི་གི་འདི་ཚུ་འདི་པུ་ར་འདི་ནང་ལས་ར་ཐོན་དགོ་ནི་གི་ཏེ་མཐའ་འཁོར་འདི་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། མིག་གིས་མ་མཐོང་མི་གི་ཏེ་ལྷ་དང་འབྱུང་པོ་ལེ་ཤ་ཅིག་ཡོད་ལགས། འདི་ཚུ་ཡང་མཐའ་འཁོར་ལུ་ཡར་ལུ་ཤིང་ལུ་བརྟེན་ཏེ་ད་ཁོང་རའི་གི་སེམས་ལུ་ཁོང་ཡིད་ལུ་འབད་ནི་འདི་གིས་ཏེ་ད་སེམས་ལུ་ཁྱིམ་གྱི་སྣང་བ་ཤར། ཡར་ལུ་ཅིག་ཏེ་ཆུ་དགའ་ཏོག་ཏོ་སྦེ་ཡོད་ས་ལུ་བརྟེན་དེ་ལུ་ཁྱིམ་གྱི་སྣང་བ་ཤར། ཡར་ལུ་ཅིག་ཏེ་དེ་ལས་བྲག་དགའ་ཏོག་ཏོ་སྦེ་ཏེ་འདྲོག་སི་སི་སྦེ་ཡོད་ས་ལུ་བརྟེན་ཨ་ནི་ལུ་ཁྱིམ་གྱི་སྣང་བ་ཤར་སྡོད་མི་ལེ་ཤ་ཅིག་ཡོད། ཏེ་ཨ་ནི་སྦེ་འབད་ནི་འདི་གིས་མཐའ་འཁོར་ཟེར་མི་འདི་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར་ང་བཅས་ར་ཆ་ཁྱབ་ཀྱིས་བརྟེན་སའི་གི་གཞི་ཏེ་ཚུར་མདོར་བསྡུ་སླབ་པ་ཅིན་ནང་བཅུད་ཀྱི་འཇིག་རྟེན་འགྲོ་བ་ཆ་ཁྱབ་གནས་སའི་གི་ས་གོ་ཅིག་ལུ་མཐའ་འཁོར་ཟེར་བཞག་ནི་མས་ཟེར་ལགས། ད་རེས་དུས་ཀྱི་འཕོ་འགྱུར་དང་མིའི་བསམ་སྤྱོད་ལས་བརྟེན་མཐའ་འཁོར་ཉམས་སྲུང་འབད་ནི་གི་ནང་ལུ་གདོང་ལེན་སྦོམ་ཤོས་ཅིག་འདི་ཕྱགས་སྙིགས་འཛིན་སྐྱོང་ལེགས་ཤོམ་སྦེ་འཐབ་མ་ཚུགས་པའི་དཀའ་ངལ་ལས་བརྟེན་ཏེ་ཐོན་དོ་ཡོདཔ་ཨིན་པས། རང་རང་སོ་གི་ཕྱགས་སྙིགས་འདི་རང་རང་སོ་བདག་འཛིན་འབད་དོ་བ་ཅིན་ཏེ་མཐའ་འཁོར་ནང་འགྱོ་དགོཔ་མིན་འདུག་པ་ལགས། ཏེ་ཕྱགས་སྙིགས་འདི་གིས་སྦེ་བརྟེན་ཏེ་ང་བཅས་ཀྱི་མཐའ་འཁོར་ནང་ལུ་ལགས་ཚལ་མ་ནང་འབད་དེ་འབད་རུང་ལམ་ཁ་ལས་འབད་དེ་འབད་རུང་པུ་ར་ཕྱགས་སྙིགས་ཀྱིས་གང་སྟེ་ཡོདཔ་ད་ལུ་ཏེ་དེ་ནང་ལུ་སྟབས་བདེཝ་མ་བདེཝ་སྦེ་སྦོམ་སྦེ་ར་ཡོད་ལགས། ཏེ་ནཱ་ཐེབས་སྦེ་ར་འགྱོ་བལྟ་བ་ཅིན་ང་བཅས་མང་ཤོས་ཅིག་གིས་སྤྱིར་བཏང་གི་མནོ་དོ་མས། ཕྱགས་སྙིགས་འདི་ཕྱགས་སྙིགས་མས་མིག་ཏོ་གིས་མཐོངམ་མས། ཏེ་དེམ་ཅིག་ར་ཨིན་མས་ཟེར་མནོ་དོ་མས། བཊ་ད་འདི་ནང་ནཱ་ཐེབས་སྦེ་ར་འགྱོ་བལྟ་བ་ཅིན་ང་བཅས་ར་གི་བཟའ་འཐུང་ལས་ར་འགོ་བཙུགས་ཏེ་རླུང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། པུ་ར་ཨ་ནི་མཐའ་འཁོར་ནང་ལས་ཐོན་འོང་ནི་གི་ཏེ་འདི་འབྱུང་སའི་གི་འདི་བཙོག་པ་སྦེ་བཞག་ད་པ་ཅིན་ཏེ་སྟབས་མ་བདེཝ་འདི་སྦོམ་སྦེ་ར་ཡོད། ཏེ་ཆུ་གི་ཁ་ལུ་མཐའ་འཁོར་ཧིང་སངས་ས་སྦེ་སྡོདཔ་བཟུམ་ཅིག་འབད་བ་ཅིན་འདི་ཏེ་ང་བཅས་ར་ཏེ་ཞིང་ཁམས་ཟེར་མི་འདི་ཏེ་ཨ་ནི་འདི་ནང་ཆགསཔ་ཨིན་ཟེར་ཞུ་ནི་ཨིན་ལགས། ཞིང་ཁམས་ཟེར་མི་འདི་སྟབས་མ་བདེཝ་ག་ནི་མ་ཐོནམ་སྦེ་ཏེ་གཙང་ཏོག་ཏོ་ས་གཙང་མ་ཆུ་གཙང་མ་ཤིང་གཙང་མ་སྤང་གཙང་མ་ཏེ་ཨ་ནི་བཟུམ་སྦེ་ཡོད་མི་ཅིག་ང་བཅས་ཀྱི་སེམས་ཁ་ལུ་ཏེ་ད་ལྟོ་མ་དག་པའི་གི་ཞིང་ནང་ལུ་ཡོད་མི་གི་མི་འདི་ཚུ་གི་སེམས་ཁ་ལུ་ལོག་ཤུལ་མ་དག་པའི་ཞིང་ནང་ལུ་སྐྱེ་ནི་གི་རྒྱུ་ཅིག་སྒྲུབ་དགོ། དེ་འབད་ས་ཅིག་རུང་ཞིང་ཁམས་ཡིད་ལ་དྲན་པའི་གནས་སྐབས་ནང་ལུ་ཆུ་འདི་ཚུ་ཏེ་ཆུ་ཡན་ལག་བརྒྱད་ལྡན་སྦེ་མནོ་བསམ་བཏང་དགོ། ཏེ་སྤང་འདི་ཚུ་ཏེ་ནེའུ་གསིང་སྔོ་ལྗང་དང་ལྡན་པའི་གི་སྤང་ཨིན་པའི་ཁ་ལས་ཏེ་མར་རྐངམ་མར་གཡས་པ་ཅིན་རྩྭ་གདན་བཟུམ་སྦེ་མར་རྡིབ་འགྱོ། ཡར་འཐུ་དང་ཡར་བཏེག་འོང་བཏུབ་པའི་གི་གནས་སྟངས་ཚུ་ཡོད་པས། ཤིང་དང་བྱ་དང་ཆུ་འདི་ཚུ་ག་ར་གཙང་ཞིང་ཡིད་དུ་འོང་བ། འབྲས་བུ་ཡིད་དུ་འོང་བ་སྦྱིན་པ། དྲི་བཟང་པོ་སྣ་ཚོགས་འཐུལ་བ། དྲི་འཐུལ་བ་ཙམ་གྱིས་ང་བཅས་ར་གི་དྲི་འཐུལ་ཏེ་གི་སྦེ་ང་བཅས་ཀྱི་ལྷ་པ་དང་དེ་ཚུ་ལུ་རེག་པ་ཙམ་གྱིས་ང་བཅས་ཀྱི་ནང་ལུ་ཡོད་པའི་གི་ནད་རིགས་ཀུན་ཕར་བསལ་ཏེ་གི་སྦེ་སྟབས་མ་བདེཝ་ག་ཡང་མེདཔ་སྦེ་སྟབས་བདེ་ཏོག་ཏོ་ཙང་ཙ་སྦེ་ཡོད་སའི་གི་ས་གོ་ཅིག། འབྲུག་རྒྱལ་ཁབ་ནང་ལུ་ཁཝ་དང་ཁྱེགས་གཙང་ཆུ་དང་མཚོ་རོང་ཆུ་དང་ཆར་ཆུ་ས་འོག་གི་ཆུ་ཚུ་ཚུད་པའི་སྤུས་ཚད་ལྡན་པའི་ཆུའི་ཐོན་སྐྱེད་མང་རབས་ཅིག་ཡོདཔ་ཨིན། ཆུ་འདི་གིས་མི་སྡེའི་འཚོ་བའི་གནས་སྟངས་དང་འགྲུལ་པའི་ལམ་སྲོལ་དང་སྲོལ་རྒྱུན་བདག་འཛིན་འབད་ནི་ལུ་ཕན་ཐོགས་ཡོདཔ་མ་ཚད་མིའི་ཚེ་སྲོག་དང་དཔལ་འབྱོར་གྱི་ལས་སྣ་སོ་ནམ་དང་ཆུ་ལས་བརྟེན་པའི་གློག་མེ་ལྟ་བཤལ་དང་བཟོ་གྲྭ་ཚུ་ལུ་ཕན་ཐོགས་སྦོམ་སྦེ་འབྱུང་དོ་ཡོདཔ་ལས་རྒྱལ་ཁམས་ལུ་ག་ནི་བ་ཁག་ཆེ་བའི་རྡོག་ཐེ་ཅིག་ཨིན། ཨིན་རུང་ཕྱགས་སྙིགས་ར་རོ་ཚུ་གིས་འབྱུང་བ་གཞན་ལུ་ཡང་གནོད་པ་སྦོམ་སྦེ་ཡོད་པའི་ཁར་ད་རེས་ནངས་པ་གཙང་ཆུ་དང་རོང་ཆུ་འཐུང་ཆུའི་མཐའམ་བདའ་སྟེ་ཕྱགས་སྙིགས་ཚུ་ག་ཐོབ་བཀོ་མི་ལས་བརྟེན་འབྱུང་བ་ཆུ་ལུ་ཡང་ཉེན་ཁ་སྦོམ་སྦེ་འབྱུང་དོ་ཡོདཔ་ཨིན་པས། ད་ང་བཅས་ཀྱིས་ནཱ་ཁྲོམ་ཁ་ལས་ཕར་བལྟ་བ་ཅིན་ལགས་ཐིམ་ཕུག་འབད་རུང་ད་སྤུ་ན་ཁ་འགྱོ་སྤ་རོ་འགྱོ་རུང་སྦེ་བལྟ་རུང་ར་འདི་ནང་ལུ་ཧེ་མ་ཧེ་མ་ལགས་ལོ་50 60 70 གི་ཧེ་མ་ཆུ་ང་བཅས་ཀྱིས་ག་ནི་འབད་མ་དགོ་པར་ཆུ་འདི་ནང་ལས་དེ་འཕྲོ་ར་འཐུང་ཚུགས་པས་ལགས། ད་ད་ལྟོ་ཨིན་པ་ཅིན་མི་བཏུབ་ལགས། ད་ལྟོ་ཨིན་པ་ཅིན་མི་བཏུབ། འདི་ནང་ལུ་གནམ་མེད་ས་མེད་ཀྱི་བཙོག་པ་མི་ཚུ་གི་ཆབ་གསང་གི་པའིཔ་འདི་ཚུ་འདི་ནང་ལུ་ཕྲང་ཕྲང་ས་ར་འདི་ནང་ཆུ་ནང་བཏང་། ཏེ་ཕྱགས་སྙིགས་ཨིན་རུང་ཆུ་ནང་ལུ་ཕར་བཀོ་བཏང་། ཆུ་གིས་འབག་ནི་མེད་ས་བཀོ་བཏང་། ཏེ་སྟབས་མ་བདེཝ་འདི་སྦོམ་སྦེ་ར་ཡོད། ད་ལྟོ་ཨིན་པ་ཅིན་འཐུང་མི་བཏུབ་ལགས། ད་ནཱ་ཐིམ་ཕུག་གི་ནང་ལུ་ང་བཅས་བལྟ་བ་ཅིན་ཐིམ་ཕུག་གི་ཐིམ་ཕུག་ཆུ་ནང་ལུ་རོང་ཆུ་ཆུང་ཀུ་ཆུང་ཀུ་འདི་ནང་ལུ་བཙག་མི་རྒྱག་ས་ར་ཡོད། འདི་ནང་ཇོའིན་འབད་མི་རྒྱག་ས་ར་ཡོད། ད་ཨ་ནི་འདི་ཚུ་ཅིག་ར་ལེགས་ཤོམ་མེད་ལགས། ཅིག་ར་ང་བཅས་ཀྱིས་འདི་ཕིལ་ཊེ་ཤཱན་ཟེར་ཡོད་པའི་ཨ་ནི་འདི་ཚུ་རྐྱབ་སྟེ་དེ་སྦེ་མ་འབད་བ་ཅིན་མ་པ་ལས་ར་འཐུང་མི་བཏུབ་ཟེར་ཞུ་ནི་ལགས། ཁྲོམ་གྱི་ས་གོ་དག་པ་ཅིག་ནང་མ་གཏོགས་ཅིག་འབདཝ་ལས་ཏེ་ས་གོ་གཞན་ཁ་ལས་མར་ག་ཏེ་ལས་ཆུ་འཐུང་དེ་སྦེ་དེ་སྦེ་ས་ཅི་རུང་ཉིན་མོ་ནི་ཡང་ཐོབ་པས་ལོ་ག་ཟེར་ན་ཅིག་ཐོབ་པས་ལོ་ཟེར་ས་གི་མེད་པ་ལགས། ཨ་ནི་འདི་ཏེ་དག་པའི་གི་ཞིང་ཅིག་ཨིན་པའི་གི་རྟགས་ཨིན། ཏེ་མཐའ་འཁོར་གནས་སྟངས་མེདཔ་བཏངམ་ཟེར་མི་འདི་གིས་ཏེ་ག་ཅི་འབད་འོང་ཟེར་འབད་བ་ཅིན་ཨ་ནི་མ་དག་པའི་ཞིང་ནང་འགྱོ་འོང་། ཏེ་དེ་ལས་ཉེས་པ་ཐོན་ར་ཐོན་འོང་། དེ་བ་རང་གི་ཁྱིམ་མེདཔ་བཏང་དཔ་དྲག་ཟེར་ང་རའི་ཁ་ཐུག་ལས་ཞུ་ནི་ལགས། ག་ཅི་ཟེར་བ་ཅིན་རང་གི་ཁྱིམ་ཨིན་པ་ཅིན་རང་གི་དབང་ཡོད་ཁྱིམ་མས། ཏེ་མེདཔ་བཏང་ཏེ་བཙོག་པ་སྦེ་བཞག་སྦེ་འབད་ཤུལ་ལས་ལོག་ལྟོ་ར་ལྟ་མ་རང་གིས་བསལ་ད་པ་ལགས། ཏེ་སྤྱིར་ལུ་དབང་ཡོད་མཐའ་འཁོར་གནས་སྟངས་སེམས་ཅན་འགྲོ་བ་སྤྱི་མཐུན་གྱི་ལས་ཀྱིས་གྲུབ་པའི་གི་མཐའ་འཁོར་གནས་སྟངས་ཧིང་སངས་ས་ལེགས་ཤོམ་འདི་ང་བཅས་ཀྱིས་བདག་འཛིན་མ་འབད་བར་སྦེ་ཏེ་དེ་ལས་ཧིང་མ་སངསམ། ཆུ་ཨིན་རུང་འཐུང་མ་བཏུབ། རླུང་ཨིན་རུང་ཏེ་གཟུགས་ཁ་ལུ་རེག་མ་བཏུབ། དེ་ལས་ད་བཙོག་པའི་གི་གནས་སྟངས་འདི་ཚུ་ག་ཅི་ག་ཅི་རླུང་ལས་ཐོན་ཆུ་ལས་ཐོན་ས་ལས་ཐོན་འགྱོ་ཡི་ནང་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་སྨན་ལྗོངས་ཆོས་ལྡན་གྱི་ཞིང་ཁམས་ཟེར་ཕྱིའི་ས་གནས་ཀྱི་ས་གི་དབང་དུ་བཏང་པ་ཅིན་སྨན་སྐྱེ་སའི་གི་ཞིང་། ནང་མིའི་སེམས་ཀྱི་དབང་དུ་བཏང་པ་ཅིན་ཆོས་དང་ལྡན་པའི་ཆོས་སེམས་ཅན་གྱི་མི་སྡོད་སའི་གི་ས་གོ་འདི་དག་པའི་ཞིང་མ་གཏོགས་གཞན་ག་ཅི་ཡང་མེད། གཙང་སྦྲ་དང་ལྡན་པའི་མཐའ་འཁོར་ཅིག་ཉམས་སྲུང་འབད་དེ་རྒྱུན་སྐྱོང་འཐབ་ནི་འདི་དང་པ་ཆོས་དང་འཇིག་རྟེན་གཉིས་དང་རྒྱལ་ཁམས་ཀྱི་སྲིད་བྱུས་ལས་འབད་རུང་གཞི་རྩ་ཁག་ཆེ་ཏོག་ཏོ་ཅིག་ཨིན་པའི་ཁར་གསོ་བའི་ཁ་ཐུག་ལས་འབད་རུང་མཐའ་འཁོར་ཧིང་སངས་ས་སྦེ་བཞག་ཚུགས་པ་ཅིན་འཕྲོད་བསྟེན་གྱི་དོན་ལུ་ཁེ་ཕན་སྦོམ་སྦེ་ཡོད་ཟེར་བཤདཔ་ཨིན་པས། ད་མི་རློབས་ཡར་སེང་འགྱོཝ་ད་ལུ་འདི་དང་འདི་ལྟ་བུའི་ཕྱགས་སྙིགས་ཡར་སེང་འགྱོ་འོང་པ་ལགས། ཕྱགས་སྙིགས་ད་ང་བཅས་ཀྱིས་ལོ་60 70 དེ་ཅིག་ཧེ་མ་བལྟ་བ་ཅིན་ 50 དེ་ཅིག་ཧེ་མ་བལྟ་བ་ཅིན་ཏེ་ཕྱགས་སྙིགས་ཀྱི་གནམ་མེད་ས་མེད་ཅིག་དཀའ་ངལ་སྦོམ་མེད་ལགས། མི་རློབས་ཡང་ཉུང་སུ་ཅིག་ཏེ་ཕྱགས་སྙིགས་ཀྱི་ཐོན་ཁུངས་འབད་རུང་ཉུང་སུ་ཅིག་བ་གིས་མེད། ཏེ་གནམ་མེད་ས་མེད་ཅིག་སྟབས་མ་བདེཝ་མེད་ལགས། 2010 2021 ད་ལྟོ་ལས་བལྟ་བ་ཅིན་ཏེ་ཕྱགས་སྙིགས་ཀྱི་འདི་མི་རློབས་ཡང་ཡར་སེང་འགྱོ། ཕྱགས་སྙིགས་གནམ་མེད་ས་མེད་ཀྱི་ར་ཐོན་ཏེ་ཡོད་ལགས། ཕྱགས་སྙིགས་འབོར་ཆེ་ཏོག་ཏོ་སྦེ་ར་སྦོམ་སྦེ་ར་ཐོན་ཏེ་ཡོད། འབྲེལ་བ་ཡོད་མི་ཡོད་ས་འདི་ཚུ་གིས་འབད་དེ་ཡོད་རུང་ད་རྒྱ་ནག་མི་སེར་ང་བཅས་ཀྱི་མི་སེར་ཡོངས་ཀྱིས་འདི་ནང་ལུ་རྒྱབ་སྐྱོར་ཅིག་མེད་པ་ཅིན་ཏེ་ཕྱགས་སྙིགས་བཀོ་མི་མི་ཕྱགས་སྙིགས་འཐུ་མི་མི་100་དེ་ཅིག་ཡོད། བཀོ་མི་མི་གཉིས་གསུམ་འབད་དེ་འབད་རུང་ར་དེ་ནང་སྟབས་མ་བདེཝ་སྦོམ་སྦེ་ར་ཡོད་ལགས། བཀོ་མི་མི་གཉིས་གསུམ་ཅིག་གིས་བཀོ་སྟེ་ར་སྡོད། འཐུ་མི་གི་མི་ཁལ་སྦེ་ཡོད་དེ་འབད་དེ་འབད་རུང་ར་ཏེ་དེ་ནང་སྟབས་མ་བདེཝ་འདི་སྦོམ་སྦེ་ར་ཡོད། རང་རང་བཞིན་དུ་གིས་རང་རང་གི་ཕྱགས་སྙིགས་འདི་བདག་འཛིན་འབད་ད་པ་ཅིན་ཏེ་དེ་ནང་ལུ་གཞན་གནམ་མེད་ས་མེད་ཅིག་ནང་ལུ་སྦོམ་སྦེ་འབད་དགོཔ་ག་ནི་མེད་ལགས། འདས་པའི་ལོ་ཚུ་ནང་འབྲེལ་ཡོད་ཡིག་ཚང་ཚུ་གིས་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་ལས་རིམ་ཚུ་ལོ་ལྟར་བཞིན་དུ་འགོ་འདྲེན་འཐབ་དོ་ཡོདཔ་མ་ཚད་སྒེར་སྡེ་དང་མི་སྡེ་གི་ཁ་ཐུག་ལས་འབད་རུང་ཁས་བླངས་ཀྱི་སྒོ་ལས་སྡེ་ཚན་བཟོ་ཡི་ར་གཙང་སྦྲ་དང་ལྡན་པའི་མཐའ་འཁོར་ཅིག་སྦེ་བཞག་ནི་ལུ་བརྩོན་དོ་ཡོདཔ་ཨིན། ཨིན་རུང་ཕྱགས་སྙིགས་འདི་འཐུ་མི་གིས་ག་དེ་ཅིག་འཐུ་སྟེ་ར་འབད་རུང་བཀོ་མི་ཚུ་གིས་བཀོ་ཡི་ར་སྡོདཔ་ལས་ཕྱགས་སྙིགས་མར་ཕབ་རྐྱབ་ནི་དང་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་མ་ཚུགས་པར་དྭངས་ཉེ་སར་བཞག་སྦེ་ར་ལུས་ཏེ་ཡོདཔ་ཨིན། ཕྱགས་བདར་རྐྱབ་ནི་གི་ལས་རིམ་འདི་གསརཔ་མེན་ལགས། ཧེ་མ་ལས་ར་འབད་དེ་ཡོད། ཏེ་འདི་གིས་གནམ་མེད་ས་མེད་ཅིག་བཅུད་ཅིག་ག་ནི་ཡང་མ་ཐོན་ལགས། ད་ང་བཅས་ཀྱིས་འགྱོ་བལྟ་བ་ཅིན་ཕྱགས་སྙིགས་བཀོ་མི་གིས་བཀོ་སྟེ་ར་སྡོདཔ་མས། འཐུ་མི་གིས་འཐུ་སྟེ་ར་སྡོདཔ་མས། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། འཐུ་མི་གི་མི་ཁལ་སྦེ་ཡོད་དེ་འབད་དེ་འབད་རུང་བཀོ་མི་གཅིག་གཉིས་ཅིག་གིས་འབདཝ་ད་ལུ་དེ་ནང་སྟབས་མ་བདེཝ་ཐོན་ཏེ་ར་ཡོདཔ་ཨིན། ཏེ་ད་ལྟོ་ང་བཅས་ཚར་གཅིག་འབད་མི་འདི་ད་ང་བཅས་ཀྱིས་གོ་ལེ་གོ་ལེ་སྦེ་དེ་ནང་ལུ་ཉེས་བྱ་འདི་ཚུ་ཡང་བཀལ་ནི་སྦེ་ཡོདཔ་ཨིན་ལགས། ཏེ་གཅིག་འདི་ང་བཅས་ཀྱིས་ད་ག་དེམ་ཅིག་ཕྱགས་སྙིགས་མི་ཚུ་གིས་བཀོཝ་ཨིན་ན། ཏེ་ཁྱིམ་ནང་ལས་ཐོན་མི་གི་ཕྱགས་སྙིགས་འདི་སོ་སོ་ར་ཨིན་ལགས། ཏེ་རང་རང་བཞིན་དུ་གི་ཁྱིམ་ནང་ལས་ཐོན་མི་ཕྱགས་སྙིགས་སོ་སོ་ར་ཨིན། མི་ཡར་དང་མར་འགྱོ་མི་ལམ་འགྲོ་འབད་མི་ག་རི་ནང་འགྱོ་མི་འདི་ཚུ་གིས་བཀོ་མི་འདི་ད་ལྟོ་ང་བཅས་ཀྱིས་འཐུ་མི་འདི་ད་ཨ་ནི་ཚུ་ཨིན་ལགས། ཏེ་ང་བཅས་ཁྲོམ་སྡེ་དང་གཅིག་ཁར་འབད་དེ་འབད་རུང་རྫོང་ཁག་དང་གཅིག་ཁར་འབད་དེ་འབད་རུང་ཏེ་གཞན་ལྷན་ཁག་དང་གཅིག་ཁར་འབད་དེ་འབད་རུང་ང་བཅས་ཀྱིས་གསུང་གྲོས་གནང་སྟེ་ཡོདཔ་ཨིན་ལགས། ད་ནཱ་ལས་ཟླཝ་གཉིས་གསུམ་ཅིག་གི་རིང་ཁར་ལུ་ཏེ་ང་བཅས་ཀྱིས་ད་ཕྱགས་སྙིགས་ཀྱི་འདི་ནང་ལུ་ཁོང་གི་ ཞིབ་དཔྱད་འབད་དེ་སྦེ་ཏེ་དེ་ནང་ལུ་ཏེ་མ་འབད་བ་ཅིན་ཏེ་ང་བཅས་ཨ་ནི་ནད་གཞི་འདི་ཚུ་ཤུགས་སྦེ་ར་འོང་དོ། ཏེ་དེ་ནད་ཏིག་སྦེ་ར་འོང་དོ། ཨ་ནི་འདི་ཚུ་གི་དོན་དག་ལས་ཏེ་ཚར་གཅིག་ཕྱག་དར་རྐྱབ་སྟེ་གི་སྦེ་ཏེ་ལེགས་ཤོམ་སྦེ་བཟོ་སྟེ་སྦེ་མི་སེར་ཚུ་ག་ར་འབོ་སྟེ་སྦེ་ཏེ་དེ་ནང་ལུ་གཙོ་བོ་གཅིག་འདི་ཏེ་ད་ཕྱགས་སྙིགས་འཐུ་ནི་རྐྱངམ་ཅིག་མེན་ལགས། གཙོ་བོ་ད་དོན་དག་གཅིག་འདི་ཏེ་འགྱོ་སྟེ་མི་སེར་ཚུ་ལུ་གོ་བརྡ་ཅིག་འབད་ནི་གི་ཨིན་ལགས། ད་ཁྱེད་ར་གིས་ཐོན་ཏེ་འབད་ན་རང་གི་ཁྱིམ་གྱི་སོ་བ་ཡོད་མི་འདི་ཚུ་རང་གིས་འཐུ་ད། ཏེ་དེ་ནང་ལུ་ལྟ་བུ་ན་བུ་ར་དེ་ནང་གཏན་འཇགས་གཞན་མི་འོང་སྟེ་དེ་ནང་ལུ་ཕྱགས་སྙིགས་འཐུ་ཚུགས་མི་གི་དེ་འཐུ་ནི་གི་དེམ་འདི་ཏེ་མིན་ནུག་པ་ལགས། ཁོང་གིས་འབད་མི་འདི་མ་བཏུབ་བཏུབ་སྦེ་ཏེ་ག་ར་གིས་དཔེ་བཟང་པོ་ཅིག་མས། ཨིན་དེ་འབད་ཅི་རུང་ཏེ་མི་རེ་རེ་བཞིན་དུ་གིས་ཕྱགས་སྙིགས་འཐུ་སྟེ་སྡོདཔ་བཟུམ་ཅིག་འབད་བ་ཅིན་ཏེ་ནམ་ལངས་ར་མི་ཚུགས་ལགས། དེ་དུ་མ་བཏུབ་བཏུབ་སྦེ་ཏེ་གོ་བརྡ་མ་བཏུབ་བཏུབ་སྦེ་ཡོན་ཏན་གྱི་ཐོག་ལས་གོ་བརྡ་མ་བཏུབ་བཏུབ་སྦེ་སློབ་གྲྭ་ནང་ར་དེ་ལས་ང་བཅས་དཔེ་འབད་བ་ཅིན་ང་བཅས་འབྲུག་རྒྱང་བསྒྲགས་ལས་ཁུངས་ནང་རེ་ཌི་ཡོ་ནང་ཏེ་ཕེསི་བུཀ་ནང་ཨ་ནི་བཟུམ་ནང་མ་བཏུབ་བཏུབ་སྦེ་ཁོང་ཨ་ཝེར་ནེསི་གནང་དོ་བཟུམ་ཅིག་འབད་བ་ཅིན་ཏེ་ག་ར་གིས་ཧ་གོ་ཚུགས་ཟེར་མནོཝ་མས་ལགས། ད་མ་གཞི་ང་བཅས་ཚོང་རྐྱབ་ད་འདི་ཏེ་ཕྱགས་སྙིགས་མང་ཤོས་ར་གནམ་མེད་ས་མེད་ཕྱགས་སྙིགས་ཐོན་མས་ལགས། ཕྱགས་སྙིགས་འདི་མ་གནམ་མེད་ས་མེད་ཐོན་མས། ཨིན་དེ་འབད་ཅི་རུང་ང་བཅས་ཀྱིས་བཞག་སའི་ས་གོ་ཅིག་ནང་ལེགས་ཤོམ་སྦེ་བསྡམས་སྦེ་བཞག་པས་ཟེར་ཞུ་ནི་སྦེ་ཨིན་ལགས། འབྲུག་གི་མི་སེར་འདི་ཚུ་གིས་རང་རང་སོའི་འགན་ཁུར་རང་གི་ཕྱགས་སྙིགས་འདི་རང་བདག་འཛིན་མ་འབད་བའི་གི་དཀའ་ངལ་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་བདེ་སྲུངཔ་འབད་རུང་འདྲ་དེ་བཟུམ་སྦེ་ང་བཅས་ར་ཁས་བླངས་པ་དེ་བཟུམ་སྦེ་ད་སློབ་གྲྭ་ཁག་གི་ཨ་ནི་བཟུམ་སྦེ་ད་གནམ་མེད་ས་མེད་ཐོནམ་མས་ལགས། རོགས་ཨ་ནི་སྦེ་ག་ཅི་ཞུ་ནི་སྨོ་ལགས། ད་ཁས་བླངས་འབད་འབད་མི་ད་ཁས་བླངས་འབད་འབད་འདི་ཚུ་གིས་ག་དེམ་ཅིག་འབད་དེ་འབད་རུང་ཕྱགས་སྙིགས་འདི་ཐོན་ཐོན་ས་ར་སྡོདཔ་མས་ལགས། ཏེ་ཨ་ནི་འབདཝ་ད་དཀའ་ངལ་ངོ་མ་ངོ་མ་འདི་ར་ང་གི་བསམ་འཆར་ལགས། མི་འདི་ཚུ་གིས་སེམས་ཅོག་ཁར་རྐྱབ་དགོཔ་གལ་ཆེ་ཟེར་ཞུཝ་མས་ལགས། ཞུ་ཡི་ལགས། ག་ཅི་སྨོ་ཟེར་མི་འདི་ཚུ་གིས་ད་ནཱ་ལས་ཚོང་ཁང་ནང་ལས་ཐོནམ་ཅིག་ད་ལ་ལུ་གིས་འདི་འདུག་མས་ལགས། དྲང་བདེན་ཞུ་དགོ། ཌསཊ་བིན་ཡོད་ག་ནཱ་ཨའུ་ནཱ་གི་ཨཔ་ཚོང་པའི་ཌསཊ་བིན་ཡོད་ག་ཕྱི་ཁར་སླབ་ད་ཨ་ནཱ་ཡོད་ལགས་ཟེར་སླབ་ད་ཨ་ནཱ་བཀོ་མས་ལགས། ལ་ལུ་གིས་འདི་ཟཝ་ཅིག་ར་ཨ་ནཱ་ལས་ཕར་ར་བཀོ་བཏངམ་མས་ལགས། ཏེ་ཨ་ནི་སྦེ་སྦེ་ཕྱགས་སྙིགས་མ་པ་ལས་བདག་འཛིན་འབད་མི་བཏུབ་པས་ལགས། འབྲུག་པའི་མི་སེར་འདི་ཚུ་གིས། ད་ཨ་ནི་འབྲུག་མི་ཆ་མཉམ་གྱིས་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་བ་ཅིན་ཏེ་ཨ་ནི་འབད་བ་ཅིན་རྐྱངམ་ཅིག་ཕྱགས་སྙིགས་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་མཐོངམ་མས། སྤྱི་ལོ་2022སྤྱི་ཟླ་8པའི་སྤྱི་ཚེས་10ལས་འགོ་བཙུགས་ཞིནམ་ལས་རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱིས་འགོ་འདྲེན་འཐབ་སྟེ་བདེ་སྲུང་དང་ཁས་བླངས་པ་ཚུ་གིས་མཉམ་འབྲེལ་འབད་དེ་ཐིམ་ཕུག་ལུ་སྦེ་མི་མང་གི་ས་གོ་ཚུ་ནང་ཕྱགས་སྙིགས་འཐུ་ནི་གི་ལས་རིམ་ཅིག་འགོ་བཙུགས་ཏེ་ཡོདཔ་ཨིན། ལས་རིམ་འདི་དང་འབྲེལ་ཏེ་རང་གི་ཕྱགས་སྙིགས་རང་གིས་བདག་འཛིན་འབད་དགོ་པའི་གོ་བ་བརྡ་སྤྲོད་ཡང་འབད་དོ་ཡོདཔ་ད་ལས་རིམ་འདི་རྫོང་ཁག་གཞན་མི་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། འདི་ཀི་ལིན་ཀེམ་པེན་གྱི་འདི་ད་རང་ལུ་ཡང་ཕན་པའི་ཁར་ཨ་ནི་ང་བཅས་ར་མཐའ་འཁོར་གནས་སྟངས་ཀྱི་ཨ་ནི་ཤོག་ཀུ་འདི་ཚུ་མ་ཧེ་མི་ང་བཅས་གཟུགས་ལུ་མ་ཧེ་མི་གི་རིགས་ཨིནམ་ང་བཅས་ཀྱིས་ཤེས་སྦེ་ཨ་ནི་འཐུ་ནི་གི་དོན་ལུ་ཕྱགས་སྙིགས་དང་འདི་ཚུ་ཏེ་རང་ཡང་ད་ལྟོ་ལཱ་མེད་འབད་ནི་འདི་གིས་སར་བིསི་ཅིག་འབདཝ་ད་ལུ་ཨ་ཙི་རང་ལུ་ཡང་འོས་འབབ་ཅིག་འདུག་ལགས། ད་རང་གི་ཕྱགས་སྙིགས་འདི་རང་གིས་ར་ག་ཏེ་བཟའ་དེ་ལགས་ཨ་ནི་ག་ཏེ་བཀོ་སྟེ་བཀོ་ནི་མེན་པར་རང་གིས་མནོ་སྦེ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ཕྱགས་སྙིགས་ཀྱི་ས་གོ་ཆུང་ཀུ་ཅིག་ནང་ལས་ར་ཕྱགས་སྙིགས་ཀྱི་འཕེལ་ཚད་འདི་ཧ་ལམ་ཅིག་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཚོང་ཁང་ནང་ལས་ག་ཅི་ཉོ་བཟའ་ཅི་ཨ་ནི་ག་ཐོབ་བཀོ་ནི་འདུག་པ་ལགས། ཨ་ནི་འདི་མ་བཀོ་བར་སྦེ་ཏེ་ང་བཅས་ར་གིས་ཡུསི་འབད་མི་ཕྱགས་སྙིགས་འདི་ང་བཅས་ར་གིས་ཡང་ཅིན་བེག་ཅིག་ཡོད་རུང་ཡང་ང་བཅས་ར་གིས་འཐུ་འབག་སྦེ་སྨོ་ལགས། ཏེ་ང་བཅས་ར་ཁྱིམ་ནང་འབག་སྟེ་རང་གི་ཌསཊ་བིན་ནང་བཀོ་སྟེ་ཨ་ནི་སྦེ་བདག་འཛིན་འཐབ་པ་ཅིན་ཏེ་ཨ་ནི་ཕྱགས་སྙིགས་འདི་མེདཔ་སྦེ་འགྱོ་ནི་གི་ཨ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་མི་ཚུ་གིས་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་ཕྱགས་སྙིགས་མ་པ་ལས་ར་མེདཔ་སྦེ་བཟོ་དགོ་པ་ཅིན་ཏེ་གཅིག་འདི་ང་བཅས་མི་སྡེ་ཁ་ཐུག་ལས་རྒྱབ་སྐྱོར་དགོ་པས་ལགས། ག་ཅི་སྦེ་ཟེར་བ་ཅིན་རང་གི་ཁྱིམ་ནང་གི་ཕྱགས་སྙིགས་མི་ཚུ་གིས་ཆུ་ཤུར་ནང་བསྡམས་སྦེ་ཚལ་མ་ནང་ལས་ཕར་བཀོ་བཞགཔ་མས་ལགས། དེ་ལས་གཅིག་འདི་ང་བཅས་ར་གི་ཨ་ལུ་བུ་ཟེར་རུང་བུམོ་ཟེར་རུང་ག་འབད་རུང་ཏེ་ང་བཅས་ཚོང་ཁང་ནང་འགྱོ་ཉོ་བཟའཝ་ད་ལུ་ཏེ་ཁོང་གིས་ཕྱགས་སྙིགས་བཀོ་ས་ནང་ལུ་མ་པ་ལས་མི་བཀོ་ལགས། ཁོང་གིས་ག་ཐོབ་ས་བཀོ་བཞག་ག་རི་ལམ་ནང་ལས་ཕར་བཀོ་བཞག་ཨ་ནི་སྦེ་འདུག་ལགས། མ་གཞི་འབྲེལ་ཡོད་ཡིག་ཚང་ཚུ་གིས་ལས་རིམ་འགོ་འདྲེན་འཐབ་ནི་དང་ཁས་བླངས་ཀྱི་སྒོ་ལས་སྡེ་ཚན་བཟོ་སྟེ་ཕྱགས་སྙིགས་འཐུ་མི་འདི་གིས་མི་སྡེ་ནང་ལུ་དཔེ་སྟོན་དང་མིག་དཔེ་ལེགས་ཤོམ་སྦེ་སྟོན་དོ་ཡོདཔ་ཨིན། ཨིན་རུང་ཕྱགས་སྙིགས་འདི་ཚུ་མི་ལས་བརྟེན་ཏེ་ཐོན་དོ་ཡོདཔ་ལས་ཕྱགས་སྙིགས་མར་ཕབ་རྐྱབ་ནི་དང་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་དགོ་པ་ཅིན་ཡུན་བརྟན་གྱི་ཐབས་ལམ་དྲག་ཤོས་འདི་རང་གི་ཕྱགས་སྙིགས་འདི་རང་གིས་བདག་འཛིན་འཐབ་ནི་འདི་ར་ཨིན་པས། ཁོང་ར་གི་ཁྱིམ་ནང་ན་རྐྱངམ་ཅིག་མེན་པར་ཁྱིམ་སྐོར་ར་རྐྱབ་སྟེ་ཕྱི་ཁར་ཕྱགས་བདར་རྐྱབ་དགོཔ་འདི་ཁག་ཆེ་ལགས། ཏེ་དེ་ལས་གཉིས་པ་སོངམ་ད་ལུ་ཕྱགས་སྙིགས་འདི་ཁྱིམ་ནང་ན་ལས་བཏོན་ཏེ་ཕྱི་ཁར་ཕྱགས་སྙིགས་ཀྱི་རླུང་འཁོར་འདི་ནང་བླུགས་པའི་སྐབས་སུ་ལུ་ལགས། ཏེ་དྭངས་མ་སྦེ་བླུགས་མ་ད་པ་ལུ་ཨ་ཙི་ཙི་ཏེ་ཕར་ལེགས་ཤོམ་སྦེ་བླུགས་དགོཔ་འདུག་ཟེར་ལགས། ཏེ་ཕྱགས་སྙིགས་ག་རི་འདི་རྒྱབ་ཐལ་བའི་བསྟུན་མ་ལུ་ཏེ་རྟིང་བདའ་སྟེ་ཕྱགས་སྙིགས་བོ་ར་བཞི་ལྔ་དེམ་ཅིག་དེ་སྦེ་ར་ལུས་ས་མཐོངམ་མས་ལགས། ཨ་ནི་ཚུ་ཡང་བདག་འཛིན་འཐབ་དགོཔ་འདུག་ཟེར་ལགས། དེ་ལས་གསུམ་པ་སོངམ་ད་ལུ་ང་བཅས་ར་བདེ་སྲུངཔ་རྐྱངམ་ཅིག་མེན་པར་ཏེ་ཁས་བླངས་པ་ག་དེམ་ཅིག་ཐོན་ཏེ་གི་འབད་རུང་ཏེ་ཕྱགས་སྙིགས་འདི་ཏེ་ག་དེམ་ཅིག་འཐུ་སྟེ་གི་བདག་འཛིན་འབད་དེ་གི་འབད་རུང་ཏེ་འགན་ཁུར་འདི་མི་སེར་ག་ར་གིས་འབག་དགོཔ་འདི་ཁག་ཆེ་བས་ལགས། ཏེ་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་ཕྱགས་སྙིགས་བདག་འཛིན་འབད་དགོཔ་འདུག་ཟེར་ཞུ་ནི་ལགས། ད་མི་རེ་རེ་བཞིན་དུ་གིས་ཕྱགས་སྙིགས་ཅིག་རང་གིས་ད་ཐ་ན་གུ་རམ་ཅིག་ཟ་སྟེ་འབད་རུང་གུ་རམ་གྱི་པགས་ཀོ་ཅིག་བདག་འཛིན་འཐབ་འབད་ཚུགས་པ་ཅིན་ཏེ་ཕྱགས་སྙིགས་བཀང་དགོཔ་མིན་འདུག་པ་ལགས། དེ་མེད་པ་ལས་བརྟེན་ཏེ་གི་སྦེ་ཏེ་ཨ་ནེམ་ཅིག་ཁག་ཆེཝ་འདུག་ཟེར་ཞུ་ནི་ལགས། ཏེ་ཕྱགས་སྙིགས་མི་རེ་རེ་གིས་ཕྱགས་སྙིགས་འདི་རེ་རེ་བདག་འཛིན་འབད་ཡར་སོང་པ་ཅིན་ཏེ་གཞན་མི་ད་སྡེ་ཚན་བཟོ་སྟེ་གི་སྦེ་ཕྱགས་སྙིགས་འཐུ་དགོཔ་མི་ཐོན་ནི་མས་ཟེར་མཇལཝ་མས་ལགས་ང་གིས་འདི། བཟའ་ཚང་མི་ཚུ་འདི་ཁོང་ར་གི་ས་གོ་ནང་བཀོ་ཌསཊ་བིན་ཕྱགས་སྙིགས་སྒྲོམ་ནང་བཀོ་ནི་མེན་པར་མར་ལམ་ཁར་བཀོ་བཞགཔ་མས། ཏེ་མངམ་འདི་ར་མར་ཚོང་ཁང་ཁྱིམ་དེ་ལས་ཨ་ནི་ཌསཊ་བིན་ག་རི་འོངམ་ད་ལུ་ཁོང་གིས་སྒུག་བཞག། དེ་ལས་ཌསཊ་བིན་ག་རི་ནམ་ཡང་མ་ཕེབས་པར་ཁོང་གིས་བཀོ་བཞག་འགྱོཝ་མས་པ། ཏེ་ཁོང་གིས་དེ་ལས་ཏེ་ལས་རོགསཔ་ཅིག་དགོཔ་སྦེ་མས་པ་ཌསཊ་བིན་འདི། ད་ཨ་ནི་འདི་ཨ་ཙི་ཙི་མི་སེར་ཚུ་གིས་ཁོང་ར་ཌསཊ་བིན་ག་རི་མ་ཡར་ཚུན་ཚོད་སྒུག་སྡོད་པ་ཅིན་ལགས། རང་གི་ཕྱགས་སྙིགས་འདི་རང་གིས་བདག་འཛིན་འཐབ་སྦེ་བཀོ་ནི་ཅིག་ཨིན་པ་ཅིན་ཏེ་མང་ཤོས་ར་ང་བཅས་འདི་ཐོན་ནི་འདི་ཚོང་ཁང་ལས་མར་ཐོནམ་མས་པ་ཟེར། ག་ཅི་བ་ཅིན་ད་བར་ཟེར་མངམ་མེན་སྨོ་ལགས། ང་བཅས་འབྲུག་རྒྱལ་ཁབ་བར་མངམ། ཏེ་ཨ་ནཱ་ལུ་ཏེ་ཁོང་གིས་ད་བེར་ཀེན་ལོ་བོ་ཊོལ་ཚུ་ཨ་ནེ་སྦེ་ར་བཀོ་བཞག། ཏེ་ལ་ས་བོ་ཊོལ་འདི་ཚུ་བཙོང་བཏུབ། ཏེ་པེ་པར་ཕྱགས་སྙིགས་འདི་ཚུ་ཝའི་ཝའི་གི་པགས་ཀོ་ཤོག་འདི་ཚུ་ག་ར་མར་ཌསཊ་བིན་ནང་བཙུགས་བཞག། ཌསཊ་བིན་ལས་དེ་ལས་རླུང་མ་འོངམ་ད་ཁོང་གིས་བལྟ་ནི་མེད། རླུང་མ་ཆག་པ་འབདཝ་ད་ལུ་ཚོང་ཁང་གི་ནང་དུ་ར་ལུས་མས་པ། ད་ད་རེས་ང་བཅས་ཀྱིས་ཨ་ནེ་སྦེ་ཕྱགས་སྙིགས་ཀྱི་ལས་རིམ་བཟོ་ཨ་ནི་འབད་མི་འདི་གཙོ་བོ་ར་ང་བཅས་ར་གི་མི་སེར་ལུ་གོ་བ་སྤེལ་ནི་སྦེ་ཨིན་ལགས། ང་བཅས་ར་མི་སེར་འདི་ཚུ་གིས་ཕྱགས་སྙིགས་འདི་ཚུ་ག་ལྷོདཔ་དགོཔ་མས་པ་ལགས། ཨ་ནི་མི་སེར་གྱི་དོན་གོ་བ་སྤེལ་ནི་གི་དོན་ལས་ང་བཅས་ར་གིས་ད་ལྟོ་ཕྱགས་སྙིགས་ཀྱི་ལས་རིམ་བཟོ་ཨ་ནི་འབད་མི་འདི་གཙོ་བོ་ར་ང་བཅས་ཀྱི་བོ་ལན་ཊར་སྦེ་ལྟ་བུ་ན་བུ་མེན་ལགས། ང་བཅས་ཀྱི་གནས་སྐབས་ཅིག་གི་དོན་ལས་མི་སེར་ལུ་གོ་བ་སྤེལ་ནི་གི་དོན་ལས་ཨིན་ཟེར་ཞུ་དོ་ལགས། ད་ལ་ལུ་གི་ཁ་ཐུག་ལས་འདི་རྒྱབ་སྐྱོར་འདུག་ལགས། ཁོང་གིས་བཏུབ་བཏུབ་ཟེར་སླབ་སྦེ་ཆ་རོགས་འབད་བྱིན་མས་ལགས། ཁོང་གིས་ང་བཅས་ཀྱི་ཕྱགས་སྙིགས་འཐུ་ཨ་ནི་འབདཝ་ད་རི་ཕི་རེ་ཤི་མེནཊ་རེ་ཅིག་སི་པོན་སར་རེ་འཐེན་སྦེ་ཨ་ནི་འབད་མས་ལགས། ཏེ་ལ་ལུ་གིས་འདི་ད་ང་བཅས་ཀྱིས་ཁོང་ལུ་ལེགས་ཤོམ་སྦེ་ཕར་ཞུ་སྟེ་ར་འབད་རུང་ཡང་ཁོང་ལ་ལུ་དགོངསམ་ཁྲེལ་འདུག་ལགས། དེ་འདི་ང་བཅས་ཀྱིས་ཤེས་པ་དེ་ཁྱེད་ཀྱིས་ང་བཅས་ཀྱི་ཕྱགས་སྙིགས་ཀྱི་ཡར་སི་ཊི་ལུ་སླབ་སླབ་ས་ཨིན། ད་སི་ཊི་གི་ག་རི་གི་ཊའིམ་ནང་མི་ལྷོད་པས་ཟེར་སླབ་སྦེ་ཨ་ནི་སྦེ་ཀམ་པི་ལེན་རྐྱབ་མི་ཡང་འདུག་ལགས། ཏེ་འདི་ཚུ་ལུ་ཡང་ང་བཅས་ཀྱིས་གོ་བ་ལེགས་ཤོམ་སྦེ་སྤེལ་བཞག་པས་ལགས། ད་རང་གིས་ར་ཕྱགས་སྙིགས་འདི་ཚུ་ལེགས་ཤོམ་སྦེ་འཐུ་སྦེ་ཕར་སྒྱེ་ཁུག་ཅིག་ནང་བཞག་པ་ཅིན་ཏེ་སི་ཊི་ལུ་ཡང་ནཱ་བུ་གིས་ར་དྲན་གསོ་འབད་ཨ་ནི་འབད་བ་ཅིན་ཟེར་མནོ་སྦེ་ང་བཅས་ཀྱིས་ལོག་ལོག་ཨ་ནི་སྦེ་ར་ཞུ་དོ་ལགས། ང་བཅས་ཨ་ནི་སྡེ་ཚན་ཅིག་ཡོད་པ་ལགས། ང་བཅས་ལྟོ་ཟ་ཉི་མ་གི་ལྟོ་ཟ་ཚརཝ་ཅིག་ཨིན། ཏེ་ད་ལྟོ་ནཱ་སྐར་མ་5་དེ་ཅིག་ལམ་འགྱོ་མ་འགྱོ་ཅིག་ནང་ལུ་ང་བཅས་ཕྱགས་སྙིགས་ཨམ་ཅིག་ཐོན་ཡི་ལགས། ང་བཅས་ཀྱིས་ཨ་ནི་ག་ཀ་སྒྱེ་ཁུག་ནང་ལས་ཕར་འཛུལ་བ་ཅིན་འདི་དེ་བ་ཡང་ལྷག་སྦེ་ཐོན་ནི་མས་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་མཐོང་ས་ཡོད་མི་འདི་ཚུ་མང་ཤོས་ཅིག་མཐོང་ས་ཡོད་མི། དེ་ལས་ཨ་ནི་ཕྱགས་སྙིགས་སྡོད་ས་གི་ཨ་ནི་ཡང་ང་བཅས་ལང་མ་ལངམ་ཅིག་སྦེ་འོང་མས་པ་ལགས། ཨ་རྟག་ར་ལོག་ཅི་ལོག་ཅི་ཐེབས་ལྷང་ཨ་ནི་སྦེ་འབད་དགོ་པས་ལགས། དེ་ལས་ག་ཀ་སྒྱེ་ཁུག་ནང་ལས་ཕར་འཛུལ་སྦེ་བཏོན་དགོ་པ་ཅིན་འདི་ཨ་ནི་ཕྱགས་སྙིགས་བཀང་ས་གི་ཡང་མི་ལང་ནི་མས་ལགས། ཨ་ནི་ཆུ་བ་ཆུ་གི་རོང་ཆུ་འདི་སྔོན་ཕ་མེས་ངོ་སྒང་ལུ་འཐུང་ཆུ་སྦེ་སྤྱོད་དོ་ཡོད་རུང་ད་རེས་ནངས་པ་རོང་ཆུ་མཐའམ་བདའ་སྟེ་ཕྱགས་སྙིགས་ག་ཐོབ་བཀོ་མི་ལས་བརྟེན་རོང་ཆུ་འདི་ཐ་ན་རྐངམ་དང་ལགཔ་ཆུ་འཁྱུ་ནི་གི་དོན་ལུ་ཡང་ལག་ལེན་འཐབ་མ་བཏུབ་པའི་རོང་ཆུ་ཁམས་ལོག་སི་སི་ཅིག་སྦེ་མཐོང་ཚུགསཔ་ཨིན། དེ་གུ་ཨ་ནི་ས་གོ་འདི་ཉིནམ་དག་པ་ཅིག་གི་ཧེ་མ་བདེ་སྲུངཔ་དང་ཁས་བླངས་པ་ཚུ་གིས་ཕྱགས་སྙིགས་ར་རོ་ག་ར་འཐུ་ཞིནམ་ལས་ཧིང་སངས་ས་སྦེ་བཟོ་སྟེ་ཡོདཔ་ཨིན། ཨིན་རུང་ད་རེས་ས་གོ་འདི་ལོག་སྟེ་ར་ཕྱགས་སྙིགས་ཀྱིས་གང་སྟེ་ཡོདཔ་སྦེ་མཐོང་ཚུགསཔ་ལས་གནས་སྟངས་འདི་ཚུ་ལུ་བལྟ་བ་ཅིན་ད་ལས་ཕར་ར་འབད་རུང་ཕྱགས་སྙིགས་ཀྱི་དཀའ་ངལ་འདི་དེ་སྦེ་ར་ཐོན་ནི་བཟུམ་མཐོངམ་མས་ཟེར་ཞུ་ནི། ད་ང་བཅས་མཐའ་འཁོར་མཐའ་འཁོར་ཟེར་སླབ་པའི་འདི་ད་ང་བཅས་ཆོས་ནང་ལས་འབད་དེ་འབད་རུང་དེ་སྦེ་ཨིན་ལགས། རང་གི་བྱ་བ་སྤྱོད་ལམ་གྱིས་སྦེ་སོ་སོ་ལུ་གནོད་པ་བཀལ་ད་པ་ཅིན་ཆོས་ནང་ལས་མི་བཏུབ་པས་ལགས། དེ་བཟུམ་སྦེ་ཕྱགས་སྙིགས་བཀོ་ནི་འདི་དེ་སྦེ་ཨིན་ལགས། རང་གི་ཕྱགས་སྙིགས་རང་གིས་བདག་འཛིན་མ་འབད་བར་ག་ཐོབ་ས་ལུ་ཕར་བཀོ་ཆུ་ནང་ལུ་ཕར་བཀོ་བ་ཅིན་དེ་གིས་སྦེ་ལོག་ཤུལ་ལས་མར་འོག་ལས་མར་ཆུ་འཐུང་མི་དེ་བཟའ་སྤྱོད་འབད་མི་དེ་ཚུ་ལུ་ན་ཚ་ཕོག། ཏེ་སྟབས་མ་བདེཝ་ཐོན་འབད་ནི་དེ་གིས་ཏེ་རང་གི་ཕྱགས་སྙིགས་དེ་རང་གིས་བདག་འཛིན་འབད་ད་པ་ཅིན་ཆོས་འབད་དོ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན། མི་སེར་འབད་རུང་གཞུང་འབད་རུང་ཏེ་སྒེར་སྡེ་གི་ཕྱག་ལཱ་གནང་མི་དེ་ཚུ་ཨིན་རུང་ག་ར་གཅིག་ཁར་འོང་སྟེ་སྦེ་རང་རང་སོའི་ཕྱགས་སྙིགས་དེ་རང་རང་སོ་བདག་འཛིན་འབད་ད་པ་ཅིན་ཏེ་དེ་ནང་ལུ་འཇམ་ཏོང་ཏོ་སྦེ་འབད་ཚུགས་ལགས། ཏེ་རང་རང་སོའི་ཕྱགས་སྙིགས་དེ་རང་རང་སོ་གིས་བདག་འཛིན་འབད་རང་རང་སོའི་འགན་ཁུར་སྦེ་འབད་ད་པ་ཅིན་ཏེ་ང་བཅས་ཕྱགས་སྙིགས་ཀྱི་བློ་སླབ་དགོཔ་ར་མེད་ལགས། ཏེ་ཨ་ནི་དེ་ཏེ་གོ་བ་བརྡ་སྤྲོད་འབད་དགོཔ་དེ་ཚུ་འབད་ཚར་ཡི། ཧ་ལམ་ཅིག་ད་ང་བཅས་ཀྱིས་ལོ་གཅིག་གཉིས་མེན་ལགས། ལོ་བཅུ་ཐམ་15་ཡར་སོ་ཡི། ཧ་སོ་ཡི། ཏེ་གོ་བ་བརྡ་སྤྲོད་འབད་འབད་ཚར་ཡི། ག་ར་ལུ་གསོལ་འདེབས་ཕུལ་ཕུལ་ཚར་ཡི། ད་ཕྱགས་སྙིགས་རང་རང་སོ་བདག་འཛིན་འབད་གནང་ཟེར། ད་ མ་པ་ལས་ར་འགྱོ་མ་བཏུབ་ནི་གི་ཏེ་ད་ཉེས་བྱ་བཀལ་ནི་གི་ཉེས་ཁྲིམས་བཀལ་ཏེ་དེ་ནང་ལུ་ཏེ་ད་གནས་འདི་ཕྱགས་སྙིགས་ཁྲིམས་ལུགས་དང་གནས་འདི་མ་འབད་མི་ཡོད་པ་ཅིན་ཏེ་བཟུང་སྟེ་དེ་ནང་ལུ་ང་བཅས་ཀྱིས་ཁྲིམས་བཀལ་ཏེ་ཏེ་པེ་ནལ་ཊི་བཀལ་ཏེ་འབད་ནི་འདི་ད་མགྱོགས་སུ་ཅིག་སྦེ་ར་འགོ་བཙུགས་དགོ་པས། ནི་མེན་པ་ཅིན་ཏེ་དེ་སྦེ་ར་འབད་ད་མས་ཟེར་ཞུ་ནི་ལགས། ཕྱགས་སྙིགས་འཛིན་སྐྱོང་ལེགས་ཤོམ་སྦེ་འཐབ་པའི་སྒོ་ལས་མཐའ་འཁོར་དང་འགྲོ་བ་མིའི་འཕྲོད་བསྟེན་ཉེན་སྲུང་འབད་དེ་རྒྱལ་ཡོངས་ཀྱི་དམིགས་དོན་སྒྲུབ་ནིའི་དོན་ལུ་བཅའ་ཁྲིམས་དང་ལམ་སྟོན་སྒྲིག་གཞི་དང་བཅའ་ཡིག་ཚུ་ཡོདཔ་ཨིན། དེ་སྦེ་འབད་ཆོགཔ་དང་མ་ཆོག་པའི་ལམ་ལུགས་ཚུ་གོ་བརྡ་ལེགས་ཤོམ་སྦེ་སྤྲོད་མ་ཚུགས་པའི་དཀའ་ངལ་ལས་བརྟེན་ལ་ལུ་ཅིག་གིས་མ་ཤེས་པར་ལུས་དོ་ཡོདཔ་ད་ལ་ལུ་ཅིག་གིས་ཤེས་ཏེ་ར་འབད་རུང་རྣམ་རྟོག་ག་ནི་ཡང་མེད་པར་སྡོད་དོ་ཡོདཔ་ཨིན་པས། ཨིན་རུང་དཀའ་ངལ་དེ་ཚུ་སེལ་ཐབས་ལུ་ད་ལས་ཕར་གོ་བ་བརྡ་སྤྲོད་འབད་ནི་དང་ཁྲིམས་དང་ཉེས་ཆད་ཚུ་ཡངས་ཆག་ག་ནི་ཡང་མེད་པར་བཀལ་ནི་སྦེ་འདུག། བཅའ་ཁྲིམས་དང་བཅའ་ཡིག་ནང་བལྟ་དགོ་པས་ལགས། ཨ་ནཱ་བལྟ་བ་ཅིན་ཏེ་དེ་ནང་ལུ་ཡིག་ཚང་གི་ཨ་ནི་འདི་ཚུ་ང་བཅས་ཀྱིས་དེ་སྦེ་འདི་ཡོད་པས་ལགས། དབྱེ་བ་ཕྱེ་སྟེ་ཡོད་པས་ལགས། ཁྲོམ་ཁར་ཨིན་པ་ཅིན་ག་གི་ཁྲོམ་སྡེ་ནང་ལས་ཕར་ཨིན་པ་ཅིན་ག་གི་དབང་ཚད་ཡོདཔ་ཨིན་ན། རྫོང་ཁག་ནང་ལས་ཕར་ཨིན་པ་ཅིན་རྒེད་འོག་ནང་ལས་ཕར་ཨིན་པ་ཅིན་ལམ་ཁ་ལས་ཕར་ད་རླུང་འཁོར་ལམ་བདའ་སྟེ་ཨིན་པ་ཅིན་ག་གི་དེ་སྦེ་ཡོདཔ་ཨིན་ན། དེ་ཚུ་ག་ར་ཧིང་སངས་ས་སྦེ་ར་ཚུད་དེ་ཡོད་ལགས། ཏེ་ད་ཨ་ནཱ་ལུ་འཐུས་ཤོར་མི་འདི་ར་ཏེ་ང་བཅས་འབད་དགོ་མི་ང་བཅས་ར་གི་འབྲེལ་བ་ཡོད་མི་ཡིག་ཚང་འདི་ཚུ་གིས་དེ་ནང་འགྱོ་སྟེ་བརྟག་དཔྱད་འབད་དེ་དེ་ནང་ལུ་མོ་ནི་ཊར་འབད་དེ་འབད་མ་ཚུགས་མི་འདི་གིས་ད་ལྟོ་ཚུན་ཚོད་སྟབས་མ་བདེཝ་ཨ་ནི་སྦེ་ར་ཐོན་ཏེ་ཡོད་ལགས། ད་ད་ལས་ཕར་ལྟོ་ཨིན་པ་ཅིན་ཏེ་ང་བཅས་ཀྱི་མོ་བཱའིལ་ཨེཔ་ལི་ཀེ་ཤཱན་ཟེར་ལགས། ང་བཅས་ཀྱིས་རི་སིཊ་འདི་ཚུ་འབག་སྟེ་འགྱོ་མ་དགོ་པར་མོ་བཱའིལ་གྱི་བརྒྱུད་འཕྲིན་གྱི་ཐོག་ལས་སྦེ་ཨེཔ་ལི་ཀེ་ཤཱན་ཅིག་བཟོ་སྟེ་ཡོད་པས། ཏེ་དེ་ནང་ལུ་སྦེ་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་འོང་ནི་མས་ཟེར་མནོ་སྟེ་ཏེ་དེ་བཟུམ་སྦེ་ར་ཏེ་ཡིག་ཚང་དང་དེ་ནང་ལུ་འབྲེལ་བ་ཡོད་མི་ཡིག་ཚང་འདི་ཚུ་ལྷན་ཁག་འདི་ཚུ་ང་བཅས་ག་ར་དེ་ནང་འབག་འོང་སྟེ་སྦེ་ཏེ་གཅིག་ཁར་སྦེ་ར་འབད་ནི་གི་འཆར་གཞི་ཡོད་པས་ལགས། ད་མོ་བཱའིལ་ཨེཔ་ལི་ཀེ་ཤཱན་འདི་ཨིན་པ་ཅིན་ང་བཅས་དེ་ནང་ལུ་ཁག་མ་འདྲཝ་གཉིས་གསུམ་ཅིག་སྦེ་ཡོད་པས་ལགས། ཏེ་གཅིག་འདི་མི་སེར་དམངས་ཀྱི་དོན་དག་ལས་ལགས། ཨེཔ་ལི་ཀེ་ཤཱན་འདི་རང་གི་བརྒྱུད་འཕྲིན་ནང་ཡོད་པ་ཅིན་ཌའུན་ལོཌ་རྐྱབ་ད་པ་ཅིན་ཏེ་དེ་ནང་ལས་རེ་ཇིས་ཊར་འབད་མི་དགོ་ལགས། ཨ་ནི་ཨེཔ་ལི་ཀེ་ཤཱན་ནང་ལས་རུང་མི་སེར་ག་ར་ཨིན་རུང་ཏེ་དེ་ནང་ལུ་མི་གཅིག་གིས་དེ་ནང་ལུ་ཕྱགས་སྙིགས་ཀྱི་ཉིནམ་ཅིག་འབད་དེ་ཕྱགས་སྙིགས་ཅིག་བཀོ་སྟེ་ཡར་སོང་པ་ཅིན་ཏེ་མོ་བཱའིལ་ཨེཔ་ལི་ཀེ་ཤཱན་ནང་ལས་པར་འདི་ཚུ་བཏབ། ཨ་ནི་ག་རི་ཨིན་རུང་ག་རི་གི་ནམ་བར་འདི་ཚུ་དེ་ནང་བཏབ་སྟེ་སྦེ་ང་བཅས་ལུ་བཏང་བཏུབ། ཏེ་ནཱ་ལས་སྦེ་འགོ་འདྲེན་འཐབ་མི་འདི་ཚུ་གིས་ཏེ་དེ་བཟུང་སྟེ་ཏེ་ཉེས་ཁྲིམས་བཀལ་ནི་གི་དེམ་ཡོད་ལགས། གཅིག་འདི་ཨ་ནི་ལགས། ཏེ་གཅིག་འདི་ང་བཅས་ད་ཅི་ནཱ་གིས་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་ཨིན། དེ་ནང་ལུ་འབྲེལ་བ་ཡོད་མི་ཡིག་ཚང་འདི་ཚུ་ལགས། ག་གིས་འབད་དགོཔ་ཨིན་ན། ཁྲོམ་ཁར་ཨིན་པ་ཅིན་ག་གིས་འབད་དགོཔ་ཨིན་ན། ཁྲོམ་སྡེ་ནང་ལས་ཕར་ད་དེ་ལས་ད་མཐའ་ཟུར་ནང་ལས་ཕར་འགྱོ་རྒེད་འོག་སྤྱི་འོག་ནང་ལུ་འགྱོ་བ་ཅིན་ག་གིས་འབད་ད་ཆོགཔ་ཨིན་ན། ཏེ་ལམ་བདའ་སྟེ་ཨིན་པ་ཅིན་ག་གིས་ཆོགཔ་ཨིན་ན། ལྷན་ཁག་ནང་ལས་ཕར་ཨིན་པ་ཅིན་ག་གིས་ཆོགཔ་ཨིན་ན། ཨ་ནི་འདི་ཚུ་ང་བཅས་ཀྱི་ཨིན་ཕོར་སར་ཟེར་སོ་སོ་སྦེ་ར་ཡོད་པས་ལགས། སོ་ཨ་ནི་ནང་ལུ་འབད་བ་ཅིན་ཏེ་རེ་ཇིས་ཊར་འབད་དེ་སྦེ་ར་དེ་སྦེ་གནང་དགོ། དེ་ནང་ལུ་ང་བཅས་ཀྱི་ཕྱགས་སྙིགས་དང་འབྲེལ་བའི་གི་འདི་ཚུ་ང་བཅས་ཀྱིས་དེ་ནང་རི་པོརཊ་འབད་དོ་ཟེར་ཞུ་ནི་ལགས། དེ་ནང་ཉེས་ཆད་འདི་ཕོག་སྟེ་ཡོད་པ་ཅིན་ཨ་ནི་ཨེཔ་ལི་ཀེ་ཤཱན་ནང་ལས་ར་ཏེ་ཨ་ནི་ནང་ལས་ཉེས་ཆད་འདི་ཚུ་ཡང་ཨ་ནི་ཨེཔ་ལི་ཀེ་ཤཱན་ནང་ལས་ར་སྤྲོད་དོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་མི་འདི་ཚུ་ཨ་ཙི་བསམ་བློ་གུ་དོག་པའི་གི་སྐྱོན་ཨིན་ཟེར་ཞུ་ནི་ལགས། ཏི་རུ་འདི་གིས་ད་ལྟོ་ར་ཁེ་ཕན་ཅིག་ཨ་ནཱ་ལས་འགྱོ་བ་ཅིན་ཨ་ཕ་ལས་ཁ་སྐོམ་ཆུ་ཅིག་ལྟོ་གིན་ལྟོ་ཅིག་ཐོབ་ནི་འདི་གིས་ཏེ་སྨན་གོ་ཅིག་དགོ་པ་ཅིན་ཨེམ་ཅིག་ཐོབ་ནི་ཏི་རུ་འདི་བདག་འཛིན་འབད་ཤེས་པ་ལགས། ཏེ་ཕྱགས་སྙིགས་འདི་བདག་འཛིན་མ་འབད་བར་བཞག་པ་ཅིན་ད་མ་ཧེམ་ཅུང་ནང་ཏི་རུ་འབག་ནི་ཡོད་དེ་འབད་ས་ཅིག་རུང་ཆུ་ག་ཏེ་ལས་ཉོ་འཐུང་ནི། ཆུ་བཙོག་ཆུ་འཐུང་མ་བཏུབ་བཟོ་བ་ཅིན་ཆུ་ག་ཏེ་ལས་ཉོ་འཐུང་ནི་ལགས། ས་གཞི་ལོ་ཐོག་ས་གཞི་ཁ་ལས་སྐྱེ་མི་གི་ལོ་ཐོག་སྐྱེ་མ་བཏུབ་བཟོ་བ་ཅིན་ཏི་རུ་ཧེམ་ཅུང་ནང་བཙུགས་སྡོད་སྦེ་ག་ཅི་ཉོ་ཟ་ནི་ལགས། མེད་ཟེར་ཞུ་ནི་ལགས། ད་ཨ་ནི་ཏི་རུ་བདག་འཛིན་འབད་དོ་བཟུམ་སྦེ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་འབད་འབད་ཞུ་ལས་བཀོ་སའི་གི་ས་གོ་ནང་ལེགས་ཤོམ་སྦེ་བཀོ། དེ་ལས་ད་ད་རེས་ནངས་པ་འབད་བ་ཅིན་ཚ་ངེས་ལུ་བསྐྱར་བཟོ་འབད་ནི་འདུག་སྨོ་ལགས། ཏེ་དེ་ལུ་གཡོག་བཀོལ་བཏུབ་བཟོ་ནི་འདུག་ལགས། ང་བཅས་ཀྱི་མི་འདི་སྡོད་ཡོད་ར་ཡོད་ལགས། གཅིག་གིས་དགོ་པས་ཟེར་བདག་འཛིན་འབད་མི་ཅིག་མ་ཐོནམ་ར་ཨིན་ལགས། བདག་འཛིན་འབད་མི་ཅིག་ཐོན་པ་ཅིན་ག་ར་གིས་བདག་འཛིན་འབད་འགྱོཝ་ཨིན་ཟེར་ཞུ་ནི་ལགས། ང་བཅས་ག་ར་འབད་རུང་རྒྱལ་ཁབ་ཀྱི་རང་བཞིན་ཐོན་ཁུངས་དང་མཐའ་འཁོར་ཉམས་ཆག་གི་ཉེན་ཁ་ཚུ་སྔོན་འགོག་འབད་ནི་གི་དོན་ལུ་རང་སོའི་ཕྱགས་སྙིགས་འདི་ཚུལ་དང་མཐུན་སྦེ་བདག་འཛིན་འཐབ་པ་ཅིན་ཕྱགས་སྙིགས་མར་ཕབ་དང་རྩ་མེད་བཏང་ནི་གི་དམིགས་གཏད་ཡང་འགྲུབ་ཚུགསཔ་མ་ཚད་འབྲུག་རྒྱལ་ཁབ་འདི་ཕ་ལས་བུ་དང་བུ་ལས་ཚ་བརྒྱུད་དེ་གཙང་སྦྲ་དང་ཉེན་སྲུང་ལྡན་པའི་མཐའ་འཁོར་ཅིག་ཡུན་བརྟན་ཅན་སྦེ་སྤྱོད་ཚུགས་ནི་ཨིནམ་ལས་རང་གི་ཕྱགས་སྙིགས་འདི་རང་གིས་ར་བདག་འཛིན་འབད་ནི་གི་ཐབས་ལམ་ལུ་བརྩོན་གེ་ཟེར་ཞུ་ནི་ཨིན། རྐང་རྩེད་ལ་སི་ན་གུ་ཏོ་ན་འབད་ར་མ་ཚུགས་པས་ང་ཨ་ལ་འོ། ང་ཤི་ནི་མས་ང་ཨ་ལ་ལ། ཨེ་ག་ཅི་སྦེ། ཨ་ལ། ཁ་ཙ་ཕར་ཕོ་རྒནམ་གིས་སྤུ་ན་ཁ་ལས་ཚུར་ཨེ་མ་སེ་ཏེ་མ་འདྲ་ཅིག་བསྐྱལ་ནུག་པ། ཨ་ནི་གི་ཟ་ཟ་བའི་འདི་ང་རྐང་རྩེད་ལ་སི་ན་གུ་ཏོ་ན་ང་འབད་མ་ཚུགས་ན་རེ། ཁྱོད་ཨ་ནི་ཨེ་མ་ནང་ག་ཅི་བླུགས་ཟ་ཡི། ག་ཅི་བླུགས་ཟ་བ་ཏེ་མ་ཕྱི་རྒྱལ་ཁབ་ལས་ཐོན་མི་གི་ཅི་སི་འདི་བླུགས་གི་ཟ་ཟ་བའི་ཨ་ནི་གིས་ང་ན་འབད་མ་ཚུགས། འདི་ཟེར་སླབ་ཅི་མེན་ན། ཏེ་ཕྱི་རྒྱལ་ཁབ་ཐོན་མི་ཅི་སི་འདི་མ་ཟ་ཟེར། ང་གིས་ཁྱོད་ལུ་ཆོམ་ཅིག་འབག་འོང་ཡི། ཨ་ན། ང་བཅས་ར་ཤར་ཕྱོགས་བཀྲ་ཤིས་སྒང་ལས་སྐུ་ཕུ་སྐུ་གིས་བཟོ་བཅོས་འབད་དེ་ཡོད་མི་འབྲུག་ཛམ་བྷ་ལ་ཅིས་འདི་གནམ་མེད་ས་མེད་ང་བཅས་གཟུགས་ཁ་ལུ་ཕན་པ་ལུ་གནམ་མེད་ས་མེད་བཅུད་ཡོད་མི་ཅིག་ཨ་ནི། རྐང་རྩེད་ལ་སི་མ་ན་བ་ལུ་གཟུགས་ཁམས་འཕྲོད་བསྟེན་ལུ་ཕན་པ་ལུ་མི་རྣམས་ཀུན་གྱིས་དགའ་མི་འབྲུག་ཛམ་བྷ་ལ་ཅིས་ཟེར་མི་འདི་ཨ་ནི་ཏེ། ཝའི་ཨ་ནི་ག་ལས་ཐོབ་ཅི། ཨ་ཧེ་ཨའི། ང་བཅས་འབྲུག་རྒྱལ་ཁབ་ནང་ཚོང་ཁང་ཡོད་ར་ནང་མ་ཐོབ་པས་ཨ་ནི་འདི། ལོག་ནཱ་ལས་ཕར་ད་ཚུར་ང་བཅས་ཡང་ཨ་ནི་ཟ་དགོ་པས་སྨོ་ཨ་ལོ། ཨའི་ཟ་ནི་ར་ཨིན་ཤེས་ར། མིག་ཏོ་ཐོན་ས་ས་ཟ་ཤིག། ང་འབག་འཐོན་འོང་། ཝའི་དྲག་དྲག་མས་ངེའི་བུ་འདི་ཝའི་ཝའི། ཛམ་བྷ་ལ་ཅིས་འདི་WHO་དང་FAO་དེ་ལས་ISO་གི་ཚད་དང་ལྡན་པའི་བཟོ་སྟེ་ཡོད་པའི་ཅིས་ཅིག་ཨིན། ག་ར་གིས་དང་དུ་བསྐྱེད་དེ་བཞེས་གནང་། དང་དུ་བསྐྱེད་དེ་བཞེས་དགོ་མི་འདི་ཡང་དང་པ་ལུ་ང་བཅས་ར་གི་དངུལ་འདི་ཚུ་ཕྱི་ཁ་ལུ་འགྱོ་མ་དགོ་པ་ལུ། གཉིས་པ་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པ་ལུ། གསུམ་པ་ཟེརཝ་ད་ང་བཅས་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཕན་ཐོགས་སྦོམ་སྦེ་ཡོད། ག་ར་གིས་འབྲུག་ཛམ་བྷ་ལ་ཅིས་བཞེས་ནི་གི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་11དང་18ལུ་དུ་བཱའི་ལས་སྤ་རོ་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་ད་གནམ་གྲུ་འདི་དུ་བཱའི་ལས་དྲོ་པ་ཆུ་ཚོད་9དང་སྐར་མ་30ལུ་འཕུར་འགྲུལ་འགོ་བཙུགས་ཏེ་སྤ་རོ་ལུ་ཕྱི་རུ་ཆུ་ཚོད་4ལུ་ལྷོད་འོང་ཟེར་ཨིན་མས། དེ་འབདཝ་ལས་ཁ་གསལ་དང་ཤོག་འཛིན་25གི་དོན་ལུ་ཐད་ཀར་ཨང་130000དང་ཡང་ན་reservation@drukair.com.bt་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཡོངས་འབྲེལ་འཆར་སྒོ་www.drukair.com.bt་གི་ཐོག་ལས་ཡང་ཤོག་འཛིན་ལེན་ཚུགས་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་འོག་གི་ཕྱི་མི་ནང་འཇུག་ལས་ཁུངས་ཀྱིས་མི་མང་ལུ་གཤམ་གསལ་གསལ་བསྒྲགས་འབད་མི་ནང་ཀ་འབྲུག་མི་སྤྱི་ལོ་2022སྤྱི་ཟླ་9པའི་སྤྱི་ཚེས་23ལས་འགོ་བཙུགས་འབྲུག་མི་ཚུ་རྒྱལ་ཁབ་ནང་འཛུལ་ཞུགས་ཡང་ན་རྒྱལ་ཁབ་ནང་ལས་ཕྱིར་ཐོན་འབད་བའི་སྐབས་ལམ་ཡིག་ཡང་ན་མི་ཁུངས་ངོ་སྤྲོད་ལག་ཁྱེར་སྟོན་དགོཔ་དང་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་གི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། དེ་ནང་འབྲུག་མི་ས་མཚམས་ཁྲོམ་སྡེའི་ས་གོ་ཚུ་ནང་གནད་དོན་ཡང་ན་དུས་ཡུན་གང་རུང་ཅིག་གི་དོན་ལུ་རྒྱལ་ཁབ་ནང་ལས་ཕྱིར་ཐོན་ཡང་ན་རྒྱལ་ཁབ་ནང་འཛུལ་ཞུགས་འབད་མི་ཚུ་ཡང་ཚུདཔ་ཨིན། ཨིན་རུང་འབྲུག་མི་མི་མང་དང་སྒེར་གྱི་སྣུམ་འཁོར་གང་རུང་ཚུ་ནང་རྫོང་ཁག་གཅིག་ལས་གཅིག་ནང་རྒྱ་གར་གྱི་ས་གོ་ནང་ལས་འགྲོ་འགྲུལ་འབད་མི་ཚུ་CPMS་གི་ཐོ་བཀོད་ཐོག་ལྷན་ཐབས་འབད་ནི་དེ་འཕྲོ་མཐུད་ནི་ཨིན། ཁ་གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ། གཞན་མི་འབྲུག་རྒྱལ་ཁབ་ནང་གནས་སྡོད་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་འཛུལ་སྒོ་དང་ཐོན་སྒོ་ཚུ་ནང་ཕྱི་མི་ནང་འཇུག་ལས་ཁུངས་ཡང་ན་ཞི་བའི་ཐོ་བཀོད་དང་མི་སེར་ལས་ཁུངས་ཀྱིས་སྤྲོད་དེ་ཡོད་པའི་ཆོག་ཐམ་གུ་གཞི་བཞག་ཐོག་ཕྱི་མི་ནང་འཁོད་ཀྱི་སྒྲིག་རིམ་ཚུ་ཆ་ཚང་སྦེ་སྒྲུབ་དགོ། ག་ཕྱི་མི། ཕྱི་མི་ཚུ་རྒྱལ་ཁབ་ནང་འཛུལ་ཞུགས་དང་རྒྱལ་ཁབ་ནང་ལས་ཕྱིར་ཐོན་འགྱོ་བའི་སྐབས་ད་ལྟོ་ཡོད་པའི་ཕྱི་མི་ནང་འཇུག་གི་ལམ་ལུགས་དང་སྒྲིག་རིམ་ཚུ་དང་འཁྲིལ་ལྷན་ཐབས་འབད་ནི་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་རའི་ནང་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། This is Ambo. This is the English news. I'm Chuni Selden in the headlines. His Majesty granted audience to India's External Affairs Minister in Delhi. Bhutan makes progress in health, education, and living standard, according to UNDP's Human Development Report. And Bhutan Broadcasting Service to go HD by early next year. His Majesty the King, while in Delhi on a royal visit, granted an audience to the Minister of External Affairs, Dr. S. Jaishankar, today. In the afternoon, His Majesty visited the Royal Bhutanese Embassy in Delhi and granted an audience to the ambassador and staff working at the embassy. His Majesty the King, accompanied by Her Majesty the Gyaltsuen, will be traveling to United Kingdom for the state funeral of Queen Elizabeth II. In other news, Bhutan's Human Development Index has increased as per the UNDP's latest Human Development Report. The Human Development Index is a tool to measure a nation's overall achievement in social and economic dimensions, mainly in health, education, and standard of living. However, globally, the Human Development Index has declined for the second year in a row. The Human Development Report 2022, titled Uncertain Times, Unsettled Lives, Shaping Our Future in a Transforming World, is based on statistics from 2021. Bhutan jumped up two positions to 127 from last year's rank with a Human Development Index score of 0.666. In 2020, Bhutan had a score of 0.654. Bhutan stands in the medium human development category. The rankings are among 191 countries. According to officials from the United Nations Development Programme, Bhutan has progressed significantly in the education and health indicators. The education index improved due to the progress in years of education received by the people. The country's health index also increased due to the significant progress in health services. Meanwhile, the UNDP has warned that the world is heading towards more hardship. According to the report, the COVID-19 pandemic and the war in Ukraine have been identified as the two primary reasons for the decline. A press release by the UNDP states that 9 out of 10 countries have fallen backward in human development. Human development is reported to have fallen back to its 2016 levels. This, as per the UNDP, has overturned much of the progress toward the Sustainable Development Goals. Kinley Dem for BBS News. Alongside the Human Development Report, Tendrel, an online platform to enhance citizen engagement in decision-making, was also launched today, coinciding with the International Day of Democracy. The digital platform aims to enhance citizens' engagement in decision-making by linking citizens with the parliament. The National Council's chairperson Tashi Dorji said the online platform will allow the parliament and the government to seek public input on policy matters, including drafting laws and in legislative initiatives, among others. It's a joint initiative of the National Council and the United Nations Development Programme. Many villages in the country started having a reliable drinking and irrigation water supply since the Desuung National Service Water Project started. This time, the Desuups are in Kamet Gewog in Gasa to provide a reliable irrigation water supply to the people of Damji and Jabisa Gewog. Although the land is fertile, the farmers could not make the best of it because of irrigation water shortage. The groundbreaking ceremony of Sepjina Irrigation Water Supply Project in Kame Gewog was held on Tuesday. The irrigation water will be supplied from the existing source at Sepjina, which is about 4 kilometers from Jabisa Gewog. Around 80 Desuups will be working on the project along with army personnel. Until now, the farmers have been struggling to get a reliable irrigation water supply. They said due to poor irrigation channels, the water supply often gets disrupted by soil erosion. During the paddy transplantation season, we have to repair the irrigation channel five to six times a day, and we have to visit the site twice or thrice when we receive less rainfall during the transplantation season. It affects the works when no one has to repair the water channel time and again. ལཱ་བཀལ་བ་ལྟོ་བཞག་ཉིནམ་གཉིས་གཉིས་གསུམ་གསུམ་ཡར་ལས་ཚུར་ཆུ་བཀལཝ་ད་ཆུ་ཁམས་བཀལ་མི་ཚུགས་ལགས། ཏེ་མི་ལ་མི་ཕམ་གྱི་གི་ཆ་ཁྱབ་ཏེ་ཆེ་ས་དོ་རུང་ཆེ་ཚུགས་དགོ་དེ་ལགས། རང་ལཱ་འབད་མ་ཤེས་པ་ལགས། ཨ་ནི་དཀའ་ངལ་ཅིག་ཨིན་ལགས། ཏེ་ནཱ་ཞིང་ཁ་ལུ་ལཱ་འབད་མ་ཚུགས་པའི་དཀའ་ངལ་ཅིག་ལགས། ང་བཅས་ནཱ་སའི་ཆ་ཚད་དང་བསྟུན་འབདཝ་ད་གནམ་མེད་ས་མེད་ཆར་ཆུ་འབད་ནི་འདི་གིས་ཏེ་ཆུ་རུད་ཐོན་ཨ་ནི་འབད་ནི། We receive incessant rainfall in our region and the irrigation channel gets washed away every year. So almost 50% of the Gewog budget is spent on the maintenance of the irrigation water channel every year. ཏེ་ང་བཅས་ཀྱི་འཆར་གཞི་གི་ལས་སྣ་སོ་སོ་འབད་ནི་ནང་ལུ་གནམ་མེད་ས་མེད་ཏེ་ཐོ་ཕོག་སྟེ་འབད་ཡོད་ཟེར་ཞུ་དོ་ལགས། Agriculture officials also said about 20% of the land in Damji and Jabisa Chiwog is left fallow due to water shortage. There are more than 60 acres of wetland and 80 acres of dry land. People left some of their land fallow, so with this water supply, I'm hopeful that our people will revive the fallow land and cultivate crops. Moreover, farmers can transplant the paddy on time. The new project will construct a water tank at the source, and the water will be supplied using pipes. It is expected to be completed by the beginning of next year. So far, the Desuung National Service Water Project has completed 31 drinking and irrigation water projects across the country, and including the water project in Gasa, there are eight ongoing projects. For Changa Dorji in Gasa, this is Samten Dolkar for BBS News. In Samdrup Jongkhar, the Thromde residents have been longing for a similar solution to address their decade-old water crisis. Studies have shown that an average person needs 3 liters of water for drinking purpose and up to 400 liters of water to run a household in a day. But it will likely remain a far-fetched dream for the town's residents for some time. Leki Sede, a resident of Samdrup Jongkhar Theux, collects drinking water from a stream near her house. Walking around 5 minutes to fetch water from the stream has become her daily routine. I don't get water in the house. I settled here 2 years ago and never received water. I have to wake up at 5:30 in the morning and spend an hour fetching water from the stream. It is difficult with children. Thromde says pipelines in my building are old and need replacement. Similar is the story in Samdrup Jongkhar Mey. Sonam, who runs a hotel here, says with the current water supply, it takes up to 30 minutes to fill a 15-litre bucket. The water shortage is a serious issue here. We have been facing the problem for a very long time now. The Thromde releases water three times a day, but that is not enough to fill up the empty tanks, which makes it difficult to manage the hotel rooms. Thromde provides water tankers, but that can last only 2 days. Water is not sufficient to fill the tank, and here we don't have other sources to fetch water. The Samdrup Jongkhar Thromde supplies water to Samdrup Jongkhar Mey from this bore well. And for Samdrup Jongkhar Theux and Bar, the water is supplied from a water treatment plant located 3 kilometers from the town. In an attempt to address the issue on their own, some residents of Samdrup Jongkhar Theux have installed a water pump at the nearby stream, spending about 7,000 ngultrum. According to Thromde administration, they supply about 400 tanks of water in a day. Each tank has a capacity of 5,000 liters. Thromde administration says some residents don't receive enough water as respective buildings do not have a proper water storage tank. ཅིག་གི་ནང་ཚོགས་ཆུང་ཅིག་བཟོ་དོ་ལགས། ད་ཚོགས་ཆུང་ཅིག་བཟོ་སྦེ་ཏེ་བདུན་ཕྲག་གཅིག་དེ་ཅིག་ད་ང་བཅས་ཀྱི་ཁྱིམ་ད་སྒེར་སྡེ་གི་བིལ་ཌིང་འདི་ཚུ་ད་རེ་རེ་བཞིན་དུ་སྦེ་ང་བཅས་ཀྱིས་ད་དབྱེ་ཞིབ་འབད་བ་ད་སྟབས་མ་བདེཝ་ཡང་ད་ རོགས་ཁྱིམ་གྱི་ཇོ་བདག་གི་ཧོངས་ལས་སྟབས་མ་བདེཝ་ག་ཅི་འདུག་ག། ཏེ་ང་བཅས་ནཱ་ཁྲོམ་སྡེ་གི་ཆ་རོགས་འབད་དགོཔ་ག་ཅི་འདུག་ག། ད་འདི་ཧིང་སངས་ས་སྦེ་དེ་ལས་ང་བཅས་ཀྱིས་ཨ་ནི་སྐོར་ཞག་རྐྱབ་སྦེ་རེ་རེ་བཞིན་དུ་འགྱོ་ཞིནམ་ལས་རྐྱངམ་ཅིག་ཤེས་ནི་འབད་བ། Thromde administration also says distribution pipelines are old, because of which water is lost due to pipe leakages. Thromde officials say they are unable to identify most of the leakages, adding some of which are beyond repair. The Thromde administration is also exploring Martang River as an alternative water source to address the issue. འདི་ལུ་པམ་ལུ་རེ་མ་དགོ་པས། ཏེ་ང་བཅས་ཀྱིས་ཏེ་གོང་ལུ་ཞུ་དོ་བཟུམ་སྦེ་ད་ཆུ་རྐ་གསརཔ་ཅིག་ད་ངོས་འཛིན་འབད་དོ་ལགས། ད་ངོས་འཛིན་འབད་ནི་གི་དོན་ལས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཡར་འཇིགས་མེད་རྣམ་རྒྱལ་ཨིན་ཇི་ནི་ཡརིང་ཀོ་ལེཇ་ལས་རྒྱབ་སྐྱོར་ལེན་ཏེ་གིས་སྦེ་ཏེ་ད་ལྟོ་ཕི་ཟི་བི་ལི་ཊི་དང་ཏེ་ཌི་ཛའིན་འདི་ཚུ་ཏེ་ད་ལྟོ་སི་ཊ་ཌི་ཏེ་ད་ལྟོ་ལྟ་རྟོག་འདི་ཚུ་འབད་བའི་སྒང་ཨིན་པས་ལགས། Meanwhile, construction of a new water distribution channel is underway, which will replace all the old water pipes. The works are expected to be completed by the end of next year. Thromde says about 70% of the works have been completed so far. Besides, Thromde is urging residents to construct water storage tanks and replace the old pipes once the construction of water distribution channel completes. For Kinley Wangchuk in Samdrup Jongkhar, Pema Saldun Tshering, BBS News. If you think that people seem to appear bigger than they really are on BBS TV, you're right. They do. And that's because while your TV screen at home is high definition capable, the BBS is still operating on standard definition, SD. But there is good news. BBS is going HD, hopefully by early next year. The Bhutan Infocomm and Media Authority has set the deadline to switch cable services in the country to digital by the end of this year. With BBS still on SD, going digital will not bring any changes to the quality of the service of BBS. Some households are already enjoying HD quality visuals and sound today. The difference between watching BBS and other HD channels is apparent. It's about picture quality. HD is clearer, SD grainy. The BBS is probably the only broadcaster to broadcast on SD, but not for long. With financial assistance of 250 million ngultrum from the Government of India, it has been working to upgrade from SD to HD. We propose our requirement of upgradation of broadcast equipment from SD to HD to GNHC. They understood our requirement and subsequently the commission approached the Indian embassy. I would say that the government of India was happy to help us in any way on the upgradation of our broadcast infrastructure. It signed a contract agreement with a major supplier of professional broadcast equipment yesterday. And earlier this month, it signed similar contract agreements with other two companies. Together, they will supply the HD professional broadcast equipment to the BBS in Thimphu. The present broadcast equipment has been used more than 15 years. It was installed in 2007. That was also funded by Government of India. With everybody now having migrated to HD, broadcast industry has stopped manufacturing SD equipment and parts. This means for the BBS, it is a struggle keeping its aging broadcast equipment running, sources apart from discarded components. But this will all end, hopefully early next year when the BBS goes HD. Then the viewing public will not only have a better, clearer picture, they will appear slimmer even in their heavy hand-woven tshesho gos and kiras when they do appear on TV. Pema Saldun Tshering, BBS News. In sports, the Bhutan Football Federation is penalizing two players and the manager of Paro Rinpung FC for abusive language, threat, and manhandling during their BOB Bhutan Premier League match with Thimphu City FC earlier this month. Jigme Tshiteem, Paro Rinpung FC's forward, was suspended from playing four matches and fined 15,000 ngultrum for using abusive words and threatening the match referee. He also assaulted the referee after he was shown the red card for his conduct. Paro Rinpung FC's Tandin Wangchuk was also slapped with a fine of 15,000 ngultrum and banned from playing four matches for abusing the assistant referee and threatening him. According to the BFF's disciplinary committee's report, Tandin snatched the red card shown to him for his conduct from the referee and threw it. He was also found to have threatened to kill the assistant referee. The club's team manager, Namgay Dorji, will have to pay 10,000 ngultrum in fines and serve a two-match ban for using abusive words and threatening the fourth official of the match. Paro Rinpung FC went on to lose the match 5-0 after they lost their two players to disciplinary action during their game with Thimphu City FC on September 1 at their home. The Bhutan Football Federation investigated the disciplinary case following reports from match officials of unsportsmanlike behavior by the two players and the manager. This is Pasang Dorji for BBS News. The national under-20 men's football team has lost their third group match of the AFC Asian Cup qualifiers. They lost to Qatar with a score of 6 goals to nil yesterday. With two losses and a win, the team's chances of going through to the next round are all but over, as they lie in fourth place in the group. The last remaining match against Bahrain will be played on Saturday. 44 teams are taking part in the qualifiers and only 16 will go through to the next round. In the global news, Pakistani health experts are warning of a looming health crisis in the country after devastating recent floods. As rescue and evacuation efforts continue in parts of the country, health officials are reporting a surge in dengue, malaria, and severe gastric infections. The flooding has affected 33 million people and has claimed nearly 1,500 lives since the mid of June. According to media reports, many displaced people are living near stagnant water. Dengue fever is already claiming lives, and cases are reported to be increasing by the day. Close to 4,000 cases of dengue fever has been reported by health officials in the southern Sindh province. At least nine are dead, with concerns that there could be more underreported cases. According to BBC, doctors in Pakistan fear that the situation is only going to worsen in the coming weeks. With roads in many remote communities still unusable because of water damage, some communities are forced to rely on mobile vans for healthcare, but those are few and far between. Hundreds of people have made makeshift tents on a small piece of land in some of the places left untouched by the water. But they are without food or clean drinking water. Attributing the cause of the flood in Pakistan to climate change, the United Nations Secretary General has described the world's responsibility to helping Pakistan as a matter of justice, not generosity. He has urged rich nations to help poor countries such as Pakistan to recover from tragedy. Officials warn that it may take months before water recedes in Sindh and life can resume. Kelzang Choden, BBS News. COVID-19 pandemic may be closing as COVID cases are dropping across the globe. The World Health Organization said yesterday that new weekly cases around the world decreased by 28% last week compared to the previous week. New weekly deaths also reached their lowest last week since March 2020. The UN Health Agency recorded around 11,000 deaths globally in the week of September 5th to 11th. It is a 22% decrease from the previous week. And new weekly cases also fell by 28% in that time, from nearly 4.2 million during the week of 29th August to 4th September to around 3.1 million last week. We have never been in a better position to end the pandemic. We're not there yet, but the end is in sight. But he warned that countries might see more variants, more deaths, more disruption and more uncertainty if they ease up on efforts to test, vaccinate and treat. We can see the finish line. We are in a winning position. but now is the worst time to stop running. Now is the time to run harder and make sure we cross the line and reap the rewards of all our hard work. The virus has killed nearly 6.5 million people and infected more than 600 million after emerging in China in late 2019. It has disrupted world economies and overwhelmed healthcare systems. Vaccines have helped stem deaths and hospitalizations. The WHO is responsible to declare an end to COVID-19 as a public health emergency of international concern. The health agency didn't indicate that such a declaration was imminent. WHO, it instead outlined six key actions, including continued testing, treatment, and vaccinations to help countries end their outbreaks. The WHO is expected to convene experts in October to decide if the pandemic should remain at its highest level of alert. Phupkhi Kiyem for BBS News. A reminder of the headlines now. His Majesty granted audience to India's External Affairs Minister in Delhi. Bhutan makes progress in health, education, and living standard according to UNDP's Human Development Report. And Bhutan Broadcasting Service to go HD by early next year. And now the weather forecast from the National Center for Hydrology and Meteorology. The next 3 days will be mostly cloudy with light rain over isolated parts of the country. There's forecast of thunderstorm in the south during the same period. That is all we have for you in the news. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye. The Dzongkhag administration in Punakha announces vacancies for four Desuup guides, four ticket center officials, and three caretakers. Interested candidates aged between 18 to 50 years fulfilling the eligibility criteria may apply along with all relevant documents within 21st of September 2022. For more details, please call 02584534 during office hours, or you may log on to www.punakha.gov.bt. The Regional Office of the Department of Roads in Phuentsholing invites bids via EGP system from eligible bidders for resurfacing works from 0 kilometer Jumja to Nimgang check post 7 kilometers, Jumja Manitar Raidak PNH, and construction of Namchukhola to Songbekha SNH. For more details, please log on to https://www.egp.gov.bt. The Department of Immigration under the Ministry of Home and Cultural Affairs informs and requests the general public to take note of the following requirements. One, Bhutanese entering or exiting the country shall be required to produce a passport or citizenship identity card and complete immigration formalities at all land ports of entry or exit with effect from 23rd of September 2022. This includes Bhutanese exiting or entering the country after visiting towns across the border for any purpose or duration. However, inter-Dzongkhag travel via India in public or private vehicles shall continue to be facilitated based on CPMS registration. Two, other residents of Bhutan shall be required to complete immigration formalities at all land ports of entry or exit on the basis of the permit issued by the Department of Immigration or Department of Civil Registration and Census. Three, foreigners shall continue to be facilitated entry and exit in accordance with existing immigration requirement and formalities. The Bhutan Cricket Council Board invites eligible consulting firm to prepare a detailed project report for the Rama Land Cricket and Shooting Centre of Excellence in Thimphu. The tender documents can be collected from the Administration and Finance Department from 16th of September to 26th September 2022 during office hours. Sealed conceptual and financial proposals shall be submitted within 16th of October 2022 before 12 noon, and it will be opened on the same day at 2 p.m. in the presence of the bidders and the bidding committee. Bidders must submit their design drawings on the opening day. The 3D contour map will be made available to eligible consultants for reference and further development of the 3D map. For details, please contact Ms. Dechen Tshomo at 179 09891925451 during office hours or email at diyun606@gmail.com. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Paro College of Education invites sealed bids for the supply of STEM education equipment. Bidding documents can be downloaded from www.pce.edu.bt. The tender documents must be submitted within 19th of September 2022 before 12 p.m., and it will be opened on the same day at 3 p.m. For further information, please call 08272263 during office hours. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment, which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great valleys, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger, There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said, "Forest, dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་འདབ་ཆགས་དང་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ནི་གི་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ནི་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, what we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because of lack of mindfulness. The other one is awareness. If we are not aware and if we are not mindful, That is the cause, the main cause coming from there. But this cause is not a natural. These are human man-made problems. So that's a, we can control that one. So it's very easy, because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་། དོ་སྣང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་རུང་ཁོང་ར་གི་ཨ་རྟག་གི་ལམ་ལུགས་ར་ནི་ཏེ་འདི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མ་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you're going to experience. Even in the next life, so you will be, according to Buddhism, you will be born in the hot, the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆར་པའི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོངམ་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཐོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the thing is not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་སྨོ་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30་བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འགྱོ་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་འདི་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་ད་ལུ་ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་མི་སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་མས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་ག་མི་རྟག་པ་དྲན་ཚུགས་ཟེར་མས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་མས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. Subsequent to the earlier notification regarding African swine fever, the Ministry of Agriculture and Forests informs the general public that there are reports of ASF-associated mortalities detected in wild boars along the border areas of Manas National Park. To prevent spread of ASF from wild boars, the general public is informed not to process any dead wild boars for consumption and immediately report sightings of sick or dead wild boars to the nearest livestock centers, BAFRA office or forest office. Furthermore, the pig farmers within the country are urged to heighten farm biosecurity and implement good husbandry practices mentioned below. One, prevent domestic pigs from coming in contact with wild pigs. Two, construct fence around pig farms or pigsties. Three, install disinfectant foot dip at the entrance of the farm. Four, prevent visitors from visiting the farm. Five, use designated footwear at the farm. Six, do not feed kitchen waste containing pork and pork products to the pigs. Seven, wash and disinfect farm equipments that is brought into the farm. Eight, isolate sick pigs. Nine, quarantine pigs brought into the farm from other places for at least 7 days. 10, call toll-free number 1555 or 1244 to report any pig sickness or deaths. Livestock, BAFRA and forest officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be dealt in accordance with the Livestock Act of Bhutan 2001. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, etc. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. And use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, etc., you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Kuzuzangpo, this is the English news. I'm Chuni Zukselden in the headlines. His Majesty granted audience to India's External Affairs Minister in Delhi. Bhutan makes progress in health, education and living standard, according to UNDP's Human Development Report. And Bhutan Broadcasting Service to go HD by early next year. His Majesty the King, while in Delhi on a royal visit, granted an audience to the Minister of External Affairs, Dr. S. Jaishankar, today. In the afternoon, His Majesty visited the Royal Bhutanese Embassy in Delhi and granted an audience to the ambassador and staff working at the embassy. His Majesty the King, accompanied by Her Majesty the Gyaltsuen, will be traveling to United Kingdom for the state funeral of Queen Elizabeth II. In other news, Bhutan's Human Development Index has increased as per the UNDP's latest Human Development Report. The Human Development Index is a tool to measure a nation's overall achievement in social and economic dimensions, mainly in health, education, and standard of living. However, globally, the Human Development Index has declined for the second year in a row. The Human Development Report 2022, titled Uncertain Times, Unsettled Lives, Shaping Our Future in a Transforming World, is based on statistics from 2021. Bhutan jumped up two positions to 127 from last year's rank with a Human Development Index score of 0.666. In 2020, Bhutan had a score of 0.654. Bhutan stands in the medium human development category. The rankings are among 191 countries. According to officials from the United Nations Development Programme, Bhutan has progressed significantly in the education and health indicators. The education index improved due to the progress in years of education received by the people. The country's health index also increased due to the significant progress in health services. Meanwhile, the UNDP has warned that the world is heading towards more hardship. According to the report, the COVID-19 pandemic and the war in Ukraine have been identified as the two primary reasons for the decline. A press release by the UNDP states that 9 out of 10 countries have fallen backward in human development. Human development is reported to have fallen back to its 2016 levels. This, as per the UNDP, has overturned much of the progress toward the Sustainable Development Goals. Kinley Dem for BBS News. Alongside the Human Development Report, Tendrel, an online platform to enhance citizen engagement in decision-making, was also launched today, coinciding with the International Day of Democracy. The digital platform aims to enhance citizens' engagement in decision-making by linking citizens with the parliament. The National Council's chairperson Tashi Dorji said the online platform will allow the parliament and the government to seek public input on policy matters, including drafting laws and in legislative initiatives, among others. It is a joint initiative of the National Council and the United Nations Development Programme. Many villages in the country started having a reliable drinking and irrigation water supply since the Desuung National Service Water Project started. This time, the Desuups are in Khamid Gewog in Gasa to provide a reliable irrigation water supply to the people of Damji and Chabisa Chiwog. Although the land is fertile, the farmers could not make the best of it because of irrigation water shortage. The groundbreaking ceremony of Sepjina Irrigation Water Supply Project in Khamid Gewog was held on Tuesday. The irrigation water will be supplied from the existing source at Sepjina, which is about 4 kilometers from Chabisa Chiwog. Around 80 Desuups will be working on the project along with army personnel. Until now, the farmers have been struggling to get a reliable irrigation water supply. They said due to poor irrigation channels, the water supply often gets disrupted by soil erosion. During the paddy transplantation season, we have to repair the irrigation channel five to six times a day, and we have to visit the site twice or thrice when we receive less rainfall during the transplantation season. It affects the works when no one has to repair the water channel time and again. ཐོ་ཕོག་དོ་ཟེར་ཞུ་ནི་ལགས། ལཱ་བཀལ་བ་ལྟོ་ཞག་ཉིནམ་གཉིས་གསུམ་ཚུ་ཡར་ལས་ཚུར་ཆུ་བཀལཝ་ད་ཆུ་སྐམ་བཀལ་མི་ཚུགས་ལགས། ཏེ་མི་ལ་མི་ཕམ་གྱི་གི་ཆ་ཤས་ཏེ་ཆེ་ས་དོ་རུང་ཆེ་ཚུགས་དགོ་དེ་ལགས། རང་ལཱ་འབད་མ་ཤེས་པ་ལགས། ཨ་ནི་དཀའ་ངལ་ཅིག་ཨིན་ལགས། ཏེ་ནཱ་ཞིང་ཁ་ལུ་ལཱ་འབད་མ་ཚུགས་པའི་དཀའ་ངལ་ཅིག་ལགས། ང་བཅས་ནཱ་སའི་ཆ་ཚད་དང་བསྟུན་འབདཝ་ད་གནམ་མེད་ས་མེད་ཆར་ཆུ་འབད་ནི་དེ་གིས་ཏེ་ཆུ་རུད་ཐོན་ཨ་ནི་འབད་ནི། We receive incessant rainfall in our region and the irrigation channel gets washed away every year. So almost 50% of the Gewog budget is spent on the maintenance of the irrigation water channel every year. ཏེ་ང་བཅས་ཀྱི་འཆར་གཞི་གི་ལས་སྣ་སོ་སོ་འབད་ནི་ནང་ལུ་གནམ་མེད་ས་མེད་ཏེ་ཐོ་ཕོག་སྟེ་འབད་ཡི་ཟེར་ཞུ་དོ་ལགས། Agriculture officials also said about 20% of the land in Damji and Jabisa Chiwog is left fallow due to water shortage. There are more than 60 acres of wetland and 80 acres of dry land. ཅིག་གིས་སོ་ནམ་གྱི་ད་ལྟོ་སྤང་ལ་ལུ་ཅིག་སྤང་བཞག་སྟེ་ཡོད་ཞུ་ནི་ལགས། ད་ཨ་ནཱ་ལུ་ People left some of their land fallow, so with this water supply, I'm hopeful that our people will revive the fallow land and cultivate crops. Moreover, farmers can transplant the paddy on time. ལྕང་ལཱ་འདི་ཚུ་ཡང་དུས་ཚོད་ཁར་རྐྱབ་ཚུགས་ཞུ་ནི་ལགས། The new project will construct a water tank at the source, and the water will be supplied using pipes. It is expected to be completed by the beginning of next year. So far, the Desuung National Service Water Project has completed 31 drinking and irrigation water projects across the country, and including the water project in Gasa, there are eight ongoing projects. For Changa Dorji in Gasa, this is Samten Dolkar for BBS News. In Samdrup Jongkhar, the Thromde residents have been longing for a similar solution to address their decade-old water crisis. Studies have shown that an average person needs 3 liters of water for drinking purpose and up to 400 liters of water to run a household in a day. But it will likely remain a far-fetched dream for the town's residents for some time. Leki Sede, a resident of Samdrup Jongkhar Tö, collects drinking water from a stream near her house. Walking around 5 minutes to fetch water from the stream has become her daily routine. I don't get water in the house. I settled here 2 years ago and never received water. I have to wake up at 5:30 in the morning and spend an hour fetching water from the stream. It is difficult with children. Thromde says pipelines in my building are old and need replacement. Similar is the story in Samdrup Jongkhar Me. Sonam, who runs a hotel here, says with the current water supply, it takes up to 30 minutes to fill a 15-litre bucket. The water shortage is a serious issue here. We have been facing the problem for a very long time now. The Thromde releases water three times a day, but that is not enough to fill up the empty tanks, which makes it difficult to manage the hotel rooms. Thromde provides water tankers, but that can last only 2 days. Water is not sufficient to fill the tank, and here we don't have other sources to fetch water. The Samdrup Jongkhar Thromde supplies water to Samdrup Jongkhar Me from this bore well. And for Samdrup Jongkhar Tö and Bar, the water is supplied from a water treatment plant located 3 kilometers from the town. In an attempt to address the issue on their own, some residents of Samdrup Jongkhar Tö have installed a water pump at the nearby stream, spending about 7,000 ngultrum. According to Thromde administration, they supply about 400 tanks of water in a day. Each tank has a capacity of 5,000 liters. Thromde administration says some residents don't receive enough water as respective buildings do not have a proper water storage tank. ཅིག་གིས་ནཱ་ཚོགས་ཆུང་ཅིག་བཟོ་དོ་ལགས། ད་ཚོགས་ཆུང་ཅིག་བཟོ་སྦེ་ཏེ་བདུན་ཕྲག་གཅིག་དེ་ཅིག་ད་ང་བཅས་ཀྱི་ཁྱིམ་ད་སྒེར་སྡེ་གི་བིལ་ཌིང་འདི་ཚུ་ད་རེ་རེ་བཞིན་དུ་སྦེ་ང་བཅས་ཀྱིས་ད་དབྱེ་ཞིབ་འབད་བ་ད་སྟབས་མ་བདེཝ་ཡང་ད་རོགས་ཁྱིམ་གྱི་ཇོ་བདག་གི་ཧོངས་ལས་སྟབས་མ་བདེཝ་ག་ཅི་འདུག་ག། ཏེ་ང་བཅས་ནཱ་ཁྲོམ་སྡེ་གི་ཆ་རོགས་འབད་དགོཔ་ག་ཅི་འདུག་ག། ད་འདི་ཧིང་སངས་ས་སྦེ་དེ་ལས་ང་བཅས་ཀྱིས་ཨ་ནི་སྐོར་ཞག་རྐྱབ་སྦེ་རེ་རེ་བཞིན་དུ་རྒྱུན་བཞིན་སྦེ་རྐྱངམ་ཅིག་བཤལ་ནི་འབད་བ། Thromde administration also says distribution pipelines are old, because of which water is lost due to pipe leakages. Thromde officials say they are unable to identify most of the leakages, adding some of which are beyond repair. The Thromde administration is also exploring Martang River as an alternative water source to address the issue. འདི་ལུ་པམཔ་ལུ་རེ་མ་དགོཔ་སྦེ་ཏེ་ང་བཅས་ཀྱིས་ཏེ་གོང་ལུ་ཞུ་དོ་བཟུམ་སྦེ་ད་ཆུ་རྐ་གསརཔ་ཅིག་ད་ངོས་འཛིན་འབད་དོ་ལགས། ད་ངོས་འཛིན་འབད་ནི་གི་དོན་ལས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཡར་འཇིགས་མེད་རྣམ་རྒྱལ་ཨིན་ཇི་ནི་ཡརིང་ཀོ་ལེཇ་ལས་རྒྱབ་སྐྱོར་ལེན་ཏེ་གིས་སྦེ་ཏེ་ད་ལྟོ་ཕི་ཟི་བི་ལི་ཊི་དང་ཏེ་ཌི་ཛའིན་འདི་ཚུ་ཏེ་ད་ལྟོ་སི་ཊ་ཌི་ཏེ་ད་ལྟོ་ལྟ་རྟོག་འདི་ཚུ་འབད་བའི་སྒང་ཨིན་པས་ལགས། Meanwhile, construction of a new water distribution channel is underway, which will replace all the old water pipes. The works are expected to be completed by the end of next year. Thromde says about 70 percent of the works have been completed so far. Besides, Thromde is urging residents to construct water storage tanks and replace the old pipes once the construction of water distribution channel completes. For Kilo Wangchuk in Samdrup Jongkhar, Pema Saldun Tshering, BBS News. If you think that people seem to appear bigger than they really are on BBS TV, you're right. They do. And that's because while your TV screen at home is high definition capable, the BBS is still operating on standard definition, SD. But there is good news. BBS is going HD, hopefully by early next year. The Bhutan Infocomm and Media Authority has set the deadline to switch cable services in the country to digital by the end of this year. With BBS still on SD, going digital will not bring any changes to the quality of the service of BBS. Some households are already enjoying HD quality visuals and sound today. The difference between watching BBS and other HD channels is apparent. It's about picture quality. HD is clearer, SD grainy. The BBS is probably the only broadcaster to broadcast on SD, but not for long. With financial assistance of 250 million ngultrum from the Government of India, it has been working to upgrade from SD to HD. We propose a requirement of upgradation of broadcast equipment from SD to HD to GNHC. They understood our requirement and subsequently the commission approached the Indian embassy. I would say that the government of India was happy to help us in any way on the upgradation of our broadcast infrastructure. It signed a contract agreement with a major supplier of professional broadcast equipment yesterday. And earlier this month, it signed similar contract agreements with other two companies. Together, they will supply the HD professional broadcast equipment to the BBS in Thimphu. The present broadcast equipment has been used more than 15 years. It was installed in 2007. That was also funded by Government of India. With everybody now having migrated to HD, broadcast industry has stopped manufacturing SD equipment and parts. This means for the BBS, it is a struggle keeping its aging broadcast equipment running, sources apart from discarded components. But this will all end, hopefully early next year when the BBS goes HD. Then the viewing public will not only have a better, clearer picture, they will appear slimmer even in their heavy hand-woven tshesho gauze and kiras when they do appear on TV. Pema Saldun Tshering, BBS News. In sports, the Bhutan Football Federation is penalizing two players and the manager of Paro Rinpung FC for abusive language, threat, and manhandling during their BOB Bhutan Premier League match with Thimphu City FC earlier this month. Jimmy Tshiteem, Paro Rinpung FC's forward, was suspended from playing four matches and fined 15,000 ngultrum for using abusive words and threatening the match referee. He also assaulted the referee after he was shown the red card for his conduct. Paro Rinpung FC's Tandin Wangchuk was also slapped with a fine of 15,000 ngultrum and banned from playing four matches for abusing the assistant referee and threatening him. According to the BFF's disciplinary committee's report, Tandin snatched the red card shown to him for his conduct from the referee and threw it. He was also found to have threatened to kill the assistant referee. The club's team manager, Namgay Dorji, will have to pay 10,000 ngultrum in fines and serve a two-match ban for using abusive words and threatening the fourth official of the match. Paro Rinpung FC went on to lose the match 5-0 after they lost their two players to disciplinary action during their game with Thimphu City FC on September 1 at their home. The Bhutan Football Federation investigated the disciplinary case following reports from match officials of unsportsmanlike behavior by the two players and the manager. This is Pasang Dorji for BBS News. The national under-20 men's football team has lost their third group match of the AFC Asian Cup qualifiers. They lost to Qatar with a score of 6 goals to nil yesterday. With two losses and a win, the team's chances of going through to the next round are all but over, as they lie in fourth place in the group. The last remaining match against Bahrain will be played on Saturday. 44 teams are taking part in the qualifiers and only 16 will go through to the next round. In the global news, Pakistani health experts are warning of a looming health crisis in the country after devastating recent floods. As rescue and evacuation efforts continue in parts of the country, health officials are reporting a surge in dengue, malaria, and severe gastric infections. The flooding has affected 33 million people and has claimed nearly 1,500 lives since the mid of June. According to media reports, many displaced people are living near stagnant water. Dengue fever is already claiming lives and cases are reported to be increasing by the day. Close to 4,000 cases of dengue fever has been reported by health officials in the southern Sindh province. At least nine are dead, with concerns that there could be more underreported cases. According to BBC, doctors in Pakistan fear that the situation is only going to worsen in the coming weeks. With roads in many remote communities still unusable because of water damage, some communities are forced to rely on mobile vans for healthcare, but those are few and far between. Hundreds of people have made makeshift tents on a small piece of land in some of the places left untouched by the water. But they are without food or clean drinking water. Attributing the cause of the flood in Pakistan to climate change, the United Nations Secretary General has described the world's responsibility to helping Pakistan as a matter of justice, not generosity. He has urged rich nations to help poor countries such as Pakistan to recover from tragedy. Officials warn that it may take months before water recedes in Sindh and life can resume. Kelzang Choden, BBS News. COVID-19 pandemic may be closing as COVID cases are dropping across the globe. The World Health Organization said yesterday that new weekly cases around the world decreased by 28% last week compared to the previous week. New weekly deaths also reached their lowest last week since March 2020. The UN Health Agency recorded around 11,000 deaths globally in the week of September 5th to 11th. It is a 22% decrease from the previous week. And new weekly cases also fell by 28% in that time, from nearly 4.2 million during the week of 29th August to 4th September to around 3.1 million last week. We have never been in a better position to end the pandemic. We're not there yet, but the end is in sight. But he warned that countries might see more variants, more deaths, more disruption and more uncertainty if they ease up on efforts to test, vaccinate and treat. We can see the finish line. We are in a winning position, but now is the worst time to stop running. Now is the time to run harder and make sure we cross the line and reap the rewards of all our hard work. The virus has killed nearly 6.5 million people and infected more than 600 million after emerging in China in late 2019. It has disrupted world economies and overwhelmed healthcare systems. Vaccines have helped stem deaths and hospitalizations. The WHO is responsible to declare an end to COVID-19 as a public health emergency of international concern. The health agency didn't indicate that such a declaration was imminent. WHO, it instead outlined six key actions, including continued testing, treatment, and vaccinations to help countries end their outbreaks. The WHO is expected to convene experts in October to decide if the pandemic should remain at its highest level of alert. Phub Gyem for BBS News. A reminder of the headlines now. His Majesty granted audience to India's External Affairs Minister in Delhi. Bhutan makes progress in health, education, and living standard according to UNDP's Human Development Report. And Bhutan Broadcasting Service to go HD by early next year. And now the weather forecast from the National Center for Hydrology and Meteorology. The next 3 days will be mostly cloudy with light rain over isolated parts of the country. There's forecast of thunderstorm in the south during the same period. That is all we have for you in the news. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye. The Drukair Royal Bhutan Airlines announces the availability of flights from Dubai to Paro on 11th and 18th of October 2022. The special flight is scheduled to depart from Dubai at 9:30 a.m. and will arrive at Paro at 4 p.m. For bookings and information, please email at reservation@drukair.com.bt or call 1300, or you may also visit their website www.drukair.com.bt and buy online. Subsequent to the earlier notification regarding African swine fever, the Ministry of Agriculture and Forests informs the general public that there are reports of ASF-associated mortalities detected in wild boars along the border areas of Manas National Park. To prevent spread of ASF from wild boars, the general public is informed not to process any dead wild boars for consumption and immediately report sightings of sick or dead wild boars to the nearest livestock centers, BAFRA office or forest office. Furthermore, the pig farmers within the country are urged to heighten farm biosecurity and implement good husbandry practices mentioned below. One, prevent domestic pigs from coming in contact with wild pigs. Two, construct fence around pig farms or pigsties. Three, install disinfectant foot dip at the entrance of the farm. Four, prevent visitors from visiting the farm. Five, use designated footwear at the farm. Six, do not feed kitchen waste containing pork and pork products to the pigs. Seven, wash and disinfect farm equipments that is brought into the farm. Eight, isolate sick pigs. Nine, quarantine pigs brought into the farm from other places for at least 7 days. 10, call toll-free number 1555 or 1244 to report any pig sickness or deaths. Livestock, BAFRA and forest officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be dealt in accordance with the Livestock Act of Bhutan 2001. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, etc. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. And use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, etc., you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། over half of all the world's trees, deciduous and evergreen, stand in these great ralis, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger, There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food.